ཙན་དན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་འདི་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི། འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་མི་དང་ཉན་གཟིགས་མི་ཡོངས་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཐུགས་རྗེ་གིས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ལྟོ་གི་ལས་རིམ་འདི་ནང་ལུ་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་ཚུ་ཕུལ་བའི་གི་ཤུལ་ལས་ཏེ་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། དེ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དབང་འདུས་ཕོ་བྲང་ལུ་ཕངས་ཡུལ་རྒེད་འོག་ཆུང་དགོན་སྤྱི་འོག་གི་མི་སེར་ཚུ་ཁོང་རའི་ཐོག་འདི་ཚུ་རི་དྭགས་སེམས་ཅན་ཚུ་གི་ཁ་ལུ་མི་ཤོར་ག་མནོ་ཚ་གྱང་ལངམ་ལང་ས་སྡོད་དེ་སྦེ་ལོ་ལེ་ཤ་སོང་ནུག། ཏེ་ལོ་10་དེ་ཅིག་གི་ཧེ་མ་རི་ཕག་དང་ཀ་ཤ་ཚུ་གིས་གནོདཔ་བཀལ་ཏེ་ཡོདཔ་ཨིན་རུང་སྤྱི་ལོ་2014་ལུ་གློག་མེའི་ར་བ་བསྒོར་མི་དེ་གིས་ཕན་ཐོགས་ནུག། ཨིན་རུང་ན་ཧིང་གཞེས་ཧིང་ཅིག་ལས་སྟབས་མ་བདེཝ་སོ་སོ་ཅིག་ཐོན་ཏེ་ཡོདཔ་ད་དེ་ཡང་སྤྱ་ཚུ་གིས་གནོདཔ་བཀལ་ནི་འགོ་བཙུགས་ཏེ་ཡོདཔ་ད་སྤྱ་ཚུ་གློག་མེའི་ར་བ་གིས་ཡང་བཀག་མི་ཚུགས་ཏེ་ཡོདཔ་ཨིན་མས། ཏེ་སྤྱ་ཚུ་གིས་ཐོག་ཚུ་མེདཔ་བཏངམ་མ་ཚད་ཁྱིམ་ནང་ལས་ཕར་ཡང་འཛུལ་དོ་ཡོདཔ་ཨིན་མས། སྐྱེས་ལོ་63་ལང་མི་ཀུན་ལེགས་ཚེ་རིང་འདི་ཉིནམ་ནམ་ཕྱེད་ར་དྲོ་པ་ལས་ཕྱི་རུ་ཚུན་ཚོད་མོ་རའི་ཞིང་ཁར་ཐོག་ཚུ་སྲུང་སྡོདཔ་ཨིན་མས། ཏེ་ད་རིས་མོ་གི་ཞིང་ཁར་ཀར་དང་ཇོཝ་པད་ཁ་ཚུ་ཧ་ལམ་བརྔ་རན་ཏེ་ཡོདཔ་ཨིན་མས། ཏེ་མོ་གིས་སླབ་མི་ནང་སྤྱི་འོག་འདི་ནང་གློག་མེའི་ར་བ་ཡོད་དེ་འབད་རུང་དེ་གིས་སྤྱ་ཚུ་བཀག་མི་ཚུགས་པས་ཟེར་བཤད་ཅི། སྤྱ་འདི་ཚུ་གིས་བཏབ་རུང་ནཱ་བ་ག་ཐོག་ག་ཅི་ར་བཏབ་རུང་ཟཝ་མས་ལགས། ཀར་བཏབ་རུང་ཀར་ཇོཝ་བཏབ་རུང་སྲནམ་ཅུང་བཙུགས་རུང་ག་ཅི་ར་ཟཝ་མས་ལགས། གློག་མེ་གིས་ཏེ་ཕན་ནི་འདི་ཕན་མས། སྤྱ་འདི་ལུ་འདི་ཕན་མ་ཚུགས་ལགས། ཏེ་ང་བཅས་ཨམ་སྲུ་ཨིན་ད་ཏེ་ཇོཝ་ཅིག་ནཱ་ཞིང་ཁར་འཛེགས་ཏེ་མར་ལས་འོངམ་ཅིག་ནཱ་ཐོག་ནང་ལྟོ་ཟ་བ་ར་བཏང་མི་བཏུབ་ལགས། ཉིན་མ་ལྟོ་ཟ་བར་འགྱོ་རུང་སྐུ་ཅ་ཅབ་སྲུང་སྟེ་ར་སྡོད་དགོ་ལགས། སྤྱི་འོག་འདི་ནང་ལུ་ཡོད་པའི་སོ་ནམ་གྱི་ས་གཞི་ཚུ་མང་ཤོས་ཅིག་ར་ཏེ་གློག་མེ་ར་བ་གིས་བསྒོར་ཚར་ཏེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ད་ཁོང་ར་གི་ལོ་ཐོག་འདི་ཚུ་ཏེ་རི་དྭགས་སེམས་ཅན་ལས་སྲུང་སྐྱོབ་འབད་ནི་ནང་ལུ་ཏེ་ལྷན་ཐབས་སྦོམ་སྦེ་ར་བྱུང་སྟེ་ཡོདཔ་སྦེ་བཤདཔ་མས་ཟེར་ཞུ་ནི། ཨིན་དེ་ར་འབད་ས་ཅིག་རུང་ནཱ་གི་མི་ཚུ་གིས་སླབ་དོ་བཟུམ་འབད་བ་ཅིན་རི་དྭགས་སེམས་ཅན་སྤྱ་ཚུ་འབད་བ་ཅིན་ཏེ་གློག་མེ་གི་ར་བ་གིས་ཡང་དེ་ཅིག་ར་ཏེ་བཀག་ཚུགས་ས་མི་མཐོང་མས་ཟེར་དེ་སྦེ་བཤདཔ་མས་ཟེར་ཞུ་ནི་ལགས། ཏེ་ནཱ་གི་ས་གོ་བཟུམ་ཅིག་ནང་འབད་བ་ཅིན་དང་པ་དང་པ་ར་ཏེ་ད་སྤྱ་ཅིག་གིས་ཏེ་ཡར་ཞིང་གི་མཐའ་མ་ལུ་ཡོད་པའི་གི་ཤིང་ཚུ་གུ་ལས་ཕར་འཛེགས་བལྟ་ཞིནམ་ད་ཏེ་ནཱ་ལས་ཕར་མི་ཚུ་མེདཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་སྤྱ་འདི་གིས་སྐད་རྐྱབ་པ་ཤུལ་ཏེ་མར་ས་ཁ་ལས་ཏེ་སྤྱ་ཐེངས་པོ་ཅིག་ནང་གཅིག་བརྒྱ་གཉིས་བརྒྱ་སྦེ་འཛུལ་འོང་ཞིནམ་ལས་ལོ་ཐོག་འདི་ཚུ་ག་ར་ཏེ་ད་ཡོདཔ་ཐེངས་ཅིག་ནང་ལུ་མེདཔ་བཏང་དོ་ཡོདཔ་སྦེ་དེ་སྦེ་བཤདཔ་མས་ཟེར་ཞུ་ནི། ལོག་བདའ་བཏང་མི་གི་གནས་སྐབས་འདི་ནང་ལུ་ཏེ་ག་ཐོབ་རྐྱབ་འགྱོ་བའི་སྒང་ལས་ཏེ་ད་གློག་མེ་གི་ར་བ་ནང་ལས་ཕར་ཐོན་འགྱོ་བའི་གནས་སྐབས་འདི་ནང་ལུ་གློག་མེ་གིས་ཡང་དེ་ཅིག་ར་བཀག་ཚུགསཔ་བཟུམ་སྦེ་ཏེ་ཁོང་གི་ཁ་ཐུག་ལས་དེ་སྦེ་མ་མཐོང་ཟེར་དེ་སྦེ་བཤདཔ་མས་ཟེར་ཞུ་ནི། ད་ང་བཅས་ཁྱིམ་ནང་མི་མེད་པའི་གུ་ད་སྤྱ་གིས་ཁྱིམ་ནང་འཛུལ་ཏེ་ཆུམ་འོ་ཟ་སྦེ་ཏེ་ད་ཨ་ནི་སྦེ་སྡོདཔ་མས་ལགས། ཕོ་སྐྱེས་མེད་པའི་ཨམ་སྲུ་འབད་བ་ཅིན་ཏེ་ད་སྤྱ་གིས་མ་བཅད་སོང་ནི་ཉེན་ཁ་འདུག། སོ་བཏབ་ནི་ལས་སོ་འབག་ནི་བཟུམ། ཧེ་མ་ཆུ་མེད་ཆུ་མེད་པར་ལཱ་ཁག་སྦེ་ཀོཝ་ཅིག་ལཱ་འབད་དེ་ལས་ཐོག་འདི་མར་ས་ནང་ལས་སྐྱེ་མ་སྐྱེ་ལས་སེམས་ཅན་གྱིས་ཨ་ནི་སྦེ་གནོད་པ་རྐྱབ་ཡར་སོང་པའི་སྒང་ལས་གནམ་མེད་ས་མེད་བློ་ཕམ་བྱུངམ་མས་ལགས། ལྕང་ལཱ་འདི་རྐྱབ་སྟེ་སྦེ་རྐྱབ་ཞིནམ་ལས་ལྕངམ་འདི་མར་བཙུགས། ད་རིས་མི་གི་ཨམ་སྲུ་གིས་ལས་མི་ཚུ་ལྕང་ལཱ་རྐྱབ། ག་ར་ལྕངམ་ས་ཁར་བཙུགས། ཆུ་ནང་བཙུགས་ས་ད་ཨ་ནི་གི་ནངས་པ་དྲོ་པ་ཁོ་ཏེ་ད་འོང་སྦེ་ལྕངམ་ཆུ་ནང་ལས་མི་ད་མི་གིས་མར་བཙུགས་ད་བཅུ་དང་བཅོ་ལྔ་ཐེབས་སྦེ་ཁོ་གིས་མར་ལས་ཆུ་ནང་ལས་འབད་འབད་པུ་ར་ཡར་ཆུ་གི་ཁ་ལས་ཕར་བསྐྱལ་བཞག་འོང་ཟེར་ཞུ་ནི་ལགས། ཨ་ནི་སྲུང་དགོ་ཟེར་ཞུ་ནི་ལགས། དང་ཕུ་འབད་བ་ཅིན་ཕོརཔ་སྲུང་དགོ། ད་ནཱ་སྤྱ་སྲུང་དགོ་ཟེར་ཞུ་ནི་ལགས། ཏེ་སྟབས་མ་བདེཝ་དེ་སྦེ་ཡོད་པའི་སྐོར་ལས་རྒེད་འོག་བདག་སྐྱོང་གིས་ཧ་གོ་སྟེ་ཡོདཔ་ལས་ལོ་ལྔ་འཆར་གཞི་13པའི་ནང་སེམས་ཅན་ཚུ་བདའ་བཏང་ནིའི་ལམ་ལུགས་ཅིག་ཉོ་ནི་གི་དོན་ལུ་འཆར་དངུལ་ཚུ་བཙུགས་ནི་ལཱ་འགོ་བརྩམས་དོ་ཟེར་ཨིན་མས། ཏེ་ང་བཅས་ཀྱི་མར་ཧོར་མཚམས་ཁ་ཐུག་ལུ་ཏེ་རི་དྭགས་གླངམོ་ཆེ་བདའ་ནི་གི་ཏེ་ད་འཕྲུལ་ཆས་ཏེ་གློག་མེ་ར་བ་ཅིག་དེ་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འདི་ད་ལྟོ་ང་བཅས་ཀྱི་ས་གོ་ནང་ལུ་དེ་ལྷོད་མ་ཚུགས་པས་ནི་འདི་གིས་ཏེ་སེམས་ཅན་ཚུ་དེ་དང་འབྲེལ་འབྲེལ་བའི་གི་ཏེ་ཉམས་མྱོང་ཅིག་ག་ནི་ཡང་མིན་འདུག་པ་ལགས། ད་ཨ་ནི་འབད་ནི་འདི་ང་བཅས་ཀྱིས་ད་དུས་ཅི་མོ་བཏབ་ཅིག་སྦེ་ཚར་ཅིག་ཨ་ནི་གི་སྦེ་སྐབས་ཐོག་ཅིག་གནས་སྐབས་ཅིག་དེ་ལས་སྦེ་བསྟུན་ཏེ་སྦེ་མི་སེར་དང་ཁོང་སེམས་ཅན་ཚུ་གི་བར་ན་གུ་ལུ་བྲེལ་ཟིང་གི་བཀག་ཐབས་ཀྱི་ཐབས་ལམ་ཅིག་ཏེ་དེ་སྒྲིག་ནི་སྦེ་ཏེ་ང་བཅས་ད་ལྟོ་ལས་རིམ་ཚུ་དེ་སྦེ་བརྩམ་དོ་ཟེར་ཞུ་ནི། ཏེ་མི་ཚུ་གིས་སླབ་མི་ནང་ས་གོ་འདི་ནགས་ཚལ་གྱི་སྦོ་ལོགས་ཁར་འབདཝ་ལས་མི་དང་རི་དྭགས་སེམས་ཅན་གྱི་བར་ན་གི་སྟབས་མ་བདེཝ་འདི་སེལ་ནིའི་ཐབས་ཤེས་ཅིག་ཚལ་མ་ཚུ་བསལ་ནི་དང་ཤིང་རེངམ་ཚུ་བརྡབ་ནི་འདི་ཨིན་ཟེར་བཤད་ཅི། ཏེ་གཡུས་ཁའི་མི་ཚུ་གིས་སླབ་མི་ནང་ད་ལྟོ་ཚུན་ཚོད་ནགས་ཚལ་འགོ་དཔོན་ཚུ་གིས་ཚལ་མ་འདི་ཚུ་བསལ་མ་སྟེར་ཟེར་ཨིན་མས། ཏེ་སྤྱི་འོག་འདི་ནང་ཁྱིམ་གུང་པ་30སྐོར་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་བཅོ་ལྔ་རྡོ་རྗེ་གི་སྙན་ཞུ་འདི་ཕུརཔ་གིས་བསྡུ་ལེན་འབདཝ་ཨིན། རྒྱ་གར་ལས་ཕག་ཤ་དང་བྱ་ཤ་ནང་འདྲེན་འཐབ་ནི་འདི་མར་ཕབ་འབད་ནི་གི་དོན་ལུ་པདྨ་དགའ་ཚལ་ལུ་ཕགཔ་དང་བྱ་གསོ་སྐྱོང་ཁང་གི་ཇོ་བདག་ཚུ་གིས་ཕག་ཤ་དང་བྱ་ཤ་ཚུ་བཏོན་ནི་འགོ་བཙུགས་ནུག། ཨིན་རུང་གསོ་སྐྱོང་ཁང་གི་ཇོ་བདག་ཚུ་དང་ཤ་བཙོང་མི་ཚུ་གི་བར་ན་གོང་ཚད་འགྲིག་མ་ཚུགསཔ་ལས་གསོ་སྐྱོང་ཁང་གི་ཇོ་བདག་ཚུ་ལོ་གཅིག་ལྷགཔ་ཅིག་གི་རིང་ཤ་ཚུ་བཙོང་ནི་གི་ནང་ལུ་ལཱ་ཁག་བཏང་སྡོད་ནུག། རྫོང་ཁག་འདི་ནང་ཡོད་པའི་ཤ་བཙོང་མི་ཚུ་གིས་སླབ་མི་ནང་རྒྱ་གར་ལས་ནང་འདྲེན་འཐབ་མི་ཤ་ཚུ་གོང་ཁེ་ཏོག་ཏོ་ཡོདཔ་ལས་ནང་འདྲེན་འཐབ་ནི་དེ་ར་སྟབས་བདེ་བས་ཟེར་བཤད་ཅི། དེ་གིས་སྦེ་རྫོང་ཁག་འདི་ནང་གི་ཕགཔ་དང་བྱ་གསོ་སྐྱོང་ཁང་གི་ཇོ་བདག་ཚུ་ཤ་ཉོ་མི་མེད་པར་ལུས་ཡོདཔ་ཨིན་མས། ཏེ་སྟབས་མ་བདེཝ་འདི་སེལ་ནིའི་དོན་ལུ་ཁ་ཙ་ཁ་ཉིནམ་འཛོམས་འདུ་ཅིག་རྐྱབ་ནུག། ང་བཅས་ཀྱིས་ཏེ་འབད་ཚུགས་པ་ཅིན་འདི་ནང་ལུ་ད་རྒེད་འོག་གི་ཧོངས་ལས་སྦེ་མ་དངུལ་འདི་ཚུ་ཏེ་བཞག་སྟེ་གིས་སྦེ་ཏེ་འབད་ཚུགས་ཚུགསཔ་ཅིག་འདི་ནང་འབད་འབད་བ་ཅིན་ཏེ་ང་བཅས་ཏེ་ཁོང་ཚུ་ལུ་ཏེ་གནམ་མེད་ས་མེད་ཁེ་ཕན་ཏེ་སྦོམ་སྦེ་ར་འབྱུང་ནི། དཀའཝ་སྤྱད་དེ་འབད་བའི་གི་ལཱ་འདི་མཇུག་མཐའ་མཇུག་འགོ་བཙུགས་མ་ཚུགསཔ་དེ་དཀའ་ངལ་ལས་ཐོནམ་འབདཝ་ད་ལུ་ང་བཅས་རྒྱལ་ཁབ་ནང་ལུ་སྟབས་མ་བདེཝ་སྦོམ་འདུག། རྒྱལ་ཁབ་ནང་ནང་འཁོད་ནང་ལས་ཐོན་པའི་གི་ཐོན་ཤུགས་འདི་ཏེ་ཡར་རྒྱས་གཏང་ནི་ལུ་སྲིད་བྱུས་རེ་ཐབས་ལམ་རེ་ཏེ་གནས་སྐབས་རེ་བརྩམ་འབད་བ་ཅིན་འདི་ཚུ་ལུ་ཁེ་ཕན་སྦོམ་སྦེ་ར་འདུག་ཟེར་ཞུ་ནི་ལགས། ཏེ་ང་བཅས་ཀྱི་གོང་ཚད་ཀྱི་ཏེ་ཉོ་མི་དང་བཙོང་མི་གི་བར་ན་ལུ་ཏེ་གོང་ཚད་ཀྱི་ཏེ་ཁོང་ཁེན་འཆམ་མ་ཚུགསཔ་ལས་བརྟེན་ཏེ་ཏེ་ཨིན་ཟེར་ཞུ་ནི་ལགས། ཏེ་དམིགས་ཡུལ་གསུམ་པ་འདི་ཏེ་ང་བཅས་ཀྱི་ང་བཅས་ཞལ་འཛོམས་ཚོགས་མི་འདི་ཤ་ཡི་ཐོན་སྐྱེད་འདི་ཡུན་བརྟན་སྦེ་འབད་བཞག་ནི་གི་དམིགས་གཏད་ཨིན་ཟེར་ཞུ་ནི་ལགས། འཛོམས་འདུ་འདི་ནང་ལས་རྩྭ་ཕན་གཉིས་ཆ་ར་ལུ་ཁེ་གྱིས་བཏུབ་པའི་གོང་ཚད་ཅིག་གུ་ཁེན་འཆམ་སྟེ་ཡོདཔ་ཨིན་མས། དེ་ཡང་ཕག་ཤ་ཀེ་ཇི་གང་ལུ་དངུལ་ཀྲམ་400དང་བྱ་ཤ་ཀེ་ཇི་གང་ལུ་དངུལ་ཀྲམ་300སྦེ་ཨིན་མས། རྫོང་ཁག་འདི་ནང་ཕགཔ་དང་བྱ་གསོ་སྐྱོང་ཁང་25མ་ལངམ་ཅིག་ཡོདཔ་ཨིན་མས། ཏེ་འབྲུག་གི་ཚོང་འབྲེལ་རྩིས་དཔྱད་2002དང་འཁྲིལཝ་ད་འབྲུག་རྒྱལ་ཁབ་ཀྱིས་དངུལ་ཀྲམ་ཐེར་འབུམ་གསུམ་དང་ས་ཡ་600གནས་པའི་ཤ་ཡི་རིགས་ཚུ་ནང་འདྲེན་འཐབ་ཡོདཔ་སྦེ་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ཀོ་རི་ཡའི་གཞུང་གིས་ད་རིས་འབྲུག་ལུ་ཕྱགས་སྙིགས་བསྡུ་མི་སྣུམ་འཁོར་ཊཱག་ཚུ་བྱིན་ཡོདཔ་ཨིན། ཏེ་སྣུམ་འཁོར་ཚུ་ཡང་འབྲུག་ལུ་ཀོ་རི་ཡ་གི་གཞུང་ཚབ་ཀྱིས་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ལུ་རྩིས་སྤྲོད་དེ་ཡོདཔ་ད་སྣུམ་འཁོར་གཉིས་འདི་ཐིམ་ཕུག་ལུ་དང་གཅིག་བཀྲ་ཤིས་སྒང་ལུ་བཏང་ནི་ཨིན་མས། ཏེ་སྣུམ་འཁོར་དེ་ཚུ་གིས་ཁྲོམ་གྱི་ས་གོ་ཚུ་ནང་ལུ་ཕྱགས་སྙིགས་བསྡུ་ལེན་འབད་ནི་དང་ལེགས་ཤོམ་སྦེ་བཀོ་ནི་གི་ནང་ལུ་ཕན་ཐོགས་ཚུགས་ནི་ཨིན་མས། ཏེ་སྣུམ་འཁོར་ཊཱག་རེ་ལུ་དངུལ་ཀྲམ་ས་ཡ་4ལྷགཔ་རེ་གནས་ནུག། སྤུ་ན་ཁ་གླིང་མུ་ཁ་རྒེད་འོག་ལུང་པ་གཡུས་ཁའི་མི་ཚུ་གིས་ད་རེས་ཉེན་སྲུང་དང་ལྡན་པའི་གི་འཐུང་ཆུ་བཀྲམ་སྤེལ་ཐོབ་སྟེ་ཡོདཔ་ད་འཐུང་ཆུའི་ལས་འགུལ་དེ་ཡང་འཕྲལ་ཁམས་ཅིག་ཁར་རྒེད་འོག་བདག་སྐྱོང་གིས་ས་གནས་ཀྱི་མི་ཚུ་ལུ་རྩིས་སྤྲོད་ནུག། ཏེ་དེ་གིས་སྦེ་ད་རེས་གཡུས་ཚན་དེ་ནང་ལུ་ཁྱིམ་གུང་པ་20དེ་ཅིག་ལུ་ཆུ་མ་ལང་པའི་དཀའ་ངལ་ཡོད་མི་དེ་སེལ་ཚུགས་ཏེ་ཡོདཔ་ལས་མི་ཚུ་ཡང་སེམས་དགའ་སྟེ་སྦེ་འདུག། ཏེ་གཡུས་ཚན་དེ་ནང་ལུ་ཆུ་དེ་ཡང་ཀི་ལོ་མི་ཊར་7དེ་ཅིག་གི་ས་ཁ་ལས་འཐོན་ཏེ་ཡོདཔ་ད་དེ་གི་དོན་ལུ་འགྲོ་སོང་དངུལ་ཀྲམ་ས་ཡ་2བཏང་ནུག། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཞིནམ་ལས་ཕྱི་རུ་ཁམས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་བྱང་དང་བྱང་ཤར་ཁ་ཐུག་གི་ས་གནས་ཚུ་ནང་ལུ་གློག་བཀྱེམ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ནུབ་དང་ལྷོ་ནུབ་ཀྱི་ས་གོ་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ནངས་པ་རང་ཟླ་གསུམ་པའི་གི་ཚེས་6གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་གོང་མའི་ཞབས་སར་བཅར་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་དྲོ་པ་ཆུ་ཚོད་8དང་སྐར་མ་49ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གསུམ་པའི་གི་ཚེས་7གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ ཁྱིམ་ལཱ་འགོ་བཙུགས་ནི་དང་སྡོད་གནས་སྤོ་ནི་ལས་སྦེ་བསྟུན་གྲོས་འབད་ནི་དང་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ལུ་དང་དྲོ་པ་ཆུ་ཚོད་10དང་སྐར་མ་25ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལས་འཛིན་གྱི་འགོ་འདྲེན་ཐོག་ཆུ་ཁ་ཟངས་མདོག་དཔལ་རི་ལུ་ལོ་ལྟར་སྒྲུབ་ཆེན་དང་འབྲེལ་བཛྲ་གུ་རུ་དུང་སྒྲུབ་ཐེངས་12པ་དེ་རང་ཟླ་3པའི་ཚེས་10ལས་20་སྤྱི་ཟླ་4པའི་སྤྱི་ཚེས་30ལས་སྤྱི་ཟླ་5པའི་སྤྱི་ཚེས་10ཚུན་ཉིན་གྲངས་11གི་རིང་ལུ་སྤྱིར་འགྲོ་བ་རིགས་དྲུག་སེམས་ཅན་དང་འབྲུག་གི་རྩ་བ་གསུམ་ལྷག་པར་དུ་གློག་མེ་འཕྲུལ་ཁང་དང་གློག་མེ་ལས་འགུལ་ཚུ་གི་སྐུ་རིམ་ལུ་དམིགས་ཏེ་སྒྲུབ་གནང་ནི་ཟེར་ཨིན་མས། དེ་འབདཝ་ལས་བཛྲ་གུ་རུ་བྱམས་པ་མཇལ་ནི་གི་ཐུགས་འདོད་ཡོད་མི་དད་མོས་ཅན་ཚུ་རང་ཟླ་3པའི་གི་ཚེས་9་སྤྱི་ཟླ་4པའི་སྤྱི་ཚེས་29གི་ཕྱི་རུ་རང་སོའི་ཞལ་ཆས་དང་ཞལ་རས་གཟིམ་ཆས་ཚུ་བསྣམས་ཏེ་ཆུ་ཁ་ཟངས་མདོག་དཔལ་རི་ས་ཁོངས་ནང་ལུ་ལྷོདཔ་སྦེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17681673དང་17333646ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོ་ཡི་དོན་ལུ་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤདཔ་གསུམ་དེ་ལས་རེ་ཌིའོ་ཡི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤདཔ་གསུམ་གྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སློབ་རིམ་10པ་དང་12པ་དེ་ལས་མཐོ་རིམ་ཤེས་ཚད་ནང་ལུ་ཉུང་ཤོས་སྐུགས་ཚད་བརྒྱ་ཆ་60ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ན་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བྷུ་ཊཱན་ཨི་སུ་ཛུ་མོ་ཊརསི་གིས་སྤྱི་ཟླ་4པའི་སྤྱི་ཚེས་24ལས་26ཚུན་དགེ་ལེགས་ཕུག་གི་ས་གནས་ཇི་ཌི་ཤ་ར་ནམ་སྣུམ་འཁོར་བཅོ་ཁང་དང་ཨིན་ཌསི་ཊི་རི་ཡལ་སར་བིསི་སེན་ཊར་ལུ་རོཌ་ཤོ་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་དགེ་ལེགས་ཕུག་དང་ཉེ་འདབས་ཀྱི་ས་གནས་ཚུ་ནང་ལུ་སྡོད་མི་ཚུ་གིས་རང་སོའི་སྣུམ་འཁོར་གྱི་ཞབས་ཏོག་དགོ་འདོད་ཡོད་པ་ཅིན་བྱོན་གནང་ཟེར་ཨིནམ་མ་ཚད་དེ་གི་སྐབས་ལུ་ཨེསི་ཀེབ་ཧའི་རའིཌ་འཁོར་ལྔ་གི་གོ་སྐབས་ཡང་ཕུལ་ནི་ཟེར་ཨིན་མས། དེ་གིས་ཡང་མ་ཚད་པར་སྤྲོ་བ་ཡོད་མི་ངོ་རྐྱང་ཚུ་གིས་སྣུམ་འཁོར་ཨེསི་ཀེབ་ཧའི་རའིཌ་དེ་གི་སྐོར་ལས་ཤེས་ཐབས་ལུ་བརྟག་ཞིབ་ཀྱི་དོན་ལུ་སྣུམ་འཁོར་ཚུ་བཏང་ནི་ཡང་ཐོབ་ནི་ཨིན་པས། སྣུམ་འཁོར་ཞབས་ཏོག་ལེན་པའི་སྐབས་ལས་མི་གླ་ཆ་བརྒྱ་ཆ་20དེ་ཅིག་མར་ཕབ་འབད་ནི་དང་སོར་ཆས་ཚུ་ལུ་ཡང་བརྒྱ་ཆ་10མར་ཕབ་དེ་ལས་བརྟག་ཞིབ་ཚུ་སྟོང་པ་སྦེ་བྱིན་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17884057དང་17980569དེ་ལས་bhutanisuzu@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལག་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་2330787དང་330788ཡང་ན་གློག་འཕྲིན་ཁ་བྱང་tdawa@moice.gov.bt དང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ས་སྣུམ་གྱི་རིན་དང་ཚོད་བསྲེ་གི་རིན། དེ་བཟུམ་སྦེ་བཟའ་ཆས་ཚོང་ཁང་ནང་བཟའ་ཆས་ཀྱི་རིན་སྤྲོད་ནི་དང་ཟ་ཁང་ནང་ལུ་བཟའ་འཐུང་གི་རིན་སྤྲོད་ནི་ཚུ་ག་ར་འབྲུག་གོང་འཕེལ་དངུལ་ཁང་གི་NQR ལག་ལེན་ཐོག་སྤྲོད་བཏུབ་ཨིན། དེ་མ་ཚད་མ་དངུལ་མེད་མི་དཔེར་ན་སློབ་ཕྲུག་བཟུམ་ཅིག་འབད་བ་ཅིན་ཚོང་ཁང་ནང་ལས་རང་ལུ་དགོ་མི་ཅ་ཆས་ཚུ་ལེན་ཞིནམ་ན་ཚོང་ཁང་དེ་ནང་གི་QR ཀོཌ་དེ་པར་བཏབ་སྦེ་གེ་ལ་རི་བརྒྱུད་དེ་རང་གི་ཕམ་སྤུན་ཆ་ཚུ་ལུ་བཏང་པའི་ཤུལ་ལུ་ཕམ་སྤུན་ཆ་ཚུ་གིས་QR ཀོཌ་དེ་ལག་ལེན་ཐོག་རིན་གོང་ཚུ་ས་གནས་ག་ཏེ་ལས་འབད་རུང་སྤྲོད་བཏུབ་ཨིན། དེ་འབདཝ་ལས་འབྲུག་གོང་འཕེལ་དངུལ་ཁང་གི་NQR་དེ་ལག་ལེན་འཐབ་གནང་ཟེར་ཞུ་ནི། རེས་ཐིམ་ཕུག་རྒྱལ་འཛིན་ཐ་རི་སློབ་སྡེ་ནང་ལུ་སྦེ་རང་ལུགས་ཀྱི་ཐོག་ལས་ས་གཏེར་དང་སྔོ་ཤིང་ལས་བརྟེན་བཟོ་ཡོད་མི་ཚོན་ལག་ལེན་འཐབ་སྟེ་རི་མོ་ཁག་30་དེ་ཅིག་བྲིས་ཡོད་མི་ཚུ་འགྲེམས་སྟོན་འབད་བའི་སྒང་ཡོདཔ་ཨིན། རི་མོ་ཚུ་ཡང་རི་མོ་མཁན་དཔལ་འབྱོར་རྡོ་རྗེ་དང་རིག་འཛིན་རྡོ་རྗེ་གཉིས་ཀྱིས་སྦེ་བྲིས་ཡོདཔ་ཨིན་མས། དཔལ་འབྱོར་རྡོ་རྗེ་གིས་འབད་བ་ཅིན་Green Pigment Art ཟེར་མི་རི་མོ་ཁང་གཞི་བཙུགས་འབད་དེ་ཡོདཔ་ད་ཁོ་གི་རི་མོ་ཚུ་ཡང་སྔོ་ཤིང་ལས་ཐོན་པའི་ཚོན་ཚུ་རྐྱངམ་ཅིག་ལག་ལེན་འཐབ་སྟེ་ད་རེས་འབདཝ་ད་ལོ་ངོ་དྲུག་དེ་ཅིག་སོང་སྟེ་ཡོདཔ་ཨིན། ཏེ་འདི་དང་གཅིག་ཁར་སྔོ་ཤིང་ལས་བརྟེན་པའི་ཚོན་གྱི་རིགས་ནང་ལུ་ཞིབ་འཚོལ་ཚུ་ཡང་འབད་དོ་ཡོདཔ་ཨིནམ་ད་ད་རེས་འབད་བའི་སྒང་ལས་རྫོང་ཁག་15་དེ་ཅིག་ནང་ལུ་བཀོ་ཚར་ཏེ་ཡོདཔ་ཨིན་མས། ད་རུང་ཁོ་གིས་ཐེངས་ཁམས་ཅིག་ཁར་བེལ་ཇི་ཡམ་ལུ་སོང་སྟེ་ཁོ་ར་གིས་བྲིས་ཡོད་མི་རི་མོ་ཚུ་འགྲེམས་སྟོན་འབད་ཡོདཔ་ཨིན་མས། ཏེ་ཁོ་གིས་སླབ་མི་ནང་དེ་བཟུམ་གྱི་འགྲེམས་སྟོན་འབད་མི་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཐོབ་མི་འདི་གིས་རྒྱལ་སྤྱིའི་གནས་ཚད་ནང་ལུ་འབྲུག་པའི་ས་གཏེར་དང་སྔོ་ཤིང་ལས་བརྟེན་ཚོན་ལག་ལེན་འཐབ་སྟེ་ཡོད་མི་རི་མོ་མཁས་མི་ཚུ་གི་སྐོར་ལས་སྟོན་ཚུགས་དོ་ཡོདཔ་མ་ཚད་ཚོང་གི་ལཱ་འདི་ཡང་དར་ཁྱབ་བཏང་ཚུགས་དོ་ཡོདཔ་ཨིནམ་ད་རི་མོ་འབྲི་ནི་ལུ་སྤྲོ་བ་དང་དང་འདོད་ཡོད་མི་ཚུ་ལུ་ཡང་སེམས་ཤུགས་ཚུ་བྱིན་ཚུགས་པས་ཟེར་བཤད་ཅི། ང་རའི་ཁ་ཐུག་ལས་གཙོ་བོ་ཅིག་ག་ཅི་ལུ་བརྟེན་ཡི་ཟེར་བ་ཅིན་ཏེ་ཤིང་གི་ནང་ལས་སྦེ་བརྟེན་ནི་གི་ཏེ་ཤིང་གི་འདབ་མ་དང་ཤིང་གི་པགས་ཀོ་ནང་ལས་སྦེ་ཚོན་འདི་ཚུ་ཞིབ་འཚོལ་འབད་ནི་གི་དོན་ལུ་ཏེ་ལོ་ངོ་10་ཐམ་དེ་ཅིག་ཏེ་འདི་ནང་ལུ་སྦེ་ར་ལག་ལེན་འཐབ་སྟེ་ཞུ་ནི་ལགས། ཨ་ནི་འདི་ད་ཞིབ་འཚོལ་འབད་འགོ་བཙུགས་འབདཝ་ད་ལུ་ཏེ་ད་ཤིང་གི་ཁ་ཐུག་ལས་ཧེ་མ་འགོ་དང་པ་ལག་ལེན་འཐབ་པའི་སྒང་ལས་ཏེ་ཞིབ་འཚོལ་འབད་བའི་སྒང་ལས་ཏེ་ད་གནམ་མེད་ས་མེད་ཚོན་ཡང་ཐོབ་མ་ཚུགས་ལགས། ཏེ་ལཱ་ཁག་བཏང་ཡི་ལགས། ད་ཞིབ་འཚོལ་འབད་འབད་ར་ལོ་ངོ་དགུ་དེ་ཅིག་འགྱོ། ད་འདི་ནང་ལུ་རང་གིས་ཏེ་ཤིང་ག་ཏེ་ལས་ཐོབ་དོ་ག་ཏེ་ཚོན་ག་ཅི་ནང་ཤིང་ག་ཅི་གིས་ཐོན་དོ་ག་ག་ར་བདག་འཛིན་པའི་སྒང་ལས་ཏེ་ད་ང་བཅས་ཀྱི་ནང་ལུ་རྒྱུ་ཆ་ནང་ལུ་ཏེ་ད་སྟབས་མ་བདེཝ་གནམ་མེད་ས་མེད་སྦོམ་སྦེ་མི་ཐོན་མས་ཞུ་ནི་ལགས། ད་ག་རང་ག་ཅི་དགོཔ་ཅིག་ཚོན་ནང་ལུ་ད་ཚོན་དམརཔོ་བཟུམ་ཅིག་དགོ་པ་ཅིན་ཨ་ནི་ཚོན་དམརཔོ་གི་ཤིང་ད་ནཱ་ཡོད་ཟེར་མི་ཅིག་ཧ་གོ་ཞིནམ་ལས་ད་རུང་རང་གིས་སླབ་ཅི་རུང་ཏེ་ཕར་ང་བཅས་ར་གི་མི་སེར་སོ་ནམ་པ་དང་ཏེ་ད་ཁག་འབག་གི་ང་བཅས་གྲོང་སྡེ་ནགས་ཚལ་འདི་ཚུ་གི་ཁ་ཐུག་ལས་ད་རུང་ཏེ་ང་བཅས་ཧེ་མ་ར་འབྲེལ་བ་འཐབ་སྦེ་ལགས། ཨ་ནི་ཚུ་གི་ཁ་ཐུག་ལས་ཤ་ར་ར་སྦེ་བཀལ་ནི་ཡོད་ཟེར་ཞུ་ནི། ག་དེ་སྦེ་ཡོད་ལགས། ཤིང་འདི་ཚུ་ནཱ་གིས་ད་དཔྱེ་བཟུམ་ཅིག་འབད་བ་ཅིན་ད་རེས་ནཱ་གིས་ཚོན་བཏང་ནི་གི་དོན་ལས་དམརཔོ་ཅིག་དགོ་པས། ཚོས་གཞི་འདི་དམརཔོ་ཅིག་དགོ་པས། ཚོས་གཞི་འདི་ལྷནམ་ཅིག་དགོ་པས། ཏེ་ལི་ཝང་ཅིག་དགོ་པས་ཟེར་བ་ཅིན་འདི་ཚུ་ག་དེ་སྦེ་ག་དེ་སྦེ་ཐོབ་ཚུགས་པས། ག་དེ་སྦེ་འོངམ་སྨོ་ལགས། འདི་ཚུ་ཤིང་འབད་བ་ཅིན་ག་ཅི་བཟུམ་ནང་ལས་འོངམ་ཨིན་ན། ག་ཏེ་ནང་ལས་ཐོནམ་ཨིན་ན། འདི་ཚུ་གི་ཨ་ནི་ཅིག་སླབ་གནང་མས། ད་སྤྱིར་བཏང་ང་བཅས་ཀྱིས་ད་ཚོན་འདི་ཚུ་ཨ་ནི་ཤིང་འདི་ཚུ་ཞིབ་འཚོལ་འབད་བའི་སྒང་ལུ་ཡང་ང་བཅས་ཀྱིས་ས་གོ་གཅིག་ནང་ལས་འདི་ཐོབ་པར་ལཱ་ཁག་འདུག་ལགས། ད་ག་དེ་སྦེ་སྨོ་ཟེར་བ་ཅིན་ཏེ་དང་པ་ས་གོ་གཅིག་མེན་པར་ད་ས་གོ་གི་ཁེ་ཕན་ས་གོ་གི་ནང་ལུ་ཡང་འཁྲིལ་སྦེ་འགྱོཝ་མས་ལགས། གཅིག་ང་བཅས་ར་གི་ད་ས་གི་འདོད་རྔམ་དང་བསྟུན་ལགས། ཏེ་ས་གོ་སོ་སོ་ཏེ་ང་བཅས་ཀྱི་ད་དཔྱེ་འབད་བ་ཅིན་ཏེ་ད་ས་གོ་མཐོ་ས་དང་མཐོ་དམན་དེ་ལས་ཨ་ནི་ཚུ་གི་ནང་ལུ་ཡང་ཁྱད་པར་ཅིག་ཆགས་མས་ལགས། ཏེ་འདི་ནང་ལུ་ཏེ་ང་བཅས་ཀྱི་ད་དྲོད་གཤེར་གྱི་ཚད་གཞི་ནང་ལུ་ཡང་བལྟ་དགོ་པས་ལགས། ཨ་ནི་འབདཝ་ད་ལུ་ད་ང་གིས་ད་ག་ར་ཞུ་བ་འདི་ད་ཞུ་དེ་མེད་ས་ལགས། ད་རྣམ་པ་གསུམ་དེ་ཅིག་ཐད་ཁར་སྦེ་ཞུ་བ་ཅིན་ལགས། ད་སྤྱིར་བཏང་ང་བཅས་ལྟག་ཀོ་ཤིང་སླབ་མས་ལགས། དེ་ལས་རྩི་ཟེར་ཨིན་ལགས་ང་བཅས་ཀྱི། ད་ཨ་ནི་རྩི་དང་ལྟག་ཀོ་ཤིང་ནང་ལས་ཚུར་ཐོན་པ་ཅིན་འདི་ད་ང་བཅས་ར་གི་ཏེ་ས་གོ་གཅིག་ད་ས་གོ་ག་ར་ནང་ལས་རྩི་ཐོབ་མས་ལགས། ཨ་ནི་འབདཝ་ད་ལུ་ས་གོ་ག་ར་ནང་ལས་ཐོབ་མི་རྩི་འདི་གིས་ག་ར་ཚོན་ཅོག་འཐདཔ་ཐོན་འོང་ག་ཟེར་བ་ཅིན་ཨ་ནི་ཡང་ལཱ་ཁག་འདུག་ལགས། ཏེ་ང་བཅས་ཀྱིས་ས་གོ་འདི་ཚུ་ངོས་འཛིན་འབད་འདི་ནང་ལུ་ད་ས་གོ་ཨ་ནི་ནང་ལས་བསྡུ་བ་ཅིན་ཚོན་ལེགས་ཤོམ་ཨ་ནཱ་ལས་ཐོནམ་མས། འདི་ཚུ་ཏེ་རྩི་འབད་བ་ཅིན་ཨ་ནི་བཟུམ་ཅིག་ཐོནམ་མས་ཟེར་མི་ཅིག། ད་ང་བཅས་ཀྱི་ད་ལྟག་ཀོ་ཤིང་འབད་བ་ཅིན་འདི་ང་བཅས་ཀྱི་ད་ཨ་ཙི་གནགཔོ་ཚམ་སུ་སྦེ་ཐོན་ནི་ལགས། ཨ་ནི་ཚུ་ག་དེ་སྦེ་ཐོནམ་མས་ག། ཏེ་འདི་ནང་ལུ་ད་ང་བཅས་ཀྱིས་ཤིང་འདབ་མ་གཅིག་ནང་ལས་སྦེ་ཞིབ་འཚོལ་འབད་དེ་འབད་བ་ཅིན་འདི་གིས་ཡང་མི་བཏུབ་པས་ལགས། ད་ཤིང་ནང་ལུ་ཏེ་ཤིང་གི་རྒྱུ་ཏེ་འགོ་དང་པ་ཞིབ་འཚོལ་འབད་བའི་སྒང་ལས་ང་བཅས་ཀྱིས་ཤིང་གི་འདབ་མ་ཤིང་གི་པགས་ཀོ་ཤིང་གི་ར་ཏོ་ག་ར་ནང་ལས་ཏེ་ཚོན་འདི་ཚུ་བཟོ། ཏེ་སྤྱིར་བཏང་ངོ་མ་ཚོན་ཁ་དོག་ག་ཅི་བྱིན་དོ་ག་ཨ་ནི་ཚུ་ཡང་ཞིབ་འཚོལ་འབད་འབདཝ་ཨིན་ཞུ་དོ་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ད་ཚོན་གྱི་ཁ་ཐུག་ལས་ད་ཚོན་ཤིང་ག་ར་གི་ཐོག་ལས་རེ་རེ་སྦེ་ཞུ་བ་གིས་ཞུ་བ་མིན་འདུག། ཏེ་ཨིན་དེ་ར་འབད་རུང་ར་ད་རྣམ་པ་གཉིས་གསུམ་དེ་ཞུ་བ་ཅིན་ཨ་ནི་བཟུམ་ཅིག་ཏེ་དཀའ་ངལ་འདུག་ཟེར་ཞུ་ནི་ཨིན་ལགས། ད་ཚོན་རྣམ་པ་སྣ་ཚོགས་དགོ་མི་འདི་ཚུ་ག་ར་ད་ད་རིས་ང་བཅས་ར་རང་བཞིན་ལས་བརྟེན་པའི་གི་ད་དེ་ལས་མ་པ་ནཱ་འབད་བ་ཅིན་ད་རིས་ཤིང་ཆས་གུ་མང་ཤོས་ཅིག་འདི་ནང་ལུ་འདབ་མ་གུ་ལས་མར་དེ་སྦེ་ཞིབ་འཚོལ་འདི་ཚུ་མཛད་སྦེ་འབད་དོ་ཨིན་མས། ཏེ་ཨ་ནི་འབདཝ་ད་ལུ་རང་དགོ་མི་གི་ཚོས་གཞི་འདི་ཚུ་ཚོན་འདི་ཚུ་ག་ར་འདི་ནང་ལས་ཐོབ་ཚུགས་པས་ག་ལགས། ང་བཅས་འབྲུག་རྒྱལ་ཁབ་ནང་ལས་ག་ར་ཤིང་ཆས་ཀྱི་རིགས་འབད་རུང་འདྲ་འདི་ཚུ་ཐོབ་ཚུགས་པས་ག་ལགས། ག་དེ་སྦེ་འདུག་ལགས། ད་སྤྱིར་བཏང་ང་བཅས་ཀྱིས་ད་ཤིང་ག་ར་ཞིབ་འཚོལ་འབད་ལྟ་ད་ལུ་མ་པ་སྤྱིར་བཏང་ཤིང་ག་ར་གིས་ཚོན་ཁ་དོག་གཅིག་ཚམ་སུ་སྦེ་བྱིནམ་མས་ལགས། དེ་འབདཝ་ད་ལུ་རང་ལུ་མཁོ་འདོད་ཡོད་མི་རང་ལུ་དགོ་མི་གི་ཚོན་འདི་ཏེ་ད་རྣམ་པ་ག་ར་ཚངམ་སྦེ་ཐོབ་པས་ཞུ་ནི་ཨིན་ལགས། ཏེ་ད་ད་ལྟོ་ང་བཅས་ཀྱི་རྫོང་ཁག་ད་ ང་ར་ལུ་ད་ལྟོ་ཚུན་ཚོད་རྒྱབ་སྐྱོར་གཟིགས་གནང་མི་ལགས། དང་པ་ང་བཅས་ར་གི་འབྲུག་སྤྱི་ཚོགས་ལགས། བྷུ་ཊཱན་ཕའུན་ཌེ་ཤཱན་ལགས། དེ་ལས་ལག་གཡོག་ལྷན་ཁག་ལགས། དེ་ལས་ཏེ་བསྟན་རྒྱས་ལྷན་ཁག། ཏེ་འདི་དང་གཅིག་ཁར་ལུ་ཏེ་ད་ང་བཅས་ར་གི་འབྲུག་བཟོ་ཡར་རྒྱས་ལས་ཚབ་ལགས། ཨེ་པིག་ཟེར་ཞུ་ཡི་ལགས། ཏེ་བློ་ལྡན་ཕའུན་ཌེ་ཤཱན་ལགས། བློ་ལྡན་ཕའུན་ཌེ་ཤཱན་གྱི་ཁ་ཐུག་ལས་ད་མ་བཏུབ་བཏུབ་རྒྱབ་སྐྱོར་མཛད། ཏེ་འདི་ནང་དོ་ནི་ལས་ཏེ་ང་ར་ལུ་བསླབ་སྟོན་དང་ལམ་སྟོན་གནང་མི་ཏེ་ད་སློབ་དཔོན་ཚེ་དབང་བསྟན་འཛིན་ཏེ་ཁོང་གི་ཁ་ཐུག་ལས་རྒྱབ་སྐྱོར་ཨ་ནེམ་ཅིག་མཛད། དེ་ལས་ད་རྒྱུ་ཅ་ཆས་འདི་ཚུ་ག་ཅི་འབག་འོང་སྟེ་འབད་རུང་ར་འདི་ར་མི་སེར་སོ་ནམ་པ་དང་ཏེ་གྲོང་སྡེ་ནགས་ཚལ་གྱི་ནང་ལུ་ལཱ་ཕྱག་ལཱ་མཛད་གནང་མི་ཏེ་ང་ར་གི་ཆ་རོགས་དང་ཏེ་ང་ར་གི་སྤུན་ཆ་འདི་ཚུ་གིས་རྒྱབ་སྐྱོར་མཛད་ཞིནམ་ལས་ཏེ་འགྲེམས་སྟོན་ཨ་ནེམ་ཅིག་སྟོན་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་ལགས། ད་འགྲེམས་སྟོན་སྟོན་ས་གི་ས་གོ་འདི་ཡང་ཏེ་རྒྱལ་ཡོངས་ཐག་རིང་སློབ་སྡེ་ནང་ལས་ཏེ་གོ་སྐབས་ཅིག་ས་གོ་ལེགས་ཤོམ་ཅིག་གནང་ཞིནམ་ལས་ཏེ་ད་ལྟོ་ཚུན་ཚོད་ཀྱི་ཏེ་འགྲེམས་སྟོན་ལེགས་ཤོམ་འགྱོ་མི་འདི་ཏེ་ག་ར་ཕུན་སུམ་ཚོགས་ཏོག་ཏོ་སྦེ་ཕྱག་ལཱ་མཛད། ཏེ་ང་ལུ་རྒྱབ་སྐྱོར་ཨ་ནེམ་ཅིག་གནང་མི་འདི་གིས་ཏེ་ང་ར་གི་ལཱ་འདི་ཏེ་དངོས་མཐོང་སྦེ་ར་ཏེ་ལཱ་གྲུབ་འབྲས་སྟོན་ནི་གི་གོ་སྐབས་ཅིག་ཐོབ་མི་འདི་ལུ་ཏེ་ག་ར་ལུ་རྒྱབ་སྐྱོར་མཛད་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་རེས་འགྲེམས་སྟོན་ཁང་ནང་ལུ་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་གིས་སྒོ་འབྱེད་མཛད་གནང་ཡོདཔ་ཨིནམ་ད་འདི་ནང་ལུ་མི་དབང་རྒྱལ་ཡུམ་མཆོག་གིས་མེ་ཏོག་ཅིག་ཡང་ཕྱག་བྲིས་གནང་ཡོདཔ་ཨིན། ད་ང་བཅས་ཀྱི་ཚོན་འདི་ཡང་ང་བཅས་འབྲུག་རྒྱལ་ཁབ་ནང་ལས་བཏོན། ཏེ་ད་རས་གཞི་འདི་ཡང་ང་བཅས་ཀྱི་ད་ཁ་ཤ་འདི་ཡང་ང་བཅས་ནཱ་འབྲུག་རྒྱལ་ཁབ་ནང་ལས་ར་བཟོ་མི་འདི་ལག་ལེན་འཐབ་དགོ་པས་ཟེར་མནོ་བསམ་བཏང་སྟེ་ར་འདི་ལགས། ད་ད་རེས་འགྲེམས་སྟོན་ཁང་ནང་ལུ་ང་བཅས་ར་གིས་ཏེ་ཅིག་སྤྲོ་བ་ཆེ་ཏོག་ཏོ་ཏེ་རང་ལུ་སེམས་ལུ་དགའ་བ་དང་སྤྲོ་བ་འབྱུང་མི་གི་འབྱུང་ཚུགས་པའི་གི་ཏེ་ལཱ་ཅིག་ག་ཅི་འབད་ཚུགས་ཅི་ཟེར་བ་ཅིན་ཏེ་ད་འགོ་ཐོག་དང་པ་ཏེ་ང་བཅས་ར་གཉེན་ཉེ་འབྲེལ་བ་ང་བཅས་ར་ཕམ་འདི་ཚུ་གི་སྒང་ལས་ར་ལག་ལེན་འཐབ་སྦེ་སྡོད་ནུག་ལགས། བར་སྐབས་ཅིག་ལས་ང་བཅས་ཀྱིས་འདི་ཉམས་ཞིནམ་ལས་ད་ང་བཅས་ར་གིས་ལོག་འགོ་བཙུགས་དགོ་པས་ཟེར་མནོ་བསམ་བཏང་མི་འདི་ད་རེས་ཏེ་ང་བཅས་ར་གི་རེ་བ་འདི་བསྐང་ཚུགས་ཅི་ཟེར་ཞུ་ནི་ལགས། རེ་བ་བསྐང་བ་གི་ཐབས་བསྐང་བ་གིས་མ་ཚད་འདི་ནང་དོ་ནི་ལས་ང་བཅས་ར་གི་ད་རྒྱལ་ཡུམ་ཨ་ཞེ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གི་ཁ་ཐུག་ལས་ཏེ་རོགས་ང་བཅས་ར་གི་ད་བཟོ་འཆར་ནང་ལས་ཐོན་པའི་གི་སྐྱིབས་འདི་བཟོ་འཆར་ནང་ལས་ཐོན་པའི་གི་ལག་ལེན་འཐབ་ཞིནམ་ལས་འདི་ནང་ལུ་ང་བཅས་ར་གི་ཏེ་སྔར་ང་བཅས་ར་གི་ཕམ་འདི་ཚུ་ང་བཅས་ར་གི་ཏེ་ན་བཟའ་འདི་ཚུ་ག་དེ་སྦེ་འཐག་དོ་ག་ཨ་ནི་བཟུམ་སྦེ་འཐག་ཞིནམ་ལས་ཏེ་ང་བཅས་ར་གི་འཐག་ཤིང་ནང་ལུ་སྦེ་འཐག་ཞིནམ་ལས་བཏོན་ཏེ་སྦེ་ད་ཁ་ཤ་འདི་གུ་ང་བཅས་ཀྱིས་ཏེ་ཚོན་ཅིག་ང་བཅས་ར་གིས་ཏེ་རྒྱལ་ཡུམ་མཆོག་གིས་གནང་སྟེ་ཡོད་ཟེར་ཞུ་ནི་ལགས། ད་ཚོན་མེན་ལགས། འདི་ལུ་པར་རིས་ར་བྲིས་སྦེ་ཡོད་ལགས། ད་པར་རིས་བྲིས་ཏེ་འབད་རུང་ར་ང་བཅས་ར་སྤྱིར་བཏང་ང་བཅས་རའི་ཁ་ཐུག་ལས་འབད་བ་ཅིན་འདི་ད་འདི་ནང་ལུ་པེན་སིལ་གྱིས་སྦེ་ད་པི་ཙི་གིས་སྦེ་བྲིས་འདི་ཏེ་དེ་ལས་རྐྱངམ་ཅིག་ཚོན་བཏང་སྦེ་ལགས། ད་ང་བཅས་ར་རྒྱལ་ཡུམ་མཆོག་གིས་རོགས་ཏེ་ཕྲང་ཕྲང་ང་བཅས་ར་གིས་ཏེ་ད་སྤྱིར་ཟེར་ང་བཅས་ར་གིས་འདི་ནང་ལུ་ཚོན་བཏང་ནི་གི་ལག་ལེན་འཐབ་མི་གི་འདི་གིས་ཏེ་ད་མ་རྒྱ་ཆེ་ཏོག་ཏོ་སྦེ་ཏེ་ང་བཅས་ར་གི་ཏེ་རེ་བ་བསྐང་ནི་གི་དོན་ལས་འདི་ནང་དོ་ནི་ལས་ད་རེས་ཀྱི་ཏེ་ད་འགོ་ཐོག་དང་པ་ང་བཅས་ར་གི་ཧེ་མ་ཉམས་མི་འདི་ཉམས་པ་སོར་ཆུད་འབད་ནི་གི་དོན་ལས་ཏེ་ད་རྒྱལ་ཡུམ་མཆོག་གིས་ད་པར་རིས་ཅིག་བྲིས་གནང་ཞིནམ་ལས་ང་བཅས་ར་གི་སེམས་ནང་ལུ་ཡང་ད་དགའ་བ་དང་སྤྲོ་བ་བྱུང་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འབད་བ་ཅིན་ཏེ་ང་བཅས་ར་གི་མི་སེར་ནང་ལུ་ཏེ་ད་བདག་འཛིན་འཐབ་འདི་ནང་དོ་ནི་ལས་ཏེ་ད་ལྟོ་ཚུན་ཚོད་ལག་ལེན་མ་འཐབ་མི་འདི་ལག་ལེན་འཐབ་ནི་གི་འགོ་བཙུགས་མི་འདི་ཏེ་ད་ང་བཅས་ར་གི་ཁ་ཐུག་ལས་སྤྲོ་བ་སྦོམ་སྦེ་ར་སྐྱེས་སྦེ་འདི་ང་བཅས་ར་གི་ཁ་ཐུག་ལས་ནོར་བུ་བཟུམ་ཅིག་སྦེ་ཏེ་ད་ང་བཅས་ར་གིས་བདག་འཛིན་འཐབ་འཐབ་ས་ར་བཞག་འོང་ཟེར་ཞུ་ནི་ལགས། ད་འབྲུག་མི་ཡོངས་ག་འོང་སྟེ་འབད་རུང་ར་མཇལ་ཁ་ཞུ་ནི་ཨ་ནི་ད་ག་ཨིནམ་ཅིག་སྦེ་བལྟ་དགོ་མནོ་སྟེ་འབད་རུང་ར་ཏེ་ནཱ་ལུ་བལྟ་བ་ཅིན་ང་བཅས་ར་གིས་འདི་སྟོན་ཆོག་ཆོག་སྦེ་ར་བཞག་འོང་ཟེར་ཞུ་ནི་ལགས། ལགས་སོ། ད་ད་རིས་ང་བཅས་ར་ནཱ་འགྲེམས་སྟོན་འབད་ས་གི་ས་ཁོངས་ནང་ལུ་ཅིག་ཏེ་མ་འདྲཝ་ཅིག་ག་ཅི་འདུག་ཟེར་བ་ཅིན་ཏེ་གཞན་ག་ར་ཁོ་ར་གིས་ཏེ་པར་རིས་དང་རི་མོ་འདི་ཚུ་བྲིས་ཏེ་གིས་སྦེ་ཏེ་ཁོ་ར་ཏེ་གནང་གནངམ་ཨིན་མས་ཟེར་ཞུ་ནི་ལགས། ད་རིས་ཅིག་མ་འདྲཝ་ཅིག་ག་ཅི་འདུག་ཟེར་བ་ཅིན་ད་རིས་ང་བཅས་ར་ནཱ་ཏེ་འགྲེམས་སྟོན་ཁང་ནང་ལུ་ཏེ་རྒྱལ་ཡུམ་ཨ་ཞེ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་ནཱ་ལུ་ཏེ་བྱོན་ཏེ་གིས་སྦེ་ཏེ་ནཱ་ལུ་ཏེ་པར་རིས་འདི་ཚུ་ཡང་བྲིས་གནང་རི་མོ་འདི་ཚུ་ཡང་བཀོད་དེ་གིས་སྦེ་ཏེ་འདི་ཚུ་མ་འདྲཝ་ཅིག་སྦེ་ར་བཟོ་སྟེ་གིས་སྦེ་ཏེ་གནམ་མེད་ས་མེད་ལེགས་ཤོམ་སྦེ་ཏེ་མཛད་དེ་གིས་སྦེ་འདུག། འདི་ཚུ་ཏེ་ད་རིས་ནཱ་འགྲེམས་སྟོན་ཁང་ནང་ལུ་བྱོན་མི་འདི་ཚུ་ནཱ་བྱོན་པ་ཅིན་འདི་ཚུ་ཡང་ཏེ་མཐོང་སྣང་འདི་ཚུ་ཏེ་ནཱ་མཇལ་ཚུགས་ནི་མས་ཟེར་ཞུ་ནི་ལགས། ལགས་ད་མཇུག་ཅིག་ཨ་ནི་ཞུ་དགོ་པས་ལགས། ད་ད་རིས་མཐོང་སྣང་ནང་ལུ་ད་འགྲེམས་སྟོན་འབད་ས་གི་ནང་ལུ་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་ར་ད་མེ་ཌི་སིན་བུདྡྷ་ཟེར་ཏེ་ང་བཅས་ར་སངས་རྒྱས་སྨན་ལྷ་ཅིག་ཁོང་གི་ཁ་ཐུག་ལས་འདི་ཚུ་ཡང་ཏེ་བྲིས་ཏེ་གིས་སྦེ་འདུག། ཨ་ནི་འབདཝ་ད་ལུ་ད་ཨ་ནི་ཡང་རྒྱུ་ཆ་འདི་ཚུ་ག་ར་ཏེ་ང་བཅས་ར་ཏེ་ནེ་ཅུ་རལ་པི་ལེནཊསི་ཟེར་ཏེ་ང་བཅས་ར་ཏེ་བཟོ་ཆ་ལས་བརྟེན་ཏེ་གིས་སྦེ་བཟོ་བཟོ་བའི་གི་ཏེ་འདི་ཚུ་སྦེ་ཏེ་པར་རིས་དང་ཏེ་འདི་ཚུ་ཡང་ག་ར་ང་བཅས་ར་ཏེ་རང་བཞིན་གྱི་ཚོན་འདི་ཚུ་གནང་མི་གི་ལོ་རྒྱུས་ཚུ་མས། ད་ག་དེ་སྦེ་ཨིན་ན་ཨ་ནི་ཅིག་གསུང་གནང་ལགས། ཨ་ནི་ང་བཅས་ར་གི་ད་སྐུ་ཐང་བཟུམ་ཅིག་ཨིན་ལགས། ད་ང་བཅས་ད་ལྟོ་ང་བཅས་ར་གི་ཕྲེམ་ནང་བཙུགས་པའི་ད་ཏེ་སྐུ་ཐང་སྦེ་བརྩམས་པ་ཅིན་ཏེ་ད་བྱིན་རླབས་ཆེ་ཏོག་ཏོ་སྦེ་ར་མཇལ་འོང་ཟེར་ཞུ་ནི་ལགས། ད་སྤྱིར་བཏང་ང་བཅས་ཀྱི་ཚོན་ད་འདི་སྐུ་འབད་བ་ཅིན་ཏེ་ང་བཅས་ར་སངས་རྒྱས་སྨན་བླ་ཟེར་ཨིན་ལགས། སངས་རྒྱས་སྨན་བླ་འདི་ནང་དོ་ནི་ལས་ད་རེས་ནངས་པ་ང་བཅས་ར་གི་བཟོ་ཆ་གི་འཐག་མི་གི་ནང་ལུ་ཏེ་བཏང་སྦེ་ཞུ་ནི་ལགས། ད་འདི་བཏང་དགོ་མི་འདི་ཡང་ཏེ་ང་བཅས་ར་ཧེ་མ་ང་བཅས་ར་གི་ཏེ་ལྷ་ཁང་གཉིས་གསུམ་དེ་ཅིག་ནང་ལུ་མཇལ་ཡི་ལགས། སྐུ་ཐང་དང་ལྡེབས་རིས་འདི་ཚུ་ཡང་མཇལ་ཡི་ལགས། ཨ་ནི་ཚུ་འབདཝ་ད་ལུ་ཨ་ནི་འདི་ཚུ་མཇལ་འབདཝ་ད་ལུ་ཏེ་ནཱ་ང་བཅས་ར་བཟོ་ཆ་གི་འཐག་མི་གི་ནང་ལུ་ རས་གཞི་ནང་ལུ་སྦེ་ཏེ་སྐུ་ཐང་བཏང་བ་ཅིན་འདི་ནང་ལུ་གནམ་མེད་ས་མེད་སྤུས་ཚད་ཡོད་པ་ལུ་འདི་ཚོན་ཁ་དོག་ཡང་མ་ཡལ་བར་ཏེ་ཚོན་འདི་ཚུ་ཡང་ལེགས་ཤོམ་སྦེ་བཟུང་ཚུགས། འདི་ནང་དོན་ནི་ལས་ཏེ་རྒྱུ་འབད་དེ་འབད་རུང་ལེགས་ཤོམ་འབད་ནི་འདི་གིས་ཏེ་ང་བཅས་ར་གིས་མ་འདྲཝ་ཅིག་མཇལ་ཞིནམ་ལས་ཏེ་ང་བཅས་ཀྱི་ཁ་ཐུག་ལས་ཏེ་ང་ག་ཨིན་མི་འདི་ཚར་གཅིག་ལག་ལེན་འཐབ་དགོ་པས་ཟེར་མནོ་ཞིནམ་ལས་ཏེ་ཨ་ནི་སྐུ་ཐང་འདི་བཞེངས་པས་ཟེར་ཞུ་ནི་ཨིན་ལགས། ད་འདི་བཞེངས་དགོ་མི་གནད་དོན་འདི་ཡང་ད་ད་རེས་ནངས་པ་ང་བཅས་ར་གི་དུས་ཚུབ་དྲགས་ཏེ་ག་ར་ཏེ་ནད་ཡམས་མུ་གེ་འདི་ཚུ་ཐོན་མི་གི་དུས་བཟུམ་ཅིག་སྦེ་མཇལཝ་མས་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ར་གི་ད་གཟུགས་ཁ་ལུ་ཏེ་ང་བཅས་ག་ཨིནམ་ཅིག་སྦེ་ཏེ་ང་བཅས་ར་བཟོ་ཆ་གི་འཐག་མི་གི་སྒོ་འདི་གིས་འདི་འབད་རུང་ར་ང་བཅས་ར་གི་ནད་གཞི་འདི་ཚུ་དག་ནི་གི་ཏེ་འདི་ནུས་པ་འདི་ཚུ་ཡོད་ཟེར་ཨིན་ལགས། ད་ང་བཅས་ར་གི་བཟོ་ཆ་གི་འཐག་མི་གི་སྒོ་འདི་གིས་འབད་བ་ཅིན་དེ་བཟུམ་སྦེ་ད་འདི་ནང་ལུ་བཟོ་ཆ་གི་འཐག་མི་ནང་ལུ་ཏེ་སངས་རྒྱས་སྨན་བླ་འདི་བཞེངས་པ་ཅིན་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ད་ལྟོ་ཚུན་ཚོད་ཏེ་ནད་ཡམས་མུ་གེ་འདི་ཚུ་ཐོན་འདི་ནང་ལུ་སྟབས་མ་བདེཝ་ཏེ་དཀའ་ངལ་འདི་ཚུ་ག་ཅི་ཐོན་ཏེ་འབད་རུང་ར་འདི་གིས་དག་ཚུགས་ནི་གི་དོན་ལས་ཏེ་མནོ་བསམ་ཅིག་བཏང་། འདི་ནང་དོན་ནི་ལས་ང་བཅས་ར་སྔར་ང་བཅས་ར་ཕམ་འདི་ཚུ་གིས་གང་ལུ་ལག་ལེན་འཐབ་མི་འདི་ཚུ་ད་ལེགས་ཤོམ་སྦེ་ད་རྒྱུན་མ་ཆད་པར་འབད་ཞིནམ་ལས་ལག་ལེན་འཐབ་ནི་གི་དོན་ལུ་ཏེ་ང་བཅས་ར་གིས་སྨོན་ལམ་འདི་ཚུ་བཏབ་སྦེ་ད་ང་བཅས་ར་འགོ་ཐོག་དང་པ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་ད་ལོག་སྟེ་ར་ང་བཅས་ར་གི་ཏེ་བཟོ་ཆ་གི་འཐག་མི་གི་ཏེ་རས་གཞི་འདི་གུ་ཏེ་ང་བཅས་ར་གི་ཚོན་འདི་འབྲུག་རྒྱལ་ཁབ་ནང་ལས་བཏོན་འབད་ཞིནམ་ལས་ཏེ་ད་བརྒྱ་ཆ་ལས་བརྒྱ་སྦེ་ང་བཅས་ར་འབྲུག་རྒྱལ་ཁབ་ནང་ལས་ཐོན་མི་གི་ཏེ་ཐང་ཀ་སྦེ་ང་བཅས་ར་གིས་ཏེ་ངོས་ལེན་འབད་དེ་ཡོད་ཟེར་ཞུ་ནི་ཨིན་ལགས། ཏེ་འདི་ནང་ལུ་ང་བཅས་ར་གིས་ད་ཕྱི་ཁ་ལས་ནང་འདྲེན་འཐབ་པའི་གི་ཏེ་ཅ་ཆས་འདི་ཚུ་ཅི་ཡང་མེད་ལགས། ཨ་ནི་འབདཝ་ད་ལུ་ཏེ་ད་ག་ར་གི་ཁ་ཐུག་ལས་ཏེ་ད་ཨ་ནི་བཟུམ་ཅིག་ང་ར་རྐྱངམ་ཅིག་མེན་ལགས། ད་ལས་ཕར་ག་གིས་ཕྱག་ལཱ་གནང་སྟེ་འབད་རུང་ར་ཏེ་ང་བཅས་འབྲུག་ནང་འཁོད་ནང་ལས་ཐོན་མི་གི་རྒྱུ་ཆ་འདི་ཚུ་ལག་ལེན་འཐབ་པ་ཅིན་ང་བཅས་ཀྱི་དཔལ་འབྱོར་གོང་འཕེལ་ལུ་གནམ་མེད་ས་མེད་ཕན་ཐོགས་ནི་ཨིན་པས་ཟེར་ཞུ་ནི་ཨིན་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ནཱ་རང་བཞིན་ལས་བརྟེན་པའི་གི་ད་ང་བཅས་ར་གི་ཚོན་ཚུ་གི་སྐོར་ལས་ལོ་རྒྱུས་ཚུ་སླབ་སྦེ་འབདཝ་ད་ལུ་ཏེ་ད་ལྟོ་ག་ཅི་ག་ཅི་ར་འདུག་ཟེར་བ་ཅིན་ཏེ་ང་བཅས་ར་ས་ལས་བརྟེན་པའི་གི་ཚོན་རྡོ་ལས་བརྟེན་པའི་གི་ཚོན་དེ་ལས་ཤིང་ལས་བརྟེན་པའི་གི་ཚོན་འདི་ཚུ་རིགས་འདི་ཚུ་ནཱ་ཏེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ཁོང་གིས་ཏེ་བཟོ་དོ་ག་ཏེ་འདི་ཚུ་ང་བཅས་ཀྱིས་ནཱ་ལས་མར་འགྲེམས་སྟོན་ཅིག་འབད་དེ་གི་སྦེ་ཕུལ་འོང་ཟེར་ཞུ་ནི་ལགས། ལགས། འདིའི་སྐོར་ལས་ཅིག་གསུང་ནི་མས་ལགས། ཚོན་འདི་ཚུ་གི་སྐོར་ལས། ལགས་སོ་ལགས། ད་ང་བཅས་ཀྱི་ནང་ལུ་ཚོན་འབད་བ་ཅིན་ཨ་ནི་འབད་བ་ཅིན་འདི་ཏེ་ནཱ་ཨ་ནི་འབད་བ་ཅིན་ཤིང་གི་ཚོན་ཨིན་ཟེར་ཞུ་ནི་ལགས། ད་ཤིང་གི་ཚོན་ནང་ལུ་ཏེ་ང་བཅས་ཀྱི་ཤིང་ལྷམ་པ་ག་ཨིནམ་ཅིག་ཟེར་བ་ཅིན་འདི་མ་པ་ལྷམ་པ་འདི་ལེ་ཤ་ར་ཡོད་ལགས། ཨིན་དེ་ར་འབད་རུང་ད་ལྟོ་ང་བཅས་ཀྱི་འགྲེམས་སྟོན་ནང་ལུ་སྦེ་ང་བཅས་ཀྱི་ད་ཤིང་འབད་བ་ཅིན་འདི་ད་ལྟག་ཀོ་ཤིང་ནང་ལས་ཐོན་མི་དང་རྩི་དེ་ལས་ང་བཅས་ཀྱི་ཙན་དན་ཤིང་དེ་ལས་ཨེ་ཏོ་མེ་ཏོ་ཤིང་ནང་ལས་ཐོན་མི་གི་ཚོན་ཙང་ཙང་ཡོད་ཟེར་ཞུ་ནི་ལགས། ད་ཚོན་འདི་ཚུ་ག་ར་ད་ཤིང་གི་རྒྱུ་ལེགས་ཤོམ་ཙང་ཙང་ནང་ལས་སྦེ་བཏོན་ཏེ་གི་ཚོན་ཨིན་ལགས། ད་ཨ་ནི་འབད་བ་ཅིན་འདི་ང་བཅས་ཀྱི་ལྟག་ཀོ་ཤིང་ནང་ལས་ཐོན་མི་གི་ཚོན་ཨིན་ཟེར་ཞུ་ནི་ལགས། ད་ཨ་ནི་འབད་བ་ཅིན་ང་བཅས་ཀྱི་རྩི་ནང་ལས་ཨིན་ལགས། ཏེ་ང་བཅས་ར་གི་རམ་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་རམ་ཟེར་མི་འདི་ང་བཅས་ར་གི་ད་ཨིང་སྐད་ནང་འབད་བ་ཅིན་ཨིན་ཌི་གོ་ཟེར་སླབ་དེ་ལགས། ཨ་ནི་འབདཝ་ད་ལུ་རམ་ནང་ལས་ཐོན་མི་གི་ཚོན་ཨིན་ཟེར་ཞུ་ནི་ལགས། ད་སྤྱིར་བཏང་ང་བཅས་ནང་ལུ་ཚོན་ད་ལྷམ་པ་ག་ར་ང་བཅས་ར་གི་ཐང་ཀ་ནང་ལུ་ག་ར་འཚམས་སྦེ་བཟོ་བའི་ཞུ་ནི་ལགས། ཏེ་ད་ང་བཅས་ཀྱི་ད་ཤིང་གི་ནང་ལས་ཚོན་ཀ་ར་འདི་ཐོན་འོང་ག་ཟེར་བ་ཅིན་ཚོན་ཀ་ར་མི་ཐོན་མས་ལགས། ད་ཚོན་ཀ་ར་འདི་འབད་བ་ཅིན་ས་ནང་ལས་ཐོན་ནི་གི་ཚོན་ཨིན་ཟེར་ཞུ་ནི་ལགས། ཏེ་ང་བཅས་ཀྱི་ཐང་ཀ་བཏངམ་ད་ལུ་ཏེ་ཀ་ར་འདི་ཏེ་ས་ཚོན་སྦེ་ལག་ལེན་འཐབ་དོ་ཟེར་ཞུ་ནི་ལགས། ཏེ་ད་ཨ་ནི་འབད་བ་ཅིན་ང་བཅས་ཀྱི་རྡོ་ཚོན་ཨིན་ལགས། ད་རྡོ་འདི་ཚུ་ག་ར་ང་བཅས་ར་གིས་ད་ཕྱི་ཁ་ལས་ནང་འདྲེན་འཐབ་འཐབ་ཀྱི་རྡོ་ཅིག་ཡང་མེད་ལགས། ཏེ་ང་ར་གི་ཆ་རོགས་རིག་འཛིན་རྡོ་རྗེ་གི་ཁ་ཐུག་ལས་རོགས་ག་ར་རོགས་ང་བཅས་འབྲུག་ནང་འཁོད་ནང་ལས་ཏེ་འབྲུག་གི་རྫོང་ཁག་ཁལ་གཅིག་དེ་ཅིག་སྐོར་ར་རྐྱབ། འདི་ནང་ལས་ཚོན་འདི་ཚུ་རྡོ་འདི་ཚུ་བསྡུ་ལེན་འབད། ཏེ་ད་རྡོ་འདི་ཚུ་བསྡུ་ལེན་འབདཝ་ད་ལུ་ཡང་ང་བཅས་ཀྱིས་ད་འཐུ་འཐུ་ར་འབད་ཞིནམ་ལས་ཚར་གཅིག་བསྡུ་འབད་ཞིནམ་ལས་ད་མ་པ་ལས་མང་མང་མེདཔ་གི་རྡོ་མེན་པར་འབད་ཞིནམ་ལས་སྤྱིར་བཏང་ང་བཅས་ར་གི་ལོ་ངོ་ཁལ་གཅིག་ཨ་ནེམ་ཅིག་ནང་ལུ་ད་ཨ་ནེམ་ཅིག་ཚུན་ཚོད་ལང་ནི་མས་ཟེར་བའི་མནོ་བསམ་བཏང་མི་གི་རྡོ་འདི་ཙང་ཙང་ར་ཨིན་ཟེར་ཞུ་ནི་ལགས། ཨ་ནི་རྡོ་འདི་ཚུ་ག་ར་ང་བཅས་ར་གི་རྫོང་འབྲུག་རྒྱལ་ཁབ་འབྲུག་ནང་འཁོད་ནང་ལས་ར་ཐོན། འདི་ནང་ལུ་ཚོན་འདི་ཚུ་ག་ར་ང་བཅས་ར་གི་ཏེ་སྔར་ང་བཅས་ར་གི་ཕམ་འདི་ཚུ་གི་སྒང་ལུ་ག་དེ་སྦེ་བཟོ་དོ་ག་ཨ་ནི་ལག་ལེན་འཐབ་སྦེ་བཟོ་ཞིནམ་ལས་ཏེ་ད་ཐང་ཀ་འདི་ཚུ་ག་ར་སྐུ་ཐང་འདི་ཚུ་ག་ར་ཏེ་རྡོ་ཚོན་ཙང་ཙང་ལག་ལེན་འཐབ་སྦེ་ཏེ་འགྲེམས་སྟོན་ནང་ལུ་འགྲེམས་སྟོན་ཁང་ནང་ལུ་བཙུགས་པས་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས་ལགས། ཏེ་ད་རིས་ནཱ་གི་ཁ་ཐུག་ལས་ད་ཨ་ནི་བཟུམ་མའི་གི་ང་བཅས་ར་ཏེ་ས་གཏེར་དང་རྡོ་གཏེར་དེ་ལས་ང་བཅས་ར་ཤིང་ལས་བཟོ་བཟོ་བའི་གི་ཚོན་འདི་ཚུ་ཐོན་སྦེ་འབདཝ་ད་ལུ་འདི་ཚུ་བསགས་བཞག་ཚུགས་པས་ལགས། ཡང་ཅིན་ཕར་ལས་ལེནམ་ཅིག་ར་འདི་ཚུ་དེ་ལས་པར་རིས་འབྲི་ནི་དང་རི་མོ་བཀོད་ནི་འདི་ཚུ་འགོ་བཙུགས་ག། ཡང་ཅིན་འདི་ཚུ་ལོ་ལོ་སྦེ་ར་བསགས་བཞག་ནི་གི་དུས་ཚོད་འདི་ཚུ་ག་དེ་སྦེ་འགོར་འོང་ག། ག་དེ་སྦེ་འབད་དགོཔ་ལགས་ཨ་ནི་ཚུ་ལགས། ད་ང་བཅས་ཀྱི་ནང་ལུ་ཏེ་ད་ཚོན་འདི་ཚུ་ད་ལྟོ་བཟོ་ལག་ལེན་འདི་ཚུ་འཐབ་འཐབ་འབདཝ་ད་ལུ་ཏེ་ང་བཅས་ར་གི་ད་འདི་ནང་ལུ་རྒྱུ་ཆ་ར་ཡོད་ཞིནམ་ལས་ཏེ་རྒྱུ་ཆ་འདི་ག་དེམ་ཅིག་ལོ་200 300 བཞག་སྟེ་འབད་རུང་ར་ང་བཅས་རྡོ་དང་ཤིང་ལུ་ཏེ་མེདཔ་འགྱོ་ནི་ཟེར་མེད་ལགས། ད་ཨ་ནི་འབད་ནི་འདི་གིས་ང་བཅས་ར་གི་ཏེ་རང་བཞིན་ལས་ཐོན་པའི་ཚོན་འབད་ནི་འདི་གིས་ཚོན་བཟོ་ཞིནམ་ལས་ཡང་ང་བཅས་ར་གིས་ད་ཧོད་ཅིག་ནང་ལུ་བརྡེག་བཞག་པ་ཅིན་འདི་ཚོན་གྱིས་ཏེ་ང་བཅས་ར་གིས་ལག་ལེན་མ་འཐབ་མ་འཐབ་ཚུན་ཚོད་བཞག། འདི་ལག་ལེན་འཐབ་པའི་སྒང་ལས་ད་རུང་ཚོན་ཁ་དོག་འདི་ཅོག་འཐདཔ་སྦེ་ར་འགྱོ་འོང་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གིས་འདི་ནང་ལུ་ལག་ལེན་འཐབ་འཐབ་ད་ལུ་འཐབ་སྟེ་མ་འཐབ་སྟེ་འབད་རུང་ར་འདི་ནང་ལུ་ཆུ་འདི་ཚུ་བླུགས་བཞག། ང་བཅས་ར་གིས་ག་དེ་སྦེ་བཞགཔ་ཅིག་ཏེ་ཚོན་ལུ་འགྱུར་བ་མེད་ཟེར་ཞུ་ནི་ལགས། ག་ར་གཙང་ཏོག་ཏོ་སྦེ་ཏེ་སྔར་ག་ཨིནམ་སྦེ་ར་སྡོད་འོང་ལགས། ད་ཨ་ནི་འབདཝ་ད་ལུ་རང་བཞིན་ ཤིང་ལས་ཐོན་མི་གི་ཚོན་འདི་རུང་ཁྱད་པར་ཅིག་ཨ་ནི་ཨིན་ཟེར་ཞུ་ནི་ལགས། འདི་ནང་ལུ་འདི་རུང་ཏེ་ང་བཅས་ཁ་དོག་ཅིག་ཕར་བཞག་ལགས། ད་འདི་ནང་ལུ་རྫས་འགྱུར་ལ་སོགས་ཨ་ནི་ནང་འདྲེན་འཐབ་པའི་གི་ཚོན་འདི་ཚུ་འབད་བ་ཅིན་ཏེ་ཁ་དོག་སོགས་འདི་ནང་ལུ་ཏེ་དུས་ཡུན་ཅིག་ཡོད་ལགས། ཁོང་གིས་ད་དུས་ཚོད་ཨ་ནེམ་ཅིག་ནང་ལུ་མེདཔ་འགྱོ་འོང་ཟེར། ད་ཨ་ནི་བཟུམ་འདི་ཚུ་དུས་ཚོད་འདི་ཚུ་ག་ཅི་ཡང་མེད་ཟེར་ཞུ་ནི་ལགས། ག་ར་ང་བཅས་ར་གིས་ཏེ་ནམ་དགོཔ་ཅིག་ལག་ལེན་འཐབ་ཆོག་ཆོག། ཏེ་ག་དེམ་ཅིག་ཚུན་ཚོད་བཞགཔ་ཅིག་ཏེ་འདི་ནང་ལུ་ཏེ་ཡུན་བརྟན་སྦེ་གནས་ཚུགས་པའི་གི་ཚོན་ཅིག་སྦེ་ཏེ་ཆ་བཞག་དོ་ཟེར་ཞུ་ནི་ལགས། ད་རིས་འགྲེམས་སྟོན་གྱི་ལས་རིམ་འདི་སྤྱི་ཟླ་2པའི་སྤྱི་ཚེས་3གནམ་ལོ་2023ཚུན་ཚོད་མི་མང་གི་དོན་ལས་སྒོ་ཕྱེ་སྟེ་བཞག་ནི་ཨིནམ་ད་རྒྱལ་འཛིན་ཐག་རིང་སློབ་སྡེ་ནང་ལས་འགོ་འདྲེན་འཐབ་མི་ཚུ་གིས་སླབ་དོ་བཟུམ་འབད་བ་ཅིན་དེ་བཟུམ་གྱི་འགྲེམས་སྟོན་འདི་གིས་རྒྱལ་ཁབ་ནང་འཁོད་ཀྱི་རི་མོ་དང་སྒྱུ་རྩལ་མཁནམ་ཚུ་ལུ་རྒྱབ་སྐྱོར་དང་སེམས་ཤུགས་དེ་ལས་འགྲེམས་སྟོན་འབད་ནིའི་གོ་སྐབས་ཚུ་བྱིན་ནི་ལུ་དམིགས་ཏེ་ཨིན་ཟེར་བཤད་ཅི། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ཆུ་ཁ་རྫོང་ཁག་བསམ་འཕེལ་གླིང་རྒེད་འོག་ཕུར་པ་གླིང་གཡུས་ཚན་དང་གསར་སྤང་རྫོང་ཁག་ཤོམ་སྤང་ཁ་རྒེད་འོག་དར་རྒྱས་ཐང་གཡུས་ཚན་ནང་ལུ་ཨེཕ་རི་ཀན་སུའིན་ཕི་བར་ཐོན་ཡོདཔ་ཨིན་མས། ཨེཕ་རི་ཀན་སུའིན་ཕི་བར་འདི་འཇམ་ཏོང་ཏོ་སྦེ་འབུ་བའི་ཕགཔ་གི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་འབྱུང་ནི་གི་ཉེན་ཁ་ཡོད་ཟེར་ཨིནམ་ད་ནད་གཞི་ཐོབ་ཡོད་པའི་ཕགཔ་དང་དེའི་ཐོན་སྐྱེད་དེ་ལས་གསོ་སྐྱོང་ཁང་གི་ཅ་ཆས་ཚུ་ལུ་འབུ་འོང་ཟེར་མས། ད་ལྟོ་ནད་གཞི་འདི་གི་སྨན་བཅོས་དང་ཁབ་ཚུ་མེདཔ་ལས་ཕགཔ་གསོ་སྐྱོང་འཐབ་མི་ཚུ་གི་དཔལ་འབྱོར་ལུ་ཐོ་ཕོག་ནི་ཨིནམ་ལས་སོ་ནམ་དང་སྒོ་ནོར་ལྷན་ཁག་གིས་རྒྱ་གར་རྒྱལ་ཁབ་ནང་ལས་ཕགཔ་དང་དེའི་ཐོན་སྐྱེད་ཚུ་ནང་འདྲེན་འཐབ་མི་ཆོག་ནི་ཨིན་པའི་ཁྱབ་བསྒྲགས་འབད་དེ་ར་ཡོད་རུང་ནད་གཞི་འདི་རྒྱལ་ཁབ་ཀྱི་ལྷོ་ཕྱོགས་རྫོང་ཁག་ཚུ་ནང་ལུ་ལེ་ཤ་སྦེ་ར་ཁྱབ་སྤེལ་འགྱོ་དོ་ཡོདཔ་ཨིན་མས། དེ་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་ལུ་བརྟེན་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཐོན་དོ་ཡོདཔ་ཨིན་མས། རྒྱལ་ཁབ་ནང་སྤྱི་ལོ་2022སྤྱི་ཟླ་11པ་ལས་འགོ་བཙུགས་ད་རེས་འབདཝ་ད་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་ཚུ་ལུ་ཉེས་བྱ་དངུལ་ཀྲམ་ས་ཡ་4མ་ལངམ་ཅིག་བཀལ་ཏེ་ཡོདཔ་ཨིན་མས། ཏེ་ང་བཅས་རའི་རྒྱལ་ཁབ་ནང་རྒྱ་གར་རྒྱལ་ཁབ་ནང་ལས་ཕགཔ་དང་དེའི་ཐོན་སྐྱེད་ཚུ་སྤྱི་ལོ་2022སྤྱི་ཟླ་7པའི་སྤྱི་ཚེས་27ལས་ར་ནང་འདྲེན་འཐབ་ནི་བཀག་ཆ་འབད་ཡོདཔ་མ་ཚད་ལྷན་ཁག་གིས་ནད་གཞི་འདིའི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ར་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ཨིན་མས། དེ་འབདཝ་ལས་ཁྱབ་བསྒྲགས་འདི་འབད་བའི་ཉིནམ་ལས་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ཉེས་བྱ་བཀལ་ནི་ཟེར་ཨིནམ་མ་ཚད་ཚོང་གི་ཆོག་ཐམ་ཚུ་ཡང་ཆ་མེད་བཏང་ནི་ཟེར་ཨིན་པའི་དྲན་སྐུལ་འབདཝ་ཨིན་མས། དེ་དང་གཅིག་ཁར་རང་སོའི་ཕགཔ་གསོ་སྐྱོང་ཁང་ཚུ་ནང་ལུ་ཉེན་སྲུང་གི་འགན་ཁུར་ཚུ་ཡང་ཕགཔ་གསོ་སྐྱོང་འཐབ་མི་རང་གིས་རང་འབད་དགོ་ཟེར་ཨིནམ་ད་ག་དེ་ཅིག་སྦེ་ཁྱོད་རའི་ཕགཔ་གསོ་སྐྱོང་ཁང་ནང་ལས་ནད་གཞི་རེ་ཐོན་པ་ཅིན་ལྷན་ཁག་གི་ཧོངས་ལས་རྒུད་འཐུས་ཚུ་ཡང་མི་བྱིན་ནི་ཨིན་པའི་ཁྱབ་བསྒྲགས་འབདཝ་ཨིན་མས། ཏེ་མི་མང་ཡོངས་ཀྱིས་ཕགཔ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ཚུ་ནང་འདྲེན་འཐབ་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ན་1555དང་1244ནང་ལུ་འབྲེལ་བ་མཛད་གནང་ཟེར་མས། རྒྱལ་གཞུང་ལྟ་བཤལ་དང་མགྲོན་ཁང་ཚོགས་སྡེ་གིས་གསལ་བསྒྲགས་འབད་མི་ནང་སློབ་དུས་2023ལོའི་དོན་ལུ་ལྟ་བཤལ་དང་མགྲོན་ཁང་ནང་གཙུག་ལག་འོག་མའི་ཤེས་ཚད་ལག་ཁྱེར་གྱི་དོན་ལུ་55000དང་བུཚ་25གི་ས་སྟོང་ཡོདཔ་ལས་འཛུལ་ཞུགས་འདི་སྤྱི་ཟླ་4པའི་སྤྱི་ཚེས་25ལས་སྤྱི་ཟླ་5པའི་སྤྱི་ཚེས་8ཚུན་འགོ་འདྲེན་འཐབ་ནི་ཨིན་ཟེར་ཨིན་མས། དེ་འབདཝ་ལས་སློབ་དུས་2021དང་2022ལོའི་ནང་ཨིང་སྐད་ནང་སྐུགས་ཚད་དམའ་ཤོས་བརྒྱ་ཆ་50ཐོབ་སྟེ་སློབ་རིམ་12པ་མཐར་འཁྱོལ་མི་ཚུ་གིས་www.rith.edu.bt དང་www.tourism.gov.bt གི་ཐོག་ལུ་ཐོ་བཀོད་འབད་གནང་ཟེར་ཨིན་མས། ཁྱད་ཚད་ལྡན་མི་འབྲུག་མི་ངོ་སྤྲོད་ལག་ཁྱེར་ཚུ་དུས་མཐུན་སྦེ་འཆང་ཡོད་མི་ཚུ་གིས་ཐོ་བཀོད་ཀྱི་ཚེས་གྲངས་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་གཙུག་སྡེ་དང་གཅིག་ཁར་ཀླད་ཀོར་2331272ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བུམ་ཐང་མཁར་ཆུ་གྲྭ་ཚང་ནང་ལུ་འཕྲལ་ར་དགོ་པའི་ཨིང་སྐད་སློབ་དཔོན་གཉིས་ཀྱི་ས་སྟོང་ཡོདཔ་ད་གོ་སྐབས་འདི་ཡང་དགོས་མཁོའི་སྦྱོང་བརྡར་ཡོད་མི་ཕོ་སྐྱེས་ཚུ་ལུ་བྱིན་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17117484གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་7པའི་སྤྱི་ཚེས་5ལས་15ཚུན་ལ་དྭགས་ལུ་གནས་སྐོར་འཁྱིད་ནི་དང་སྤྱི་ཟླ་8པའི་སྤྱི་ཚེས་5ལས་16ཚུན་ཧ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་ཤོག་འཛིན་དང་སྣུམ་འཁོར་འགྲོ་འགྲུལ་ངན་སྤྱོད་སྡོད་གནས་བཟའ་འཐུང་ཚུ་ལས་སྡེའི་ཧོངས་ལས་འགོ་འདྲེན་འཐབ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་176་1135དང་776་1135ཡང་ན་གློག་འཕྲིན་ཁ་བྱང་drukcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལས་འཛིན་གྱི་འགོ་འདྲེན་ཐོག་ཆུ་ཁ་ཟངས་མདོག་དཔལ་རི་ལུ་ལོ་ལྟར་སྒྲུབ་ཆེན་དང་འབྲེལ་བཛྲ་གུ་རུ་དུང་སྒྲུབ་ཐེངས་12པ་དེ་རང་ཟླ་3པའི་ཚེས་10ལས་20 སྤྱི་ཟླ་4པའི་སྤྱི་ཚེས་30ལས་སྤྱི་ཟླ་5པའི་སྤྱི་ཚེས་10ཚུན་ཉིན་གྲངས་11གི་རིང་ལུ་སྤྱིར་འགྲོ་བ་རིགས་དྲུག་སེམས་ཅན་དང་འབྲུག་གི་རྩ་བ་གསུམ་ལྷག་པར་དུ་གློག་མེ་འཕྲུལ་ཁང་དང་གློག་མེ་ལས་འགུལ་ཚུ་གི་སྐུ་རིམ་ལུ་དམིགས་ཏེ་སྒྲུབ་གནང་ནི་ཟེར་ཨིན་མས། དེ་འབདཝ་ལས་བཛྲ་གུ་རུ་བྱམས་པ་མཇལ་ནི་གི་ཐུགས་འདོད་ཡོད་མི་དད་མོས་ཅན་ཚུ་རང་ཟླ་3པའི་གི་ཚེས་9 སྤྱི་ཟླ་4པའི་སྤྱི་ཚེས་29གི་ཕྱི་རུ་རང་སོའི་ཞལ་ཆས་དང་ཞལ་རས་གཟིམ་ཆས་ཚུ་བསྣམས་ཏེ་ཆུ་ཁ་ཟངས་མདོག་དཔལ་རི་ས་ཁོངས་ནང་ལུ་ལྷོདཔ་སྦེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17681673དང་17333646ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོ་ཡི་དོན་ལུ་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤདཔ་གསུམ་དེ་ལས་རེ་ཌིའོ་ཡི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤདཔ་གསུམ་གྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སློབ་རིམ་10པ་དང་12པ་དེ་ལས་མཐོ་རིམ་ཤེས་ཚད་ནང་ལུ་ཉུང་ཤོས་སྐུགས་ཚད་བརྒྱ་ཆ་60ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ན་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བྷུ་ཊཱན་ཨི་སུ་ཛུ་མོ་ཊརསི་གིས་སྤྱི་ཟླ་4པའི་སྤྱི་ཚེས་24ལས་26ཚུན་དགེ་ལེགས་ཕུག་གི་ས་གནས་ཇི་ཌི་ཤ་ར་ནམ་སྣུམ་འཁོར་བཅོ་ཁང་དང་ཨིན་ཌསི་ཊི་རི་ཡལ་སར་བིསི་སེན་ཊར་ལུ་རོཌ་ཤོ་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་དགེ་ལེགས་ཕུག་དང་ཉེ་འདབས་ཀྱི་ས་གནས་ཚུ་ནང་ལུ་སྡོད་མི་ཚུ་གིས་རང་སོའི་སྣུམ་འཁོར་གྱི་ཞབས་ཏོག་དགོ་འདོད་ཡོད་པ་ཅིན་བྱོན་གནང་ཟེར་ཨིནམ་མ་ཚད་དེ་གི་སྐབས་ལུ་ཨེསི་ཀེབ་ཧའི་རའིཌ་འཁོར་ལྔ་གི་གོ་སྐབས་ཡང་ཕུལ་ནི་ཟེར་ཨིན་མས། དེ་གིས་ཡང་མ་ཚད་པར་སྤྲོ་བ་ཡོད་མི་ངོ་རྐྱང་ཚུ་གིས་སྣུམ་འཁོར་ཨེསི་ཀེབ་ཧའི་རའིཌ་དེ་གི་སྐོར་ལས་ཤེས་ཐབས་ལུ་བརྟག་ཞིབ་ཀྱི་དོན་ལུ་སྣུམ་འཁོར་ཚུ་བཏང་ནི་ཡང་ཐོབ་ནི་ཨིན་པས། སྣུམ་འཁོར་ཞབས་ཏོག་ལེན་པའི་སྐབས་ལེན་མི་གླ་ཆ་བརྒྱ་ཆ་20དེ་ཅིག་མར་ཕབ་འབད་ནི་དང་སོར་ཆས་ཚུ་ལུ་ཡང་བརྒྱ་ཆ་10མར་ཕབ་དེ་ལས་བརྟག་ཞིབ་ཚུ་སྟོང་པ་སྦེ་བྱིན་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17884057དང་17980569དེ་ལས་bhutanisuzu@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལག་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་2330787དང་330788ཡང་ན་གློག་འཕྲིན་ཁ་བྱང་tdawa@moice.gov.bt དང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ས་སྣུམ་གྱི་རིན་དང་ཚོད་བསྲེ་གི་རིན། དེ་བཟུམ་སྦེ་བཟའ་ཆས་ཚོང་ཁང་ནང་བཟའ་ཆས་ཀྱི་རིན་སྤྲོད་ནི་དང་། ཟ་ཁང་ནང་ལུ་བཟའ་འཐུང་གི་རིན་སྤྲོད་ནི་ཚུ་ག་ར་འབྲུག་གོང་འཕེལ་དངུལ་ཁང་གི་NQRལག་ལེན་ཐོག་སྤྲོད་བཏུབ་ཨིན། དེ་མ་ཚད་མ་དངུལ་མེད་མི་དཔེར་ན་སློབ་ཕྲུག་བཟུམ་ཅིག་འབད་བ་ཅིན་ཚོང་ཁང་ནང་ལས་རང་ལུ་དགོ་མི་ཅ་ཆས་ཚུ་ལེན་ཞིནམ་ན་ཚོང་ཁང་དེ་ནང་གི་QRཀོཌ་དེ་པར་བཏབ་སྦེ་གེ་ལ་རི་བརྒྱུད་དེ་རང་གི་ཕམ་སྤུན་ཆ་ཚུ་ལུ་བཏང་བའི་ཤུལ་ལུ་ཕམ་སྤུན་ཆ་ཚུ་གིས་QRཀོཌ་དེ་ལག་ལེན་ཐོག་རིན་གོང་ཚུ་ས་གནས་ག་ཏེ་ལས་འབད་རུང་སྤྲོད་བཏུབ་ཨིན། དེ་འབདཝ་ལས་འབྲུག་གོང་འཕེལ་དངུལ་ཁང་གི་NQRའདི་ལག་ལེན་འཐབ་གནང་ཟེར་ཞུ་ནི། ཨོཾ། སོ་སྟེ། སྒྱུ་མའི་སེམས་ཀྱིས་དེ་ལུ་ཕྱག་རྒྱ་བྱེད། རང་བབས་རང་ངོ་ཤེས་པའི་ཉམས་ལེན་གྱིས། ཟུང་འཇུག་གྲུབ་པའི་ས་ལ་གཤེགས་མཛད་པ། འདྲེན་མཆོག་ཨོ་རྒྱན་བསྟན་འཛིན་ཞབས་བརྟན་གསོལ། སྐུ་བཞི་སེམས་ལ་རྫོགས་པའི་བྱིན་ཆེན་གྱིས། སྐལ་ལྡན་གདུལ་བྱའི་ཚོགས་ཀྱི་རྒྱུད་སྨིན་ཏེ། ཅི་བཞེད་ཀུན་འགྲུབ་ལམ་བཟང་སྟོན་བཞིན་དུ། གསང་གསུམ་རྡོ་རྗེ་ངོ་བོ་ཞབས་བརྟན་གསོལ། དེ་ལྟར་གསོལ་བཏབ་བསླུ་མེད་རྟེན་འབྱུང་མཐུས། བདག་ཅག་རང་བཞིན་ཡོངས་ཤེས་རྣལ་འབྱོར་མ། སྣང་སྲིད་བླ་མར་ཤར་བའི་མོས་གུས་ཀྱིས། འཕོ་མེད་བདེ་བ་ཆེན་པོའི་ས་ཐོབ་ཤོག། སྤ་རོ་རིན་སྤུངས་རྫོང་འདི་དུས་རབས་15པའི་ནང་ལུ་སྤ་རོ་ལུང་གཤོང་གི་མི་སེར་དེ་ཚུ་གིས་ཧུམ་རིལ་ཟེར་བའི་གི་བྱག་འདི་ཕ་ཇོ་འབྲུག་སྒོམ་ཞིག་པོའི་གི་གདུང་བརྒྱུད་བླམ་དུང་དུང་རྒྱལ་ཟེར་མི་ལུ་ཕུལ་ཞིནམ་ལས་ལྷ་ཁང་ཆུང་ཀུ་ཅིག་བཞེངས་ཞིནམ་ལས་ཤུལ་ལས་ཐོག་ཚད་ལྔ་འབད་མི་གི་ཧུམ་རིལ་རྫོང་ཟེར་མི་འདི་བཞེངས་གནང་ཡོདཔ་ཨིན་པས། དེ་ལས་དུས་རབས་17པའི་ནང་ལུ་ཧུམ་རིལ་གྱི་མི་སེར་འབྱོར་པ་དང་ལྡན་མི་དེ་ཚུ་གིས་རྫོང་འདི་འབྲུག་པའི་གདུང་བརྒྱུད་ཞབས་དྲུང་ངག་དབང་རྣམ་རྒྱལ་མཆོག་ལུ་ཕུལ་ཡོདཔ་ཨིན་པས། དེ་ལས་སྤྱི་ལོ་1644ལུ་ཞབས་དྲུང་རིན་པོ་ཆེ་གིས་རྫོང་འདི་དེ་ཞིནམ་ལས་ལོ་བཞི་ནི་གི་གཞི་འགྱམ་བཙུགས་གནང་སྟེ་སྦེ་ཡོདཔ་ད་སྤྱི་ལོ་1646ལུ་རྫོང་འདི་འབྲུག་པའི་གི་རྟེན་འབྲེལ་དང་བཅས་པའི་མིང་ཡང་རིན་སྤུངས་རྫོང་ཟེར་བཏགས་གནང་སྟེ་སྦེ་ཡོད་མི་འདི་ད་རེས་ནངས་པ་སྤ་རོ་རབ་སྡེ་གྲྭ་ཚང་གི་བཞུགས་གནས་དང་རྫོང་ཁག་བདག་སྐྱོང་གི་ཕྱག་ལཱ་གནང་ས་དེ་ལས་རྒེད་འོག་10གི་ལྟེ་བ་ཅིག་སྦེ་ལག་ལེན་འཐབ་དོ་ཡོད་པའི་ཁར་ལུ་ཕྱིའི་ལྟ་བཤལཔ་ཚུ་འོང་ས་གི་ལྟེ་བ་ཅིག་དང་སྤ་རོ་བར་སྐོར་ཚོ་དྲུག་གི་མི་སེར་ཚུ་གིས་ཕྱག་དང་མཆོད་པ་ཕུལ་ས་གི་རྫོང་གཞིས་གཙོ་བོ་ཅིག་སྦེ་མཇལ་ནི་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་བཅུད་བསྡུས་འདི་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ནང་ལུ་ཕག་ཤ་ནང་འདྲེན་འཐབ་ནི་འདི་བཀག་ཆ་འབད་དེ་ཡོད་རུང་ལྷོ་ཕྱོགས་རྫོང་ཁག་ཚུ་ནང་ལུ་ཨེཕ་རི་ཀཱན་སུ་ཝའིན་ཕི་ཝར་ཟེར་མི་ཕག་ནད་ཐོན་ཏེ་ཡོད་པའི་སྙན་ཞུ་ཚུ་འཕྲལ་འཕྲལ་ར་ཐོན་དོ་ཡོདཔ་ཨིན་མས། གློག་མེ་དང་ཡོངས་འབྲེལ་གྱི་རྒྱུན་ལམ་ཚུ་བརྟན་ཏོག་ཏོ་ཅིག་མེད་དེ་འབད་རུང་མགར་ས་རྫོང་ཁག་གི་སློབ་གྲྭ་ག་ར་གི་ནང་ལུ་ཀོཌ་མང་ཀི་གི་ལས་རིམ་འགོ་བཙུགས་ནུག། ད་གནས་ཚུལ་ཁ་གསལ། རྒྱལ་ཁབ་ནང་ལུ་ཕག་ཤ་ནང་འདྲེན་འཐབ་ནི་འདི་བཀག་ཆ་འབད་དེ་ཡོད་རུང་ལྷོ་ཕྱོགས་རྫོང་ཁག་ཚུ་ནང་ལུ་ཨེཕ་རི་ཀན་སུའིན་ཕི་བར་ཟེར་མི་ཕག་ནད་ཐོན་ཏེ་ཡོད་པའི་སྙན་ཞུ་ཚུ་འཕྲལ་འཕྲལ་ར་ཐོན་དོ་ཡོདཔ་ཨིན་མས། ཏེ་སྤྱི་ལོ་2021ལས་ད་ལྟོ་ཚུན་ཚོད་ཕག་ནད་ཁག་དགུ་ཐོན་མི་ཚུ་འཛིན་སྐྱོང་འབད་ནི་དང་ཉམས་རྒུད་བྱུང་མི་ཚུ་ལུ་རྒུད་འཐུས་སྤྲོད་ནི་གི་དོན་ལས་གཞུང་གིས་འགྲོ་སོང་དངུལ་ཀྲམ་ས་ཡ་30མ་ལངམ་ཅིག་བཏང་ནུག། ཨེཕ་རི་ཀན་སུའིན་ཕི་བར་ཟེར་མི་ཕག་ནད་འདི་ཡུལ་ཕག་དང་རི་ཕག་གཉིས་ཆ་ར་ལུ་མགྱོགས་སུ་ཅིག་སྦེ་འབོ་དོ་ཡོདཔ་ལས་ནད་གཞི་འདི་གིས་ཕགཔ་ཚུ་ན་ནི་དང་ཤི་རྐྱེན་ཡང་འབྱུང་དོ་ཡོདཔ་ཨིན་མས། ཏེ་སྒོ་ནོར་དྲུང་འཚོ་ཚུ་གིས་སླབ་མི་ནང་ད་རེས་ནད་གཞི་འདི་ལུ་སྨན་ཁབ་དང་ཡང་ཅིན་སྨན་བཅོས་འདི་ཟེརཝ་ཅིག་ག་ནི་ཡང་མེད་ཟེར་བཤད་ཅི། ཆུ་ཁ་རྫོང་ཁག་བསམ་འཕེལ་གླིང་རྒེད་འོག་ཕུར་པ་གླིང་གཡུས་ཚན་ནང་འཕྲལ་ཁམས་ཅིག་ཁར་ཕག་ནད་ཐོན་མི་འདི་རྩིས་ཏེ་ད་ལྟོ་ཚུན་ཚོད་ལྷོ་ཕྱོགས་རྫོང་ཁག་ཚུ་ནང་ཕག་ནད་ཁག་དགུ་ཐོན་ཡོད་པའི་སྙན་ཞུ་ཡོདཔ་ཨིན་མས། ཏེ་གཡུས་ཚན་འདི་ནང་ཕག་ནད་ཐོན་ཡོད་པའི་སྐོར་ལས་གཟའ་སྤེནམ་གི་ཚེ་ཕགཔ་ཅིག་ཤི་བའི་ཤུལ་མ་ཧ་གོ་སྟེ་ཡོདཔ་ད་དེ་ལས་ཚུར་འགོ་དཔོན་ཚུ་གིས་ནད་གཞི་འདི་བཀག་ནི་གི་དོན་ལས་ཕགཔ་10དེ་ཅིག་བསད་ནུག། ནད་གཞི་བཀག་ནི་གི་དོན་དུ་ལུ་ཐབས་ལམ་འདི་ཚུ་མ་འགྲིག་པར་ཏེ་ཨ་རྟག་ཧ་ལུགས་སྦེ་ཏེ་ག་དགོཔ་ཚར་ཅིག་སྦེ་བཞག་ད་པ་ཅིན་ལགས། ཏེ་འདི་གིས་ང་བཅས་ར་གི་མི་སྡེ་ནང་ལུ་ཕགཔ་གསོ་སྐྱོང་འབད་མི་གི་ཏེ་མི་སེར་ལུ་གྱོང་གུད་སྦོམ་སྦེ་ཕོག་འོང་། ཏེ་གཉིས་པ་ཟེརཝ་ད་ལུ་ང་བཅས་ར་རི་དྭགས་ཀྱི་ཕགཔ་འདི་ཚུ་ལུ་ཐོབ་ཤོར་བ་ཅིན་ཏེ་འདི་ཚུ་ཡང་ག་ར་མ་པ་ལས་ཏེ་རོགས་བྱེད་ནི་གི་ཉེན་ཁ་འདུག་ལགས། ཏེ་ཨ་ནི་ཅིག་མེདཔ་སྦེ་བཟོ་བ་ཅིན་ཏེ་འདི་དང་བསྟུན་བསྟུན་གྱི་ད་རུང་སྟབས་མ་བདེཝ་ཅིག་ཏེ་ཨིང་སྐད་ནང་འབད་བ་ཅིན་ཨི་ཀོ་སིསི་ཊེམ་གྱི་ཨིམ་བེ་ལེནསི་ནང་དེ་ལས་ཨིན་ཝའི་རོན་མེན་ཊལ་ཨིམ་པེཀཊ་ཟེར་ཏེ་ཨ་ནི་བཟུམ་གྱི་ད་རུང་སྟབས་མ་བདེཝ་ལེ་ཤ་ཐོན་སྲིད་ནི་མས་ལགས། ད་རུང་ཁོ་གིས་བཤད་མི་ནང་ནད་གཞི་འདི་ཐོན་པའི་སྐབས་འཛིན་སྐྱོང་འཐབ་ནི་དང་རྒུད་འཐུས་ཚུ་སྤྲོད་ནི་གི་དོན་ལས་འགྲོ་སོང་སྦོམ་སྦེ་ར་བཏང་དགོ་དོ་ཡོདཔ་ལས་རྒྱལ་ཁབ་ཀྱི་དཔལ་འབྱོར་ལུ་ཡང་ཐོ་ཕོག་འོང་ཟེར་ཨིན་མས། འགོ་དཔོན་ཚུ་གིས་སླབ་མི་ནང་ནད་གཞི་འདི་ཐོན་མི་འདི་ཡང་གཙོ་བོ་ར་ཕག་ཤ་ཚུ་ཚུལ་མིན་གྱི་སྒོ་ལས་ནང་འདྲེན་འཐབ་མི་འདི་གིས་ཨིན་མས་ཟེར་བཤད་ཅི། ཏེ་ན་ཧིང་ཕག་ཤ་ནང་འདྲེན་འབད་ནི་འདི་བཀག་ཆ་འབད་བའི་ཤུལ་མ་ད་ལྟོ་ཚུན་ཚོད་ཚུལ་མིན་གྱི་སྒོ་ལས་ཕག་ཤ་ནང་འདྲེན་འཐབ་མི་ཚུ་ལུ་ཉེས་བྱ་དངུལ་ཀྲམ་ས་ཡ་3་དང་འབུམ་7བཀལ་ནུག། ཨིན་ཌི་ཡ་གིས་རྒྱ་གར་གྱི་རྒྱལ་ཁབ་ནང་ལུ་འབད་བ་ཅིན་འདི་གནམ་མེད་ས་མེད་ཁྱབ་ཆེ་དྲགས་སྦེ་ཐོན་ནུག་ལགས། ཏེ་ཨ་ནི་སྦེ་ཐོནམ་བཞིན་དུ་དེ་ལས་2021ནང་ལུ་ང་བཅས་ནཱ་ལུ་ཐོན་ཡི་ལགས། འདི་ཐོན་དགོ་པའི་གནད་དོན་འདི་ང་བཅས་ར་གི་ཕགཔ་གསོ་སྐྱོང་གི་ཏེ་ཕཱརམ་འདི་ཚུ་མང་ཤོས་ར་ནཱ་ལྷོ་ཕྱོགས་རྫོང་ཁག་ནང་ལས་ཕར་ས་མཚམས་བདའ་སྟེ་ཡོད་ལགས། ཏེ་ཨ་ནཱ་ལུ་ཡོདཔ་ལས་བརྟེན་ཏེ་འདི་ནང་ལས་ཕར་ལུ་ཏེ་ས་མཚམས་འདི་ཚུ་ཨ་ཙི་ཅིག་གུ་ཡངས་དྲགས་སྦེ་ཡོད། ཏེ་འདི་དང་བསྟུན་སྦེ་ང་བཅས་ར་གི་ཕགཔ་གསོ་སྐྱོང་གི་ཕཱརམ་འདི་ཚུ་ནང་ལུ་ཕར་ལུ་མཐུན་རྐྱེན་འདི་ཚུ་ད་བའི་ཡོ་སི་ཀིའུ་རི་ཊི་ཟེར་སླབ་མས་ལགས། ཨ་ནི་འདི་ཚུ་ལས་བརྒྱ་ཆ་ལས་བརྒྱ་ཆ་མེདཔ་འབད་ནི་འདི་གིས་ཅིག་ཕར་ང་བཅས་ར་གི་མི་ཡར་དང་མར་རྒྱུན་འགྲུལ་འབད་མི་འདི་ཚུ་གིས་ཡིབ་སྟེ་འབག་མི། ད་རུང་ཕག་ནད་འདི་ཕགཔ་ཚུ་ལུ་དམིགས་བསལ་གྱིས་ར་བཙོག་པ་ཚུ་ཞུགས་ཡོད་པའི་ཐབ་ཚང་ནང་ལས་ཐོན་པའི་ཆང་སྙིགས་དང་གཞན་མི་ཆང་སྙིགས་ཀྱི་རིགས་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་འདི་གིས་ཡང་ཐོབ་དོ་ཡོདཔ་ཨིན་མས། ཏེ་སྤྱི་ལོ་2010ལས་ཚུར་ཆུ་ཁ་དང་བསམ་གྲུབ་ལྗོངས་མཁར་དེ་ལས་གསར་སྤང་དང་བསམ་རྩེ་དེ་བཟུམ་སྦེ་དར་དཀར་ན་རྫོང་ཁག་ཚུ་ནང་ཕག་ནད་ཨེཕ་རི་ཀན་སུའིན་ཕི་བར་ཐོན་ཡོདཔ་སྦེ་སྙན་ཞུ་ཚུ་འབད་དེ་ར་ཡོདཔ་ད་རྫོང་ཁག་འདི་ཚུ་ནང་ནད་གཞི་འདི་ལོ་གཅིག་ར་ཐོན་དོ་ཡོདཔ་ཨིན་མས། འགོ་དཔོན་ཚུ་དང་འཁྲིལཝ་ད་ད་རེས་ནད་གཞི་འདི་གསར་སྤང་ལུ་ཡང་ཐོན་ཏེ་ཡོད་ཟེར་བཤད་ཅི། དེ་དང་གཅིག་ཁར་ཕུར་པ་གླིང་ལུ་ནད་གཞི་ཐོན་ཏེ་ཡོད་མི་འདི་ཚད་འཛིན་འབད་ནི་གི་དོན་ལས་འགོ་དཔོན་ཚུ་གིས་ཉེ་འདབས་ཀྱི་ས་གོ་ཚུ་ནང་ལྟ་རྟོག་ཚུ་འབད་དོ་ཡོདཔ་མ་ཚད་བདུན་ཕྲག་གཅིག་དེ་ཅིག་གི་རིང་སྨན་ཆུ་ཚུ་ཡང་གཏོར་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ཀོ་རི་ཡ་གཞུང་གིས་ད་རེས་འབྲུག་ལུ་ཕྱགས་སྙིགས་བསྡུ་མི་སྣུམ་འཁོར་ཊཱག་གསུམ་བྱིན་ཡོདཔ་ཨིན། ཏེ་སྣུམ་འཁོར་ཚུ་ཡང་འབྲུག་ལུ་ཀོ་རི་ཡ་གི་གཞུང་ཚབ་ཀྱིས་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ལུ་རྩིས་སྤྲོད་དེ་ཡོདཔ་ད་སྣུམ་འཁོར་གཉིས་འདི་ཐིམ་ཕུག་ལུ་དང་གཅིག་བཀྲ་ཤིས་སྒང་ལུ་བཏང་ནི་ཨིན་མས། ཏེ་སྣུམ་འཁོར་དེ་ཚུ་གིས་ཁྲོམ་གྱི་ས་གོ་ཚུ་ནང་ཕྱགས་སྙིགས་བསྡུ་ལེན་འབད་ནི་དང་ལེགས་ཤོམ་སྦེ་བཀོ་ནི་གི་ནང་ལུ་ཕན་ཐོགས་ནི་ཨིན་མས། ཏེ་སྣུམ་འཁོར་ཊཱག་རེ་ལུ་དངུལ་ཀྲམ་ས་ཡ་4ལྷགཔ་རེ་གནས་ནུག། དབང་འདུས་ཕོ་བྲང་ལུ་ཕངས་ཡུལ་རྒེད་འོག་ཆུང་དགོན་སྤྱི་འོག་གི་མི་སེར་ཚུ་ཁོང་ར་གི་ཐོག་ཚུ་རི་དྭགས་སེམས་ཅན་གྱི་ཁ་ལུ་མི་ཤོར་ག་མནོ་ཚ་གྱང་ལངམ་ལང་ས་སྡོད་དེ་ལོ་ལེ་ཤ་སོང་ནུག། ཏེ་ལོ་10དེ་ཅིག་གི་ཧེ་མ་རི་ཕག་དང་ཀ་ཤ་ཚུ་གིས་གནོདཔ་བཀལ་ཏེ་ཡོདཔ་ཨིན་རུང་སྤྱི་ལོ་2014ལུ་གློག་མེའི་ར་བ་བསྒོར་མི་དེ་གིས་ཕན་ཐོགས་ནུག། ཨིན་རུང་ན་ཧིང་གཞེས་ཧིང་ལས་སྟབས་མ་བདེཝ་སོ་སོ་ཅིག་ཐོན་ཏེ་ཡོདཔ་ད་དེ་ཡང་སྤྱ་ཚུ་གིས་གནོདཔ་བཀལ་ནི་འགོ་བཙུགས་ཏེ་ཡོདཔ་ད་སྤྱ་ཚུ་གློག་མེའི་ར་བ་གིས་ཡང་བཀག་མི་ཚུགས་དོ་ཡོདཔ་ཨིན་མས། ཏེ་སྤྱ་ཚུ་གིས་ཐོག་ཚུ་མེདཔ་བཏངམ་མ་ཚད་ཁྱིམ་ནང་ལས་ཕར་ཡང་འཛུལ་དོ་ཡོདཔ་སྦེ་བཤད་ཅི། སྐྱེས་ལོ་63ལང་མི་ཀུན་ལེགས་ཚེ་རིང་འདི་ཉིནམ་ནམ་ཕྱེད་ར་དྲོ་པ་ལས་ཕྱི་རུ་ཚུན་ཚོད་མོ་རའི་ཞིང་ཁར་ཐོག་ཚུ་སྲུང་སྡོདཔ་ཨིན་མས། ཏེ་ད་རེས་མོ་གི་ཞིང་ཁར་ཀར་དང་ཇོཝ་པད་ཁ་ཚུ་ཧ་ལམ་བརྔ་རན་ཏེ་ཡོདཔ་ཨིན་མས། ཏེ་མོ་གིས་སླབ་མི་ནང་སྤྱི་འོག་འདི་ནང་གློག་མེའི་ར་བ་ཡོད་དེ་འབད་རུང་དེ་གིས་སྤྱ་ཚུ་བཀག་མི་ཚུགས་པས་ཟེར་བཤད་ཅི། སྤྱ་འདི་ཚུ་གིས་བཏབ་རུང་ནངས་པ་ག་ཐོག་ག་ཅི་ར་བཏབ་རུང་ཟཝ་མས་ལགས། ཀར་བཏབ་རུང་ཀར་གྲོ་བཏབ་རུང་སྲནམ་བཅུད་བཙུགས་རུང་ག་ཅི་ར་ཟཝ་མས་ལགས། གློག་མེ་གིས་ཏེ་ཕན་ནི་འདི་ཕན་མས། སྤྱ་འདི་ལུ་འདི་ཕན་མ་ཚུགས་ལགས། ཏེ་ང་བཅས་ཨམ་སྲུ་ཨིན་ད་ཏེ་ཇོཝ་ཅིག་ནང་ཞིང་ཁར་འཛེགས་ཏེ་མར་ལས་འོངམ་ཅིག་ནཱ་ཐོག་ནང་ལྟོ་ཟ་བར་ར་བཏང་མི་བཏུབ་ལགས། ཉིནམ་ལྟོ་ཟ་བར་འགྱོ་རུང་སྐུ་ཆ་རྐྱབ་སྲུང་སྟེ་ར་སྡོད་དགོ་ལགས། སྤྱི་འོག་འདི་ནང་ལུ་ཡོད་པའི་སོ་ནམ་གྱི་ས་གཞི་ཚུ་མང་ཤོས་ཅིག་ར་ཏེ་གློག་མེ་ར་བ་གིས་བགོ་ཚར་ཏེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ད་ཁོང་ར་གི་ལོ་ཐོག་འདི་ཚུ་ཏེ་རི་དྭགས་སེམས་ཅན་ལས་སྲུང་སྐྱོབ་འབད་ནི་ནང་ལུ་ཏེ་ལྷན་ཐབས་སྦོམ་སྦེ་ར་བྱུང་སྟེ་ཡོདཔ་སྦེ་བཤདཔ་མས་ཟེར་ཞུ་ནི། ཨིན་དེ་ར་འབད་ས་ཅིག་རུང་ནཱ་གི་མི་ཚུ་གིས་སླབ་དོ་བཟུམ་འབད་བ་ཅིན་རི་དྭགས་སེམས་ཅན་བཅག་ཚུགས་འབད་བ་ཅིན་ཏེ་གློག་མེ་གི་ར་བ་གིས་ཡང་དེ་ཅིག་ར་ཏེ་བཀག་ཚུགས་ས་མི་མཐོང་མས་ཟེར་དེ་སྦེ་བཤདཔ་མས་ཟེར་ཞུ་ནི་ལགས། ཏེ་ནཱ་གི་ས་གོ་བཟུམ་ཅིག་ནང་འབད་བ་ཅིན་དང་པ་དང་པ་ར་ཏེ་ད་ལྕགས་ཅིག་གིས་ཏེ་ཡར་ཞིང་གི་མཐའ་མ་ལུ་ཡོད་པའི་གི་ཤིང་ཚུ་གུ་ལས་ཕར་རྫས་བཏགས་ཞིནམ་ད་ཏེ་ནཱ་ལས་ཕར་མི་ཚུ་མེདཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ལྕགས་འདི་གིས་སྐད་རྐྱབ་པ་ཤུལ་ཏེ་མར་ས་ཁ་ལས་ཏེ་ལྕགས་ཐེམ་པོ་ཅིག་ནང་གཅིག་བརྒྱ་གཉིས་བརྒྱ་སྦེ་འཛུལ་འོང་ཞིནམ་ལས་ལོ་ཐོག་འདི་ཚུ་ག་ར་ཏེ་ད་ཡོདཔ་ཐེངས་ཅིག་ནང་ལུ་མེདཔ་བཏང་དོ་ཡོདཔ་སྦེ་དེ་སྦེ་བཤདཔ་མས་ཟེར་ཞུ་ནི། ལོག་བདའ་བཏང་མི་གི་གནས་སྐབས་འདི་ནང་ལུ་ཡང་ཏེ་དགའ་ཐོབ་རྐྱབ་འགྱོ་བའི་སྒང་ལས་ཏེ་ད་གློག་མེ་གི་ར་བ་ནང་ལས་ཕར་འཐོན་འགྱོ་བའི་གནས་སྐབས་འདི་ནང་ལུ་གློག་མེ་གིས་ཡང་དེ་ཅིག་ར་བཀག་ཚུགསཔ་བཟུམ་སྦེ་ཏེ་ཁོང་གི་ཁ་ཐུག་ལས་དེ་སྦེ་མ་མཐོང་ཟེར་དེ་སྦེ་བཤདཔ་མས་ཟེར་ཞུ་ནི། ད་ང་བཅས་ཁྱིམ་ནང་མི་མེད་པའི་གུ་ད་ལྕགས་ཀྱི་ཁྱིམ་ནང་འཛུལ་ཏེ་ཆུ་མོ་ཟ་སྦེ་ཏེ་ད་ཨ་ནི་སྦེ་སྡོདཔ་མས་ལགས། ཕོ་སྐྱེས་མེད་པའི་ཨམ་སྲུ་བུ་ཚུ་འབད་བ་ཅིན་ཏེ་ད་ལྕགས་ཀྱིས་མ་བཅད་སོང་ནི་ཉེན་ཁ་འདུག། སོ་བཏབ་ནི་ལས་སོ་འབག་ནི་བཟུམ། ཧེ་མ་ཆུ་མེད་ཆུ་མེད་པར་ལཱ་ཁག་སྦེ་ཀོཝ་ཅིག་ལཱ་འབད་དེ་ལས་ཐོག་འདི་མར་ས་ནང་ལས་སྐྱེ་མ་སྐྱེ་ལས་སེམས་ཅན་གྱིས་ཨ་ནི་སྦེ་གནོད་པ་རྐྱབ་ཡར་སོང་པའི་སྒང་ལས་གནམ་མེད་ས་མེད་བློ་ཕམ་བྱུངམ་མས་ལགས། ལྕང་ལཱ་འདི་རྐྱབ་སྟེ་སྦེ་རྐྱབ་ཅི་ལས་ལྕངམ་འདི་མར་བཙུགས། ད་རིས་མི་གི་ཨམ་སྲུ་གིས་ལས་མི་ཚུ་ལྕང་ལཱ་རྐྱབ། ག་ར་ལྕངམ་ས་ཁར་བཙུགས། ཆུ་ནང་བཙུགས་ས་ད་ཨ་ནི་གི་ནངས་པ་དྲོ་པ་ཁོ་ཏེ་ད་འོང་སྦེ་ལྕངམ་ཆུ་ནང་ལས་མི་དང་མི་གིས་མར་བཙུགས་ད་བཙུགས་དོ་ཅོག་ར་འཐདཔ་སྦེ་ཁོ་གིས་མར་ལས་ཆུ་ནང་ལས་འབད་འབད་པུ་ར་ཡར་ཆུ་ཁ་ལས་ཕར་བཀལ་བཞག་འོང་ཟེར་ཞུ་ནི་ལགས། ཨ་ནི་སྲུང་དགོ་ཟེར་ཞུ་ནི་ལགས། དང་ཕུ་འབད་བ་ཅིན་ཕོརཔ་སྲུང་དགོ། ད་ནཱ་ལྕགས་སྲུང་དགོ་ཟེར་ཞུ་ནི་ལགས། ཏེ་སྟབས་མ་བདེཝ་དེ་སྦེ་ཡོད་པའི་སྐོར་ལས་རྒེད་འོག་བདག་སྐྱོང་གིས་ཧ་གོ་སྟེ་ཡོདཔ་ལས་ལོ་ལྔ་འཆར་གཞི་13པའི་ནང་སེམས་ཅན་ཚུ་བདའ་བཏང་ནིའི་ལམ་ལུགས་ཅིག་ཉོ་ནི་གི་དོན་ལུ་འཆར་དངུལ་ཚུ་བཙུགས་ནི་ལཱ་འགོ་བརྩམས་དོ་ཟེར་ཨིན་མས། ཏེ་ང་བཅས་ཀྱི་མར་ཧོར་མཚམས་ཁ་ཐུག་ལུ་ཏེ་རི་དྭགས་གླངམོ་ཆེ་བདའ་ནི་གི་ཏེ་ད་འཕྲུལ་ཆས་ཏེ་གློག་མེ་ར་བ་ཅིག་དེ་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འདི་ད་ལྟོ་ང་བཅས་ཀྱི་ས་གོ་ནང་ལུ་དེ་ལྷོད་མ་ཚུགས་པས་ནི་དེ་གིས་ཏེ་སེམས་ཅན་ཚུ་དེ་དང་འབྲེལ་འབྲེལ་བའི་གི་ཏེ་ཉམས་མྱོང་ཅིག་ག་ནི་ཡང་མིན་འདུག་པ་ལགས། ད་ཨ་ནི་འབད་ནི་དེ་ང་བཅས་ཀྱིས་ད་དུས་ཅི་མོ་བཏབ་ཅིག་སྦེ་ཚར་ཅིག་ཨ་ནི་གི་སྦེ་སྐབས་ཐོག་ཅིག་གནས་སྐབས་ཅིག་དེ་ལས་སྦེ་བསྟུན་ཏེ་སྦེ་མི་སེར་དང་ཁོང་སེམས་ཅན་ཚུ་གི་བར་ན་གུ་ལུ་འབྲེལ་འཛིན་གྱི་བཀག་ཐབས་ཀྱི་ཐབས་ལམ་ཅིག་ཏེ་དེ་སྒྲིག་ནི་སྦེ་ཏེ་ང་བཅས་ད་ལྟོ་ལས་རིམ་ཚུ་དེ་སྦེ་བརྩམས་དོ་ཟེར་ཞུ་ནི། ཏེ་མི་ཚུ་གིས་སླབ་མི་ནང་ས་གོ་འདི་ནགས་ཚལ་གྱི་སྦོ་ལོགས་ཁར་འབདཝ་ལས་མི་དང་རི་དྭགས་སེམས་ཅན་གྱི་བར་ནའི་སྟབས་མ་བདེཝ་འདི་སེལ་ནིའི་ཐབས་ཤེས་ཅིག་ཚལ་མ་ཚུ་བསལ་ནི་དང་ཤིང་རེམ་ཚུ་བཏབ་ནི་འདི་ཨིན་ཟེར་བཤད་ཅི། ཏེ་གཡུས་ཁའི་མི་ཚུ་གིས་སླབ་མི་ནང་ད་ལྟོ་ཚུན་ཚོད་ནགས་ཚལ་འགོ་དཔོན་ཚུ་གིས་ཚལ་མ་འདི་ཚུ་བསལ་མ་སྟེར་ཟེར་ཨིན་མས། ཏེ་སྤྱི་འོག་འདི་ནང་ཁྱིམ་གུང་པ་30སྐོར་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་བཅོ་ལྔ་རྡོ་རྗེ་གི་སྙན་ཞུ་འདི་ཕུརཔ་གིས་བསྡུ་ལེན་འབདཝ་ཨིན། དབང་འདུས་ཕོ་བྲང་དགའ་ཚལ་ཚོང་ཨོམ་རྒེད་འོག་ཤིང་ཁྱུ་ཁ་སྨད་སྤྱི་འོག་ནང་ལུ་ཁ་ཙ་དྲོ་པ་ལས་ནགས་ཚལ་མེ་ཤོར་ཡོད་མི་འདི་ཁྲིམས་སྲུང་འགག་པ་དང་བདེ་སྲུངཔ་དམག་མི་དང་ནགས་ཚལ་འགོ་དཔོན་དེ་ལས་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ལཱ་འབད་མི་དང་ས་གནས་ཀྱི་མི་ཚུ་གིས་བསལ་བའི་བསྒང་ར་ཡོདཔ་ཨིན་མས། ཏེ་ས་གོ་འདི་ནང་གྱེན་འཛེགས་དྲགས་སྦེ་ཡོད་མི་དང་རླུང་མ་ཤུགས་སྦེ་འཕུ་མི་འདི་ལུ་བརྟེན་མེ་བསད་ནི་གི་ནང་ལུ་ལཱ་ཁག་བཏང་དོ་ཡོདཔ་ཨིན་མས། ནགས་ཚལ་འགོ་དཔོན་ཚུ་གིས་སླབ་མི་ནང་ལུ་ད་ལྟོ་མེ་འདི་འབར་བའི་བསྒང་ར་ཨིནམ་ལས་ནགས་ཚལ་ག་དེམ་ཅིག་འཚིག་སྟེ་ཡོདཔ་ཨིན་ན་སླབ་མི་ཤེས་པས་ཟེར་ཨིན་མས། ཏེ་ནགས་ཚལ་འགོ་དཔོན་ཚུ་གིས་འབད་བ་ཅིན་མེ་འདི་མི་གིས་ར་སྤར་སྤརཝ་བཟུམ་ཅིག་འདུག་ཟེར་བཤད་ཅི། ཏེ་ད་ལྟོ་ཚུན་ཚོད་དྲག་ཤོས་ར་མེ་འདི་གིས་མིའི་ཚེ་སྲོག་དང་རྒྱུ་དངོས་ཚུ་མེདཔ་མ་བཏངམ་ཨིན་མས། སློབ་ཕྲུག་ཚུ་གི་རྒྱུད་ལུ་ཀོ་ཌིང་ཟེར་གློག་རིག་དང་འབྲེལ་བའི་རིག་རྩལ་ཡར་དྲག་བཏང་ནི་གི་དོན་ལུ་སྤྱི་ལོ་2021ལས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ཀོཌ་མོང་ཀི་ཟེར་མི་ཀོ་ཌིང་གི་ལས་རིམ་ཚུ་ཤེས་རིག་གི་རྩ་གཞུང་ནང་ལུ་བཙུགས་ཏེ་ཡོདཔ་ཨིན། ཏེ་དེ་ཡང་འབྲུག་མི་གཞོནམ་ཚུ་ད་རེས་འཛམ་གླིང་ནང་གློག་རིག་གི་འགྱུར་བ་མགྱོགས་དྲགས་སྦེ་འགྱོ་དོ་ཡོད་མི་དང་མཐུནམ་སྦེ་བཞག་ཐབས་ལུ་ཨིན་མས། ཏེ་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཚུ་གིས་ཀོཌ་མོང་ཀི་འདི་བརྡ་དོན་འཕྲུལ་རིག་གི་རྩ་གཞུང་གི་ཡན་ལག་ཅིག་སྦེ་སློབ་སྟོན་འབད་དོ་ཡོདཔ་ཨིན་རུང་གློག་མེ་དང་ཡོངས་འབྲེལ་གྱི་བརྒྱུད་ལམ་ཚུ་བརྟན་ཏོག་ཏོ་སྦེ་མེདཔ་ལས་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་སྟབས་མ་བདེཝ་ཚུ་ཡོད་དེ་འབད་རུང་མགར་ས་རྫོང་ཁག་གི་སློབ་གྲྭ་ག་ར་གི་ནང་ལུ་ཀོཌ་མོང་ཀི་གི་ལས་རིམ་འདི་འགོ་བཙུགས་ནུག། མགར་ས་སློབ་གྲྭ་ཆུང་བའི་སློབ་ཕྲུག་ཆ་ཁྱབ་ཀོ་ཌིང་ཚུ་རྩེད་དེ་བརྡ་དོན་འཕྲུལ་རིག་གི་རིག་རྩལ་ཚུ་དགའ་ཚོར་དང་དག་སྣང་བསྐྱེད་དེ་ལྷབ་ས་ཐོནམ་ཨིན་མས། ཁོང་ཆ་ཁྱབ་ཀྱི་གདོང་ཁར་གློག་རིག་རེ་རེ་བཞག་སྟེ་ཡོངས་འབྲེལ་ཚུ་དཀྲོག་དོ་ཡོདཔ་ད་ཁོང་གིས་སླབ་མི་ནང་ཀོཌ་མོང་ཀི་གི་སློབ་ཚན་འདི་སྤྲོ་བ་ཆེ་ཏོག་ཏོ་ཡོདཔ་ལས་དག་སྣང་བསྐྱེད་དོ་ཟེར་བཤད་ཅི། ཀོཌ་མོང་ཀི་འབད་བ་ཅིན་ཨ་ཙི་ཅིག་གེམ་དང་ནི་ཀར་ཊུན་གྱི་རི་ལེ་ཊེཌ་ཆ་ཅིག་སྦེ་ཨ་ལུ་འདི་ཚུ་ལུ་ཀོ་ཌིང་ལྷབ་བཅུག་ནི་དོན་སྤྲོ་བ་ཐོནམ་མས་ཏེ་ལགས་ནི་ཡིས་འབདཝ་ད། ཀོཌ་མོང་ཀི་ལྷབ་ད་ག་ཅི་སྦེ་སྤྲོ་བ་བྱུངམ་སྨོ་ཟེར་བ་ཅིན་ལོ་ཇིཀ་ཐོབ་པས་ལགས། དེ་ལས་ཨ་ཙི་ཅིག་བྲེན་ཤརཔ་སོ་སོ་སྦེ་ལགས། ཨ་ནི་ཀོཌ་མོང་ཀི་འདི་ཨ་ནི་ཀར་ཊུན་གྱི་ཊའིཔ་ནང་ཨིན་ནི་འདི་ང་བཅས་ཨ་ནི་ལྷབ་ནི་འདི་གནམ་མེད་ས་མེད་ཨིན་ཊ་རེསཊ་ཐོནམ་མས་ལགས། ཀོཌ་མོང་ཀི་འདི་ཨ་ཙི་ཨ་ལུ་ཆུང་ཀུ་ཚུ་གིས་མ་བོ་བཏང་མས་སྨོ་ལགས། ཨ་ནཱ་མོ་བཱའིལ་ལ་ལུ་ཨོན་ལའིན་གྱི་པབ་ཇི་ནང་བཟུམ་ཅིག་མ་བོ་བཏང་སྨོ་ལགས། ཏེ་ཨ་ནི་ཀོཌ་མོང་ཀི་འབད་བ་ཅིན་མོ་བཱའིལ་ནང་བཙུགས་བཏུབ་པས་སྨོ་ལགས། ཨ་ནི་འདི་གེམ་བཟུམ་ཅིག་སྦེ་ཨ་ནི་ལོ་ཇིཀ་དང་ཚུ་ཡང་ཨ་ནི་འགྱོཝ་མས་ལགས། ཏེ་ཨ་ནི་འདི་ཨ་ནི་མཱལ་ཊི་པི་ལི་ཀེ་ཤཱན་མེཐསི་ནང་ཨ་ཙི་ཕན་ཐོགས་པས་ལགས། ཀོཌ་མོང་ཀི་གི་སློབ་ཚན་ཚུ་ཡང་ཀོཌ་མོང་ཀི་ཇུ་ནི་ཡར་དང་ཀོཌ་ཨེཌ་ཝེན་ཅར་ཟེར་སློབ་རིམ་དང་འཁྲིལ་བཟོ་བཀོད་འབད་དེ་ཡོདཔ་ཨིན་མས། ད་རེས་མགར་ས་སློབ་གྲྭ་ཆུང་བའི་ནང་བརྡ་དོན་འཕྲུལ་རིག་གི་སློབ་དཔོན་གཅིག་དང་བརྟག་དཔྱད་ཁང་གི་ལས་རོགསཔ་གཅིག་དེ་ལས་ཡོངས་འབྲེལ་གྱི་མཐུན་རྐྱེན་ཡོད་པའི་གློག་རིག་16ཡོདཔ་ཨིན་མས། ཨ་ལུ་ག་ར་གིས་ཁོང་ཨ་ནི་ཀོཌ་མང་ཀི་ཨེ་ཀའུནཊ་འདི་ཀྲི་ཨེཊ་འབད་སྦེ་ཏེ་ཨ་ལུ་འདི་ཚུ་ཨ་ནི་ཌེ་ཊུ་ཌེ་ཀི་ལཱསི་ནང་ལུ་ཀོ་ཌིང་ལྷབ་ནི་ཡོད་ཟེར་ཞུ་ནི་སྦེ་ཨིན་ལགས། ཨ་ནི་ཀོཌ་མང་ཀི་ཟེར་མི་འདི་གིས་སྦེ་ང་བཅས་གེ་མི་ཕའིཌ་ཝེ་ནང་སྦེ་པི་ལེ་ཕུལ་སྦེ་ཨ་ལུ་འདི་ཚུ་ལུ་ཕཱན་སྦེ་ཀོ་ཌིང་ལྷབ་ཚུགས་པས་ལགས། ད་ཨ་ནི་ལྷབ་ཞིནམ་ད་མ་འོངས་པ་ནང་ཨ་ལུ་འདི་ཚུ་ལུ་ང་བཅས་they can become software engineers, they can become computer engineers. ཨ་ནི་འབདཝ་ད་ལུ་ང་བཅས་རའི་རྒྱལ་ཁབ་ནང་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་སྦེ་ཨིན། དེ་བཟུམ་སྦེ་རྫོང་ཁག་དང་སློབ་དཔོན་ཚུ་གིས་མགར་ས་གི་སློབ་གྲྭ་བདུན་ག་རའི་ནང་སློབ་ཕྲུག་ཚུ་ལུ་ཀོཌ་མང་ཀི་ཡོངས་རྫོགས་སྦེ་སྟོན་ནི་ལུ་བརྩོན་ཤུགས་བསྐྱེད་དོ་ཡོདཔ་ཨིན་མས། ཨིན་རུང་ལུ་ནག་ནང་སློབ་གྲྭ་གསུམ་ནང་གློག་མེ་མེད་ནི་དེ་གིས་ཀོ་ཌིང་ཚུ་སློབ་སྟོན་འབད་ཚུགས་པ་ལུ་སྟབས་མ་བདེཝ་ཡོདཔ་ཨིན་མས། ང་བཅས་དཀའ་ངལ་སྦོམ་ཤོས་ཅིག་འདི་ཏེ་ད་གློག་མེ་གི་ཏེ་དེ་ཡང་ང་བཅས་ཀྱི་ལུ་ནག་ནང་བཟུམ་ཅིག་ཁར་འབད་བ་ཅིན་ཏེ་གློག་མེ་གི་དཀའ་ངལ་སྦོམ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་ཨ་ལུ་འདི་ཚུ་གིས་ཏེ་གློག་རིག་ཀམ་པིའུ་ཊར་ལག་ལེན་འཐབ་པའི་གི་ནམ་དུས་ནང་ལུ་ཏེ་ང་བཅས་ཀྱིས་ཉིནམ་ལྟ་བུ་བཞིན་དུ་ལག་ལེན་འཐབ་མི་ཚུགས་ཟེར་ཞུ་ནི་ལགས། དེ་སྦེ་ཨིན་རུང་སློབ་དཔོན་ཚུ་དང་ཤེས་རིག་ལྷན་ཁག་གིས་རྒྱབ་སྐྱོར་འབད་དེ་རྫོང་ཁག་གི་སློབ་ཕྲུག་ཚུ་ལུ་ཀོ་ཌིང་དང་ཚན་རིག་འཕྲུལ་རིག་དང་བཟོ་རིག་རྩིས་ཀྱི་ཆོས་ཚན་ཚུ་ཡར་དྲག་གཏང་ནིའི་དམིགས་གཏད་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མགར་ས་ལས་སྐལ་བཟང་དབང་མོ་གི་སྙན་ཞུ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། སྤུ་ན་ཁ་གླིང་མུ་ཁ་རྒེད་འོག་ལུང་པ་གཡུས་ཁའི་མི་ཚུ་གིས་ད་རེས་ཉེན་སྲུང་དང་ལྡན་པའི་གི་འཐུང་ཆུ་བཀྲམ་སྤེལ་ཐོབ་སྟེ་ཡོདཔ་ད་འཐུང་ཆུའི་ལས་འགུལ་དེ་ཡང་འཕྲལ་ཁམས་ཅིག་ཁར་རྒེད་འོག་བདག་སྐྱོང་གིས་ས་གནས་ཀྱི་མི་ཚུ་ལུ་རྩིས་སྤྲོད་ནུག། ཏེ་དེ་གིས་སྦེ་ད་རེས་གཡུས་འདི་ནང་གི་ཁྱིམ་གུང་པ་20དེ་ཅིག་ལུ་ཆུ་མ་ལང་པའི་དཀའ་ངལ་ཡོད་མི་དེ་སེལ་ཚུགས་ཏེ་ཡོདཔ་ལས་མི་ཚུ་ཡང་སེམས་དགའ་སྟེ་སྦེ་འདུག། ཏེ་གཡུས་ཚན་དེ་ནང་ལུ་ཆུ་དེ་ཡང་ཀི་ལོ་མི་ཊར་7དེ་ཅིག་གི་ས་ཁ་ལས་ཐོན་ཏེ་ཡོདཔ་ད་དེ་གི་དོན་ལུ་འགྲོ་སོང་དངུལ་ཀྲམ་ས་ཡ་2བཏང་ཡོདཔ་ཨིན་མས། ད་གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། རྒྱལ་ཁབ་ནང་ལུ་ཕག་ཤ་ནང་འདྲེན་འཐབ་ནི་དེ་བཀག་ཆ་འབད་དེ་ཡོད་རུང་ལྷོ་ཕྱོགས་རྫོང་ཁག་ཚུ་ནང་ལུ་ཨེཕ་རི་ཀཱན་སུའིན་ཕི་བར་ཟེར་མི་ཕག་ནད་ཐོན་ཏེ་ཡོད་པའི་སྙན་ཞུ་ཚུ་འཕྲལ་འཕྲལ་ར་ཐོན་དོ་ཡོདཔ་ཨིན་མས། གློག་མེ་དང་ཡོངས་འབྲེལ་གྱི་རྒྱུན་ལམ་ཚུ་བརྟན་ཏོག་ཏོ་མེད་དེ་འབད་རུང་མགར་ས་རྫོང་ཁག་གི་སློབ་གྲྭ་ག་ར་གི་ནང་ལུ་ཀོཌ་མང་ཀི་གི་ལས་རིམ་འགོ་བཙུགས་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཞིནམ་ལས་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་བྱང་དང་བྱང་ཤར་ཁ་ཐུག་གི་ས་གནས་ཁག་ཚུ་ནང་ལུ་གློག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ནུབ་དང་ལྷོ་ནུབ་ཀྱི་ས་གོ་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་གཟའ་སྐར་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རང་ཟླ་3པའི་ཚེས་6གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་གོང་མའི་ཞབས་སར་བཅར་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་དྲོ་པ་ཆུ་ཚོད་8དང་སྐར་མ་49ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་འབབ་ཨིན་མས། དེ་ལས་གནངས་ཚེ་རང་ཟླ་3པའི་གི་ཚེས་7གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་ལཱ་འགོ་བཙུགས་ནི་དང་སྡོད་གནས་སྤོ་ནི་ལེགས་པའི་བསྟུན་གྲོས་འབད་ནི་དང་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ལུ་དང་དྲོ་པ་ཆུ་ཚོད་10དང་སྐར་མ་25ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་འབབ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལས་འཛིན་གྱི་འགོ་འདྲེན་ཐོག་ཆུ་ཁ་ཟངས་མདོག་དཔལ་རི་ལུ་ལོ་ལྟར་སྒྲུབ་ཆེན་དང་འབྲེལ་བཛྲ་གུ་རུ་དུང་སྒྲུབ་ཐེངས་12པ་དེ་རང་ཟླ་3པའི་ཚེས་10ལས་20 སྤྱི་ཟླ་4པའི་སྤྱི་ཚེས་30ལས་སྤྱི་ཟླ་5པའི་སྤྱི་ཚེས་10ཚུན་ཉིན་གྲངས་11གི་རིང་ལུ་སྤྱིར་འགྲོ་བ་རིགས་དྲུག་སེམས་ཅན་དང་འབྲུག་གི་རྩ་བ་གསུམ་ལྷག་པར་དུ་གློག་མེ་འཕྲུལ་ཁང་དང་གློག་མེ་ལས་འགུལ་ཚུ་གི་སྐུ་རིམ་ལུ་དམིགས་ཏེ་སྒྲུབ་གནང་ནི་ཟེར་ཨིན་མས། དེ་འབདཝ་ལས་བཛྲ་གུ་རུ་བྱམས་པ་མཇལ་ནི་གི་ཐུགས་འདོད་ཡོད་མི་དད་མོས་ཅན་ཚུ་རང་ཟླ་3པའི་གི་ཚེས་9 སྤྱི་ཟླ་4པའི་སྤྱི་ཚེས་29གི་ཕྱི་རུ་རང་སོའི་ཞལ་ཆས་དང་ཞལ་རས་གཟིམ་ཆས་ཚུ་བསྣམས་ཏེ་ཆུ་ཁ་ཟངས་མདོག་དཔལ་རི་ས་ཁོངས་ནང་ལུ་ལྷོདཔ་སྦེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17681673དང་1773336446ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོ་ཡི་དོན་ལུ་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤདཔ་གསུམ་དེ་ལས་རེ་ཌིའོ་ཡི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤདཔ་གསུམ་གྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སློབ་རིམ་10པ་དང་12པ་དེ་ལས་མཐོ་རིམ་ཤེས་ཚད་ནང་ལུ་ཉུང་ཤོས་སྐུགས་ཚད་60%ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ན་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བྷུ་ཊཱན་ཨི་སུ་ཛུ་མོ་ཊརསི་གིས་སྤྱི་ཟླ་4པའི་སྤྱི་ཚེས་24ལས་26ཚུན་དགེ་ལེགས་ཕུག་གི་ས་གནས་ཇི་ཌི་ཤ་ར་ནམ་སྣུམ་འཁོར་བཅོ་ཁང་དང་ཨིན་ཌསི་ཊི་རི་ཡལ་སར་བིསི་སེན་ཊར་ལུ་རོཌ་ཤོ་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་དགེ་ལེགས་ཕུག་དང་ཉེ་འདབས་ཀྱི་ས་གནས་ཚུ་ནང་ལུ་སྡོད་མི་ཚུ་གིས་རང་སོའི་སྣུམ་འཁོར་གྱི་ཞབས་ཏོག་དགོ་འདོད་ཡོད་པ་ཅིན་བྱོན་གནང་ཟེར་ཨིནམ་མ་ཚད་དེ་གི་སྐབས་ལུ་ཨེསི་ཀེབ་ཧའི་རའིཌ་མཁོ་མངགས་ཀྱི་གོ་སྐབས་ཡང་ཕུལ་ནི་ཟེར་ཨིན་མས། དེ་གིས་ཡང་མ་ཚད་པར་སྤྲོ་བ་ཡོད་མི་ངོ་རྐྱང་ཚུ་གིས་སྣུམ་འཁོར་ཨེསི་ཀེབ་ཧའི་རའིཌ་དེ་གི་སྐོར་ལས་ཤེས་ཐབས་ལུ་བརྟག་ཞིབ་ཀྱི་དོན་ལུ་སྣུམ་འཁོར་ཚུ་བཏང་ནི་ཡང་ཐོབ་ནི་ཨིན་པས། སྣུམ་འཁོར་ཞབས་ཏོག་ལེན་པའི་སྐབས་ལེན་མི་གླ་ཆ་20%དེ་ཅིག་མར་ཕབ་འབད་ནི་དང་སོར་ཆས་ཚུ་ལུ་ཡང་10%མར་ཕབ་དེ་ལས་བརྟག་ཞིབ་ཚུ་སྟོང་པ་སྦེ་བྱིན་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17884057དང་17980569དེ་ལས་bhutanisuzu@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལག་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་2330787དང་330788ཡང་ན་གློག་འཕྲིན་ཁ་བྱང་tdawa@moice.gov.bt དང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ས་སྣུམ་གྱི་རིན་དང་ཚོད་བསྲེ་གི་རིན། དེ་བཟུམ་སྦེ་བཟའ་ཆས་ཚོང་ཁང་ནང་བཟའ་ཆས་ཀྱི་རིན་སྤྲོད་ནི་དང་། ཟ་ཁང་ནང་ལུ་བཟའ་འཐུང་གི་རིན་སྤྲོད་ནི་ཚུ་ག་ར་འབྲུག་གོང་འཕེལ་དངུལ་ཁང་གི་NQR ལག་ལེན་ཐོག་སྤྲོད་བཏུབ་ཨིན། དེ་མ་ཚད་མ་དངུལ་མེད་མི་དཔེར་ན་སློབ་ཕྲུག་བཟུམ་ཅིག་འབད་བ་ཅིན་ཚོང་ཁང་ནང་ལས་རང་ལུ་དགོ་མི་ཅ་ཆས་ཚུ་ལེན་ཞིནམ་ན་ཚོང་ཁང་དེ་ནང་གི་QR ཀོཌ་དེ་པར་བཏབ་སྦེ་གེ་ལ་རི་བརྒྱུད་དེ་རང་གི་ཕམ་སྤུན་ཆ་ཚུ་ལུ་བཏང་བའི་ཤུལ་ལུ་ཕམ་སྤུན་ཆ་ཚུ་གིས་QR ཀོཌ་དེ་ལག་ལེན་ཐོག་རིན་གོང་ཚུ་ས་གནས་ག་ཏེ་ལས་འབད་རུང་སྤྲོད་བཏུབ་ཨིན། དེ་འབདཝ་ལས་འབྲུག་གོང་འཕེལ་དངུལ་ཁང་གི་NQR་དེ་ལག་ལེན་འཐབ་གནང་ཟེར་ཞུ་ནི། ལགས། ཟས་ཟ་བ་སྐྱོན་མི་མཐོང་ཟེར་བའི་གི་བརྗོད་དོན་ཐོག་ལུ་ཏེ་ཁ་ཙ་ཧིང་སངས་ཀྱི་ལས་རིམ་ཕུལཝ་ད་གཅིག་ཁར་ལས་རིམ་གཟིགས་ཞུ་མི་ཡོངས་ལུ་ཏེ་ལས་རིམ་ཕུལ་མི་ཕུརཔ་གིས་སྐུ་གཟུགས་བཟང་པོ་ཟེར་ཞུ་ནི། ད་ཁ་ཙ་ཧིང་སངས་ཀྱི་ལས་རིམ་འདི་ནང་ལུ་ཏེ་ད་རིས་ཀྱི་དོན་ཚན་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ལམ་སྲོལ་ལེ་ཤ་ཡོད་པའི་གི་གྲས་ལས་ཏེ་གཅིག་འདི་ཏེ་གླུ་གཞས་ཀྱི་ལམ་སྲོལ་འདི་ཨིན་པས་ཟེར་ཞུ་ནི། ད་དེ་གུ་ཡང་ཏེ་ད་རིས་རྒྱལ་ཁབ་ཀྱི་འགྱུར་བ་དང་བསྟུན་ཏེ་གིས་སྦེ་ཏེ་དེ་བཟུམ་སྦེ་ར་གླུ་གཞས་ལས་བརྟེན་པའི་གི་ཚོང་འབྲེལ་མང་སུ་ཐོནམ་ལས་བརྟེན་ཏེ་གིས་སྦེ་གླུ་གཞས་དང་འབྲེལ་བའི་གི་ལས་རིམ་མང་སུ་ཐོནམ་ལས་བརྟེན་ཏེ་གིས་སྦེ་དེ་ནང་ལུ་གཅིག་མཚུངས་མེད་པའི་གི་ཏེ་སྟབས་བདེཝ་མ་བདེཝ་དང་ཏེ་དེ་བཟུམ་སྦེ་ར་ཏེ་འབྲེལ་ཡོད་ལས་སྡེ་ཚུ་དང་གཅིག་ཁར་ལུ་མཉམ་འབྲེལ་མེད་པའི་གི་བྱ་སྟབས་བདེཝ་མ་བདེཝ་ཡོདཔ་ལས་བརྟེན་ཏེ་གིས་སྦེ་ད་རིས་ཀྱི་ཁ་ཙ་ཧིང་སངས་འདི་ཏེ་དོན་ཚན་ཏེ་ང་བཅས་ར་གླུ་གཞས་དང་འབྲེལ་བའི་གི་ཐོག་ལུ་ཕུལ་ནི་ཨིན་ཟེར་ཞུ་ནི། ད་ལས་རིམ་གྱི་ནང་ལུ་ཏེ་ག་བྱོན་ཏེ་གིས་སྦེ་ཡོད་གོ་ཟེར་ཞུ་འདྲཝ་ཅིག་འབད་བ་ཅིན་དང་པ་ར་ཏེ་སྒེར་གཞུང་ཟློས་གར་ལྟེ་བའི་གི་སློབ་དཔོན་ཏེ་པདྨ་བསམ་གྲུབ་ལགས། དེ་ལས་དེ་བཟུམ་སྦེ་ར་ཏེ་སྒེར་གཞུང་ཟློས་གར་སློབ་སྦྱོང་ལྟེ་བའི་གི་ནང་ལུ་ཏེ་སློབ་དཔོན་སྦེ་ཕྱག་ལཱ་གནང་མི་གི་པདྨ་ལྷམོ་ལགས། དེ་ལས་ད་སྤྱིར་བཏང་ང་བཅས་ར་སྒེར་གཞུང་ཏེ་འཆམ་དང་ཟློས་གར་སློབ་སྦྱོང་ལྟེ་བ་རྐྱངམ་ཅིག་མེན་པར་ཞིནམ་ལས་རྒྱལ་ཁབ་ནང་གི་ཏེ་ད་གསུང་སྐད་འགྲན་བསྡུར་དང་ཞིབ་འཚོལ་དང་འབྲེལ་བའི་གི་གནས་སྟངས་རེ་ཧ་གོ་དགོཔ་འདུག་ཟེར་མནོ་སྟེ་གིས་སྦེ་ཏེ་ད་རྒྱལ་འཛིན་མཐོ་རིམ་སློབ་གྲྭ་གི་ལས་བྱེད་པ་ཏེ་བསོད་ནམས་སྟོབས་རྒྱས་ལགས། དེ་ལས་ད་དེ་བཟུམ་སྦེ་ར་ཏེ་གླུ་གཞས་ཀྱི་ནང་ལུ་ཏེ་ཆེད་ག་ར་ཚང་དགོཔ་ལས་བརྟེན་ཏེ་གིས་སྦེ་ཏེ་དོ་རུང་ཏེ་སྒེར་གཞུང་ཟློས་གར་སློབ་སྦྱོང་ལྟེ་བའི་གི་ནང་ལས་སློབ་དཔོན་ཚེ་རིང་རྡོ་རྗེ་ལགས། ཏེ་དང་པ་ར་ཏེ་ནཱ་བཞི་ཏེ་ད་རིས་དུས་ཚོད་བཏོན་ཏེ་གིས་སྦེ་བྱོན་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན། ད་དང་པ་ར་ནཱ་སློབ་དཔོན་པདྨ་བསམ་གྲུབ་ལས་སྦེ་འགོ་བཙུགས་གེ་ལགས། ད་རིས་ང་བཅས་ཀྱི་གནས་སྟངས་ཅིག་བལྟ་སྦེ་འབདཝ་ད་ལུ་ཏེ་ད་མང་ཆེ་ཤོས་ཅིག་གསུང་སྐད་འགྲན་བསྡུར་འདི་ནང་ཨིན་པས། གསུང་སྐད་འགྲན་བསྡུར་ཚུ་ནང་ལས་མོ་ཏེ་ལས་རིམ་རེ་གཞུང་བསྒྲགས་འབོད་སྒྲ་གི་གནས་སྟངས་ནང་ཐོན་པའི་གི་སྐབས་ལུ་ཏེ་འཐེན་མི་འདི་གིས་གཅིག་འཐེན། དྲང་པོ་འདི་གིས་གཅིག་གསུངམ་ད་ལུ་འདི་དཔེ་ཆ་ཨ་ནི་ནང་ལས་བལྟ་ཡི་ཟེར་འདི་ཀི་དེབ་ཨ་ནི་ནང་ལས་བལྟ་ཡི་ཟེར་བའི་གི་གནས་སྟངས་ཅིག། སློབ་གྲྭ་ཁག་ནང་འབད་དེ་འབད་ས་ཅིག་རུང་གླུ་གཞས་ཀྱི་ཚིག་དང་འབྲེལ་བའི་གི་བྱ་སྟབས་བདེཝ་མ་བདེཝ་འདི་ཚུ་ཐོན་པའི་གི་ལོ་རྒྱུས་འདི་ཚུ་ང་བཅས་ཀྱིས་དེ་སྦེ་གོཝ་ཨིན་མས། གནས་སྟངས་ནི་ཨ་ཙི་རེ་མཐོངམ་ཨིན་པས་ལགས། ཨ་ནི་གི་གནས་སྟངས་ཅིག་ནང་ལུ་གཅིག་མཚུངས་མེད་པའི་གི་དཀའ་ངལ་ཅིག་འདུག་ཟེར་མི་འདི་སྒེར་གཞུང་ཟློས་གར་ལྟེ་བ་གི་ཁ་ཐུག་ལས་ག་དེ་སྦེ་རིག་སྟེ་ཡོད་ག། འདི་ནང་ལུ་ཏེ་གནས་སྟངས་ཅིག་ག་དེ་སྦེ་མཐོང་སྟེ་ཡོད་ག་ཅིག་ལགས། ལགས་སོ་ལགས། ཏེ་ད་རིས་ནཱ་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་ང་བཅས་ཀྱི་ད་སྔར་སྲོལ་གྱི་ཏེ་གཞུང་བསྒྲགས་དང་འབོད་སྒྲ་དེ་ལས་འདི་དང་གཅིག་ཁར་སྙན་ཆ་ལ་སོགས་པ་འདི་དེ་ལས་འདི་དང་གཅིག་ཁར་ཏེ་ད་ང་བཅས་ར་གི་ཏེ་གླུ་གཞས་ཀྱི་རིགས་ག་ཅི་ར་འབད་དེ་ར་འབད་རུང་ཏེ་ད་འདི་ནང་ལུ་ཏེ་ད་ལ་ལུ་གི་ཚིག་གི་གོ་བརྡ་དང་དེ་ལས་འདི་ཚུ་སྦེ་ཏེ་སྟབས་བདེཝ་མ་བདེཝ་གི་སྐོར་ལས་ཏེ་ལེ་ཤ་ར་ཐོན་དོ་ཡོད་པའི་གི་སྐོར་ལས་ཏེ་དྲི་བ་དེ་སྦེ་བཀོད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ཏེ་ལྷག་པར་དུ་ཡང་ཏེ་ང་བཅས་ནཱ་ལུ་ཏེ་ད་འདི་གི་སྐོར་ལས་ཏེ་ད་དྲི་བ་དྲིས་ལན་གྱི་དོན་ལུ་ཏེ་ང་བཅས་ར་གི་དོགས་པ་སེལ་ནི་གི་གོ་སྐབས་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་མ་གཞི་གི་ང་བཅས་ཀྱི་མང་ཤོས་ཅིག་གིས་ར་ད་ང་བཅས་ར་ལུ་ཏེ་དེ་སྦེ་སླབ་མི་མ་ཐོན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཀི་དེབ་འདི་དེ་སྦེ་ཨིན་པས། ཏེ་ད་ཚིག་ལ་ལུ་ནང་ཨ་ནི་སྦེ་འདུག་ལ་ལུ་ནང་ཨ་ནི་སྦེ་འདུག་ཟེར་མི་གི་ཏེ་ང་བཅས་ལུ་དེ་སྦེ་ཏེ་ཁོང་ཆ་ཁྱབ་གསུང་མི་གིས་མ་ཐོན་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་དེ་ར་འབད་རུང་ཡང་ཏེ་ད་ང་བཅས་ར་ལུ་མར་རྒྱལ་གཞུང་སློབ་སྦྱོང་ལྟེ་བ་ནང་བཟུམ་ཅིག་འབད་བ་ཅིན་དོན་ཅིག་ར་ཨ་ནི་བཟུམ་ཅིག་གི་དཀའ་ངལ་རེ་ཐོན་འོང་མནོ་སྟེ་གིས་སྦེ་ར་ཏེ་ང་བཅས་ཀྱི་ཞབས་ཁྲ་འདི་ཚུ་ཏེ་ད་དང་ཕུ་ལས་ར་མ་པ་ཀི་དེབ་རྣམ་པ་མ་འདྲཝ་སྦེ་ལེ་ཤ་ཅིག་ར་བཟོ་སྟེ་འདུག་ལགས། འདུག་ལགས། ཏེ་ཨིན་དེ་ར་འབད་རུང་འདི་ནང་ལུ་ལ་ལུ་རོགས་ཀི་དེབ་ནང་ལུ་ཐོ་བཀོད་འབད་བའི་སྐབས་སུ་ལ་ལུ་ཁ་རྒྱུན་སྦེ་ཏེ་དེ་སྦེ་འབྲི་བའི་སྐབས་སུ་ལུ་ཏེ་ད་ཡི་གུ་དེབ་དང་འདི་ཚུ་གི་སྐོར་ལས་ཨ་ཙི་རེ་འཛོལ་བ་དང་ནོར་བ་ཐོན་ཏེ་གིས་སྦེ་ཏེ་ཚིག་འདི་ཚུ་ཨ་ཙི་རེ་ཏེ་མ་འདྲཝ་སྦེ་དེ་སྦེ་འགྱུར་བཅོས་ཏེ་འགྱོ་སྟེ་གིས་སྦེ་འདུག་ཟེར་ཞུ་ནི་སྦེ། ཨ་ནི་ཚུ་ཡང་ག་ར་གཅིག་མཚུངས་སྦེ་བཟོ་ནི་གི་དོན་ལུ་ཏེ་ང་བཅས་ཀྱིས་ཏེ་མ་བཏུབ་བཏུབ་སྦེ་ད་མར་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་ནང་ལས་ར་ཏེ་ད་ཀི་དེབ་འདི་ཚུ་ཏེ་ལོ་གཅིག་བ་ལོ་གཅིག་ཏེ་ང་བཅས་ཀྱིས་ཏེ་ད་ཚར་གཅིག་གུ་གཅིག་མཚུངས་སྦེ་ད་ཅོག་ར་གཅིག་སྦེ་བཟོ་བཏང་གེ་ཟེར་འདི་འགྱོ་མི་བཏུབ་པས་ལགས། དེ་ག་ཅི་སྨོ་ཟེར་བ་ཅིན་དོ་རུང་འདི་ནང་ལུ་ང་བཅས་ར་གི་མཁས་མཆོག་འདི་ཚུ་ཡང་རོགས་མ་ཧེ་བཟུམ་ཅིག་ཞུཝ་ད་ལུ་འདི་ནང་ལུ་ལ་ལུ་རོགས་ཕྱག་ལཱ་ཏེ་རང་རང་སོའི་སྒེར་སྡེ་གི་ཕྱག་ལཱ་ཏེ་མངམ་སྦེ་ཡོད་ནི་འདི་གིས་འདི་ནང་ལུ་ཏེ་ད་བྱོན་མི་ཚུགས་པས་ལགས། ད་ཨ་ནི་འབདཝ་ད་རུང་ལོག་སྟེ་གིས་སྦེ་ང་བཅས་ཀྱིས་ཀི་དེབ་འདི་ཚར་གཅིག་བཟོ་བཞག་སྦེ་ཏེ་ཕར་ཞུ་བའི་སྐབས་སུ་དོ་རུང་འདི་ནང་ལུ་ཨ་ཙི་ཅིག་མ་བཏུབ་པས་ཟེར། ཨ་ནི་ཨ་ནི་སྦེ་ཨིན་ཟེར་ཏེ་ཁོང་གིས་ལོག་ལོག་ཅིག་ཏེ་རོགས་ཁོང་རའི་མཁས་མཆོག་འདི་ཚུ་དེ་སྦེ་གསུངས་པ་ལུ་བརྟེན་ཏེ་གིས་སྦེ་ཏེ་ད་དང་པ་གཉིས་པ་གསུམ་པ་སྦེ་ར་ཨ་ནི་སྦེ་སྟོན་དགོ་པས་ལགས་ཀི་དེབ། ད་ཨ་ནི་འབད་ནི་འདི་གིས་ད་ལྟོ་ད་མ་གཞི་གིས་ང་བཅས་སྔོན་མ་ལས་ར་བཟོ་སྟེ་ཡོད་ལགས། ཀི་དེབ་རྣམ་པ་གསུམ་དེ་ཅིག་ང་བཅས་ཀྱིས་བསྡུ་སྒྲིག་འབད་དེ་གིས་སྦེ་ཏེ་འདི་ནང་ལུ་མཁས་མཆོག་འདི་ཚུ་ཡང་ག་ར་ཏེ་འདི་ནང་ལུ་ཏེ་ང་བཅས་ཀྱིས་ཞུ་སྟེ་གིས་སྦེ་ཏེ་ད་ཀི་དེབ་འདི་ཚུ་ཡང་ཏེ་ད་དཔེར་ན་གཞུང་སྒྲ་དང་ཏེ་འབོད་སྒྲ་ཨིན་པས་ལགས། འདི་ཚུ་ཡང་ག་ར་ང་བཅས་ཀྱིས་བཟོ་སྟེ་གིས་སྦེ་ཡོད་ལགས། ལྷག་པར་དུ་འདི་ཚུ་ང་བཅས་ཀྱིས་ད་ཚར་གཅིག་མཇུག་ར་ཏེ་མར་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་ནང་ལུ་སྦེ་ད་འདི་ནང་མཁས་དབང་འདི་ཚུ་ཡང་ག་ར་ཞུ་སྟེ་གིས་སྦེ་ད་ཀི་དེབ་ཅིག་ད་རུང་ང་བཅས་ཀྱིས་འདི་ནང་ལུ་བཏུབ་མ་བཏུབ་འདི་ཚུ་བཅོ་ཁ་རྐྱབ་སྟེ་གིས་སྦེ་ དེ་ལས་འདི་ནང་ལུ་ངེས་ཏིག་སྦེ་ཨ་ནེམ་ཅིག་ཕོག་ནི་ཨིན་པས་ཟེར་མི་གི་ཏེ་རོགས་མཁས་དབང་འདི་ཚུ་ཡང་ག་ར་ཞུ་སྟེ་གི་སྦེ་ཏེ་ཀི་དེབ་ཅིག་བཟོ་སྟེ་ཡོད་ཟེར་དེ་སྦེ་ཞུ་ནི་སྦེ་ཨིན་ལགས། ལགས་ལགས་ལགས། བཀའ་དྲིན་ཆེ། ད་འཕྲོ་མཐུད་དེ་གི་སྦེ་ད་མར་ཞུ་གེ་ལགས། ད་ནཱ་སློབ་དཔོན་བསོད་ནམས་སྟོབས་རྒྱས་ལུ་ཏེ་ཅིག་ད་དཔེ་འཇོག་དགོ་ནི་མས་ལགས། ཞིབ་འཚོལ་མཛད་དེ་གི་སྦེ་ཞུ་མི་ཅིག་སྦེ་འབདཝ་ད་ལུ་ཀི་དེབ་ག་ཅི་བཟུམ་སྦེ་ལྷག་དགོ་པས་ལགས། མི་ག་བཟུམ་དང་གཅིག་ཁར་ལུ་ཡང་འབྲེལ་བ་འཐབ་དགོ་པས་ལགས། དེ་ལས་དེ་བཟུམ་སྦེ་ར་ཏེ་གནས་སྟངས་ག་ཅི་བཟུམ་ཅིག་ནང་ཡང་བཅའ་མར་གཏོགས་ཏེ་གི་སྦེ་བལྟ་དགོ་པས་ལགས། དང་པ་ཟེརཝ་ད་ཞིབ་འཚོལ་མཛད་མི་ཅིག་ཨིན་པའི་ཁར་ལུ་གཉིས་པ་ཟེརཝ་ད་ལུ་ཏེ་མཐོ་རིམ་སློབ་གྲྭ་ནང་ལུ་སློབ་སྟོན་པ་ཅིག་སྦེ། གསུམ་པ་ཟེརཝ་ད་ད་གསུང་སྐད་འགྲན་བསྡུར་དང་འབྲེལ་བའི་གི་ལས་རིམ་ནང་ལས་མར་དྲང་དཔོན་རེ་མཛད་དེ་གི་སྦེ་བཞུགས་དགོཔ་ད་ལུ་ད་དཔེ་ཆ་འདི་ཚུ་འདྲ་མི་འདྲ་སྦེ་ལྷག། མི་ཚུ་གི་ངག་རྒྱུན་འདི་ཚུ་སོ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 ་སྦེ་ཉནམ་ད་ལུ་ང་བཅས་ར་གི་འབྲུག་རྒྱལ་ཁབ་ནང་གི་གླུ་གཞས་འདི་ཚུ་གཅིག་མཚུངས་ཀྱི་འདི་འདུག་ཟེར་བའི་གི་གནས་སྟངས་ཅིག་ག་དེ་སྦེ་ཤར་ཡི་ལགས། ལགས་སོ་ལགས། ད་རེས་ཏེ་དམིགས་བསལ་གྱིས་ང་བཅས་འབྲུག་རྒྱལ་ཁབ་ཀྱི་ཟེར་རུང་ཟེར་ནི་ཞུ་ནི་མེད། ཏེ་སྤྱིར་བཏང་འཛམ་གླིང་རྒྱལ་ཁབ་ག་ཏེ་ར་འབད་དེ་ར་འབད་ས་ཅི་རུང་ཏེ་རྒྱལ་ཁབ་འདི་རང་དབང་དང་རང་བཙན་སྦེ་ཏེ་རྒྱལ་ཁབ་འདི་གི་སྲུང་སྐྱོབ་ཟེར་རུང་བཏུབ་པས། ཏེ་ང་བཅས་ཀྱི་གཙོ་གཙོ་ཅིག་འདི་ལམ་སྲོལ་ཨིན་པས་ཟེར་ཞུ་ནི། ལགས། ཏེ་ནམ་ར་འབད་རུང་ག་ཏེ་ར་འབད་རུང་ང་གིས་དེ་སྦེ་ར་ཞུ་དོ་ཟེར་ཞུ་ནི་ལགས། ལགས། ང་བཅས་རའི་གི་ལམ་སྲོལ་འདི་ནང་ལས་ཡང་ཏེ་ཞབས་ཁྲ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་ཟེར། ལགས། ཏེ་ཁག་ཆེ་དགོ་པའི་གི་ཁུངས་འདི་ཡང་ཏེ་ང་གིས་ག་ཅི་ཞུ་ནི་སྨོ་ཟེར་བ་ཅིན་འབད་བ་ཅིན་ཏེ་ང་བཅས་ཀྱི་ཞབས་ཁྲ་གི་ནང་ན་ལུ་ཨིནམ་འདྲཝ་ཅིག་འབད་བ་ཅིན་ལམ་སྲོལ་གཞན་མི་ནང་ལུ་ཡང་མེད་ཟེར་འདི་ཞུ་ནི་མེད། ཏེ་ཞབས་ཁྲ་བཟུམ་ཅིག་ལུ་འདི་ཏེ་ཁྱད་ཆོས་མ་འདྲཝ་མ་འདྲཝ་ཚང་སྟེ་འདི་ཚུ་ཐད་རི་བ་རི་མེད་ཟེར་ཞུ་ནི་སྦེ་ཨིན་ལགས། ལགས། ད་ང་བཅས་ཀྱི་ཞབས་ཁྲ་བཟུམ་ཅིག་ལུ་ཆ་བཞག་པ་ཅིན་ཞབས་ཁྲ་ནང་ལུ་ག་ཅི་ཡོད་ཟེར་བ་ཅིན་གནས་སྟངས་འདི་ཚུ་ཆ་མཉམ་ར་ལགས་ཞབས་ཁྲ་ནང་ལུ་ཚང་སྟེ་ཡོད་ཟེར་ཞུ་ནི་ལགས། ལགས། ཏེ་དཔེ་ཅིག་ཆ་བཞག་པ་ཅིན་དགའ་དགའ་བའི་གི་ཚོར་སྣང་འདི་ཞབས་ཁྲ་ནང་ལུ་ཡོད། སྐྱོ་སྐྱོ་བའི་གི་ཚོར་སྣང་འདི་ཞབས་ཁྲ་ནང་ལུ་ཡོད། བསོད་ནམས་བསགས་པའི་གི་གོ་སྐབས་བླམ་དཀོན་མཆོག་གསུམ་དང་སྒོམ་མི་དབང་མངའ་བདག་རིན་པོ་ཆེ་ལ་སོགས་པ་ལུ་བསྟོད་པ་ཕུལ་ཏེ་གི་སྦེ་ཏེ་ནི་གི་ཏེ་ཨ་ནི་གི་གནས་སྟངས་འདི་ཞབས་ཁྲ་ནང་ལུ་ཡོད། ལགས། ཞབས་ཁྲ་ནང་ལུ་ཡི་གུ་གི་སྐོར་ལས་ཞབས་ཁྲ་ནང་ཡོད། ཁ་སྐད་ཀྱི་སྐོར་ལས་ཞབས་ཁྲ་ནང་ཡོད། དེ་ལས་འདི་བཟུམ་སྦེ་གནས་སྟངས་དཔེ་འབད་བ་ཅིན་ནོར་རྫིཔ་ཅིག་ཨིན་པ་ཅིན་ད་ཁོ་ནོར་རྫིཔ་ཨིན་པའི་གི་ཆ་ལས་སྦེ་ཏེ་ནོར་རྫིཔ་འདི་དང་བསྟུན་བསྟུན་པའི་གི་ཁོ་ར་གི་ཞབས་ཁྲ་རེ་བརྩམས་འབདཝ་ད་ལུ་འདི་གི་གནས་སྟངས་ཡང་ཞབས་ཁྲ་ནང་ཐོན་ཚུགས་པས། ཏེ་སོ་ནམ་པ་ཨིན་པ་ཅིན་སོ་ནམ་གྱི་ལཱ་དང་འབྲེལ་བའི་གི་ཞབས་ཁྲ་འདི་ཡང་ཏེ་ཁོ་ར་ཁོ་ར་འདི་དང་བསྟུན་ཚུགས་པས། ཏེ་ཨ་ནི་སྦེ་འབདཝ་ད་ལུ་ཞབས་ཁྲ་འདི་ཨིན་ཅི་མིན་ཅི་ཏེ་སྲུང་སྐྱོབ་འབད་དགོཔ་འདི་གོང་འཕེལ་གཏང་དགོཔ་འདི་གནམ་མེད་ས་མེད་ཁག་ཆེ་བས་ཟེར་ཞུ་ནི་ལགས། ལགས། ད་འདི་དང་གཅིག་ཁར་ལུ་ད་སློབ་དཔོན་གྱིས་གསུངས་མི་གི་ལན་བཟུམ་ཅིག་སྦེ་ཞུ་བ་ཅིན་ད་ཞབས་ཁྲ་ལུ་ལེ་ཤ་འདུག་ཟེར་ཞུ་ནི་ལགས། ད་ཞབས་ཁྲ་ལུ་ཏེ་ད་གཅིག་མཚུངས་འོང་ནི་འདི་ལུ་ཏེ་གནམ་མེད་ས་མེད་དཀའ་ངལ་སྦེ་ར་ཚོར་ཡི་ཟེར་ཞུ་ནི་ལགས། ལགས། དཀའ་ངལ་ཚོར་མི་གི་ཁུངས་འདི་ག་ཅི་སྨོ་ཟེར་བ་ཅིན་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་རྒྱལ་ཁབ་ཆུང་ཀུ་ཅིག་བ་ལྷག་མེད་དེ་ར་འབད་ས་ཅི་རུང་ལུང་ཕྱོགས་ཁག་མ་འདྲཝ་ལེ་ཤ་འདུག་ཟེར་ཞུ་ནི་ལགས། ལགས། ལུང་ཕྱོགས་རེ་རེ་ལུ་ལམ་སྲོལ་ཁག་མ་འདྲཝ་ལེ་ཤ་འདུག་ཟེར་ཞུ་ནི། ལམ་སྲོལ་ཡོད་དོ་བཟུམ་སྦེ་ར་དེ་ལས་ཁ་སྐད་མ་འདྲཝ་སོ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 ་སྦེ། ཁ་སྐད་ཀྱི་ནང་ལུ་ཡང་ད་རུང་དུམ་གྲ་རེ་ཁ་སྐད་སྤྱིར་བཏང་གི་གཞུང་འདི་ཅོག་ར་འཐད་དེ་ར་འབད་ས་ཅི་རུང་གཟུགས་ཨ་ཙི་རེ་མ་འདྲཝ་ཡོད་གི། དཔེ་འབད་བ་ཅིན་ང་བཅས་ཀྱི་ཚངས་ལ་ཁ་བཟུམ་ཅིག་ཆ་བཞག་སྟེ་ར་འབད་ས་ཅི་རུང་མོང་སྒར་ཁ་ཐུག་སླབ་མི་གི་ཁ་དུམ་གྲ་ཅིག་མི་འདྲ་བས། གཡང་རྩེ་ཁ་ཐུག་སླབ་མི་ཁ་ཨ་ཙི་མི་འདྲ། དེ་ལས་སྐུར་སྟོད་ཀྱི་ཡར་ཐིམ་གཞུང་ཁ་ཐུག་སླབ་མི་ཁ་དུམ་གྲ་རེ་མི་འདྲ། ཏེ་མར་བསམ་གྲུབ་ལྗོངས་མཁར་པདྨ་དགའ་ཚལ་གྱི་ནང་ན་ལུ་མི་འདྲ། ད་ཨ་ནི་མ་འདྲ་ནི་འདི་གིས་ར་དེ་ལས་ཞབས་ཁྲ་གི་ཚིག་གི་བརྗོད་སྒྲ་འདི་ཚུ་ཡང་མ་འདྲཝ་སྦེ་ཐོན། ཏེ་བརྗོད་སྒྲ་མ་འདྲཝ་སྦེ་ཐོན་མི་སྒང་ལས་ཏེ་ལ་ལུ་ཅིག་འདི་ཕྱི་ཁ་ལས་དོན་དག་འདི་ར་བྱང་། ཏེ་ལ་ལུ་ཅིག་དོན་དག་འདི་འོང་སྟེ་ར་འབད་ས་ཅི་རུང་ཏེ་སླབ་ཐངས་མ་འདྲཝ་སྦེ་སྒང་ལས་ཏེ་ལ་ལུ་ཅིག་ག་ལུ་ཆ་བཞག་ནི་མ་ཤེས་པའི་ཐེབས་པའི་གི་ཏེ་ཨ་ནི་བཟུམ་མའི་གི་གནས་སྟངས་འདི་འདུག་ཟེར་ཞུ་ནི་ལགས། ལགས། དེ་ལས་འདི་དང་གཅིག་ཁར་ལུ་ཨ་ནི་བཟུམ་མའི་གི་དཀའ་ངལ་སེལ་ནི་འདི་ད་ཅི་ནཱ་སློབ་དཔོན་པདྨ་གི་ཁ་ཐུག་ལས་ཞུ་དོ་བཟུམ་སྦེ་ཏེ་ཁོང་རྒྱལ་གཞུང་ཟློས་གར་གྱི་ཁ་ཐུག་ལས་དེ་ལས་གསུང་སྐད་འགྲན་བསྡུར་འགོ་འདྲེན་འཐབ་མི་གི་དྲང་དཔོན་སྦེ་མཛད་མི་ཆ་ཁྱབ་ཀྱི་ཁ་ཐུག་ལས་ག་དེ་དྲག་དྲག་ཅིག་ཅོག་ཁུ་རྐྱབ་སྟེ་གི་སྦེ་ཏེ་ཕར་གཞུང་ངོ་མ་གུ་བཀལ་ནི་གི་ཏེ་གོ་སྐབས་ལེན་ཏེ་ར་ཡོད་ཟེར་ཞུ་ནི་ལགས། ལགས། ཏེ་ནམ་ཅིག་གི་ཚེ་ཨ་ནི་ཞབས་ཁྲ་མ་འདྲཝ་མ་འདྲཝ་སྦེ་ཐོན་མི་འདི་ཚུ་དཔེ་འབད་བ་ཅིན་ང་བཅས་ཀྱི་ཕར་དཔེ་ཅིག་སྦེ་ཞུ་བ་ཅིན་ཏེ་ང་བཅས་ཀྱི་ཨོ་ལོ་གཞོན་པ་མི་ཆེན་ཟེར་ཏེ་ད་རིས་ནངས་པ་ང་བཅས་ཡོངས་གྲགས་ལུ་ཨ་ནི་སྦེ་ཐོནམ་ཨིན་པས། ཏེ་ངོ་མ་ངོ་མ་འབད་བ་ཅིན་ཨ་ནི་ཞབས་ཁྲ་འདི་ཚུ་ལས་ཅོག་ཁུ་རྐྱབ་པའི་སྐབས་ལུ་གཅིག་འདི་ག་ཅི་ལས་བརྟེན་ཏེ་ཡར་སོང་ཟེར་བ་ཅིན་ལུང་ཕྱོགས་ཀྱི་ཁ་སྐད་ལས་བརྟེན་ཏེ་སྦེ་ལམ་སྲོལ་ལས་བརྟེན་ཡར་སོང་ནུག། གཅིག་འདི་ག་ཅི་ལས་བརྟེན་ཡར་སོང་ཟེར་བ་ཅིན་ང་བཅས་ཀྱི་གཞུང་སྒྲ་འབོད་སྒྲ་ཟེར་མི་འདི་ཚུ་མང་ཤོས་ར་ག་ཅི་ལུ་བཞག་སྟེ་འདུག་གོ་ཟེར་བ་ཅིན་བྱུང་རབས་གུ་གཞི་བཞག་སྟེ་གི་སྦེ། ལགས། ལོ་རྒྱུས་གུ་གཞི་བཞག་སྟེ་གི་སྦེ། རྣམ་ཐར་གུ་གཞི་བཞག་སྟེ་གི་སྦེ། གནས་དང་ས་གནས་ཁག་གི་དང་འབྲེལ་བ་ཡོད་པའི་གི་ཞབས་ཁྲ་མང་རུང་ཨ་ནི་ཨིན་མས་པ་ལགས། ལགས་ལགས། ཨ་ནི་འབདཝ་ད་ལུ་ཏེ་ལ་ལུ་ཅིག་གིས་ད་ཧེ་མ་གནམ་མེད་ས་མེད་ཡར་རྒྱས་ཅིག་མ་འགྱོ། ཏེ་ཞབས་ཁྲ་ལྷབ་པའི་གི་སྐབས་ལུ་ཏེ་ཁ་རྒྱུན་སྦེ་ལྷབ་བཞག། ལགས། ཏེ་ཁ་རྒྱུན་སྦེ་སྟོན་མི་འདི་ཧེ་མ་ཁོ་གིས་སློབ་སྦེ་ཨིན་རུང་མོ་གིས་སློབ་སྦེ་ཨིན་རུང་ར་ཏེ་ཁ་རྒྱུན་སྦེ་ལྷབ་སྦེ་འབད་བའི་སྒང་ལས་ཏེ་དང་ཕུ་གི་ལོ་རྒྱུས་དང་བྱུང་རབས་འདི་ཚུ་མ་མཁྱེན། དེ་ལས་རྣམ་ཐར་འདི་ཚུ་མ་མཁྱེན་པའི་སྒང་ལས་ཨ་ནེམ་ཅིག་ཨིནམ་འོང་ནི་མས་ཟེར་ཅིག་ མཐོ་ཚད་གུ་བཀལ་ཚུགསཔ་ཅིག་འགྱོ་བའི་སྒང་ལས་ད་ཨ་ནི་སྦེ་འདུག་ཟེར། དཔེ་འབད་བ་ཅིན་ད་ལྟོ་ང་བཅས་ཀྱིས་བཀོན་སྦེ་བཞུགསཔ་མེན། ཏེ་ཨོ་ལོ་གཞོན་པ་མི་ཆགས་ཟེར་ར་ཨིན་མས་པ་ལགས། ངོ་མ་འདི་དང་ཕུ་གི་ལོ་རྒྱུས་དང་འཁྲིལ་བ་ཅིན། ཏེ་ཨིན་རུང་ར་ད་རེས་ནངས་པ་ཨོ་ལོ་གཞོན་པ་མི་ཆེན་ཟེར་ཏེ་དེ་སྦེ་ར་ཏེ་ཐོནམ་ཨིན་པས་ལགས། ཏེ་ཨ་ནི་འདི་ཚུ་ག་ཅི་སྨོ་ཟེར་བ་ཅིན་ཨོ་ལོ་གཞོན་པ་མི་ཆགས་ཟེར་མི་འདི་ཚུ་ཞབས་ཁྲ་བཟུམ་ཅིག་ལུ་ཆ་བཞག་པ་ཅིན་ཏེ་བྱུང་རབས་དང་འབྲེལ་བའི་གི་ཞབས་ཁྲ། ལགས་ལགས། རྒྱལ་རབས་དང་འབྲེལ་བའི་ཞབས་ཁྲ་ཅིག་ཨིན་པས་ཟེར་ཞུ་དོ་ལགས། བཀའ་དྲིན་ཆེ། ད་ཁ་གསལ་སྦེ་ད་མ་ང་བཅས་ཞུ་ནི་གི་གོ་སྐབས་འདི་འཕྲོ་མཐུད་དེ་ར་ཕུལ་གེ་ཟེར་ཞུ་ནི། ད་ནཱ་ད་སློབ་དཔོན་པདྨ་ལྷ་མོ་ལུ་ཅིག་ད་རེས་ཀྱི་གནས་སྟངས་ནང་ལྷོད་པ་ཅིན་ཞབས་ཁྲ་འདི་ཚུ་ད་ཚིག་རྐྱངམ་ཅིག་མེན་པས་ལགས། འཐེན་ཐངས་དེ་ལས་དེ་བཟུམ་སྦེ་ར་ཏེ་ཞབས་ཁྲ་གི་གདངས་དབྱངས་འདི་ཚུ་གི་ནང་ལས་མར་ཏེ་འདི་ཀྲོང་གསར་པའི་ཁ་ཐུག་གི་ཨིན་ཟེར། ཏེ་འདི་སྤ་རོ་གི་ཁ་ཐུག་ལུ་ཨིན་ཟེར། ཏེ་འདི་ཤར་གྱི་ཁ་ཐུག་ལུ་ཨིན་ཟེར་བའི་གི་ཏེ་ལོ་རྒྱུས་ལེ་ཤ་ཅིག་ར་ཐོནམ་མས་པ་སྨོ་ཤིག་ལགས། ཨིན་རུང་ཡང་རྒྱལ་ཡོངས་ཀྱི་གནས་ཚད་འདི་ནང་ཐོན་དགོཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་བལྟཝ་ད་ལུ་འདི་ཆ་འདི་ཏེ་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་ནང་ར་བཞག་དགོཔ་བཟུམ་སྦེ་ར་ཚོརཝ་མས་ལགས། ད་ཨ་ནི་འབདཝ་ད་ད་རེས་ཀྱི་གནས་སྟངས་ཅིག་ནང་ལྷོད་པ་ཅིན་ཀྲོང་གསར་པའི་གི་ཨིན་ལོ། དེ་ལས་དེ་བཟུམ་སྦེ་ར་སྤ་རོ་པའི་ཨིན་ལོ། དེ་ལས་ཤར་གྱི་ཨིན་ལོ་ཟེར། དེ་ལས་རྒྱལ་གཞུང་ཟློས་གར་ལྟེ་བ་གི་ཟེར། རྒྱལ་གཞུང་ཟློས་གར་ལྟེ་བ་འདི་དབུས་ཕྱོགས་ཅིག་བཟུམ་སྦེ་ས་གོ་སོ་སོ་ཅིག་བཟུམ་སྦེ་ཏེ་འགྱོ་བའི་གི་གནས་སྟངས་འདི་མཐོངམ་མས་ལགས། ཨ་ནི་ཚུ་གི་ནང་ལུ་ཅིག་ཐུགས་བཞེད་ག་དེ་སྦེ་གནང་དོ་ལགས། ལགས་སོ་ལགས། ད་ད་རེས་ནཱ་འབྲུག་རྒྱང་བསྒྲགས་ལས་འཛིན་ཏེ་ལྷག་པར་དུ་ཡང་སློབ་དཔོན་ཕུར་པ་ཆོས་ར་གི་ཏེ་ཁ་གསལ་མཁྱེན་གསལ་གྱི་ལས་རིམ་ནང་ལུ་ཏེ་ང་བཅས་ལུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་ད་ནཱ་གི་དྲི་བ་གི་ལན་ཐད་ཀར་དུ་ཞུ་བ་ཅིན་ལགས། ཏེ་མ་གཞི་གི་འདི་ད་མི་གིས་དེ་སྦེ་མནོ་བསམ་བཏང་མི་འདི་ཡང་འཛོལ་བ་མི་འོང་ཟེར་མནོ་ཡི་ལགས། ཏེ་ད་ག་ཅི་སྦེ་ཟེར་བ་ཅིན་ང་བཅས་དང་ད་ཀྲོང་གསར་ལས་གདངས་དབྱངས་སོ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 ་ཡོད་མི་འདི་ཀྲོང་གསར་གྱི་ཧོངས་ལས་ད་བུམ་ཐང་གི་ཧོངས་ལས་སྤ་རོ་སྦེ་སྦེ་ཡོད་མི་འདི་འདི་ད་འདི་འདི་ར་ད་ཅི་ནཱ་སློབ་དཔོན་བསོད་ནམས་ཀྱིས་ཞུ་དོ་བཟུམ་སྦེ་རང་རང་སོ་གི་ལུང་ཕྱོགས་སོ་སོ་དབུས་ཕྱོགས་སོ་སོ་འབདཝ་ད་ལུ་འབད་ཐངས་བྱ་ཐངས་སོ་སོ་སྦེ་འདུག་པ་ལགས། ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་འདི་མནོ་བསམ་བཏང་སྟེ་དེ་སྦེ་འགྱོ་དོ་འོང་ལགས། ཏེ་འདི་དང་གཅིག་ཁར་ལུ་ད་ང་བཅས་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་གི་ཟེར་སླབ་པའི་སྒང་ལས་ཏེ་ང་བཅས་ཡང་ཏེ་ད་སྔར་སྲོལ་ལམ་ལུགས་ཏེ་མི་ཉམས་གོང་འཕེལ་དང་ཏེ་ཉམས་པ་སོར་ཆུད་ཀྱི་དོན་ལས་ང་བཅས་འདི་ནང་ལུ་གཙུག་སྡེ་ཅིག་ཡང་བཙུགས་སྦེ་ཏེ་ད་ལྟོ་ཚུན་ཚོད་ཀྱི་རིང་ལུ་ཏེ་ལོ་མ་ཧིང་ཙམ་ཅིག་ཡར་སོང་ནུག་ལགས། ཏེ་ཨ་ནི་འབད་ནི་འདི་གིས་ད་ང་བཅས་ཀྱི་འཐེན་མི་དང་ཏེ་དེ་ལས་ང་བཅས་ཀྱི་སྤེལ་མི་གི་ཏེ་ཕར་སྤྱན་འབུལ་ཕུལ་མི་གི་ཞབས་ཁྲ་འདི་ཚུ་ལུ་གཞི་བཞག་སྟེ་གིས་སྦེ་ཏེ་རྒྱལ་གཞུང་ཟློས་གར་ལྟེ་བ་གི་ཨིན་ཟེར་དེ་སྦེ་ཐུགས་བཞེད་གནང་ཐངས་འདི་དེ་སྦེ་འགྱོ་དོ་འོང་ཟེར་མནོ་ཡི་ལགས་ང་ར་གིས། ལགས། ཏེ་ད་དེ་སྦེ་ཨིནམ་ད་ལུ་ཏེ་ད་ང་ར་གིས་ཧ་གོ་དོ་བཟུམ་ཅིག་དང་ཏེ་ང་ར་གི་ཚོར་བ་ཅིག་ནཱ་ལུ་ཞུ་བ་ཅིན་ལགས། ལགས། ཏེ་དེ་སྦེ་མེན་པར་འབད་ཞིནམ་ལས་མ་པ་ང་བཅས་ཀྱིས་ཏེ་ད་བཞག་ནི་འདི་རང་རང་སོ་གི་ལུང་ཕྱོགས་ཀྱི་འདི་ཏེ་ང་བཅས་ཀྱིས་ག་གིས་ར་འཐེན་ཏེ་འབད་རུང་ག་གིས་ར་རྐྱབ་སྟེ་འབད་རུང་ད་ད་རེས་ནངས་པ་གི་དུས་ཁར་བཟུམ་ཅིག་འབད་བ་ཅིན་ཏེ་ད་ང་བཅས་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་རྐྱངམ་ཅིག་མེན་པར་ལགས། ཏེ་ལགས། གསུང་གི་འགྲན་བསྡུར་འདི་ཚུ་ཡང་རོགས་སྒེར་སྡེ་གི་ཧོངས་ལས་ཐེམ་ཐད་ཁ་ལས་ཕར་འགོ་འདྲེན་འཐབ་སྟེ་འདུག་པ་ལགས། ལགས། ཏེ་ཨ་ནི་སྦེ་ལེ་ཤ་སྦེ་འགོ་འདྲེན་འཐབ་སྦེ་འབདཝ་ད་ལུ་ཏེ་འདི་ཚུ་གིས་སྦེ་ང་བཅས་ཀྱི་ཏེ་ང་བཅས་མ་པ་འགན་ཁུར་འདི་ཧྲིལ་བུམ་སྦེ་ང་བཅས་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་ལུ་ཕོགཔ་ཨིན་པས། ལགས། ཏེ་ཨིན་དེ་ར་འབད་རུང་ང་བཅས་ཀྱིས་བདག་མ་འཛིན་མི་ང་བཅས་ཀྱིས་ཏེ་ཕར་སྤེལ་མ་ཚུགས་མི་འདི་ཚུ་ཏེ་ཁོང་གིས་འབད་དེ་གིས་སྦེ་ཏེ་གནམ་མེད་ས་མེད་མི་ལུ་དར་ཁྱབ་དང་ཨ་ལུ་ན་གཞོན་འདི་ཚུ་ལུ་ཏེ་སྤྲོ་བ་ལེན་བཅུག་སྦེ་ཏེ་ད་ལྟོ་འདི་ཏེ་ད་གནམ་མེད་ས་མེད་ང་གིས་འདི་གཅིག་མཚུངས་མེདཔ་སྦེ་མ་མཐོང་ཟེར་ཞུ་ནི་ཨིན་ལགས། ལགས། ཏེ་ལགས། མི་གི་སྣང་བ་དེ་སྦེ་མཐོང་དགོ་མི་འདི་ཚོར་དགོ་མི་འདི་གཙོ་བོ་ར་ཏེ་ད་ང་བཅས་ཀྱི་ད་ལྟོ་ཨ་ནི་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་གི་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱི་ཕར་ང་བཅས་རའི་བཀའ་མ་གི་ཧུད་ང་བཅས་ར་གི་གོ་མི་ཏེ་མི་བདག་འཛིན་འདི་གིས་སྦེ་རྒན་ཤོས་འདི་ཚུ་ལས་ལྷབ་ཚུགས་མི་རྐྱངམ་ཅིག་འདི་ནང་ཚུད་དེ་ཡོད་པ་ལགས། ཏེ་ད་ལྟོ་ནཱ་ལས་ཕར་ཏེ་དོ་རུང་ད་གདངས་དབྱངས་ལེ་ཤ་འོང་པ་ལགས། ང་བཅས་ཀྱིས་ཨ་ནི་རྐྱངམ་ཅིག་གུ་གཞི་བཞག་དགོ་ཟེར་མེན་ལགས། ད་དཔེ་འབད་བ་ཅིན་ཨོ་ལས་གཞོན་པ་མི་ཆེན་ཨོ་ལས་གཞོན་པ་མི་ཆགས་ཟེར་སླབ་དོ་བཟུམ་སྦེ་ད་ང་བཅས་ཀྱི་ལྷོད་སའི་ས་གོ་ནང་གི་བདག་འཛིན་མེན་ལགས། ཏེ་མ་ལྷོད་སའི་ས་གོ་ནང་ལུ་དེ་ཡང་དོ་རུང་སོ་སོ་སྦེ་ཐོན་སྲོལ་ཡོདཔ་བཟུམ་སྦེ་ཏེ་དེ་སྦེ་འགྱོ་དོ་འོང་ཟེར་ཏེ་ང་རའི་བསམ་འཆར་ཅིག་ཨིན་ཟེར། ལགས་ལགས། བཀའ་དྲིན་ཆེ་ལགས། ད་ནཱ་སློབ་དཔོན་ཚེ་རིང་རྡོ་རྗེ་ལེའུ་གི་ཏེ་མཁས་མཆོག་ཅིག་སྦེ་འབདཝ་ད་ད་རེས་ཀྱི་གནས་སྟངས་ཅིག་ནང་ལུ་དེ་སྒང་ཨིནམ་འདྲཝ་ཅིག་འབད་བ་ཅིན་བླ་མའི་གི་སྐུ་མདུན་དུ་ཞབས་ཁྲ་ཅིག་ཕུལ་དགོཔ་འདྲཝ་ཅིག་འབད་བ་ཅིན་ལེའུ་གི་ཐོབ་ཐང་ཟེར། དེ་ལས་ད་དཔོན་པོའི་གི་སྐུ་མདུན་དུ་ཕུལ་དགོཔ་འདྲཝ་ཅིག་འབད་བ་ཅིན་དེ་གི་ཐོབ་ཐང་། སྤྲོ་བ་སྟོན་ས་འབད་བ་ཅིན་ལེའུ་འདི་ཚུ་ག་དེ་སྦེ་འཇུག་དགོཔ་ཨིན་ན། ཨ་ནི་བཟུམ་མའི་གི་གནས་སྟངས་ཡང་ཏེ་དེ་སྒང་གི་རུང་སྒྲིག་གཞི་ཚུ་ནང་ལུ་ཏེ་དེ་སྒང་ཕམ་རྒན་ཤོས་ཚུ་གི་ཁ་ལས་ཉནམ་ད་ལུ་ཡོད་དོ་བཟུམ་མའི་གི་ཚོར་སྣང་། ཏེ་ད་རེས་ཅིག་ཏེ་ད་ཕྱི་ཁ་གི་གནས་སྟངས་ཅིག་བལྟ་སྦེ་འབད་བ་ཅིན་དེ་ཚུ་གི་གནས་སྟངས་ཡང་ཆེམ་ཆེམ་ཅིག་མེད་པའི་གི་གནས་སྟངས། ད་སྐུ་མགྲོན་ག་ར་ཨིན་ཏེ་འབད་ཟེར་བཅུག་རུང་ཏེ་རྒྱབ་སྒོ་ས་ལས་སྒོ་ཡར་མཆོང་ས་ལས་མཆོང་མར་སྡོད་ས་ལས་སྡོད་དེ་གིས་སྦེ་གནས་སྟངས་ཨ་ནི་བཟུམ་རེ་སྦེ་འབདཝ་ད་ལུ་ད་ལྟོ་མར་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་ནང་བཟུམ་ཅིག་ཨིནམ་འདྲཝ་ཅིག་འབད་བ་ཅིན་ཨ་ནི་འཆམ་མི་གི་ལེའུ་ཞབས་ཁྲ་གི་ལེའུ་འདི་ཚུ་ཏེ་ང་བཅས་གཞི་ག་ཅི་ལུ་བཞག་སྟེ་གིས་སྦེ་དེ་ཚུ་གི་གནས་སྟངས་ཅིག་ག་དེ་སྦེ་ཡོད་ལགས། ལགས་སོ་ལགས། ད་ད་རེས་ འབྲུག་རྒྱང་བསྒྲགས་ལས་འཛིན་གྱིས་ཏེ་ང་བཅས་ལུ་འདི་བཟུམ་མའི་གི་ལས་རིམ་ནང་གོ་སྐབས་བཏོན་ནི་གི་གོ་སྐབས་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་འདི་དང་གཅིག་ཁར་ད་ལྟོ་གི་ནཱ་ལས་གསུངས་མི་གི་དྲི་བ་འདི་ཏེ་ང་ལུ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་པས་ཟེར་ཏེ་ག་ར་ལུ་ཕན་ཐོགས་འོང་ནི་གི་རེ་བ་ཡོད་ལགས། ཏེ་ད་ལྟོ་ལན་ཐད་ཀར་དུ་ཞུ་བ་ཅིན་ད་ལེའུ་གི་སྐོར་ལས་ཏེ་ང་ར་གནམ་ལོ་92ལས་ཏེ་ང་ར་མར་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་ནང་ལུ་འཛུལ་ཡི་ཟེར་ཞུ་དོ་ལགས། ཏེ་ཨ་ནི་སྐབས་ལས་རོགས་ཧེ་མ་འབྲུག་རྒྱལ་གསུམ་པ་བཞུགས་པའི་གི་སྐབས་ལས་ཏེ་ད་ལེའུ་དང་འདི་ཚུ་ནང་ལུ་གནམ་མེད་ས་མེད་གཙོ་བོ་བཏོན་ཏེ་སྦེ་ཏེ་རོགས་ཡོད་པའི་གི་ལོ་རྒྱུས་ཨིན་པས་ཟེར་ཞུ་ནི་ལགས། ཏེ་ང་བཅས་མར་འཛུལ་ང་ར་མར་འཛུལ་བའི་སྐབས་སུ་ལས་ཏེ་རོགས་ང་བཅས་ར་གི་ང་རའི་གི་སློབ་དཔོན་འདི་ཚུ་གིས་ཏེ་ལེའུ་འདི་ཚུ་སྟོནམ་ད་ལས་ཏེ་མ་སྤྲོ་སྦེ་ཏེ་ད་རེས་ནངས་པ་དང་ཧེ་མ་འབདཝ་ད་ལུ་ཏེ་ཨ་ཙི་ཁྱད་པར་ཡོད་ཟེར་ཞུ་ནི་ལགས། ཏེ་ཧེ་མ་རོགས་ཐོབ་ཐང་འདི་ཚུ་ཡང་འདུག་ཟེར་ཞུ་ནི་ལགས། ཏེ་ང་བཅས་ཀྱི་ད་ལགཔ་འཐུ་ཐངས་རྐངམ་བརྡབ་ཐངས་ལས་འགོ་བཙུགས་ཏེ་ཏེ་དེ་ལས་ད་ལྟོ་ནཱ་ལས་གསུངས་དོ་བཟུམ་སྦེ་བླམ་དང་དཔོན་གྱི་སྐུ་མདུན་ལུ་ཕུལ་དགོཔ་བཟུམ་ཅིག་འབད་བ་ཅིན་ཏེ་ད་བླམ་གྱི་སྐུ་མདུན་ལུ་གཞུང་སྒྲ་ཅིག་ཕུལ་བའི་འདྲཝ་ཅིག་འབད་བ་ཅིན་ཏེ་གཞུང་སྒྲ་འདི་ཏེ་ད་ག་མར་ལས་ཡར་བླམ་གྱི་སྐུ་མདུན་ལུ་ཏེ་གྱལ་བཅའ་ཐངས་ལས་འགོ་བཙུགས་ཏེ་ཕར་ལས་གྱལ་བཟོ་ཏེ་འཇའ་ཆི་ཆི་སྦེ་ཏེ་རྐངམ་འདི་ཏེ་དྲིལ་གྱིས་བཏང་སྟེ་རྐངམ་འཇུ་ཐག་ཡང་མེདཔ་བཟུམ་སྦེ་ལགས། ཏེ་ཕར་ལས་ཚུར་དྲིལ་བཏང་སྟེ་ཐལཝ་འདི་མ་པ་ལས་མེདཔ་སྦེ་མ་ལོང་པ་སྦེ་ཚུར་ལྷོད། གཞུང་སྒྲ་གི་གྱལ་འདི་ཚུར་བཟོ་བཟོཝ་ཅིག་ཏེ་གཞུང་སྒྲ་གི་གྱལ་འདི་ཏེ་རོགས་སླབ་སྲོལ་འདུག་ལགས། ཧེ་མ་ལེའུ་འདི་ག་ཅི་ལས་བརྟེན་དར་ཡི་ཟེར་བ་ཅིན་ཆོས་ནང་ལས་དར་དོ་ཅིག་མེན་པ་ལགས། གྲྭ་ཚང་གི་ཆོས་ནང་ལས་ཏེ་འདི་གུ་རོགས་བླམ་གསུང་ཆོས་གནངམ་ད་ལུ་ཟེར་ནི་གདངས་འཐེན་ཏེ་སྦེ་གནང་དགོཔ་འདུག་པ་ལགས། ཏེ་ཨ་ནི་ཁྲིད་དེ་སྦེ་ཏེ་གཞུང་ཨ་ནི་སྦེ་ཕར་དང་ཚུར་ལུ་ཏེ་ཨ་ནི་སྦེ་ཏེ་ཆོས་ཀྱི་གདངས་ནང་སྦེ་ཏེ་ཨ་ནི་ཕར་མ་རེགཔ་ཅིག་སྦེ་ཨ་ནི་སྦེ་ཏེ་ཨ་ནི་སྦེ་ཨིན་ཟེར་དང་ཕུ་ང་བཅས་སློབ་དཔོན་འདི་ཚུ་གིས་ཨ་ནི་གསུང་ནི་འདུག་ལགས། ཏེ་དེ་ལས་ཏེ་གཞུང་སྒྲ་རྐྱབ་ད་ལུ་ཏེ་ད་ཨ་ནི་ལགཔ་འདི་འཐུ་སྦེ་སོང་ཅིན་ཏེ་ཨ་ནི་གཞུང་སྒྲ་གི་གདངས་དང་འཁྲིལ་ཏེ་སྦེ་ཏེ་ཕར་དང་ཚུར་ཨ་ནི་སྦེ་འགྱོ་དགོ་པས། ཏེ་འདི་ད་ནངས་པ་ང་བཅས་ཀྱི་ཏེ་ད་ཧེ་མ་ང་བཅས་རའི་སློབ་དཔོན་ང་བཅས་སྟོན་མི་འདི་ཚུ་ཏེ་ང་བཅས་ཀྱི་ད་ང་ར་ཧེ་མ་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་ནང་སློབ་དཔོན་ཅིག་སྦེ་ཕྱག་ཞུ་ནི་འདི་ཏེ་ཏན་ཏན་འདི་དེ་སྦེ་ར་སྟོན་དོ་ལགས། ཏེ་ལགཔ་ཡང་དེ་སྦེ་ར་སླབ་དོ་ཟེར་ཞུ་དོ། ལམ་ལུགས་ནང་ལས་དེ་སྦེ་ར་འོ་དེ་སྦེ་ར་ཡོད་ཟེར་ཞུ་དོ་ལགས། ཏེ་ད་ད་ནངས་པ་རྐྱབ་སྲོལ་རྐྱབ་ནི་ཡང་དེ་སྦེ་སླབ་དོ། ཏེ་ད་གཞོན་སྐྱེས་འདི་ཚུ་གིས་ལ་ལུ་གིས་ཏེ་ད་གནང་བ་གང་ཤོར་སྦེ་ལུས་དོ་འོང་ནི་མས། ཏེ་ཁྲེ་ཁྲེ་སྦེ་ར་མཇལ་མཇལ་དོ་མས་ལགས། ཏེ་ད་ནངས་པ་འབདཝ་ད་ཨ་ཙི་ཅིག་ཕར་བསྟན་སར་ལྷོདཔ་ད་ལུ་ར་ཏེ་དྲན་གསོ་ཅིག་མ་འབད་བ་ཅིན་ད་རུང་ཁོང་གིས་ཅིག་ཨ་ནི་ཨ་ཙི་ཅིག་ར་ཁོ་ག་ཡང་ཡོད་ཟེར་ཞུ་དོ་ལགས། ཏེ་དེ་བཟུམ་སྦེ་ད་བོད་སྒྲ་ནང་ལས་ཏེ་ད་བོད་སྒྲ་གི་ཞབས་ཁྲ་འདི་ཚུ་རྐྱབ་འབདཝ་ད་དང་ཕུ་རོགས་ང་བཅས་སློབ་དཔོན་འདི་ཚུ་གིས་གསུངམ་ད་ལུ་ཏེ་ད་དཔོན་དང་བླ་མའི་སྐུ་མདུན་ལུ་ཏེ་རྐྱབ་ད་ལུ་ཏེ་ཕར་ལས་ང་ར་ད་ཅི་ཤོ་བཟུམ་སྦེ་ཏེ་གོང་མ་ལུ་ཏེ་ཐལ་བ་མེདཔ་བཟུམ་སྦེ་ཏེ་ལྗིད་མེདཔ་བཟུམ་སྦེ་འོང་སྦེ་ཞིནམ་ཏེ་ཚུར་ལུ་ཕྱག་རྒྱ་བསྐྱལཝ་ཅིག་ར་ཏེ་འདི་གུ་ང་བཅས་སློབ་དཔོན་འདི་ཚུ་གིས་རྐྱབ་ད་ལུ་གོང་མ་མ་རེགཔ་བཟུམ་སྦེ་རྐྱབ་ནི་འདུག་ལགས། ཞབས་ཁྲ་རྐྱབ་ད་བོད་སྒྲ་རྐྱབ་རུང་ར། ཏེ་ད་ནངས་པ་མ་པ་ང་ར་གིས་ཏེ་སེམས་ཁར་བཞག་སྟེ་ང་གིས་སྟོན་ནི་ཏེ་ག་ཏེ་སྟོན་རུང་ང་རའི་མ་རྒན་གཞོན་སྡེ་བ་སློབ་སྦྱོང་ལྟེ་བ་ནང་ར་འབད་རུང་ང་ར་དེ་སྦེ་སླབ་དོ་ལགས། ང་ར་གིས་སྟོནམ་ད་ལུ་ཁོང་ལུ་ངེའི་གོངམ་ལྟ་སྨ་རེ་ཟེར་སླབ་སྦེ་ཏེ་ཞབས་ཁྲ་གནམ་མེད་ས་མེད་ཙབ་དྲགས་ཅིག་འབད་རུང་དང་ཕུ་འབདན་ཏེ་ཞབས་ཁྲ་གི་བོད་སྒྲ་སྒོར་སྒོརམ་སྦེ་རྐྱབ་ད་ལུ་ཏེ་འཛོམས་པ་ལགས་ཟེར་ཟེར་གནམ་མེད་ས་མེད་ཤུགས་སྦེ་རྐྱབ་ངོ་ནང་འཐོན་ནི་ཅིག་ཡོད་ལགས། ཏེ་འདི་ང་བཅས་སློབ་དཔོན་འདི་ཚུ་གིས་རྐྱབ་ད་ལུ་ངོ་ནང་འཐོན་ནི་མེདཔ་སྦེ་ཤུགས་གོངམ་ད་ད་ཟེར་བཏབ་ནི་མེད་ལགས། གནམ་མེད་ས་མེད་སྒྲིག་དགོ་པས་དཔོན་དང་བླ་མའི་སྐུ་མདུན་ལུ། ཏེ་ཨ་ནི་ཕུ་དོ་བཟུམ་སྦེ་ཏེ་ཨ་ནི་ད་ནངས་པ་ཨ་ནི་སྦེ་སྟོན་ནི་ང་ར་གིས་དེ་སྦེ་མར་ལུ་སྟོན་དོ། ཏེ་དེ་འབདཝ་ད་ད་གཞོན་ཆུང་འདི་ཚུ་ཏེ་ད་ལ་ལུ་གིས་ཏེ་གོངམ་བཏབ་ཐལ་བ་ལང་ཏེ་ཨ་ནི་འབདཝ་ལས་ཏེ་སྐུ་ཆེན་པོའི་སྐུ་མདུན་དང་ཏེ་དཔོན་གྱི་སྐུ་མདུན་ལས་ཕར་ཏེ་ད་གསོལཝ་ཉི་མ་གི་ཚོགས་ཕྱི་རུ་གི་ཚོགས་གསོལཝ་འདི་ཚུ་གཟིགས་སྦེ་བཞུགསཔ་ད་ལུ་ཏེ་ག་ར་ཐལ་བ་ལང་དོ་མས་ལགས། ཏེ་ཨ་ནི་འདི་ཚུ་ནང་ཏེ་ད་ང་བཅས་ར་ད་ད་རེས་ཀྱི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་མས། ཏེ་རྫོང་ཁག་20ནང་ཕར་གྱི་ཏེ་ད་ང་བཅས་ར་རྫོང་ཁག་ནང་ཕར་གྱི་ལམ་སྲོལ་ཏེ་ང་བཅས་ར་གི་འཆམ་དང་ཞབས་ཁྲ་འདི་ཚུ་བཙུགས་ཏེ་ཡོདཔ་ལགས། ཏེ་ད་ག་ར་གིས་གསན་འོང་གཟིགས་འོང་མནོ་བའི་རེ་བ་ཡོད། ཏེ་ཨ་ནི་ང་བཅས་ར་སྐུ་ཆེན་འདི་ཚུ་སྐུ་མདུན་ལུ་ཞབས་ཁྲ་རྐྱབ་འབདཝ་ད་ལུ་ཏེ་ད་ག་དེ་དྲག་དྲག་ཏེ་དེ་ལས་ལྷོད་ཏོག་ཏོ་སྦེ་ཏེ་ཐལ་བ་འདི་ཚུ་མ་ལང་པར་སྦེ་ཏེ་རྐྱབ་དགོཔ་འདི་ཁག་ཆེ་ཟེར། ལགས་སོ། བཀའ་དྲིན་ཆེ་ལགས། ད་ནཱ་སློབ་དཔོན་པདྨ་ལུ་འཕྲོ་མཐུད་འདྲཝ་ཅིག་འབད་བ་ཅིན་ད་རེས་ཏེ་ང་བཅས་ཏེ་ཀི་དེབ་ནང་ལུ་མཇལ་འདྲཝ་ཅིག་འབད་བ་ཅིན་གླུ་གཞས་ཀྱི་ནང་ལུ་སྙན་ཆ་འདི་ཨིན་པས། ཏེ་སྙན་ཆ་གི་རྩ་ཚིག་གི་ཀི་དེབ་དེ་བཟུམ་སྦེ་ར་གཞུང་སྒྲ་གི་ལམ་སྟོན་དེ་ལས་འབོད་སྒྲ་གི་འདི་ཚུ་གླུ་དེབ་གཞོན་པའི་དགའ་སྟོན་ཟེར་ཏེ་ཤུལ་བཏོན་ཏེ་གི་སྦེ་ད་ཨ་ནི་ནང་ལུ་ཏེ་གཅིག་མཚུངས་བཟོ་སྟེ་གི་སྦེ་ཡོད་ཟེར་སྦེ་འབདཝ་ད་ལུ་ལ་ལུ་ཅིག་ཁར་ལུ་ཨ་ནི་ཀི་དེབ་འདི་ལྷོདཔ་འདྲཝ་ཅིག་འབད་བ་ཅིན་ཏེ་རྒྱལ་གཞུང་ཟློས་གར་ལྟེ་བ་གི་ཁ་ཐུག་ལས་ཐག་བཅད་དེ་གི་སྦེ་འབདཝ་བཟུམ་མའི་གི་སྣང་བ་ཡང་ཤར་ནི་ཨིན་པས་ལགས། ད་ཨ་ནི་འབདཝ་ད་ལུ་ཨ་ནི་ཀི་དེབ་ཚུ་བཟོཝ་ད་ལུ་ཁྱད་ཆོས་ག་དེ་སྦེ་ཞུ་སྟེ་གི་སྦེ་ཡོད་ག། དེ་དང་འབྲེལ་བ་གི་ཁྱད་ཆོས་ཙམ་ཅིག་གིས་ད་གཞུང་རིག་གནས་ལུ་མཁསཔ་ཅིག་གིས་མི་བཏུབ་པས་ལགས། ག་ཅི་སྦེ་ཟེར་བ་ཅིན་གནད་དོན་ངོ་མ་ཤེས་དགོ་པས། ཨ་ནི་འབདཝ་ད་ཨ་ནི་གི་འདི་ད་མི་གིས་ངོས་ལེན་དགོཔ་འདྲཝ་ཅིག་འབད་བ་ཅིན་འདི་ང་བཅས་ཀྱིས་འདི་ཁྱད་ཆོས་ཨ་ནི་སྦེ་ཚང་ཟེར་མི་གི་ངོ་སྤྲོད་ཅིག་ཕུལ་དགོཔ་འདི་ཁག་ཆེ་ནི་ཨིན་པས། ཨ་ནི་ཁྱད་ཆོས་ཅིག་ཚང་པའི་གི་ཚང་ལུགས་ཅིག་ག་གསུང་ནི་ཡོད་ལགས། ལགས་ལགས། ད་ང་བཅས་ནི་སྙན་ཆ་གི་ཀི་དེབ་བཟུམ་ཅིག་འབད་བ་ཅིན་ཏེ་ད་གནམ་ལོ་ 2009 ལུ་ད་ཚར་གཅིག་ལས་བརྒལ་མ་བཏོན་པས་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ག་ཅི་སྨོ་ཟེར་བ་ཅིན་ད་མ་པ་གཞི་བཙུགས་འབད་དེ་འདི་ཏེ་སྔོན་མ་ལས་ར་ཏེ་ད་སྤྱི་ལོ་1954 ལུ་ཏེ་ང་བཅས་མར་རྒྱལ་གཞུང་ཟློས་གར་ལྟེ་བ་འདི་གཞི་བཙུགས་ནུག། གཞི་བཙུགས་པའི་སྐབས་ལུ་ར་ལགས། ཏེ་ང་བཅས་ཀྱི་སྙན་ཆ་འདི་ཚུ་ཡང་འདི་ལས་ར་འདུག་པ་ལགས་འགོ་བཙུགས། ལགས་ལགས། ཏེ་ཨིནམ་ད་ལུ་ད་རུང་སློབ་དཔོན་ཚུ་གིས་ཁོང་ར་གི་ཕྱག་གིས་སྦེ་བྲིས་བཞག་བཞགཔ་གི་ཅིག་མ་གཏོགས་ཅིག་ཏེ་ཀི་དེབ་བཟོ་སྟེ་འདི་མིན་འདུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་ལགས། སྙན་ཆ་གི་རྩ་ཚིག་འདི་ཚུ་ཡང་ལགས། ལགས། ད་ཨ་ནི་འབདཝ་ད་ད་རྩ་ཚིག་ཀི་དེབ་ཅིག་མེདཔ་འདྲཝ་ཅིག་འབད་བ་ཅིན་ཏེ་ད་ཕར་བཏོན་ནི་ལུ་ཨ་ཙི་ལཱ་ཁག་རྐྱབ་ནི་མས་ཟེར་མནོ་སྟེ་གིས་སྦེ། ལགས། ཏེ་གནམ་ལོ་འབད་བ་ཅིན་2009 ལུ་ཏེ་ཅིག་ང་བཅས་ཀྱི་མར་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་གིས་བཟོ་ནུག་ཟེར་ཞུ་ནི་སྦེ་ཨིན་ལགས། ལགས། དེ་སྒང་ཏེ་ང་ད་ལས་འགུལ་འདི་སྙན་ཆ་ནང་མེད་པ་ལས་བརྟེན་ཏེ་གིས་སྦེ་རུང་ཏེ་ཁོང་སྙན་ཆ་གི་སློབ་དཔོན་ཏེ་དེ་སྒང་སློབ་དཔོན་གཤགས་མི་སློབ་དཔོན་བཀྲ་ཤིས་ཀྱིས་སྦེ་འགོ་འདྲེན་ཐོག་ལུ་སྦེ་ཏེ་ཁོང་ར་ཨ་ནི་སྦེ་བཟོ་ནུག་ཟེར་ཞུ་ནི་སྦེ་ཨིན་ལགས། ལགས། ད་ཨིན་ད་དེ་འབད་རུང་ཡང་ད་ལོ་མང་ཡི་བཟོ་ཅམ་ཅིག་འགྱོ་རུང་ད་སྙན་ཆ་ཀི་དེབ་དམ་ཅིག་ལས་བརྒལ་ཐོན་མ་ཚུགས་པས་མནོ་སྟེ་གིས་སྦེ་ད་དུས་ཅི་ལས་ང་བཅས་ཀྱིས་ལོག་གསརཔ་ཅིག་ང་བཅས་བཟོ་ནི་གི་སྦེ་ཏེ་འདི་ནང་ལུ་ཡང་ག་ར་ད་ཁྱད་ཆོས་འདི་ཚུ་ཚང་དགོ་པས་གསུངས་སྡོད་པ་ནཱ་གིས་སྨོ་ལགས། ལགས། ད་ཨ་ནི་ཁྱད་ཆོས་འདི་ཚུ་ཡང་དགོ་ཟེར་ཞུ་ནི་སྦེ་ཨིན་ལགས། ལགས། ཨ་ནཱ་ལུ་ད་ག་ཅི་སྨོ་ཟེར་བ་ཅིན་ད་སྙན་ཆ་གི་ཐད་ཁར་ལུ་ཨིན་པ་ཅིན་སྙན་ཆ་གི་རྒྱལ་རབས་ཟེར་ད་སྔོན་མ་གི་ཁོང་གི་གསུང་འདི་ཚུ་གི་ནང་ལུ་གཞི་བཞག་སྟེ་གིས་སྦེ་ཏེ་དེ་སྦེ་བཟོ་བཞག་བཞགཔ་ཅིག་ལས་བརྒལ་མིན་འདུག་པ་ལགས། ལགས། ཐད་ཀར་དུ་སྙན་ཆ་འདི་དཔེར་ན་སྒྲ་སྙན་དབྱངས་ཅན་སྤྱི་དབང་གླིངམ་འདི་ཨ་ནི་སྦེ་བྱུང་ནུག་ཟེར་བའི་གི་མིན་འདུག་པ་ལགས། ལགས་ལགས། ད་ཨ་ནི་ང་གིས་ཀི་དེབ་ག་ར་ཚར་གཅིག་མཇལ་བལྟཝ་ད་ལུ་KMT གི་ཨ་ནི་ཞིབ་འཚོལ་སྡེ་ཚན་གྱི་ཁ་ཐུག་ལས་ཀི་དེབ་ཅིག་བཟོ་སྟེ་འདུག་ལགས། ལགས། ད་ཨ་ནི་ཞིབ་འཚོལ་ཀི་དེབ་ནང་ལུ་མཇལཝ་ད་ལུ་ཏེ་ད་རུང་གསུང་འདི་གུ་ལུ་གཞི་བཞག་སྟེ་གིས་སྦེ་ཏེ་དེ་སྦེ་བཟོ་གནང་གནངམ་ཨིན་ཟེར། དེ་ཡང་ག་གིས་གསུངས་སོང་སྨོ་ཟེར་བ་ཅིན་ང་བཅས་ར་ད་རིས་ཏེ་ད་འབྲུག་གི་ཐུགས་སྲས་ཏེ་ཨཔ་རྡོ་སྦིས་ཀྱིས་གསུངས། ལགས། ཨ་ནི་གི་དེ་སྦེ་བཞག་བཞགཔ་ཨིན་ཟེར་མ་གཏོགས་ཅིག་ལགས། ཐད་ཀར་དུ་དེ་སྦེ་བྱུང་ནུག་ཟེར། ཨ་ནི་སྦེ་ཨིན་ཟེར། སྒྲ་སྙན་འདི་ཨ་ནི་སྦེ་ཏེ་ང་བཅས་ར་འཛམ་བུ་གླིང་ནང་ལུ་ང་བཅས་ར་གི་རྒྱལ་ཁབ་ནང་ལུ་ཨ་ནི་སྦེ་དར་དརཝ་ཨིན་ཟེར་མི་གི་ཏེ་མིན་འདུག་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ང་གིས་ཨ་ནི་སྦེ་མཇལ་བལྟཝ་ད་ལུ་ལགས། ད་ཨ་ནི་གི་ཐོག་ལུ་སྦེ་གཞི་འདི་རུང་ཕར་ལུ་ཨ་ནི་སྦེ་ད་KMT གིས་བཟོ་བཞག་མི་འདི་གུ་ལུ་གཞི་བཞག་སྟེ་གིས་སྦེ། ལགས། དེ་ལས་འདི་དང་གཅིག་ཁར་ད་ང་བཅས་ར་གི་ནཱ་ལས་ཕར་ང་གིས་རྩ་ཚིག་ཡང་ཡོདཔ་ཅིག་200 དེ་ཅིག་ཡོད་ལགས། ལགས། ཞབས་ཁྲ་200 དེ་ཅིག་གི་རྩ་ཚིག་200 དེ་ཅིག་བཟོ་བཞག་སྟེ་གིས་སྦེ་གྲ་སྒྲིག་སྦེ་ཡོད་ལགས། ལགས། ད་ཨ་ནི་འདི་ཚུ་ཡང་ག་ར་གནམ་མེད་ས་མེད་མཁས་དབང་འདི་ཚུ་ཡང་ཞུ། འདི་དང་གཅིག་ཁར་ང་བཅས་ར་སྒེར་སྡེ་གི་སྙན་ཆ་དཀྲོག་མི་འདི་ཚུ་ཡང་ག་ར་ང་བཅས་ཀྱིས་གདན་འདྲེན་ཞུ་ཞིནམ་ལས་ཏེ་ཨ་ནཱ་ལུ་གཅིག་མཚུངས་སྦེ་བཟོ་ནི་གི་འཆར་གཞི་འདི་ཨ་ནཱ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་འདི་ཚུ་ཡང་མ་པ་ཏེ་ད་གྲ་སྒྲིག་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ད་ཕྲན་ཚེ་སྦེ་ར་ང་བཅས་ཀྱིས་ཨ་ནི་སྙན་ཆ་ཀི་དེབ་འདི་དེ་སྦེ་ར་ཏེ་ད་གསར་རྩོམ་འབད་དེ་གིས་སྦེ་ཏེ་ཕར་ལུ་དེ་སྦེ་ར་སྤྱན་འབུལ་ཞུ་འོང་ཟེར་ཞུ་ནི་སྦེ་ཨིན་ལགས། ལགས། ད་མཐོང་སྣང་ནང་ལུ་ད་ཅི་ནཱ་གིས་ཅིག་གསུངས་དེ་ལགས། ད་མར་ང་བཅས་ཀི་དེབ་དང་དེ་ལས་འདི་ཚུ་བཟོ་བའི་སྐབས་སུ་ལུ་མཁས་དབང་འདི་ཚུ་ག་ཡང་མ་འབོ་བར་འབད་ཞིནམ་ལས་ང་བཅས་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་རྐྱངམ་གཅིག་གིས་ཏེ་བཏོན་ཞིནམ་ལས་ཏེ་ང་བཅས་ཀི་དེབ་འདི་དེ་སྦེ་བཀྲམ་སྤེལ་འབད་དོ་འདྲས་ཟེར་བའི་གི་ཐུགས་བསམ་ཡང་ད་བཞེས་མི་རེ་ཡོད་དོ་འོང་། ད་འོང་སྲིད་ཟེར་ཞུ་ནི་སྦེ་ཨིན་ལགས། དེ་སྦེ་རྩ་དང་སྤུ་ལས་མེན་ཟེར་ཞུ་ནི་སྦེ་ཨིན་ལགས། ལགས། འདི་ནང་ལུ་ད་ག་བ་ཡང་མཁསཔ་ག་བ་ཡང་དྲགཔ་ད་ང་བཅས་ར་ནཱ་སློབ་དཔོན་ཏེ་ཨ་ཅཱརྱ་བསོད་ནམས་ཀྱིས་ག་དེ་ཅིག་མཁྱེན་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ང་བཅས་ར་མར་ཨ་ནེམ་ཅིག་ཀི་དེབ་ཅིག་བཟོ་སྟེ་འབད་རུང་ག་ཅི་ར་འབད་རུང་མཁས་དབང་འདི་ཚུ་ཞུ་བའི་སྐབས་སུ་ཅིག་འདི་ཨིན་ཅི་མིན་ཅི་ཏེ་ཁོ་ར་ར་གདན་འདྲེན་ཞུ་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ད་ཨ་ནི་སྦེ་འབདཝ་ད་ད་ང་བཅས་ཨ་ནི་སྦེ་བཟོཝ་ད་ལུ་ཀི་དེབ་འདི་བཟོ་བའི་སྐབས་སུ་ལུ་གནམ་མེད་ས་མེད་ཐག་ཐོག་ཏེ་ཐག་རང་བཅད་ཀྱི་ཐོག་ལས་སྦེ་རྩ་དང་སྤུ་ལས་བཟོ་ནི་མེད་ལགས། ལགས། ག་ར་མཁས་དབང་འདི་ཚུ་རུང་ཞབས་ཁྲ་གི་ནང་ལུ་མཁས་དབང་ཡོད་མི་གི་ཞབས་ཁྲ་ལུ་རང་དབང་ཐོབ་པའི་གི་མི་འདི་དཔེར་ན་འབད་བ་ཅིན་སྔོན་མ་གཞུང་ཁྲ་བཟོ་བའི་སྐབས་སུ་ལུ་ང་བཅས་ད་གུ་ལུ་ར་ག་སྨོ་ད་རྒན་ཤོས་ར་ང་བཅས་ར་གི་འབྲུག་གི་ཐུགས་སྲས་ཨཔ་ཟླཝ་དཔལ་ལྡན་མས་སྨོ་ལགས། ལགས། ཁོ་ར་ར་གདན་འདྲེན་ཞུ་སྟེ་གིས་སྦེ་ང་བཅས་མར་ལུ་ཏེ་ཨ་ནི་སྦེ་བཟོ་ཡི་ཟེར་ཞུ་ནི་སྦེ་ཨིན་ལགས། ལགས། འདི་ནང་ལུ་རུང་མཁས་མཆོག་མི་ཡོདཔ་ཅིག་ང་བཅས་30 40 དེ་ཅིག་འབོ་སྟེ་གིས་སྦེ་ཏེ་ཀི་དེབ་འདི་ཚུ་ཨ་ནི་སྦེ་བཟོ་སྟེ་གིས་སྦེ་ཡོད་ཟེར་ཞུ་ནི། ལགས། ཐད་ཀར་དུ་ང་བཅས་ར་གི་མར་གྱི་ཐག་ཐོག་ཏེ་གིས་སྦེ་ཞབས་ཁྲ་འདི་ཨ་ནི་སྦེ་ཚུད་ནི་མས་ཟེར་ཨ་ནི་ཨིན་པས་ཟེར་ད་མ་པ་བཟོ་ནི་གི་རང་དབང་ཡང་མིན་འདུག། དེ་མ་ཚད་གནས་སྟངས་དང་འཁྲིལ་ཏེ་འདི་བཟོ་ད་ཡང་མི་ཆོག་པས་ལགས། ལགས། ད་ཨ་ནི་འབདཝ་ད་རུང་མཁས་དབང་ཅིག་འབོ་སྟེ་གིས་མཁས་དབང་ཚུ་འབོ་སྟེ་གིས་སྦེ་ར་གྲུབ་འབྲས་བཏོན་ཏེ་གིས་ཀི་དེབ་ཙང་ཙ་ར་ཨིན། ཨིན་ཏེ་ར་འབད་རུང་ད་ཅི་ནཱ་རུང་ང་བཅས་ར་གི་ནཱ་མཁས་དབང་ད་ར་སློབ་དཔོན་བསོད་ནམས་ཀྱིས་ཏེ་ང་བཅས་ར་ད་ཅི་གསུང་དོ་བཟུམ་སྦེ་ར་ཨིན་ལགས། ལགས། ག་དེ་ཅིག་ཀི་དེབ་འདི་ང་བཅས་གཅིག་མཚུངས་སྦེ་བཟོ་ནི་གི་སྦེ་ཨ་ནི་སྦེ་འབད་དེ་འབད་རུང་མཐའ་མཇུག་ལུ་འདི་རྩ་དང་སྤུ་ལས་འགྱོ་མི་བཏུབ་པས་ལགས། ལགས། ཨ་ནི་མ་འགྱོ་མ་བཏུབ་མི་འདི་ག་ཅི་སྨོ་ཟེར་བ་ཅིན་དོ་རུང་རུང་གཡུས་སྒོ་སོ་སོ་ནང་ལུ་ང་བཅས་ཀྱིས་ནཱ་ལས་ཞབས་ཁྲ་ཀི་དེབ་ཅིག་བཟོ་ཚརཝ་ཅིག་ཕི་ནང་ལུ་གཡུས་སྒོ་ནང་ལུ་ཞབས་ཁྲ་ཨ་ནེམ་ཅིག་འདུག་ཟེར་སོ་སོ། ལགས། དེ་ལས་ཨ་ནི་ནང་ལུ་ཨ་ནི་སྦེ་ཡོད་ཟེར་དོ་རུང་ཨ་ནི་བཟུམ་ཐོན་འོང་མས་ལགས། ད་ཨ་ནི་གི་གནས་སྟངས་ནང་ལུ་འཕྲོ་མཐུད་དེ་གིས་སྦེ་ཅིག་ཞུ་དགོ་ནི་མས་ལགས། ནཱ་ལུ་ཀི་དེབ་འདི་བཀོད་ཚར་བའི་གི་ཤུལ་ལུ་དོ་རུང་གཡུས་སོ་སོ་ཅིག་ནང་ལས་མར་ཞབས་ཁྲ་འདི་ཨ་ནི་སྦེ་ཡོད་ཟེར་སྦེ་འབད་བ་ཅིན་བཟོ་བའི་གི་སྐབས་ལུ་ཁྱད་ཆོས་ག་ར་མ་ཚངམ་བཟུམ་སྦེ། ག་ཅི་སྦེ་ཟེར་སླབ་པ་ཅིན་ད་གཡུས་ག་ཏེ་ལུ་འཐེན་སྲོལ་ཡོད་ག་ག་ཏེ་ལུ་འབད་སྲོལ་ཡོད་ག་དེ་ག་གིས་འཐེན་དོ་ག་གི་ཞིབ་འཚོལ་ཅིག་མཐར་ཕྱིན་སྦེ་མ་འགྱོ་བཟུམ་མའི་གི་ཚོར་སྣང་རེ་ཤར་ནི་མས་ལགས། ད་ཨ་ནི་སྦེ་ད་ཅི་ང་གིས་ཞུ་དོ་བཟུམ་སྦེ་ཨིན་ལགས། ང་བཅས་ད་ཅི་འགོ་ལས་ར་ཞུ་དོ་བཟུམ་སྦེ་ལགས། ག་ཅི་སྨོ་ཟེར་བ་ཅིན་ཀི་དེབ་ཚར་གཅིག་བཟོ་ཚར་ཞིནམ་ལས་གཅིག་མཚུངས་སྦེ་འགྱོ་མི་བཏུབ་པས་ཟེར་ཞུ་མི་འདི་ར། ད་དཔེར་ན་ལུ་ང་བཅས་ནཱ་རྒྱལ་ས་ལྟེ་བ་ལུ་ད་ག་དཔེར་ན་འབད་བ་ཅིན་ང་བཅས་ར་ཨཔ་འདྲེན་མགོ་འདྲཝ་དེ་ལས་ཨཔ་ཚེ་བརྟན་རྡོ་རྗེ་འདྲཝ་དེ་ལས་འདི་བ་མཁས་མཆོག་ལེ་ཤ་ར་ཡོད་པ་ལགས། ལགས། ད་ཁོང་ཚུ་འབོ་སྟེ་གིས་སྦེ་ང་བཅས་ནཱ་གདན་འདྲེན་ཞུ་སྟེ་གིས་སྦེ་བཟོཝ་མས་སྨོ་ཤིག་ལགས། ལགས། དེ་འབདཝ་ད་དོ་རུང་ར་ཁོང་ར་གཡུས་སྒོ་ནང་ལས་ད་ང་བཅས་ཀྱི་མཁས་མཆོག་ག་ཏེ་ཡོདཔ་ཨིན་ན། ད་འདི་ཚུ་ང་བཅས་ཧ་གོ་མི་ཚུགས་པས་ལགས། ཤུལ་ལས་ལགས། ག་ཏེ་ལས་ཐོནམ་སྨོ་ཟེར་བ་ཅིན་དོ་རུང་འདི་ཡང་ང་བཅས་གསུང་གི་འགྲན་བསྡུར་སྦྱང་བ་འབད་བའི་སྐབས་སུ་ལུ། ལགས། ད་ཨ་ནཱ་ལུ་སྦེ་ཁོང་གིས་འགྲན་བསྡུར་སྦྱང་བ་འབད་མི་འདི་ཚུ་གིས་ཨ་ཙི་རེ་ག་ཅི་ལོ་མ་འདྲཝ་མ་འདྲཝ་ཐོན་འོང་མི་ག་ལགས། ཨ་ནཱ་བདའ་ཟུན་མས་པ་ལགས། ད་ཨ་ནི་འབད་བའི་སྐབས་སུ་ལུ་དེ་ང་བཅས་དགོ་པས་ཟེར། དེ་འབདཝ་ད་ཀི་དེབ་འདི་མཐའ་གཅིག་གུ་ལུ་དེ་སྦེ་བཞག་པས་ན་ཟེར་དེ་སྦེ་རྩ་དང་སྤུ་ལས་མེན་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ཨ་ནི་ཀི་དེབ་འདི་དོ་རུང་ར་ཁོང་གིས་འབག་འོང་ཞིནམ་ལས་ད་ང་བཅས་ཀྱི་ཀི་དེབ་ཨ་ནི་ནང་ལུ་ར་ད་ལྟོ་ང་བཅས་མར་སྒེར་གཞུང་ལྟེ་བ་སློབ་སྦྱོང་ལྟེ་བ་འབད་བ་ཅིན་ལེའུ་དང་འདི་ཚུ་འཁྲབ་ནི་གི་དོན་ལུ་ཀི་དེབ་ནང་ལུ་ཞབས་ཁྲ་ཡོདཔ་ཅིག་ཐོན་260དེ་ཅིག་ལགས། ཨ་ནེམ་ཅིག་ལས་བརྒལ་མེད་པ་ལགས། ལགས། ད་ལྟོ་ཀི་དེབ་ནང་ལུ་ཨ་ནེམ་ཅིག་ཚུད་དེ་ཡོད་ལགས། ལགས་ལགས། ཏེ་དེ་མེན་པའི་གི་ཏེ་ཞབས་ཁྲ་འདི་ཚུ་ཡང་ང་བཅས་ཀྱིས་བསྡུ་སྒྲིག་འབད་དེ་གིས་སྦེ་ལགས། དོ་རུང་ར་ང་བཅས་ཀྱིས་དེ་ཀི་དེབ་འདི་ཏེ་འཕྲོ་མཐུད་དེ་སྦེ་ར་དེ་སྦེ་ར་ལགས། ཨ་ནི་སྦེ་འབད་འོང་ཟེར་ཞུ་ནི་ཨིན། ལགས། བཀའ་དྲིན་ཆེ་ལགས། ད་ད་ལྟོ་ཏེ་ང་བཅས་ར་ད་གྲོས་བསྡུར་འདི་ཏེ་འཕྲོ་མཐུད་དེ་གིས་སྦེ་ཏེ་མ་ཕུལ་བའི་གི་ཧེ་མ་ཏེ་དང་པ་ར་ང་བཅས་ར་ད་གནས་ཚུལ་གྱི་དོན་ལུ་དུས་ཚོད་ཅིག་བཞག་གེ་ཟེར་ཞུ་ནི་སྦེ་ཨིན། ད་གནས་ཚུལ་གྱི་དོན་ལུ་དུས་ཚོད་འདི་ཏེ་གནས་ཚུལ་འདི་བཏང་ཚར་ཞིནམ་ལས་དོ་རུང་ང་བཅས་ར་ལས་རིམ་འདི་འཕྲོ་མཐུད་དེ་གིས་སྦེ་ཕུལ་གེ་ལགས། ལགས། ད་ད་ལྟོ་ཏེ་ང་བཅས་དུས་ཡུན་དུམ་གྲ་ཅིག་ཏེ་ལེན་ཏེ་གིས་སྦེ་ད་དོ་རུང་ནཱ་ལས་མར་གྲོས་བསྡུར་གྱི་ནང་ལུ་ཏེ་གཅིག་གསུང་འགྱོ་དགོཔ་འདྲཝ་ཅིག་འབད་བ་ཅིན་གནས་སྟངས་ག་ཅི་བཟུམ་ཅིག་ཡོདཔ་ཨིན་ན་འགན་ཁུར་ག་གིས་འབག་དགོཔ་ཨིན་ན་དེ་དང་འབྲེལ་བའི་གི་ཐབས་ལམ་ག་ཅི་སྟོན་དོ་ག་ཐབས་ལམ་འདི་གུ་གནས་དགོ་པའི་གི་གནས་སྟངས་ག་ཅི་འདུག་ག་འདི་ཚུ་གུ་གྲོས་བསྡུར་འབད་དེ་གིས་སྦེ་ཕུལ་འོང་། ཏེ་གནས་ཚུལ་གྱི་བསྟུན་བདའ་སྟེ་གིས་སྦེ་ལས་རིམ་ཕུལཝ་ད་གཅིག་ཁར་ལོག་མཇལ་གེ་ལགས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ཆུ་ཁ་རྫོང་ཁག་བསམ་འཕེལ་གླིང་རྒེད་འོག་ཕུར་པ་གླིང་གཡུས་ཚན་དང་གསར་སྤང་རྫོང་ཁག་ཤོམ་སྤང་ཁ་རྒེད་འོག་དར་རྒྱས་ཐང་གཡུས་ཚན་ནང་ལུ་ཨེཕ་རི་ཀན་སུའིན་ཕི་བར་ཐོན་ཡོདཔ་ཨིན་མས། ཨེཕ་རི་ཀན་སུའིན་ཕི་བར་འདི་འཇམ་ཏོང་ཏོ་སྦེ་འབུ་བའི་ཕགཔ་གི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་འབྱུང་ནི་གི་ཉེན་ཁ་ཡོད་ཟེར་ཨིནམ་ད་ནད་གཞི་ཐོབ་ཡོད་པའི་ཕགཔ་དང་དེའི་ཐོན་སྐྱེད་དེ་ལས་གསོ་སྐྱོང་ཁང་གི་ཅ་ཆས་ཚུ་ལུ་འབུ་འོང་ཟེར་མས། ད་ལྟོ་ནད་གཞི་འདི་གི་སྨན་བཅོས་དང་ཁབ་ཚུ་མེདཔ་ལས་ཕགཔ་གསོ་སྐྱོང་འཐབ་མི་ཚུ་གི་དཔལ་འབྱོར་ལུ་ཐོ་ཕོག་ནི་ཨིནམ་ལས་སོ་ནམ་དང་སྒོ་ནོར་ལྷན་ཁག་གིས་རྒྱ་གར་རྒྱལ་ཁབ་ནང་ལས་ཕགཔ་དང་དེའི་ཐོན་སྐྱེད་ཚུ་ནང་འདྲེན་འཐབ་མི་ཆོག་ནི་ཨིན་པའི་ཁྱབ་བསྒྲགས་འབད་དེ་ར་ཡོད་རུང་ནད་གཞི་འདི་རྒྱལ་ཁབ་ཀྱི་ལྷོ་ཕྱོགས་རྫོང་ཁག་ཚུ་ནང་ལུ་ལེ་ཤ་སྦེ་ར་ཁྱབ་སྤེལ་འགྱོ་དོ་ཡོདཔ་ཨིན་མས། དེ་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་ལུ་བརྟེན་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཐོན་དོ་ཡོདཔ་ཨིན་མས། རྒྱལ་ཁབ་ནང་སྤྱི་ལོ་2022སྤྱི་ཟླ་11པ་ལས་འགོ་བཙུགས་ད་རེས་འབདཝ་ད་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་ཚུ་ལུ་ཉེས་བྱ་དངུལ་ཀྲམ་ས་ཡ་4མ་ལངམ་ཅིག་བཀལ་ཏེ་ཡོདཔ་ཨིན་མས། ཏེ་ང་བཅས་རའི་རྒྱལ་ཁབ་ནང་རྒྱ་གར་རྒྱལ་ཁབ་ནང་ལས་ཕགཔ་དང་དེའི་ཐོན་སྐྱེད་ཚུ་སྤྱི་ལོ་2022སྤྱི་ཟླ་7པའི་སྤྱི་ཚེས་27ལས་ར་ནང་འདྲེན་འཐབ་ནི་བཀག་ཆ་འབད་ཡོདཔ་མ་ཚད་ལྷན་ཁག་གིས་ནད་གཞི་འདིའི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ར་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ཨིན་མས། དེ་འབདཝ་ལས་ཁྱབ་བསྒྲགས་འདི་འབད་བའི་ཉིནམ་ལས་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ཉེས་བྱ་བཀལ་ནི་ཟེར་ཨིནམ་མ་ཚད་ཚོང་གི་ཆོག་ཐམ་ཚུ་ཡང་ཆ་མེད་བཏང་ནི་ཟེར་ཨིན་པའི་དྲན་སྐུལ་འབདཝ་ཨིན་མས། དེ་དང་གཅིག་ཁར་རང་སོའི་ཕགཔ་གསོ་སྐྱོང་ཁང་ཚུ་ནང་ལུ་ཉེན་སྲུང་གི་འགན་ཁུར་ཚུ་ཡང་ཕགཔ་གསོ་སྐྱོང་འཐབ་མི་རང་གིས་རང་འབད་དགོ་ཟེར་ཨིནམ་ད་ག་དེ་ཅིག་སྦེ་ཁྱོད་རའི་ཕགཔ་གསོ་སྐྱོང་ཁང་ནང་ལས་ནད་གཞི་རེ་ཐོན་པ་ཅིན་ལྷན་ཁག་གི་ཧོངས་ལས་རྒུད་འཐུས་ཚུ་ཡང་མི་བྱིན་ནི་ཨིན་པའི་ཁྱབ་བསྒྲགས་འབདཝ་ཨིན་མས། ཏེ་མི་མང་ཡོངས་ཀྱིས་ཕགཔ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ཚུ་ནང་འདྲེན་འཐབ་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ན་1555དང་1244ནང་ལུ་འབྲེལ་བ་མཛད་གནང་ཟེར་མས། རྒྱལ་གཞུང་ལྟ་བཤལ་དང་འགྲན་སྲུང་ཚོགས་སྡེ་གིས་གསལ་བསྒྲགས་འབད་མི་ནང་སློབ་དུས་2023ལོའི་དོན་ལུ་ལྟ་བཤལ་དང་འགྲན་སྲུང་ནང་གཙུག་ལག་འོག་མའི་ཤེས་ཚད་ལག་ཁྱེར་གྱི་དོན་ལུ་འབུམ་25དང་བུཚ་25གི་ས་སྟོང་ཡོདཔ་ལས་འཛུལ་ཞུགས་འདི་སྤྱི་ཟླ་4པའི་སྤྱི་ཚེས་25ལས་སྤྱི་ཟླ་5པའི་སྤྱི་ཚེས་8ཚུན་འགོ་འདྲེན་འཐབ་ནི་ཨིན་ཟེར་ཨིན་མས། དེ་འབདཝ་ལས་སློབ་དུས་2021དང་2022ལོའི་ནང་ཨིང་སྐད་ནང་སྐུགས་ཚད་དམའ་ཤོས་བརྒྱ་ཆ་50ཐོབ་སྟེ་སློབ་རིམ་12པ་མཐར་འཁྱོལ་མི་ཚུ་གིས་ www.rith.edu.bt དང་www.tourism.gov.bt གི་ཐོག་ལུ་ཐོ་བཀོད་འབད་གནང་ཟེར་ཨིན་མས། ཁྱད་ཚད་ལྡན་མི་འབྲུག་མི་ངོ་སྤྲོད་ལག་ཁྱེར་ཚུ་དུས་མཐུན་སྦེ་འཆང་ཡོད་མི་ཚུ་གིས་ཐོ་བཀོད་ཀྱི་ཚེས་གྲངས་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་གཙུག་སྡེ་དང་གཅིག་ཁར་ཀླད་ཀོར་2331272ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བུམ་ཐང་མཁར་ཆུ་གྲྭ་ཚང་ནང་ལུ་འཕྲལ་ར་དགོ་པའི་ཨིང་སྐད་སློབ་དཔོན་གཉིས་ཀྱི་ས་སྟོང་ཡོདཔ་ད་གོ་སྐབས་འདི་ཡང་དགོས་མཁོའི་སྦྱོང་བརྡར་ཡོད་མི་ཕོ་སྐྱེས་ཚུ་ལུ་བྱིན་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17117484གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་བདུན་པའི་སྤྱི་ཚེས་5ལས་15ཚུན་ལ་དྭགས་ལུ་གནས་སྐོར་འཁྱིད་ནི་དང་སྤྱི་ཟླ་བརྒྱད་པའི་སྤྱི་ཚེས་5ལས་16ཚུན་ཧ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་ཤོག་འཛིན་དང་སྣུམ་འཁོར་འགྲོ་འགྲུལ་ཉེན་བཅོལ་སྡོད་གནས་བཟའ་འཐུང་ཚུ་ལས་སྡེའི་ཧོངས་ལས་འགོ་འདྲེན་འཐབ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་176་1135དང་776་1135ཡང་ན་གློག་འཕྲིན་ཁ་བྱང་ drukcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལས་འཛིན་གྱི་འགོ་འདྲེན་ཐོག་ཆུ་ཁ་ཟངས་མདོག་དཔལ་རི་ལུ་ལོ་ལྟར་སྒྲུབ་ཆེན་དང་འབྲེལ་བཛྲ་གུ་རུ་དུང་སྒྲུབ་ཐེངས་12པ་དེ་རང་ཟླ་གསུམ་པའི་ཚེས་10ལས་20་སྤྱི་ཟླ་བཞི་པའི་སྤྱི་ཚེས་30ལས་སྤྱི་ཟླ་ལྔ་པའི་སྤྱི་ཚེས་10ཚུན་ཉིན་གྲངས་11གི་རིང་ལུ་སྤྱིར་འགྲོ་བ་རིགས་དྲུག་སེམས་ཅན་དང་འབྲུག་གི་རྩ་བ་གསུམ་ལྷག་པར་དུ་གློག་མེ་འཕྲུལ་ཁང་དང་གློག་མེ་ལས་འགུལ་ཚུ་གི་སྐུ་རིམ་ལུ་དམིགས་ཏེ་སྒྲུབ་གནང་ནི་ཟེར་ཨིན་མས། དེ་འབདཝ་ལས་བཛྲ་གུ་རུ་བྱམས་པ་བྱིན་ནི་གི་ཐུགས་འདོད་ཡོད་མི་དད་མོས་ཅན་ཚུ་རང་ཟླ་གསུམ་པའི་གི་ཚེས་9་སྤྱི་ཟླ་བཞི་པའི་སྤྱི་ཚེས་29གི་ཕྱི་རུ་རང་སོའི་ཞལ་ཆས་དང་ཞལ་རས་གཟིམ་ཆས་ཚུ་བསྣམས་ཏེ་ཆུ་ཁ་ཟངས་མདོག་དཔལ་རི་ས་ཁོངས་ནང་ལུ་ལྷོདཔ་སྦེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17681673དང་17333646ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོ་ཡི་དོན་ལུ་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤདཔ་གསུམ་དེ་ལས་རེ་ཌིའོ་ཡི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤདཔ་གསུམ་གྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སློབ་རིམ་10པ་དང་12པ་དེ་ལས་མཐོ་རིམ་ཤེས་ཚད་ནང་ལུ་ཉུང་ཤོས་སྐུགས་ཚད་བརྒྱ་ཆ་60ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་12་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ www.bbs.bt ནང་ལུ་གཟིགས་ནི་དང་ཡང་ན་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་232600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བྷུ་ཊཱན་ཨི་སུ་ཛུ་མོ་ཊརསི་གིས་སྤྱི་ཟླ་བཞི་པའི་སྤྱི་ཚེས་24ལས་26ཚུན་དགེ་ལེགས་ཕུག་གི་ས་གནས་ཇི་ཌི་ཤ་ར་ནམ་སྣུམ་འཁོར་བཅོ་ཁང་དང་ཨིན་ཌསི་ཊི་རི་ཡལ་སར་བིསི་སེན་ཊར་ལུ་རོཌ་ཤོ་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་དགེ་ལེགས་ཕུག་དང་ཉེ་འདབས་ཀྱི་ས་གནས་ཚུ་ནང་ལུ་སྡོད་མི་ཚུ་གིས་རང་སོའི་སྣུམ་འཁོར་གྱི་ཞབས་ཏོག་དགོ་འདོད་ཡོད་པ་ཅིན་བྱོན་གནང་ཟེར་ཨིནམ་མ་ཚད་དེ་གི་སྐབས་ལུ་ཨེསི་ཀེབ་ཧའི་རའིཌ་འཁོར་ལྔ་གི་གོ་སྐབས་ཡང་ཕུལ་ནི་ཟེར་ཨིན་མས། དེ་གིས་ཡང་མ་ཚད་པར་སྤྲོ་བ་ཡོད་མི་ངོ་རྐྱང་ཚུ་གིས་སྣུམ་འཁོར་ཨེསི་ཀེབ་ཧའི་རའིཌ་དེ་གི་སྐོར་ལས་ཤེས་ཐབས་ལུ་བརྟག་ཞིབ་ཀྱི་དོན་ལུ་སྣུམ་འཁོར་ཚུ་བཏང་ནི་ཡང་ཐོབ་ནི་ཨིན་པས། སྣུམ་འཁོར་ཞབས་ཏོག་ལེན་པའི་སྐབས་ལེན་མི་གླ་ཆ་བརྒྱ་ཆ་20དེ་ཅིག་མར་ཕབ་འབད་ནི་དང་སོར་ཆས་ཚུ་ལུ་ཡང་བརྒྱ་ཆ་10མར་ཕབ་དེ་ལས་བརྟག་ཞིབ་ཚུ་སྟོང་པ་སྦེ་བྱིན་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17884057དང་17980569་དེ་ལས་ bhutanisuzu@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལག་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་2330787དང་330788་ཡང་ན་གློག་འཕྲིན་ཁ་བྱང་ tdawa@moice.gov.bt དང་ overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ས་སྣུམ་གྱི་རིན་དང་ཚོད་བསྲེ་གི་རིན། དེ་བཟུམ་སྦེ་བཟའ་ཆས་ཚོང་ཁང་ནང་བཟའ་ཆས་ཀྱི་རིན་སྤྲོད་ནི་དང་། ས་ ཟ་ཁང་ནང་ལུ་བཟའ་འཐུང་གི་རིན་སྤྲོད་ནི་ཚུ་ག་ར་འབྲུག་གོང་འཕེལ་དངུལ་ཁང་གི་NQR་ལག་ལེན་ཐོག་སྤྲོད་བཏུབ་ཨིན། དེ་མ་ཚད་མ་དངུལ་མེད་མི་དཔེར་ན་སློབ་ཕྲུག་བཟུམ་ཅིག་འབད་བ་ཅིན་ཚོང་ཁང་ནང་ལས་རང་ལུ་དགོ་མི་ཅ་ཆས་ཚུ་ལེན་ཞིནམ་ན་ཚོང་ཁང་དེ་ནང་གི་QR་ཀོཌ་འདི་པར་བཏབ་སྦེ་གེ་ལ་རི་བརྒྱུད་དེ་རང་གི་ཕམ་སྤུན་ཆ་ཚུ་ལུ་བཏང་པའི་ཤུལ་ལུ་ཕམ་སྤུན་ཆ་ཚུ་གིས་QR་ཀོཌ་འདི་ལག་ལེན་ཐོག་རིན་གོང་ཚུ་ས་གནས་ག་ཏེ་ལས་འབད་རུང་སྤྲོད་བཏུབ་ཨིན། དེ་འབདཝ་ལས་འབྲུག་གོང་འཕེལ་དངུལ་ཁང་གི་NQR་འདི་ལག་ལེན་འཐབ་གནང་ཟེར་ཞུ་ནི། སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་འདི་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་སྤྱི་ལོ་1638ལུ་ཕོ་ཆུ་གཡས་སྐོར་རྐྱབ་ས་དང་མོ་ཆུ་གཡོན་སྐོར་རྐྱབ་ས་གི་སྦུག་ལུ་རི་གླངམོ་ཆེ་འདྲ་བའི་གི་ལྷ་པ་གུ་ལུ་ག་ནི་བ་ཡ་མཚན་ཆེ་ཏོག་ཏོ་སྦེ་བཞེངས་གནང་སྟེ་ཡོདཔ་མ་ཚད་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྫོང་གཞིས་རྙིང་ཤོས་གཉིས་པམ་ཅིག་ཨིན། རྫོང་གཞིས་འདི་ཡང་སྤྱི་ལོ་1637ལས་1917ཚུན་འབྲུག་གི་རྒྱལ་ས་ལྟེ་བ་ཅིག་སྦེ་ལག་ལེན་འཐབ་སྟེ་སྦེ་ཡོདཔ་ད་རྒྱལ་ཡོངས་ཚོགས་འདུ་ཆེན་པོ་འགོ་དང་པ་དེ་རྫོང་གཞིས་འདི་ནང་ལུ་ཚོགས་གནང་ནུག། རྫོང་གཞིས་འདི་གི་ཕྱིའི་བཟོ་བཀོད་ཚུ་ཆུ་རུད་དང་མེ་རྐྱེན་ཚུ་ལས་བརྟེན་ཏེ་གིས་སྦེ་གནོད་པ་བྱུང་སྟེ་སྦེ་ཡོདཔ་ཨིན་རུང་ནང་གི་ནང་རྟེན་ཚུ་ལུ་གནོད་པ་ག་ནི་ཡང་མ་བྱུང་པར་ཡོདཔ་མ་ཚད་ཤུལ་ལས་རྫོང་འདི་ཡང་ཡོངས་སུ་རྫོགས་པའི་ཉམས་གསོ་ཞུ་སྟེ་ཡོདཔ་ལས་ད་རེས་ནངས་པ་རྫོང་གཞིས་འདི་ཕྱི་ནང་གཉིས་ཀྱི་བཟོ་བཀོད་འདི་ཚུ་རང་ལུགས་འབྲུག་པའི་བཟོ་བཀོད་ཚུ་མ་ཉམས་པར་ག་ནི་བ་ཡ་མཚན་ཆེ་ཏོག་ཏོ་དང་མཛེས་ཆ་དང་ལྡན་པའི་གྲྭ་ས་འཕགས་པའི་དགེ་འདུན་པའི་གི་གནམ་དགུན་གྱི་བཞུགས་གནས་གཙོ་བོ་ཅིག་དང་སྤུ་ན་ཁ་རྫོང་ཁག་བདག་སྐྱོང་དང་རྒེད་འོག་11གི་ལྟེ་བ་ཅིག་སྦེ་ལག་ལེན་འཐབ་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ཟླཝ་ལྔ་དེ་ཅིག་གི་ཧེ་མ་གསར་སྤང་དང་དབང་འདུས་ཕོ་བྲང་ལུ་གསོལ་མཛོད་ཁང་གཉིས་རྐྱབ་སྟེ་སྦེ་མི་མང་གི་དོན་ལུ་སྒོ་ཕྱེ་སྟེ་ཡོད་རུང་ད་རེས་དེ་ཚུ་གཡོག་བཀོལ་མི་མེད་པར་ལུས་ཏེ་ཡོདཔ་ཨིན་མས། རྒྱལ་ཁབ་ནང་ལུ་ཕག་ཤ་ནང་འདྲེན་འབད་ནི་དེ་བཀག་ཆ་འབད་དེ་ཡོད་རུང་ལྷོ་ཕྱོགས་རྫོང་ཁག་ཚུ་ནང་ལུ་ཨེཕ་རི་ཀཱན་སུ་ཝའིན་ཕི་བར་ཟེར་མི་ཕག་ནད་ཐོན་ཏེ་ཡོད་པའི་སྙན་ཞུ་ཚུ་འཕྲལ་འཕྲལ་ར་ཐོན་དོ་ཡོདཔ་ཨིན་མས། གློག་མེ་དང་ཡོངས་འབྲེལ་གྱི་རྒྱུན་ལམ་ཚུ་བརྟན་ཏོག་ཏོ་མེད་དེ་འབད་རུང་མགར་ས་རྫོང་ཁག་གི་སློབ་གྲྭ་ག་ར་གི་ནང་ལུ་ཀོཌ་མོན་ཀི་གི་ལས་རིམ་འགོ་བཙུགས་ནུག། ད་གནས་ཚུལ་ཁ་གསལ། ཟླཝ་ལྔ་དེ་ཅིག་གི་ཧེ་མ་གསར་སྤང་དང་དབང་འདུས་ཕོ་བྲང་ལུ་གསོལ་མཛོད་ཁང་གཉིས་རྐྱབ་སྟེ་སྦེ་མི་མང་གི་དོན་ལུ་སྒོ་ཕྱེ་སྟེ་ཡོད་རུང་ད་རེས་དེ་ཚུ་གཡོག་བཀོལ་མི་མེད་པར་ལུས་ཏེ་ཡོདཔ་ཨིན་མས། ཏེ་གསོལ་མཛོད་ཁང་གཉིསཔོ་འདི་རྐྱབ་ནི་གི་དོན་ལུ་བསྡོམས་ཏེ་སྦེ་དངུལ་ཀྲམ་ས་ཡ་94ལྷགཔ་ཅིག་འགྲོ་སོང་བཏང་ནུག། མི་ཚུ་གིས་འབད་བ་ཅིན་དེ་བཟུམ་མའི་མཐུན་རྐྱེན་ཡོད་པའི་སྐོར་ལས་ཤེས་ར་མ་ཤེས་ཟེར་བཤད་ཅི། ཏེ་ད་རུང་ཁོང་ཆ་ཁྱབ་ཀྱིས་སླབ་མིའི་ནང་མཐུན་རྐྱེན་དེ་ཚུ་ཤིང་འབྲས་དང་ཚོད་བསྲེ་ཚུ་མེད་པའི་གི་དུས་ཚོད་ཁར་སྒོ་འབྱེད་འབད་ནུག་ཟེར་ཨིན་མས། ཨིན་རུང་རྫོང་ཁག་གཉིས་ཆ་ར་གི་ནང་ལས་འགོ་དཔོན་ཚུ་གིས་འཕྲལ་ཁམས་ཅིག་ཁ་ལས་མི་ཚུ་ལུ་གོ་བརྡ་སྤྲོད་དེ་སྦེ་ཡོདཔ་ཨིན་མས། ཨ་ནི་འདི་དགེ་ལེགས་ཕུག་དང་གསར་སྤང་གི་གཞུང་ལམ་ཁར་བསམ་གཏན་གླིང་རྒེད་འོག་ནང་ཡོད་པའི་གསོལ་མཛོད་ཁང་འདི་ཨིན། མཐུན་རྐྱེན་འདི་དངུལ་ཀྲམ་ས་ཡ་38འགྲོ་སོང་བཏང་སྟེ་རྐྱབ་ནུག། མ་གཞི་མཐུན་རྐྱེན་འདི་གནམ་བྱཱར་མི་སེར་ཚུ་གི་ཚོད་བསྲེ་དང་ཤིང་འབྲས་སྒོ་ནོར་གྱི་ཐོན་སྐྱེད་ཐེབས་ཐེབས་མི་ཚུ་བསགས་བཞག་ཞིནམ་ལས་གནམ་དགུན་སློབ་གྲྭ་དང་དཔེ་ཁང་ཚུ་ནང་ལས་ཕར་བཀྲམ་ནི་སྦེ་རྐྱབ་ཡོད་རུང་ད་རེས་སྟོངམ་སྦེ་ར་ཡོདཔ་ཨིན་མས། ཨིན་རུང་འབྲུག་བཟའ་སྤྱོད་ལས་འཛིན་དང་ལུང་ཕྱོགས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེའི་ཡིག་ཚང་ནང་ལས་འགོ་དཔོན་ཚུ་དང་འཁྲིལ་བ་ཅིན་མཐུན་རྐྱེན་འདི་སྟོངམ་སྦེ་ར་མི་ལུསཔ་འོང་ཟེར་བཤད་ཅི། ཁོང་ཆ་ཁྱབ་ཀྱིས་མི་སེར་སོ་ནམ་པའི་སྡེ་ཚན་དང་མཉམ་ལས་ཚོགས་པ་དེ་ལས་ཚོད་བསྲེ་ཚོང་འབྲེལ་འཐབ་མི་ཚུ་དང་གཅིག་ཁར་འཕྲལ་ཁམས་ཅིག་ཁར་ཕྱད་ཞིནམ་ལས་མཐུན་རྐྱེན་འདི་ལག་ལེན་འཐབ་དགོ་པའི་བཤད་དེ་བྱིན་ནུག། ཞིང་ཁ་ལས་ཌའི་རེཀཊ་ཨེ་པཱལ་ལུ་བཞག་པ་ཅིན་ལོ་ཞག་གི་སོང་སྟེ་ལགས། ཝང་སི་སི་ནང་གི་ང་བཅས་ཨེཕ་སི་བི་གི་ཡང་མི་ཤོང་པས། ནཱ་ལུ་ཨ་ཙི་ཅིག་ཁེ་ཕན་ཅིག་50པ་ཅིག་ཌིཕ་རེནསི་ཡོད་པ་ཅིན་ནཱ་བཞག་གེ་ཟེར་ང་ལུ་པོ་པོ་ཟལ་འོང་ཡི་ཞུ་ནི། ཨིན་ང་ཁ་མ་བཟེད། དང་པ་ང་ར་གི་གསར་སྤང་རྫོང་ཁག་ལུ་ཏེ་ངོ་སྤྲོད་འབད་དགོ། ལག་ལེན་འབད་དགོ། ལམ་ལུགས་འབད་དགོ། དེ་ལས་བགྱི་བ་ཅིན་ཅིག་རང་ནེགསིཊ་ཉེ་འདབས་ཀྱི་རྫོང་ཁག་ནང་འགྱོ་འོང་། མི་སེར་ཚུ་གིས་ད་ལས་ཕར་གསོལ་མཛོད་ཁང་འདི་ཨེ་པཱལ་དང་ཀེ་བ་དེ་ལས་གཞན་མི་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚུ་བསགས་བཞག་ས་སྦེ་ལག་ལེན་འཐབ་ནི་མནོ་བསམ་ཡོདཔ་ཨིན་མས། ནཱ་ཀོ་ལེཇ་ཚུ་རེ་ཌི་འགྱོཝ་ད་ཨེ་པཱལ་གྱི་སི་ཛན་ཨོཕ་འགྱོ་ཡི། དེ་ལས་ཨེ་པཱལ་ཨོཕ་འགྱོ་པོ་ཊེ་ཊོ་གི་སི་ཛན་ལས་མར་འོང་། ཨ་ནི་ག་ར་ང་བཅས་བདའ་མ་ཟུན་པས། ད་ལྟོ་འདི་དིས་ཡར་འདི་2023ནང་འདི་ང་བཅས་ཨེ་པཱལ་འབད་རུང་པོ་ཊེ་ཊོ་འབད་རུང་ག་ཅི་འབད་རུང་ཨ་ནི་བཙུགས་ནི་གི་རེ་ཌི་སྦེ། ད་ལྟོ་ད་ལས་ཕར་འདི་ང་བཅས་ནཱ་བཙུགས་སྦེ་བཏབ་སྦེ་དེ་ལས་ང་བཅས་ལུ་ཁེ་ཕན་པ་ང་བཅས་ཀྱིས་ཕར་ནཱ་ཨ་ནི་ག་ཅི་ལོ་རེནཊ་སྤྲོད་སྦེ་ང་བཅས་ལུ་ཁེ་སང་ཡོད་པ་ཅིན་ང་བཅས་འདི་ལྟ་བུ་ན་བུ་ར་བདའ་ཟུན་ཨ་ནི་ལག་ལེན་འཐབ་སྦེ་སྡོད་འོང་ལགས། གྲུབ་ནུག་ཟེར་ང་བཅས་ཀྱིས་ལེགས་ཤོམ་སྦེ་ཧ་མ་གོ། ཏེ་ད་རིས་ང་བཅས་ཀྱིས་ནཱ་མི་ཊིང་ནང་བཅའ་མར་གཏོགས་ཏེ་གིས་སྦེ་ཉན་བལྟཝ་ད་འདི་ཏེ་གསུང་གིས་ང་བཅས་མི་མང་སྨོ་ལགས། ང་བཅས་འབྲུག་པའི་མི་གསར་སྤང་རྫོང་ཁག་གི་མི་འདི་ནང་ཐོན་ནི་ལས་གུརུབསི་ཨེནཌ་ཀོ་ཨོꯄ་རེ་ཊིབསི་གི་དོན་ལས་འདི་ཏེ་གནམ་མེད་ས་མེད་ཨ་ནི་རེཊ་འབད་རུང་ག་ཅི་འབད་རུང་ཨ་ཙི་རེ་ཁྱད་པར་བཞག་སྨོ། ཨ་ནི་སྦེ་ང་བཅས་ལུ་ནཱ་ནང་མི་གི་ཨ་ནི་ཐབས་ཤེས་དང་ཨ་ནི་འདི་ཚུ་བལྟཝ་ད་འདི་ང་བཅས་གནམ་མེད་ས་མེད་སེམས་དགའ་ཡི་ལགས། ངོ་མ་ར་ང་བཅས་ཚོད་བསྲེ་འདི་ཟེར་བ་ཅིན་ཟེར་རུང་ཀེ་བ་འདི་བཞག་ཚུགསཔ་བཟུམ་ཅིག་འདུག་ལགས། ཀེ་བ་ཏེ་ཨེ་པཱལ་ཤིང་འབྲས་འབད་བ་ཅིན་ཨེ་པཱལ་དེ་ལས་ཚལ་ལུ་ཨ་ནི་བཞག་ནི་གི་ཨ་ཙི་གོ་སྐབས་འདུག་ཟེར་ཞུ་ནི་ལགས། ད་རེས་མཐུན་རྐྱེན་འདི་ནང་ལུ་སྒེར་གྱི་ཚོང་པ་ཚུ་ལས་ས་གོ་ཕིཊ་གྲུ་བཞི་རེ་ལུ་དངུལ་ཀྲམ་42རེ་ལེན་ནི་ཨིན་རུང་ཞིང་ལཱ་འབད་མི་དང་སོ་ནམ་སྡེ་ཚན་དེ་ལས་མཉམ་ལས་ཚོགས་པ་ཚུ་གིས་དངུལ་ཀྲམ་27ལས་བརྒལ་སྤྲོད་མི་དགོ་ནི་ཨིན་མས། ཏེ་གསར་སྤང་ལུ་ཡོད་པའི་སོ་ནམ་པའི་སྡེ་ཚན་དང་ཚོད་བསྲེ་ཚོང་རྐྱབ་མི་བདུན་གྱིས་མཐུན་རྐྱེན་འདི་ལག་ལེན་འཐབ་ནི་སྦེ་འབྲུག་བཟའ་སྤྱོད་ལས་འཛིན་དང་ཕྱག་ཐོ་བཀོད་འབད་ནུག། དེ་བཟུམ་སྦེ་མགར་ས་དང་སྤུ་ན་ཁ་དབང་འདུས་ཕོ་བྲང་གི་མི་སེར་ཚུ་གི་དོན་ལས་དབང་འདུས་ཕོ་བྲང་ལུ་རྐྱབ་སྟེ་ཡོད་པའི་གསོལ་མཛོད་ཁང་འདི་ཡང་གཡོག་མ་བཀོལ་བར་ཡོདཔ་ཨིན་མས། འབྲུག་བཟའ་སྤྱོད་ལས་འཛིན་གྱིས་བཀོད་མི་ནང་ཁོང་གི་ཧོངས་ལས་མཐུན་རྐྱེན་འདི་ནང་ཧུམ་ཆ་བཀལ་ནི་དང་རྩིས་སྤྲོད་ཀྱི་ལཱ་ཚུ་འབད་བའི་བསྒང་ཡོད་ཟེར་ཨིན་མས། ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་གྱིས་སླབ་མི་ནང་མཐུན་རྐྱེན་འདི་གྲ་སྒྲིག་འགྱོཝ་དང་བསྟུན་གོ་བརྡའི་ལས་རིམ་གྱིས་མ་ཚད་པར་གསལ་བསྒྲགས་ཅིག་ཡང་འབད་འོང་ཟེར་ཨིན་མས། དེ་ལས་བཀྲ་ཤིས་སྒང་ལུ་གསོལ་མཛོད་ཁང་འདི་རྐྱབ་པའི་བསྒང་ར་ཡོདཔ་ཨིན་མས། གཞུང་གིས་གསོལ་མཛོད་ཁང་ཚུ་རྐྱབ་ནི་འདི་བཟའ་འཐུང་ཉེན་སྲུང་དང་བཟའ་འཐུང་རང་མགོ་རང་འདྲོངས་ཀྱི་དོན་ལས་སྤྱི་ལོ་2020ལས་2021གི་བར་ན་དཔལ་འབྱོར་བྱུང་རིམ་འཆར་གཞི་ནང་ཁག་ཆེ་བའི་དོན་ཚན་ཅིག་སྦེ་བཙུགས་ཡོདཔ་ཨིན། སོ་ནམ་དང་སྒོ་ནོར་ལྷན་ཁག་གིས་གསར་སྤང་དང་བཀྲ་ཤིས་སྒང་དེ་ལས་དབང་འདུས་ཕོ་བྲང་ལུ་གསོལ་མཛོད་ཁང་ཚུ་རྐྱབ་ནི་ལུ་གཙོ་རིམ་བཟུང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་དང་སྤྱན་སྔ་རྡོ་རྗེ་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ཀོ་རི་ཡའི་གཞུང་གིས་ད་རེས་འབྲུག་ལུ་ཕྱགས་སྙིགས་བསྡུ་མི་སྣུམ་འཁོར་ཊཱག་གསུམ་བྱིན་ཡོདཔ་ཨིན། ཏེ་སྣུམ་འཁོར་ཚུ་ཡང་འབྲུག་ལུ་ཀོ་རི་ཡ་གི་གཞུང་ཚབ་ཀྱི་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ལུ་རྩིས་སྤྲོད་དེ་ཡོདཔ་ད་སྣུམ་འཁོར་གཉིས་འདི་ཐིམ་ཕུག་ལུ་དང་གཅིག་བཀྲ་ཤིས་སྒང་ལུ་བཏང་ནི་ཨིན་མས། ཏེ་སྣུམ་འཁོར་དེ་ཚུ་གིས་ཁྲོམ་གྱི་ས་གོ་ཚུ་ནང་ཕྱགས་སྙིགས་བསྡུ་ལེན་འབད་ནི་དང་ལེགས་ཤོམ་སྦེ་བཀོ་ནི་གི་ནང་ལུ་ཕན་ཐོགས་ནི་ཨིན་མས། ཏེ་སྣུམ་འཁོར་ཊརཀ་རེ་ལུ་དངུལ་ཀྲམ་ས་ཡ་བཞི་ལྷགཔ་རེ་གནས་ནུག། དབང་འདུས་ཕོ་བྲང་ལུ་ཕངས་ཡུལ་རྒེད་འོག་ཆུང་དགོན་སྤྱི་འོག་གི་མི་སེར་ཚུ་ཁོང་ར་གི་ཐོག་ཚུ་རི་དྭགས་སེམས་ཅན་གྱི་ཁ་ལུ་མི་ཤོར་ག་མནོ་ཚ་གྱང་ལངམ་ལང་ས་སྡོད་དེ་ལོ་ལེ་ཤ་སོང་ནུག། ཏེ་ལོ་10དེ་ཅིག་གི་ཧེ་མ་རི་ཕག་དང་ཀ་ཤ་ཚུ་གིས་གནོདཔ་བཀལ་ཏེ་ཡོདཔ་ཨིན་རུང་སྤྱི་ལོ་2014ལུ་གློག་མེའི་ར་བ་བསྒོར་མི་དེ་གིས་ཕན་ཐོགས་ནུག། ཏེ་ཨིན་རུང་ན་ཧིང་གཞེས་ཧིང་ལས་སྟབས་མ་བདེཝ་སོ་སོ་ཅིག་ཐོན་ཏེ་ཡོདཔ་ད་དེ་ཡང་སྤྱ་ཚུ་གིས་གནོདཔ་བཀལ་ནི་འགོ་བཙུགས་ཏེ་ཡོདཔ་ད་སྤྱ་ཚུ་གློག་མེའི་ར་བ་གིས་ཡང་བཀག་མི་ཚུགས་དོ་ཡོདཔ་ཨིན་མས། ཏེ་སྤྱ་ཚུ་གིས་ཐོག་ཚུ་མེདཔ་བཏངམ་མ་ཚད་ཁྱིམ་ནང་ལས་ཕར་ཡང་འཛུལ་དོ་ཡོདཔ་སྦེ་བཤད་ཅི། སྐྱེས་ལོ་63ལང་མི་ཀུན་ལེགས་ཚེ་རིང་འདི་ཉིནམ་ནམ་ཕྱེད་ར་དྲོ་པ་ལས་ཕྱི་རུ་ཚུན་ཚོད་མོ་རའི་ཞིང་ཁར་ཐོག་ཚུ་སྲུང་སྡོདཔ་ཨིན་མས། ཏེ་ད་རེས་མོ་གི་ཞིང་ཁར་ཀར་དང་ཇོཝ་པད་ཁ་ཚུ་ཧ་ལམ་བརྔ་རན་ཏེ་ཡོདཔ་ཨིན་མས། ཏེ་མོ་གིས་སླབ་མི་ནང་སྤྱི་འོག་འདི་ནང་གློག་མེའི་ར་བ་ཡོད་དེ་འབད་རུང་དེ་གིས་སྤྱ་ཚུ་བཀག་མི་ཚུགས་པས་ཟེར་བཤད་ཅི། སྤྱ་འདི་ཚུ་གིས་བཏབ་རུང་ནངས་པ་ག་ཐོག་ག་ཅི་ར་བཏབ་རུང་ཟཝ་མས་ལགས། ཀར་བཏབ་རུང་ཀར་ཇོཝ་བཏབ་རུང་སྲནམ་བཙུགས་བཙུགས་རུང་ག་ཅི་ར་ཟཝ་མས་ལགས། གློག་མེ་གིས་ཏེ་ཕན་ནི་འདི་ཕན་མས། སྤྱ་འདི་ལུ་འདི་ཕན་མ་ཚུགས་ལགས། ཏེ་ང་བཅས་ཨམ་སྲུ་ཡི་དྭགས་ད་ཏེ་ཇོཝ་ཅིག་ནང་ཞིང་ཁར་འཛེགས་ཏེ་མར་ལས་འོངམ་ཅིག་ནཱ་ཐོག་ནང་ལྟོ་ཟ་བར་བཏང་མི་བཏུབ་ལགས། ཉི་མ་ལྟོ་ཟ་བར་འགྱོ་རུང་སྐུ་ཆ་ཁྱབ་སྲུང་སྟེ་ར་སྡོད་དགོ་ལགས། སྤྱི་འོག་འདི་ནང་ལུ་ཡོད་པའི་སོ་ནམ་གྱི་ས་གཞི་ཚུ་མང་ཤོས་ཅིག་ར་ཏེ་གློག་མེ་ར་བ་གིས་བསྒོར་ཚར་ཏེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ད་ཁོང་ར་གི་ལོ་ཐོག་འདི་ཚུ་ཏེ་རི་དྭགས་སེམས་ཅན་ལས་སྲུང་སྐྱོབ་འབད་ནི་ནང་ལུ་ཏེ་ལྷན་ཐབས་སྦོམ་སྦེ་ར་བྱུང་སྟེ་ཡོདཔ་སྦེ་བཤདཔ་མས་ཟེར་ཞུ་ནི། ཨིན་དེ་ར་འབད་ས་ཅིག་རུང་ནཱ་གི་མི་ཚུ་གིས་སླབ་དོ་བཟུམ་འབད་བ་ཅིན་རི་དྭགས་སེམས་ཅན་སྤྱ་ཚུ་འབད་བ་ཅིན་ཏེ་གློག་མེ་གི་ར་བ་གིས་ཡང་དེ་ཅིག་ར་ཏེ་བཀག་ཚུགས་ས་མི་མཐོང་མས་ཟེར་དེ་སྦེ་བཤདཔ་མས་ཟེར་ཞུ་ནི་ལགས། ཏེ་ནཱ་གི་ས་གོ་བཟུམ་ཅིག་ནང་འབད་བ་ཅིན་དང་པ་དང་པ་ར་ཏེ་ད་སྤྱ་ཅིག་གིས་ཏེ་ཡར་ཞིང་གི་མཐའ་མ་ལུ་ཡོད་པའི་གི་ཤིང་ཚུ་གུ་ལས་ཕར་འཛེགས་བལྟ་ཞིནམ་ད་ཏེ་ནཱ་ལས་ཕར་མི་ཚུ་མེདཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་སྤྱ་འདི་གིས་སྐད་རྐྱབ་པ་ཤུལ་ཏེ་མར་ས་ཁ་ལས་ཏེ་སྤྱ་ཐེངས་པོ་ཅིག་ནང་གཅིག་བརྒྱ་གཉིས་བརྒྱ་སྦེ་འཛུལ་འོང་ཞིནམ་ལས་ལོ་ཐོག་འདི་ཚུ་ག་ར་ཏེ་ད་ཡོདཔ་ཐེངས་ཅིག་ནང་ལུ་མེདཔ་བཏང་དོ་ཡོདཔ་སྦེ་དེ་སྦེ་བཤདཔ་མས་ཟེར་ཞུ་ནི། ལོག་བདའ་བཏང་མི་གི་གནས་སྐབས་འདི་ནང་ལུ་ཏེ་དགའ་ཐོབ་རྐྱབ་འགྱོ་བའི་སྒང་ལས་ཏེ་ད་གློག་མེ་གི་ར་བ་ནང་ལས་ཕར་འཐོན་འགྱོ་བའི་གནས་སྐབས་འདི་ནང་ལུ་གློག་མེ་གིས་ཡང་དེ་ཅིག་ར་བཀག་ཚུགསཔ་བཟུམ་སྦེ་ཏེ་ཁོང་གི་ཁ་ཐུག་ལས་དེ་སྦེ་མ་མཐོང་ཟེར་དེ་སྦེ་བཤདཔ་མས་ཟེར་ཞུ་ནི། ད་ང་བཅས་ཁྱིམ་ནང་མི་མེད་པའི་གུ་ད་སྤྱ་གིས་ཁྱིམ་ནང་འཛུལ་ཏེ་ཆུ་མོ་ཟ་སྦེ་ཏེ་ད་ཨ་ནི་སྦེ་སྡོདཔ་མས་ལགས། ཕོ་སྐྱེས་མེད་པའི་ཨམ་སྲུ་བུ་ཚུ་འབད་བ་ཅིན་ཏེ་ད་སྤྱ་གིས་མ་བཅད་སོང་ནི་ཉེན་ཁ་འདུག། སོ་བཏབ་ནི་ལས་སོ་འབག་ནི་བཟུམ། ཧེ་མ་ཆུ་མེད་ཆུ་མེད་པར་ལཱ་ཁག་སྦེ་ཀོཝ་ཅིག་ལཱ་འབད་དེ་ལས་ཐོག་འདི་མར་ས་ནང་ལས་སྐྱེ་མ་སྐྱེ་ལས་སེམས་ཅན་གྱིས་ཨ་ནི་སྦེ་གནོད་པ་རྐྱབ་ཡར་སོང་པའི་སྒང་ལས་གནམ་མེད་ས་མེད་བློ་ཕམ་བྱུངམ་མས་ལགས། ལྕང་ལཱ་འདི་རྐྱབ་སྟེ་སྦེ་རྐྱབ་ཞིནམ་ལས་ལྕངམ་འདི་མར་བཙུགས། ད་རིས་མི་གི་ཨམ་སྲུ་གིས་ལས་མི་ཚུ་ལྕང་ལཱ་རྐྱབ། ག་ར་ལྕངམ་ས་ཁར་བཙུགས། ཆུ་ནང་བཙུགས་ས་ད་ཨ་ནི་གི་ནངས་པ་དྲོ་པ་ཁོ་ཏེ་ད་འོང་སྦེ་ལྕངམ་ཆུ་ནང་ལས་མི་ད་མི་གིས་མར་བཙུགས་ད་བཙུགས་དོ་ཅོག་ར་འཐདཔ་སྦེ་ཁོ་གིས་མར་ལས་ཆུ་ནང་ལས་འབད་འབད་པུ་ར་ཡར་ཆུ་ཁ་ལས་ཕར་བསྐྱལ་བཞག་འོང་ཟེར་ཞུ་ནི་ལགས། ཨ་ནི་སྲུང་དགོ་ཟེར་ཞུ་ནི་ལགས། དང་ཕུ་འབད་བ་ཅིན་ཕོརཔ་སྲུང་དགོ། ད་ནཱ་སྤྱ་སྲུང་དགོ་ཟེར་ཞུ་ནི་ལགས། ཏེ་སྟབས་མ་བདེཝ་དེ་སྦེ་ཡོད་པའི་སྐོར་ལས་རྒེད་འོག་བདག་སྐྱོང་གིས་ཧ་གོ་སྟེ་ཡོདཔ་ལས་ལོ་ལྔ་འཆར་གཞི་13པའི་ནང་སེམས་ཅན་ཚུ་བདའ་བཏང་ནིའི་ལམ་ལུགས་ཅིག་ཉོ་ནི་གི་དོན་ལུ་འཆར་དངུལ་ཚུ་བཙུགས་ནི་ལཱ་འགོ་བརྩམས་དོ་ཟེར་ཨིན་མས། ཏེ་ང་བཅས་ཀྱི་མར་ཧོར་མཚམས་ཁ་ཐུག་ལུ་ཏེ་རི་དྭགས་གླངམོ་ཆེ་བདའ་ནི་གི་ཏེ་ད་འཕྲུལ་ཆས་ཏེ་གློག་མེ་ར་བ་ཅིག་དེ་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འདི་ད་ལྟོ་ང་བཅས་ཀྱི་ས་གོ་ནང་ལུ་དེ་ལྷོད་མ་ཚུགས་པས་ནི་དེ་གིས་ཏེ་སེམས་ཅན་ཚུ་དེ་དང་འབྲེལ་འབྲེལ་བའི་གི་ཏེ་ཉམས་མྱོང་ཅིག་ག་ནི་ཡང་མིན་འདུག་པ་ལགས། ད་ཨ་ནི་འབད་ནི་དེ་ང་བཅས་ཀྱིས་ད་དུས་ཅི་མོ་བཏབ་ཅིག་སྦེ་ཚར་ཅིག་ཨ་ནི་གི་སྦེ་སྐབས་ཐོག་ཅིག་གནས་སྐབས་ཅིག་དེ་ལས་སྦེ་བསྟུན་ཏེ་སྦེ་མི་སེར་དང་ཁོང་སེམས་ཅན་ཚུ་གི་བར་ན་གུ་ལུ་འབྲེལ་འཛིན་གྱི་བཀག་ཐབས་ཀྱི་ཐབས་ལམ་ཅིག་ཏེ་དེ་སྒྲིག་ནི་སྦེ་ཏེ་ང་བཅས་ད་ལྟོ་ལས་རིམ་ཚུ་དེ་སྦེ་བརྩམས་དོ་ཟེར་ཞུ་ནི། ཏེ་མི་ཚུ་གིས་སླབ་མི་ནང་ས་གོ་འདི་ནགས་ཚལ་གྱི་སྦོ་ལོགས་ཁར་འབདཝ་ལས་མི་དང་རི་དྭགས་སེམས་ཅན་གྱི་བར་ནའི་སྟབས་མ་བདེཝ་འདི་སེལ་ནིའི་ཐབས་ཤེས་ཅིག་ཚལ་མ་ཚུ་བསལ་ནི་དང་ཤིང་རེངམ་ཚུ་བརྡབ་ནི་འདི་ཨིན་ཟེར་བཤད་ཅི། ཏེ་གཡུས་ཁའི་མི་ཚུ་གིས་སླབ་མི་ནང་ད་ལྟོ་ཚུན་ཚོད་ནགས་ཚལ་འགོ་དཔོན་ཚུ་གིས་ཚལ་མ་འདི་ཚུ་བསལ་མ་སྟེར་ཟེར་ཨིན་མས། ཏེ་སྤྱི་འོག་འདི་ནང་ཁྱིམ་གུང་པ་30སྐོར་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་བཅོ་ལྔ་རྡོ་རྗེ་གི་སྙན་ཞུ་འདི་ཕུརཔ་གིས་བསྡུ་ལེན་འབདཝ་ཨིན། དབང་འདུས་ཕོ་བྲང་དགའ་ཚལ་མཚོ་ཧོམ་རྒེད་འོག་ཤིང་ཁྱོད་མཁར་སྨད་སྤྱི་འོག་ནང་ལུ་ཁ་ཙ་དྲོ་པ་ལས་ནགས་ཚལ་མེ་ཤོར་ཡོད་མི་འདི་ཁྲིམས་སྲུང་འགག་པ་དང་བདེ་སྲུངཔ་དམག་མི་དང་ནགས་ཚལ་འགོ་དཔོན་དེ་ལས་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ལཱ་འབད་མི་དང་ས་གནས་ཀྱི་མི་ཚུ་གིས་བསད་པའི་བསྒང་ར་ཡོདཔ་ཨིན་མས། ཏེ་ས་གོ་འདི་ནང་གྱེན་འཛེགས་དྲགས་སྦེ་ཡོད་མི་དང་རླུང་མ་ཤུགས་སྦེ་འཕུ་མི་ལུ་བརྟེན་ཏེ་སྦེ་མེ་བསད་ནི་གི་ནང་ལུ་ལཱ་ཁག་བཏང་དོ་ཡོདཔ་ཨིན་མས། ནགས་ཚལ་འགོ་དཔོན་ཚུ་གིས་སླབ་མི་ནང་ད་ལྟོ་མེ་འདི་འབར་བའི་བསྒང་ར་ཨིནམ་ལས་ནགས་ཚལ་ག་དེམ་ཅིག་འཚིག་སྟེ་ཡོདཔ་ཨིན་ན་སླབ་མི་ཤེས་པས་ཟེར་བཤད་ཅི། ད་རུང་ནགས་ཚལ་འགོ་དཔོན་ཚུ་གིས་འབད་བ་ཅིན་མེ་འདི་མི་གིས་ར་སྤར་སྤརཝ་བཟུམ་ཅིག་འདུག་ཟེར་བཤད་ཅི། ཏེ་དྲག་ཤོས་ར་མེ་འདི་གིས་ད་ལྟོ་ཚུན་ཚོད་མིའི་ཚེ་སྲོག་དང་རྒྱུ་དངོས་ཚུ་མེདཔ་མ་བཏངམ་ཨིན་མས། རྒྱལ་ཁབ་ནང་ལུ་ཕག་ཤ་ནང་འདྲེན་འབད་ནི་འདི་བཀག་ཆ་འབད་དེ་ཡོད་རུང་ལྷོ་ཕྱོགས་རྫོང་ཁག་ཚུ་ནང་ལུ་ཨེཕ་རི་ཀཱན་སུའིན་ཕི་ཝར་ཟེར་མི་ཕག་ནད་ཐོན་ཏེ་ཡོད་པའི་སྙན་ཞུ་ཚུ་འཕྲལ་འཕྲལ་ར་ཐོན་དོ་ཡོདཔ་ཨིན་མས། ཏེ་སྤྱི་ལོ་2021ལས་ཚུར་ད་ལྟོ་ཚུན་ཚོད་ཕག་ནད་ཁག་དགུ་ཐོན་མི་ཚུ་ཚད་འཛིན་འབད་ནི་དང་ཉམས་རྒུད་བྱུང་མི་ཚུ་ལུ་རྒུད་འཐུས་སྤྲོད་ནི་གི་དོན་ལས་གཞུང་གིས་འགྲོ་སོང་དངུལ་ཀྲམ་ས་ཡ་30མ་ལངམ་ཅིག་བཏང་ནུག། ཨེཕ་རི་ཀཱན་སུ་ཝའིན་ཕི་བར་ཟེར་མི་ཕག་ནད་འདི་ཡུལ་ཕག་དང་རི་ཕག་གཉིས་ཆ་ར་ལུ་མགྱོགས་སུ་ཅིག་སྦེ་འབོ་དོ་ཡོདཔ་ལས་ནད་གཞི་འདི་གིས་ཕགཔ་ཚུ་ན་ནི་དང་ཤི་རྐྱེན་ཡང་འབྱུང་དོ་ཡོདཔ་ཨིན་མས། ཏེ་སྒོ་ནོར་དྲུང་འཚོ་ཚུ་གིས་སླབ་མི་ནང་ད་རེས་ནད་གཞི་འདི་ལུ་སྨན་ཁབ་དང་ཡང་ཅིན་སྨན་བཅོས་འདི་ཟེརཝ་ཅིག་ག་ནི་ཡང་མེད་ཟེར་བཤད་ཅི། ཆུ་ཁ་རྫོང་ཁག་བསམ་འཕེལ་གླིང་རྒེད་འོག་ཕུར་པ་གླིང་གཡུས་ཚན་ནང་འཕྲལ་ཁམས་ཅིག་ཁར་ཕག་ནད་ཐོན་མི་འདི་རྩིས་ཏེ་ད་ལྟོ་ཚུན་ཚོད་ལྷོ་ཕྱོགས་རྫོང་ཁག་ཚུ་ནང་ཕག་ནད་ཁག་དགུ་ཐོན་ཡོད་པའི་སྙན་ཞུ་ཡོདཔ་ཨིན་མས། ཏེ་གཡུས་ཚན་འདི་ནང་ཕག་ནད་ཐོན་ཡོད་པའི་སྐོར་ལས་གཟའ་སྤེནམ་གི་ཚེ་ཕགཔ་ཅིག་ཤི་བའི་ཤུལ་མ་ཧ་གོ་སྟེ་ཡོདཔ་ད་དེ་ལས་ཚུར་འགོ་དཔོན་ཚུ་གིས་ནད་གཞི་འདི་བཀག་ནི་གི་དོན་ལས་ཕགཔ་10དེ་ཅིག་བསད་ནུག། ནད་གཞི་བཀག་ནི་གི་དོན་ལས་ཐབས་ལམ་འདི་ཚུ་མ་འགྲིག་པར་ཏེ་ཨ་རྟག་ཧ་ལུགས་སྦེ་ཏེ་ག་དགོཔ་ཚར་ཅིག་སྦེ་བཞག་ད་པ་ཅིན་ལགས། ཏེ་འདི་གིས་ང་བཅས་ར་གི་མི་སྡེ་ནང་ལུ་ཕགཔ་གསོ་སྐྱོང་འབད་མི་གི་ཏེ་མི་སེར་ལུ་གྱོང་གུད་སྦོམ་སྦེ་ཕོག་འོང་། ཏེ་གཉིས་པ་ཟེརཝ་ད་ལུ་ང་བཅས་ར་རི་དྭགས་ཀྱི་ཕགཔ་འདི་ཚུ་ལུ་ཐོབ་ཞུ་བ་ཅིན་ཏེ་འདི་ཚུ་ཡང་ག་ར་མ་པ་ལས་ཏེ་རོགས་བཅད་ནི་གི་ཉེན་ཁ་འདུག་ལགས། ཏེ་ཨ་ནི་བཅད་མེདཔ་སྦེ་བཟོ་བ་ཅིན་ཏེ་འདི་དང་བསྟུན་བསྟུན་གྱི་ད་རུང་སྟབས་མ་བདེཝ་ཅིག་ཏེ་ཨིང་སྐད་ནང་འབད་བ་ཅིན་ཨི་ཀོ་སིསི་ཊེམ་གྱི་ཨིམ་བེ་ལེནསི་ནང་དེ་ལས་ཨིན་ཝའི་རོན་མེན་ཊལ་ཨིམ་པེཀཊ་ཟེར་ཏེ་ཨ་ནི་བཟུམ་གྱི་ད་རུང་སྟབས་མ་བདེཝ་ལེ་ཤ་ཐོན་སྲིད་ནི་མས་ལགས། ད་རུང་ཁོ་གིས་བཤད་མི་ནང་ནད་གཞི་འདི་ཐོན་པའི་སྐབས་འཛིན་སྐྱོང་འཐབ་ནི་དང་རྒུད་འཐུས་ཚུ་སྤྲོད་ནི་གི་དོན་ལས་འགྲོ་སོང་སྦོམ་སྦེ་ར་བཏང་དགོ་དོ་ཡོདཔ་ལས་རྒྱལ་ཁབ་ཀྱི་དཔལ་འབྱོར་ལུ་ཡང་ཐོ་ཕོག་འོང་ཟེར་ཨིན་མས། འགོ་དཔོན་ཚུ་གིས་སླབ་མི་ནང་ནད་གཞི་འདི་ཐོན་མི་འདི་ཡང་གཙོ་བོ་ར་ཕག་ཤ་ཚུ་ཚུལ་མིན་གྱི་སྒོ་ལས་ནང་འདྲེན་འཐབ་མི་འདི་གིས་ཨིན་མས་ཟེར་བཤད་ཅི། ཏེ་ན་ཧིང་ཕག་ཤ་ནང་འདྲེན་འབད་ནི་འདི་བཀག་ཆ་འབད་བའི་ཤུལ་མ་ད་ལྟོ་ཚུན་ཚོད་ཚུལ་མིན་གྱི་སྒོ་ལས་ཕག་ཤ་ནང་འདྲེན་འཐབ་མི་ཚུ་ལུ་ཉེས་བྱ་དངུལ་ཀྲམ་ས་ཡ་གསུམ་དང་འབུམ་བདུན་བཀལ་ནུག། ཨིན་ཌི་ཡ་གི་རྒྱ་གར་གྱི་རྒྱལ་ཁབ་ནང་ལུ་འབད་བ་ཅིན་འདི་གནམ་མེད་ས་མེད་ཁྱབ་ཆེ་དྲགས་སྦེ་ཐོན་ནུག་ལགས། ཏེ་ཨ་ནི་སྦེ་ཐོན་བཞིན་དུ་དེ་ལས་2021ནང་ལུ་ང་བཅས་ནཱ་ལུ་ཐོན་ཡི་ལགས། འདི་ཐོན་དགོ་པའི་གནད་དོན་འདི་ང་བཅས་ར་གི་ཕགཔ་གསོ་སྐྱོང་གི་ཏེ་ཕཱརམ་འདི་ཚུ་མང་ཤོས་ར་ནཱ་ལྷོ་ཕྱོགས་རྫོང་ཁག་ནང་ལས་ཕར་ས་མཚམས་བདའ་སྟེ་ཡོད་ལགས། ཏེ་ཨ་ནཱ་ལུ་ཡོདཔ་ལས་བརྟེན་ཏེ་འདི་ནང་ལས་ཕར་ལུ་ཏེ་ས་མཚམས་འདི་ཚུ་ཨ་ཙི་ཅིག་གུ་ཡངས་དྲགས་སྦེ་ཡོད། ཏེ་འདི་དང་བསྟུན་སྦེ་ང་བཅས་ར་གི་ཕགཔ་གསོ་སྐྱོང་གི་ཕཱརམ་འདི་ཚུ་ནང་ལས་ཕར་ལུ་མཐུན་རྐྱེན་འདི་ཚུ་ད་བའི་ཡོ་སི་ཀུ་རི་ཊི་ཟེར་སླབ་མས་ལགས། ཨ་ནི་འདི་ཚུ་ལས་བརྒྱ་ཆ་ལས་བརྒྱ་ཆ་མེད་འབད་ནི་འདི་གིས་ཅིག་ཕར་ང་བཅས་ར་གི་མི་ཡར་དང་མར་རྒྱུན་འགྲུལ་འབད་མི་འདི་ཚུ་གིས་ཡིབ་སྟེ་འབག་མི། ད་རུང་ཕག་ནད་འདི་ཕགཔ་ཚུ་ལུ་དམིགས་བསལ་གྱིས་ར་བཙོག་པ་ཚུ་ཞུགས་ཡོད་པའི་ཐབ་ཚང་ནང་ལས་ཐོན་པའི་ཆང་སྙིགས་དང་གཞན་མི་ཆང་སྙིགས་ཀྱི་རིགས་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་འདི་གིས་ཡང་ཐོབ་དོ་ཡོདཔ་ཨིན་མས། ཏེ་སྤྱི་ལོ་2021ལས་ཚུར་ཆུ་ཁ་དང་བསམ་གྲུབ་ལྗོངས་མཁར་དེ་ལས་གསར་སྤང་དང་བསམ་རྩེ་དེ་བཟུམ་སྦེ་དར་དཀར་ན་རྫོང་ཁག་ཚུ་ནང་ཕག་ནད་ཨེཕ་རི་ཀཱན་སུ་ཝའིན་ཕི་བར་ཐོན་ཡོདཔ་སྦེ་སྙན་ཞུ་ཚུ་འབད་དེ་ར་ཡོདཔ་ད་རྫོང་ཁག་འདི་ཚུ་ནང་ནད་གཞི་འདི་ལོ་གཅིག་ར་ཐོན་དོ་ཡོདཔ་ཨིན་མས། འགོ་དཔོན་ཚུ་དང་འཁྲིལཝ་ད་ད་རེས་ནད་གཞི་འདི་གསར་སྤང་ལུ་ཡང་ཐོན་ཏེ་ཡོད་ཟེར་བཤད་ཅི། དེ་དང་གཅིག་ཁར་ཕུར་པ་གླིང་ལུ་ནད་གཞི་ཐོན་ཏེ་ཡོད་མི་འདི་ཚད་འཛིན་འབད་ནི་གི་དོན་ལས་འགོ་དཔོན་ཚུ་གིས་ཉེ་འདབས་ཀྱི་ས་གོ་ཚུ་ནང་ལྟ་རྟོག་ཚུ་འབད་དོ་ཡོདཔ་མ་ཚད་བདུན་ཕྲག་གཅིག་དེ་ཅིག་གི་རིང་སྨན་ཆུ་ཚུ་ཡང་གཏོར་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། རྒྱ་གར་ལས་ཕག་ཤ་དང་བྱ་ཤ་ནང་འདྲེན་འཐབ་ནི་འདི་མར་ཕབ་འབད་ནི་གི་དོན་ལུ་པདྨ་དགའ་ཚལ་ལུ་ཕགཔ་དང་བྱ་གསོ་སྐྱོང་ཁང་གི་ཇོ་བདག་ཚུ་གིས་ཕག་ཤ་དང་བྱ་ཤ་ཚུ་བཏོན་ནི་འགོ་བཙུགས་ནུག། ཨིན་རུང་གསོ་སྐྱོང་ཁང་གི་ཇོ་བདག་ཚུ་དང་ཤ་བཙོང་མི་ཚུ་གི་བར་ན་ལུ་གོང་ཚད་འགྲིག་མ་ཚུགསཔ་ལས་གསོ་སྐྱོང་ཁང་གི་ཇོ་བདག་ཚུ་ལོ་གཅིག་ལྷགཔ་ཅིག་གི་རིང་ཤ་ཚུ་བཙོང་ནི་གི་ནང་ལུ་ལཱ་ཁག་བཏང་སྡོད་ནུག། རྫོང་ཁག་འདི་ནང་ཡོད་པའི་ཤ་བཙོང་མི་ཚུ་གིས་སླབ་མིའི་ནང་རྒྱ་གར་ལས་ནང་འདྲེན་འཐབ་མི་ཤ་ཚུ་གོང་ཁེ་ཏོག་ཏོ་ཡོདཔ་ལས་ནང་འདྲེན་འཐབ་ནི་དེ་ར་སྟབས་བདེ་བས་ཟེར་བཤད་ཅི། དེ་གིས་སྦེ་རྫོང་ཁག་འདི་ནང་གི་ཕགཔ་དང་བྱ་གསོ་སྐྱོང་ཁང་གི་ཇོ་བདག་ཚུ་ཤ་ཉོ་མི་མེད་པར་ལུས་ཡོདཔ་ཨིན་མས། དེ་སྟབས་མ་བདེཝ་འདི་སེལ་ནིའི་དོན་ལུ་ཁ་ཙ་ཁ་ཉིནམ་འཛོམས་འདུ་ཅིག་རྐྱབ་ནུག། ང་བཅས་ཀྱིས་ཏེ་འབད་ཚུགས་པ་ཅིན་འདི་ནང་ལུ་ད་རྒེད་འོག་གི་ཧོངས་ལས་སྦེ་མ་དངུལ་འདི་ཚུ་ཏེ་བཞག་སྟེ་གིས་སྦེ་ཏེ་འབད་ཚུགས་ཚུགསཔ་ཅིག་འདི་ནང་འབད་འབད་བ་ཅིན་ཏེ་ང་བཅས་ཏེ་ཁོང་ཚུ་ལུ་ཏེ་གནམ་མེད་ས་མེད་ཁེ་ཕན་ཏེ་སྦོམ་ར་འབྱུང་ནི། དཀའཝ་སྤྱད་དེ་འབད་བའི་གི་ལཱ་འདི་མཇུག་མཐའ་མཇུག་འགོ་བཙུགས་མ་ཚུགས་པའི་དཀའ་ངལ་ལས་ཐོནམ་འབདཝ་ད་ལུ་ང་བཅས་རྒྱལ་ཁབ་ནང་ལུ་སྟབས་མ་བདེཝ་སྦོམ་འདུག། རྒྱལ་ཁབ་ནང་ནང་འཁོད་ནང་ལས་ཐོན་པའི་གི་ཐོན་ཤུགས་འདི་ཏེ་ཡར་རྒྱས་གཏང་ནི་ལུ་སྲིད་བྱུས་རེ་ཐབས་ལམ་རེ་ཏེ་གནས་སྐབས་རེ་བརྩམས་འབད་བ་ཅིན་འདི་ཚུ་ལུ་ཁེ་ཕན་སྦོམ་སྦེ་ར་འདུག་ཟེར་ཞུ་ནི་ལགས། ཏེ་ང་བཅས་ཀྱི་གོང་ཚད་ཀྱི་ཏེ་ཉོ་མི་དང་བཙོང་མི་གི་བར་ན་ལུ་ཏེ་གོང་ཚད་ཀྱི་ཏེ་ཁོང་ཁེན་འཆམ་མ་ཚུགསཔ་ལས་བརྟེན་ཏེ་ཏེ་ཨིན་ཟེར་ཞུ་ནི་ལགས། ཏེ་དམིགས་ཡུལ་གསུམ་པ་འདི་ཏེ་ང་བཅས་ཀྱི་ང་བཅས་ཞལ་འཛོམས་ཚོགས་མི་འདི་ཤ་ཡི་ཐོན་སྐྱེད་འདི་ཡུན་བརྟན་སྦེ་འབད་བཞག་ནི་གི་དམིགས་གཏད་ཨིན་ཟེར་ཞུ་ནི་ལགས། འཛོམས་འདུ་འདི་ནང་ལས་རྩྭ་འཕེན་གཉིས་ཆ་ར་ལུ་ཁེ་གྱི་བཏུབ་པའི་གོང་ཚད་ཅིག་གུ་ཁེན་འཆམ་སྟེ་ཡོདཔ་ཨིན་མས། དེ་ཡང་ཕག་ཤ་ཀེ་ཇི་གང་ལུ་དངུལ་ཀྲམ་400དང་བྱ་ཤ་ཀེ་ཇི་གང་ལུ་དངུལ་ཀྲམ་300སྦེ་ཨིན་མས། རྫོང་ཁག་འདི་ནང་ཕགཔ་དང་བྱ་གསོ་སྐྱོང་ཁང་25མ་ལངམ་ཅིག་ཡོདཔ་ཨིན་མས། ཏེ་འབྲུག་གི་ཚོང་འབྲེལ་རྩིས་ཅིག་2022དང་འཁྲིལཝ་ད་འབྲུག་རྒྱལ་ཁབ་ཀྱིས་དངུལ་ཀྲམ་ཐེར་འབུམ་གསུམ་དང་ས་ཡ་600གནས་པའི་ཤའི་རིགས་ཚུ་ནང་འདྲེན་འཐབ་ཡོདཔ་སྦེ་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། སྤུ་ན་ཁ་གླིང་མུ་ཁ་རྒེད་འོག་ལུང་པ་གཡུས་ཁའི་མི་ཚུ་གིས་ད་རེས་ཉེན་སྲུང་དང་ལྡན་པའི་གི་འཐུང་ཆུ་བཀྲམ་སྤེལ་ཐོབ་སྟེ་ཡོདཔ་ད་འཐུང་ཆུའི་ལས་འགུལ་འདི་ཡང་འཕྲལ་ཁམས་ཅིག་ཁར་རྒེད་འོག་བདག་སྐྱོང་གིས་ས་གནས་ཀྱི་མི་ཚུ་ལུ་རྩིས་སྤྲོད་ནུག། ཏེ་དེ་གིས་སྦེ་ད་རེས་གཡུས་ཚན་དེ་ནང་ལུ་ཁྱིམ་གུང་པ་20དེ་ཅིག་ལུ་ཆུ་མ་ལང་པའི་དཀའ་ངལ་ཡོད་མི་དེ་སེལ་ཚུགས་ཏེ་ཡོདཔ་ལས་མི་ཚུ་ཡང་སེམས་དགའ་སྟེ་སྦེ་འདུག། ཏེ་གཡུས་ཚན་དེ་ནང་ལུ་ཆུ་དེ་ཡང་ཀི་ལོ་མི་ཊར་7དེ་ཅིག་གི་ས་ཁ་ལས་འཐེན་ཏེ་ཡོདཔ་ད་དེ་གི་དོན་ལུ་འགྲོ་སོང་དངུལ་ཀྲམ་ས་ཡ་2བཏང་ནུག། སློབ་ཕྲུག་ཚུ་གི་རྒྱུད་ལུ་ཀོ་ཌིང་ཟེར་གློག་རིག་དང་འབྲེལ་བའི་རིག་རྩལ་ཡར་དྲག་གཏང་ནི་གི་དོན་ལུ་སྤྱི་ལོ་2021ལས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ཀོཌ་མོང་ཀི་ཟེར་མི་ཀོ་ཌིང་གི་ལས་རིམ་ཚུ་ཤེས་རིག་གི་རྩ་གཞུང་ནང་ལུ་བཙུགས་ཏེ་ཡོདཔ་ཨིན། ཏེ་དེ་ཡང་འབྲུག་མི་གཞོནམ་ཚུ་ད་རེས་འཛམ་གླིང་ནང་གློག་རིག་གི་འགྱུར་བ་མགྱོགས་དྲགས་སྦེ་འགྱོ་དོ་ཡོད་མི་དང་མཐུནམ་སྦེ་བཞག་ཐབས་ལུ་ཨིན་མས། ཏེ་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཚུ་གིས་ཀོཌ་མོང་ཀི་འདི་བརྡ་དོན་འཕྲུལ་རིག་གི་རྩ་གཞུང་གི་ཡན་ལག་ཅིག་སྦེ་སློབ་སྟོན་འབད་དོ་ཡོདཔ་ཨིན་རུང་གློག་མེ་དང་ཡོངས་འབྲེལ་གྱི་རྒྱུན་ལམ་ཚུ་བརྟན་ཏོག་ཏོ་མེདཔ་ལས་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་སྟབས་མ་བདེཝ་ཚུ་དེ་སྦེ་ཡོད་དེ་འབད་རུང་མགར་ས་རྫོང་ཁག་གི་སློབ་གྲྭ་ག་ར་གི་ནང་ལུ་ཀོཌ་མོང་ཀི་གི་ལས་རིམ་འགོ་བཙུགས་ནུག། མགར་ས་སློབ་གྲྭ་ཆུང་བའི་སློབ་ཕྲུག་ཆ་ཁྱབ་ཀོ་ཌིང་ཚུ་རྩེད་དེ་བརྡ་དོན་འཕྲུལ་རིག་གི་རིག་རྩལ་ཚུ་དགའ་ཚོར་དང་དག་སྣང་བསྐྱེད་དེ་ལྷབ་ས་མཐོངམ་ཨིན་མས། ཁོང་ཆ་ཁྱབ་ཀྱི་གདོང་ཁར་གློག་རིག་རེ་རེ་བཞག་སྟེ་ཡོངས་འབྲེལ་ཚུ་དཀྲོག་དོ་ཡོདཔ་ད་ཁོང་གིས་སླབ་མི་ནང་ཀོཌ་མོང་ཀི་གི་སློབ་ཚན་འདི་སྤྲོ་བ་ཆེ་ཏོག་ཏོ་ཡོདཔ་ལས་དག་སྣང་བསྐྱེད་དོ་ཟེར་བཤད་ཅི། ཀོཌ་མོང་ཀི་འབད་བ་ཅིན་ཨ་ཙི་ཅིག་གེམ་དང་ནི་ཀར་ཊུན་གྱི་རི་ལེཊ་ཆ་ཅིག་སྦེ་ཨ་ལུ་འདི་ཚུ་ལུ་ཀོ་ཌིང་ལྷབ་བཅུག་ནི་དོན་སྤྲོ་བ་ཆེ་མས་ཏེ་ལགས། ཨ་ནི་ཡིད་སུ་ད། ཀོཌ་མོང་ཀི་ལྷབ་ད་ག་ཅི་སྦེ་སྤྲོ་བ་བྱུངམ་སྨོ་ཟེར་བ་ཅིན་ལོ་ཇིཀ་ཐོབ་པས་ལགས། དེ་ལས་ཨ་ཙི་ཅིག་བྲེན་ཤརཔ་སུ་སུ་སྦེ་ལགས། ཨ་ནི་ཀོཌ་མོང་ཀི་འདི་ཨ་ནི་ཀར་ཊུན་གྱི་ཊའིཔ་ནང་ཨིན་ནི་འདི་ང་བཅས་ཀྱིས་ཨ་ནི་ལྷབ་ནི་འདི་གནམ་མེད་ས་མེད་ཨིན་ཊ་རེསཊ་ཐོན་མས་པ་ལགས། ཀོཌ་མོང་ཀི་འདི་ཨ་ཙི་ཨ་ལུ་ཆུང་ཀུ་ཚུ་གིས་མ་མོ་བཱའིལ་བཏང་མས་སྨོ་ལགས། ཨ་ནཱ་མོ་བཱའིལ་ལ་ལུ་ཨོན་ལའིན་གྱི་པབ་ཇི་ནང་བཟུམ་ཅིག་མོ་བཱའིལ་སྨོ་ལགས། ཏེ་ཨ་ནི་ཀོཌ་མོང་ཀི་འབད་བ་ཅིན་མོ་བཱའིལ་ནང་བཙུགས་བཏུབ་པས་སྨོ་ལགས། ཨ་ནི་འདི་གེམ་བཟུམ་ཅིག་སྦེ་ཨ་ནི་ལོ་ཇིཀ་དང་ཚུ་ཡང་ཨ་ནི་འགྱོཝ་མས་ལགས། ཏེ་ཨ་ནི་འདི་ཨ་ནི་མཱལ་ཊི་པི་ལི་ཀེ་ཤཱན་མེཐསི་ནང་ཨ་ཙི་ཕན་ཐོགས་པས་ལགས། ཀོཌ་མོང་ཀི་གི་སློབ་ཚན་ཚུ་ཡང་ཀོཌ་མོང་ཀི་ཇུ་ནི་ཡར་དང་ཀོཌ་ཨེཌ་ཝེན་ཅར་ཟེར་སློབ་རིམ་དང་འཁྲིལ་བཟོ་བཀོད་འབད་དེ་ཡོདཔ་ཨིན་མས། ད་རེས་མགར་ས་སློབ་གྲྭ་ཆུང་བའི་ནང་བརྡ་དོན་འཕྲུལ་རིག་གི་སློབ་དཔོན་གཅིག་དང་བརྟག་དཔྱད་ཁང་གི་ལས་རོགསཔ་གཅིག་དེ་ལས་ཡོངས་འབྲེལ་གྱི་མཐུན་རྐྱེན་ཡོད་པའི་གློག་རིག་16ཡོདཔ་ཨིན་མས། ཨ་ལུ་ག་ར་གིས་ཁོང་ཨ་ནི་ཀོཌ་མོང་ཀི་ཨེ་ཀའུནཊ་འདི་ཀྲི་ཨེཊ་འབད་སྦེ་ཏེ་ཨ་ལུ་འདི་ཚུ་ཨ་ནི་ཌེ་ཊུ་ཌེ་ཀི་ལཱསི་ནང་ལུ་ཀོ་ཌིང་ལྷབ་ནི་ཡོད་ཟེར་ཞུ་ནི་སྦེ་ཨིན་ལགས། ཨ་ནི་ཀོཌ་མོང་ཀི་ཟེར་མི་འདི་གིས་སྦེ་ང་བཅས་གེ་མི་ཕའིཌ་ཝེ་ནང་སྦེ་པི་ལེ་ཕུལ་སྦེ་ཨ་ལུ་འདི་ཚུ་ལུ་ཕཱན་སྦེ་ཀོ་ཌིང་ལྷབ་ཚུགས་པས་ལགས། ད་ཨ་ནི་ལྷབ་ཤེསཔ་ད་མ་འོངས་པ་ནང་ཨ་ལུ་འདི་ཚུ་ལུ་ང་བཅས་they can become software engineers, they can become computer engineers. ཨ་ནི་འབདཝ་ད་ལུ་ང་བཅས་རའི་རྒྱལ་ཁབ་ནང་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་རྫོང་ཁག་དང་སློབ་དཔོན་ཚུ་གིས་མགར་ས་གི་སློབ་གྲྭ་བདུན་ག་རའི་ནང་སློབ་ཕྲུག་ཚུ་ལུ་ཀོཌ་མོང་ཀི་ཡོངས་རྫོགས་སྦེ་སྟོན་ནི་ལུ་བརྩོན་ཤུགས་བསྐྱེད་དོ་ཡོདཔ་ཨིན་མས། ཨིན་རུང་ལུ་ནག་ནང་སློབ་གྲྭ་གསུམ་ནང་གློག་མེ་མེད་ནི་དེ་གིས་ཀོ་ཌིང་ཚུ་སློབ་སྟོན་འབད་ཚུགས་པ་ལུ་སྟབས་མ་བདེཝ་ཡོདཔ་ཨིན་མས། ང་བཅས་དཀའ་ངལ་སྦོམ་ཤོས་ཅིག་འདི་ཏེ་ད་གློག་མེ་གི་ཏེ་དེ་ཡང་ང་བཅས་ཀྱི་ལུ་ནག་ནང་བཟུམ་ཅིག་ཁར་འབད་བ་ཅིན་ཏེ་གློག་མེ་གི་དཀའ་ངལ་སྦོམ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་ཨ་ལུ་འདི་ཚུ་གིས་ཏེ་གློག་རིག་ཀམ་པིའུ་ཊར་ལག་ལེན་འཐབ་པའི་གི་ནམ་དུས་ནང་ལུ་ཏེ་ང་བཅས་ཀྱིས་ཉིནམ་ལྟ་བུ་བཞིན་དུ་ལག་ལེན་འཐབ་མི་ཚུགས་ཟེར་ཞུ་ནི་ལགས། དེ་སྦེ་ཨིན་རུང་སློབ་དཔོན་ཚུ་དང་ཤེས་རིག་ལྷན་ཁག་གིས་རྒྱབ་སྐྱོར་འབད་དེ་རྫོང་ཁག་གི་སློབ་ཕྲུག་ཚུ་ལུ་ཀོ་ཌིང་དང་ཚན་རིག་འཕྲུལ་རིག་དང་བཟོ་རིག་རྩིས་ཀྱི་ཆོས་ཚན་ཚུ་ཡར་དྲག་གཏང་ནིའི་དམིགས་གཏད་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མགར་ས་ལས་སྐལ་བཟང་དབང་མོ་གི་སྙན་ཞུ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ད་གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། ཟླཝ་ལྔ་དེ་ཅིག་གི་ཧེ་མ་གསར་སྤང་དང་དབང་འདུས་ཕོ་བྲང་ལུ་བསིལ་མཛོད་ཁང་གཉིས་རྐྱབ་སྟེ་སྦེ་མི་མང་གི་དོན་ལུ་སྒོ་ཕྱེ་སྟེ་ཡོད་རུང་ད་རེས་དེ་ཚུ་གཡོག་བཀོལ་མི་མེད་པར་ལུས་ཏེ་ཡོདཔ་ཨིན་མས། རྒྱལ་ཁབ་ནང་ཕག་ཤ་ནང་འདྲེན་འབད་ནི་དེ་བཀག་ཆ་འབད་དེ་ཡོད་རུང་ལྷོ་ཕྱོགས་རྫོང་ཁག་ཚུ་ནང་ཨེཕ་རི་ཀཱན་སུའིན་ཕི་བར་ཟེར་མི་ཕག་ནད་ཐོན་ཏེ་ཡོད་པའི་སྙན་ཞུ་ཚུ་འཕྲལ་འཕྲལ་ར་ཐོན་དོ་ཡོདཔ་ཨིན་མས། གློག་མེ་དང་ཡོངས་འབྲེལ་གྱི་རྒྱུན་ལམ་ཚུ་བརྟན་ཏོག་ཏོ་ཅིག་མེད་དེ་འབད་རུང་མགར་ས་རྫོང་ཁག་གི་སློབ་གྲྭ་ག་ར་གི་ནང་ལུ་ཀོཌ་མོང་ཀི་གི་ལས་རིམ་འགོ་བཙུགས་ནུག། ད་གནས་ཚུལ་ཚུ་ཞུ་ཚར་ཏེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཞིནམ་ལས་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་བྱང་དང་བྱང་ཤར་ཁ་ཐུག་གི་ས་གནས་ཁག་ཚུ་ནང་ལུ་ཡང་གློག་རྐྱབ་ནི་བཟུམ་ཅིག་འདུག་ཟེར་བཀོད་ནུག། དེ་ལས་ནུབ་དང་ལྷོ་ནུབ་ཀྱི་ས་གོ་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། ད་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ནངས་པ་རང་ཟླ་གསུམ་པའི་གི་ཚེས་6་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་གོང་མའི་ཞབས་སར་བཅར་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་དྲོ་པ་ཆུ་ཚོད་8་དང་སྐར་མ་49་ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གསུམ་པའི་གི་ཚེས་7་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་ལཱ་འགོ་བཙུགས་ནི་དང་སྡོད་གནས་སྤོ་ནི་ལེགས་པའི་བསྟུན་གྲོས་འབད་ནི་དང་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ལུ་དང་དྲོ་པ་ཆུ་ཚོད་10་དང་སྐར་མ་25་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ཆུ་ཁ་རྫོང་ཁག་བསམ་འཕེལ་གླིང་རྒེད་འོག་ཕུར་པ་གླིང་གཡུས་ཚན་དང་གསར་སྤང་རྫོང་ཁག་ཤོམ་སྤང་ཁ་རྒེད་འོག་དར་རྒྱས་ཐང་གཡུས་ཚན་ནང་ལུ་ཨེཕ་རི་ཀན་སུའིན་ཕི་བར་ཐོན་ཡོདཔ་ཨིན་མས། ཨེཕ་རི་ཀན་སུའིན་ཕི་བར་འདི་འཇམ་ཏོང་ཏོ་སྦེ་འབུ་བའི་ཕགཔ་གི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་འབྱུང་ནི་གི་ཉེན་ཁ་ཡོད་ཟེར་ཨིནམ་ད་ནད་གཞི་ཐོབ་ཡོད་པའི་ཕགཔ་དང་དེའི་ཐོན་སྐྱེད་དེ་ལས་གསོ་སྐྱོང་ཁང་གི་ཅ་ཆས་ཚུ་ལུ་འབུ་འོང་ཟེར་མས། ད་ལྟོ་ནད་གཞི་འདི་གི་སྨན་བཅོས་དང་ཁབ་ཚུ་མེདཔ་ལས་ཕགཔ་གསོ་སྐྱོང་འཐབ་མི་ཚུ་གི་དཔལ་འབྱོར་ལུ་ཐོ་ཕོག་ནི་ཨིནམ་ལས་སོ་ནམ་དང་སྒོ་ནོར་ལྷན་ཁག་གིས་རྒྱ་གར་རྒྱལ་ཁབ་ནང་ལས་ཕགཔ་དང་དེའི་ཐོན་སྐྱེད་ཚུ་ནང་འདྲེན་འཐབ་མི་ཆོག་ནི་ཨིན་པའི་ཁྱབ་བསྒྲགས་འབད་དེ་ར་ཡོད་རུང་ནད་གཞི་འདི་རྒྱལ་ཁབ་ཀྱི་ལྷོ་ཕྱོགས་རྫོང་ཁག་ཚུ་ནང་ལུ་ལེ་ཤ་སྦེ་ར་ཁྱབ་སྤེལ་འགྱོ་དོ་ཡོདཔ་ཨིན་མས། དེ་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་ལུ་བརྟེན་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཐོན་དོ་ཡོདཔ་ཨིན་མས། རྒྱལ་ཁབ་ནང་སྤྱི་ལོ་2022སྤྱི་ཟླ་11པ་ལས་འགོ་བཙུགས་ད་རེས་འབདཝ་ད་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་ཚུ་ལུ་ཉེས་བྱ་དངུལ་ཀྲམ་ས་ཡ་4མ་ལངམ་ཅིག་བཀལ་ཏེ་ཡོདཔ་ཨིན་མས། ཏེ་ང་བཅས་རའི་རྒྱལ་ཁབ་ནང་རྒྱ་གར་རྒྱལ་ཁབ་ནང་ལས་ཕགཔ་དང་དེའི་ཐོན་སྐྱེད་ཚུ་སྤྱི་ལོ་2022སྤྱི་ཟླ་7པའི་སྤྱི་ཚེས་27ལས་ར་ནང་འདྲེན་འཐབ་ནི་བཀག་ཆ་འབད་ཡོདཔ་མ་ཚད་ལྷན་ཁག་གིས་ནད་གཞི་འདིའི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ར་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ཨིན་མས། དེ་འབདཝ་ལས་ཁྱབ་བསྒྲགས་འདི་འབད་བའི་ཉིནམ་ལས་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ཉེས་བྱ་བཀལ་ནི་ཟེར་ཨིནམ་མ་ཚད་ཚོང་གི་ཆོག་ཐམ་ཚུ་ཡང་ཆ་མེད་བཏང་ནི་ཟེར་ཨིན་པའི་དྲན་སྐུལ་འབདཝ་ཨིན་མས། དེ་དང་གཅིག་ཁར་རང་སོའི་ཕགཔ་གསོ་སྐྱོང་ཁང་ཚུ་ནང་ལུ་ཉེན་སྲུང་གི་འགན་ཁུར་ཚུ་ཡང་ཕགཔ་གསོ་སྐྱོང་འཐབ་མི་རང་གིས་རང་འབད་དགོ་ཟེར་ཨིནམ་ད་ག་དེ་ཅིག་སྦེ་ཁྱོད་རའི་ཕགཔ་གསོ་སྐྱོང་ཁང་ནང་ལས་ནད་གཞི་རེ་ཐོན་པ་ཅིན་ལྷན་ཁག་གི་ཧོངས་ལས་རྒུད་འཐུས་ཚུ་ཡང་མི་བྱིན་ནི་ཨིན་པའི་ཁྱབ་བསྒྲགས་འབདཝ་ཨིན་མས། ཏེ་མི་མང་ཡོངས་ཀྱིས་ཕགཔ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ཚུ་ནང་འདྲེན་འཐབ་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ན་1555དང་1244ནང་ལུ་འབྲེལ་བ་མཛད་གནང་ཟེར་མས། རྒྱལ་གཞུང་ལྟ་བཤལ་དང་མགྲོན་ཁང་ཚོགས་སྡེ་གིས་གསལ་བསྒྲགས་འབད་མི་ནང་སློབ་དུས་2023ལོའི་དོན་ལུ་ལྟ་བཤལ་དང་མགྲོན་ཁང་ནང་གཙུག་ལག་འོག་མའི་ཤེས་ཚད་ལག་ཁྱེར་གྱི་དོན་ལུ་བུམོ་25དང་བུཚ་25གི་ས་སྟོང་ཡོདཔ་ལས་འཛུལ་ཞུགས་འདི་སྤྱི་ཟླ་4པའི་སྤྱི་ཚེས་25ལས་སྤྱི་ཟླ་5པའི་སྤྱི་ཚེས་8ཚུན་འགོ་འདྲེན་འཐབ་ནི་ཨིན་ཟེར་ཨིན་མས། དེ་འབདཝ་ལས་སློབ་དུས་2021དང་2022ལོའི་ནང་ཨིང་སྐད་ནང་སྐུགས་ཚད་དམའ་ཤོས་བརྒྱ་ཆ་50ཐོབ་སྟེ་སློབ་རིམ་12པ་མཐར་འཁྱོལ་མི་ཚུ་གིས་www.rith.edu.bt དང་www.tourism.gov.bt གི་ཐོག་ལུ་ཐོ་བཀོད་འབད་གནང་ཟེར་ཨིན་མས། ཁྱད་ཚད་ལྡན་མི་འབྲུག་མི་ངོ་སྤྲོད་ལག་ཁྱེར་ཚུ་དུས་མཐུན་སྦེ་ཆང་ཡོད་མི་ཚུ་གིས་ཐོ་བཀོད་ཀྱི་ཚེས་གྲངས་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་གཙུག་སྡེ་དང་གཅིག་ཁར་22331272ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བུམ་ཐང་མཁར་ཆུ་གྲྭ་ཚང་ནང་ལུ་འཕྲལ་ར་དགོ་པའི་ཨིང་སྐད་སློབ་དཔོན་གཉིས་ཀྱི་ས་སྟོང་ཡོདཔ་ད་གོ་སྐབས་འདི་ཡང་དགོས་མཁོའི་སྦྱོང་བརྡར་ཡོད་མི་ཕོ་སྐྱེས་ཚུ་ལུ་བྱིན་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17117484གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་7པའི་སྤྱི་ཚེས་5ལས་15ཚུན་ལ་དྭགས་ལུ་གནས་སྐོར་འཁྱིད་ནི་དང་སྤྱི་ཟླ་8པའི་སྤྱི་ཚེས་5ལས་16ཚུན་ཧ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་ཤོག་འཛིན་དང་སྣུམ་འཁོར་འགྲོ་འགྲུལ་ངན་སྤྱོད་སྡོད་གནས་བཟའ་འཐུང་ཚུ་ལས་སྡེའི་ཧོངས་ལས་འགོ་འདྲེན་འཐབ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་176་1135དང་776་1135ཡང་ན་གློག་འཕྲིན་ཁ་བྱང་drukcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས། ཏེ་ད་རུང་ལོག་སྟེ་ར་ཏེ་ཟས་བཟའ་བར་སྐྱོན་མི་ཐོགས་ཟེར་བའི་གི་བརྗོད་དོན་ཐོག་ལུ་ཁ་གསལ་ཧིང་གསལ་གྱི་ལས་རིམ་འདི་ཕུལ་ནི་འགོ་བཙུགསཔ་ཨིན་ཟེར་ཞུ་ནི། ཏེ་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། ཏེ་ད་རིས་ཀྱི་འདི་ནང་ལུ་གཙོ་བོ་ཏེ་ང་བཅས་ར་གླུ་གཞས་ལས་བརྟེན་པའི་གི་ཏེ་བྱ་ཐབས་མ་བདེཝ་ག་ཅི་ཡོད་ག་མི་སྡེ་ནང་ལུ་དེ་ཚུ་སེལ་དགོཔ་འདྲཝ་ཅིག་འབད་བ་ཅིན་ཐབས་ལམ་དང་ཏེ་དེ་བཟུམ་སྦེ་ར་གནས་སྟངས་དེ་ཚུ་ག་དེ་སྦེ་འགྱོ་དགོཔ་འདུག་ག་ཏེ་དེ་གུ་གྲོས་བསྡུར་འབད་དེ་གི་སྦེ་ཕུལཝ་ཨིན་ཟེར་ཞུ་ནི་ལགས། ད་འཕྲོ་མཐུད་ཀྱི་ནང་ལུ་སློབ་དཔོན་བསོད་ནམས་སྟོབས་རྒྱས་ལུ་ཅིག་ཞུ་དགོ་པས་ལགས། ད་ཡོན་ཏན་ཡོད་མི་ཚུ་གི་ཁ་ཐུག་ལས་ཞིབ་འཚོལ་རེ་གནང་སྦེ་འབདཝ་ད་ལུ་ཞིབ་འཚོལ་འདི་གུ་བཀལ་ཏེ་གི་སྦེ་ཕྲད་དང་རྣམ་དབྱེ་ཡི་གུ་གི་ཐོབ་ཐང་ཨ་ནི་སྦེ་ཨིན་ཟེར། ཡི་གུ་གི་གོ་བ་དང་འཁྲིལཝ་ད་ཨ་ནི་སྦེ་འགྱོ་དགོ་ཟེར་ཞིནམ་ད་ལུ་ང་བཅས་ར་གླུ་གཞས་འདི་ཚུ་གུ་ལུ་ཏེ་དེ་སྒང་གཡུས་ཁ་ལུ་འཐེན་སྲོལ་ཡོད་པའི་གི་གླུ་གཞས། དེ་ལས་ཏེ་གཡུས་ཁ་ལུ་འཁྲབ་སྲོལ་ཡོད་པའི་གི་གླུ་གཞས་ཚུ་ནང་ལས་མར་ཚིག་གི་ཐད་ཁར་ལས་ཏེ་གནམ་མེད་ས་མེད་ཀྱི་ཏེ་ཨེབ་སོ་ཙམ་ཅིག་སྦེ་ཏེ་འབག་སྟེ་གི་སྦེ་ཏེ་མཐའ་མཇུག་ལྷོདཔ་ད་ལུ་ཚིག་ངོ་མ་འདི་མེདཔ་བཏངམ་མས་ཟེར་བའི་གི་གནས་སྟངས་རེ་བྱུངམ་མས་ལགས། ད་ཨ་ནི་བཟུམ་སྦེ་འབདཝ་ད་ལུ་ཞིབ་འཚོལ་གྱི་གནས་སྟངས་ནང་ལུ་འདི་ཅིག་སྟབས་བདེ་སྡུག་གི་ཅིག་གནས་སྟངས་ཅིག་ག་དེ་སྦེ་ར་ཚོར་དོ་ལགས། ལགས་སོ་ལགས། བཀའ་དྲིན་ཆེ་ལགས། ཏེ་ད་ལྟོ་སློབ་དཔོན་གྱིས་དྲི་བ་བཀོད་གནང་མི་འདི་གི་ཨ་ནི་གི་དཀའ་ངལ་འདི་ཏེ་ཐོན་དང་ཐོན་བཞིན་དུ་ར་ཏེ་ཨ་ནི་སྦེ་ར་འདུག་ཟེར་ཞུ་ནི་སྦེ། ཏེ་ཨ་ནི་སྦེ་འབདཝ་ད་ལུ་ང་རའི་གི་ཁ་ཐུག་ལས་ད་མཐའ་ཐོག་འདི་ཏེ་ག་ནི་ཞུ་ནི་མེད། ཏེ་ཨིན་རུང་ར་ང་རའི་གི་བསམ་འཆར་བཟུམ་ཅིག་སྦེ་ཏེ་ཞུ་དོ་ཅིག་འབད་བ་ཅིན་ཨ་ནཱ་ལུ་དབྱེ་ཁག་གཉིས་སྦེ་བཏང་པར་འདུག་ལགས། ལགས། ཞབས་ཁྲ་འདི་ང་བཅས་ཀྱི་རྒྱལ་ཡོངས་ཀྱི་ཁ་སྐད་རྫོང་ཁ་གི་ཐོག་ལས་སྦེ་བརྩམས་བརྩམསམ་ཅིག་ཨིན་པས་ག་མེན་པས་ག། གཉིས་པ་ཟེརཝ་ད་ལུ་ཆོས་སྐད་ཀྱི་ཐོག་ལས་སྦེ་བརྩམས་བརྩམསམ་གཞི་ཆོས་སྐད་གུ་བཞག་སྟེ་གི་སྦེ་བརྩམས་བརྩམསམ་ཨིན་ན་མེན་ན་ཅིག་ཏེ་བལྟ་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་ཚོར་ཡི་ཟེར་ཞུ་ནི་ལགས། ལགས། ད་ཨ་ནི་སྦེ་འབདཝ་ད་ལུ་དེ་འབདཝ་ད་ལུ་དཔེ་འབད་བ་ཅིན་ང་བཅས་ཀྱི་ཆོས་སྐད་ཀྱི་ཐོག་ལས་ཡི་གུ་གི་བརྗོད་སྒྲ་འདི་ལ་འདི་ཐོན་དགོ་པའི་གི་སྐབས་ལུ་ཏེ་ཨིན་ནི་འདི་ཆོས་སྐད་ཀྱི་ཞབས་ཁྲ་ཨིན་པས། དེ་འབདཝ་ད་ལུ་ལུ་གུ་བཙུགས་ཏེ་གི་སྦེ་ལ་ཞབས་ཀྱུ་ལུ་གི་བརྗོད་སྒྲ་བཏོན་ཏེ་གི་སྦེ་འགྱོ་མི་མ་ཧེ་ཙོགས་ཅིག་འདུག་ཟེར་ཞུ་ནི་ལགས། ལགས། ད་ཨ་ནི་འདི་ཚུ་ཡང་ཏེ་ད་ལྟོ་ནཱ་གི་བརྗོད་དོན་འདི་ཡང་ཏེ་ཟས་བཟའ་བར་སྐྱོན་མི་ཐོགས་ཟེརཝ་མས། ཏེ་ཨ་ནི་འབདཝ་ད་ལུ་ཏེ་ཧིང་སངས་ས་དགོཔ་ར་ཏུ་སེལ་ཏེ་ར་སེལ་ཏེ་གི་སྦེ་ཏེ་ཨ་ནི་སྦེ་འབདཝ་ད་ལུ་ག་དེ་སྦེ་སེལ་ནི་ཨིནམ་ཟེར་བ་ཅིན་ང་རའི་ཁ་ཐུག་ལས་འབད་བ་ཅིན་ཏེ་ཕར་ད་ང་བཅས་ཀྱི་ད་དཔེ་འབད་བ་ཅིན་ད་ལྟོ་རྒྱལ་གཞུང་ཟློས་གར་ཨིན་པས། ཏེ་ཨ་ནཱ་ལུ་འབྲི་བའི་གི་སྐབས་ལུ་འབྲི་ཐངས་འདི་དེ་སྦེ་ཨིན་ཟེར། ཏེ་ང་བཅས་ཀྱི་སུམ་རྟགས་དང་བརྡ་གཞུང་གུ་གཞི་བཞག་སྟེ་གི་སྦེ་ཏེ་འབྲི་དགོ་ཟེར། ཏེ་ལགས། རྣམ་དབྱེ་གི་ཐོབ་ལམ་འདི་ཚུ་ཕྲད་ཀྱི་ཐོབ་ལམ་འདི་ཚུ་དེ་ལས་ཏེ་ཕྲད་ལུ་ཡང་ཕྲད་རང་དབང་ཅན་དང་གཞན་དབང་ཅན། ཏེ་རང་དབང་ཅན་གྱི་འདི་ལོ་རྒྱུས་གནམ་མེད་ས་མེད་ཞུ་དགོཔ་ཡང་མིན་འདུག། ལགས། ད་ཨ་ནི་འདི་ཚུ་ཁ་གསལ་སྦེ་འབད་དེ་ཨ་ནི་སྦེ་གོ་བ་བརྡ་སྤྲོད་འབད་དགོཔ་འདི་ཁག་ཆེ་བས་ཟེར་ཞུ་ནི་ལགས། ལགས། ཏེ་ག་དེམ་ཅིག་སྦེ་རྣམ་དབྱེ་དང་ཕྲད་རྣམ་དབྱེ་འདི་ཚུ་གུ་གཞི་བཞག་སྟེ་གི་སྦེ་ཞབས་ཁྲ་གི་ཚིག་འདི་ང་བཅས་ཀྱིས་ཕར་ཀི་དེབ་གུ་བཀོད་པའི་གི་སྐབས་ལུ་ཡིག་ཐོག་ལུ་བཀོད་པའི་གི་སྐབས་ལུ་དེ་སྦེ་མ་བཀོདཔ་འདྲཝ་ཅིག་འབད་བ་ཅིན་དེ་ལས་ཨ་ནི་ཞབས་ཁྲ་གི་དོན་དག་འདི་ར་བྱང་ད་འོང་ཟེར་ཞུ་ནི་ལགས། ལགས། ཨ་ནི་འབད་ནི་འདི་གིས་ངེའི་ཁ་ཐུག་ལས་འདི་ཨིན་ཅི་མིན་ཅི་ར་ཞབས་ཁྲ་གི་མིང་ཚིག་འདི་ཚུ་འདི་འབྲི་བའི་གི་སྐབས་ལུ་འདི་རོགས་ཕར་བརྡ་གཞུང་སུམ་རྟགས་ཀྱི་ཏེ་བརྡ་སྦྱོར་གྱི་རྣམ་དབྱེ་འདི་ཨ་ནི་གི་ཡིག་སྦྱོར་གྱི་ཨ་ནི་ལམ་ལུགས་དང་འཁྲིལ་ཏེ་ར་ཏེ་བཀོད་ནི་འདི་ཁག་ཆེ་བས་ཟེར། ལགས། དེ་འབདཝ་ད་ལུ་འཐེན་པའི་གི་སྐབས་ལུ་ང་བཅས་རྫོང་ཁ་ནང་ལུ་འབད་བ་ཅིན་དཔེ་འབད་བ་ཅིན་ཏེ་རྣམ་དབྱེ་གི་ཕྲད་རྣམ་དབྱེ་དྲུག་པ་གི་ཕྲད་ ལྔ་འདུག་སྨོ་ལགས། དེ་འབདཝ་ད་ལུ་ཁ་ལས་ཐོན་པའི་གི་སྐབས་ལུ་ཆ་མཉམ་ར་ཏེ་གི་གི་བརྗོད་སྒྲ་མ་གཏོགས་ཅིག་གུ་ཐོན་ནི་མིན་འདུག་པ་ལགས། དཔེ་འབད་བ་ཅིན་བསོད་ནམས་སྟོབས་ཀྱི་གི་སླབ་དེས་ཟེར་མ་གཏོགས་བསོད་ནམས་སྟོབས་ཀྱི་ཀི་སླབ་དེས་ཟེར་མིན་འདུག་པ་ལགས། ད་ཨ་ནི་བཟུམ་སྦེ་ཁ་ལས་སླབ་པའི་གི་སྐབས་ལུ་ང་བཅས་རྫོང་ཁ་གི་ངག་གཤིས་དང་འཁྲིལ་ཏེ་སྦེ་ཨ་ནི་སྦེ་སླབ་དགོ། དེ་འབདཝ་ད་ལུ་ཕར་ཡིག་ཐོག་ལུ་བཀོད་པའི་གི་སྐབས་ལུ་ཏེ་ཁོ་ར་གི་བརྡ་གཞུང་གི་ལམ་ལུགས་དང་འཁྲིལ་ཏེ་སྦེ་ཏེ་འབྲི་དགོ་ཟེར་ཏེ་གོ་བ་ཁ་གསལ་ཅིག་འབད་འབད་བ་ཅིན་ཏེ་ནད་ཚན་ཚན་གྱི་དཀའ་ངལ་ལས་མི་ཐོན་ནི་བཟུམ་ཅིག་སྦེ་ཅིག་འོང་མས་ཟེར་ཞུ་ནི་ལགས། ལགས་ལགས། བཀའ་དྲིན་ཆེ་ལགས། ད་ཅི་ནཱ་སློབ་དཔོན་པདྨ་ལྷ་མོ་ལུ་ཅིག་ཞུ་དགོ་ནི་མས་ལགས། ད་རིས་ང་བཅས་ཀྱི་མཐོང་སྣང་ནང་ལུ་ཨིན་མས། ཏེ་དེ་ལས་མི་སྡེ་སྤྱིར་བཏང་གི་ཁ་ཐུག་ལས་འབད་རུང་ཡང་གསུང་སྐད་འགྲན་བསྡུར་ཚུ་ནང་ལས་མར་དྲང་དཔོན་སྦེ་རྒྱལ་གཞུང་ཟློས་གར་ལྟེ་བ་གི་ཏེ་ནང་ལས་བྱོན་པའི་གི་ནམ་དུས་འདི་ལུ་དེ་གི་ཞབས་ཁྲ་གི་ཚིག་ཅིག་སོ་སོ་སྦེ་འཐེན་ད་དེ་འབད་ཟེར་ཅི་རུང་མ་པ་ཆོས་སྡེ་མེན་ཟེར་སླབ་ནི་མེད། ཏེ་དེ་འབདཝ་ད་ང་བཅས་རྒྱལ་གཞུང་འཆམ་དང་ཟློས་གར་སློབ་སྦྱོང་ལྟེ་བ་གིས་འདི་ཨ་ནི་སྦེ་ཨིན་ཟེར་ཅིག་མང་ཤོས་ར་ཨ་ནི་སྦེ་གསུངས་ས་ལུ་ང་བཅས་ཀྱིས་དེ་སྦེ་གོ་ཡང་གོཝ་ཨིན་མས། དེ་བཟུམ་སྦེ་ར་མཐོང་སྣང་ཡང་དེ་སྦེ་ར་མཐོངམ་ཨིན་མས་ལགས། ཏེ་ཨ་ནི་གི་བཟུམ་གྱི་ནང་ལུ་འཛོལ་བ་འདི་ཐོནམ་ད་ལུ་ང་བཅས་མར་ལུ་བསྟུན་གྲོས་ཨ་ནི་སྦེ་རྐྱབ་ཅི། བསྟུན་གྲོས་ཨ་ནི་སྦེ་རྐྱབ་ད་ལུ་གནས་སྟངས་གཞི་ཨ་ནི་གུ་བཞག་སྟེ་གིས་སྦེ་ཐག་བཅད་ཅི། ཐག་བཅད་སྦེ་འབདཝ་ད་ལུ་ནཱ་ལས་ཕར་ཁྱོད་ཀྱིས་ཏེ་ཨ་ནི་གུ་ལུ་གནས་ཏེ་གིས་སྦེ་འགྱོ་དགོ་ཟེར་མི་གི་ཅིག་ཕྲང་ཕྲང་ས་ཅིག་གསུང་ནི་མེད་པས་འབདཝ་ད་ལུ་གནས་སྟངས་འདི་དོ་རུང་ཨ་ནི་སྦེ་ར་གཅིག་གིས་གཅིག་འཐེན་གཅིག་གིས་གཅིག་འཐེན་ཏེ་གིས་སྦེ་ཏེ་མཐའ་མཇུག་ཟེརཝ་ད་ལུ་ཞབས་ཁྲ་གཅིག་གུ་ལུ་ཚིག་མ་འདྲཝ་ཞབས་ཁྲ་གཅིག་གུ་ལུ་ད་གདངས་མ་འདྲཝ་ད་ཨ་ནི་སྦེ་ཐོན་ཏེ་འགྱོ་ཅི་འབད་བ་ཅིན་ཏེ་མཐའ་མའི་མཐའ་མཇུག་གཅིག་མཚུངས་ཟེར་གྲུབ་པའི་གི་ཞབས་ཁྲ་འདི་ཨ་ནི་ཅིག་ཨིན་ཟེར་མི་ཅིག་ནང་འོང་ནི་ལུ་དཀའ་ངལ་ཡོད་དོ་བཟུམ་སྦེ་ཚོརཝ་མས་ལགས། དེ་གི་གནས་སྟངས་ཅིག་ག་དེ་སྦེ་ཚོར་དོ་ལགས། ལགས་ལགས། ད་དེ་ཏེ་ནཱ་སློབ་དཔོན་ཕུར་པས་གསུངས་དོ་བཟུམ་སྦེ་ར་ཨིན་ལགས། ཏེ་ད་ང་བཅས་ཀྱི་ཐད་ཀར་དུ་ལུ་ད་དཔེ་ཅིག་འབད་བ་ཅིན་ལགས་ཞབས་ཁྲ་ད་སྤ་རོ་སྐྱིད་ཆུ་ལྷ་ཁང་ཨིན་པས་སྨོ་ལགས། ད་ཨ་ནི་གི་སྐོར་ལས་ལ་ལུ་སྤ་གྲོ་སྐྱིད་ཆུ་ལྷ་ཁང་ཟེར་སླབ་མས་ལགས། ཧེ་མ་ལས་དེ་རུང་སྤ་རོ་སྐྱིད་ཆུ་ལྷ་ཁང་ཟེར་འཐེན་ཏེ་འདུག། ཏེ་ཨ་ནི་བཟུམ་སྦེ་ང་བཅས་ཀྱིས་ད་མ་པ་འདི་ད་ནཱ་སློབ་དཔོན་ཕུར་པས་གསུངས་དོ་བཟུམ་སྦེ་ར་ཨིན། ང་བཅས་ཀྱི་འདི་ང་བཅས་ཀྱི་འགན་ཁུར་ངོ་མ་ཅིག་ཨིན་ལགས། ཏེ་ང་བཅས་ཀྱིས་ར་གཞན་ཐག་ཏོ་བཏང་དགོ། ཨིན་དེ་ར་འབད་རུང་ཡང་ཏེ་ད་ང་བཅས་ད་ལྟོ་འདི་ཏེ་ད་མ་པ་གཞི་བཙུགས་འབད་དེ་ཏེ་ཧ་ལམ་ཡར་སོང་ནུག་ལགས། ང་བཅས་ཀྱིས་བཙུགས་ཏེ་ཏེ་ཨིན་དེ་ར་འབད་རུང་ད་ལྟོ་འདི་ཏེ་ད་འགྱུར་བ་འདི་ཚུ་འོང་པའི་ཁར་ར་ཡོད་ནི་འདི་གིས་ཏེ་ནམ་ཅིག་གི་ཚེ་ལུ་འདི་ཏེ་ང་བཅས་ཀྱི་ད་མ་འོངས་བུ་གཞི་འདི་ཚུ་གི་དོན་ལས་འདི་ཡུན་བརྟན་གྱི་དོན་ལས་འདི་ཏེ་བརྟན་ཏོག་ཏོ་སྦེ་ར་འགྱོ་འོང་ཟེར་མནོ་སྟེ་གིས་སྦེ་དེ་སྦེ་ར་ཡོད་ཟེར་ཞུ་ནི་ཨིན་ལགས། ཏེ་ཨིན་རུང་ད་ནཱ་གིས་ད་ཅི་ཏེ་ད་ཡར་དྲང་དཔོན་སྦེ་འགྱོཝ་ད་ལུ་ཏེ་ང་བཅས་ཀྱིས་ཐད་ཀར་དུ་ཨ་ནི་སྦེ་ཨ་ནེམ་ཅིག་ཨིན་ཟེར་ཏེ་ད་ཁུངས་བསྒྲགས་ཏེ་གིས་སྦེ་ཏེ་སླབ་ཚུགས་པ་ཅིན་ཟེར་བའི་གི་ཏེ་ནཱ་གི་ཐུགས་འཆར་ཨིན་པས་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་བཟུམ་ཅིག་ར་འབད་རུང་ཡང་ཏེ་མ་པ་ད་ཞབས་ཁྲ་གཅིག་འཐེན་རུང་གཉིས་འཐེན་རུང་ཡང་ཏེ་ད་སྐོར་སོ་སོ་སྦེ་འཐེནམ་ད་ལུ་དུས་ཚོད་ཀྱི་ལམ་འགྲོ་ཅིག་འབད་བ་ཅིན་ཏེ་ང་བཅས་ཀྱིས་བཤིག་བྱིན་ནི་གི་འདི་ང་བཅས་རའི་རེ་བ་དེ་སྦེ་ཡོད་ཟེར་ཞུ་ནི་ལགས། ཏེ་ད་མདོར་བསྡུས་སུ་ཅིག་སྦེ་བཞག་དགོ་མི་འདི་ཏེ་ད་ང་བཅས་ཀྱི་ནང་ལུ་ཀི་དེབ་ཅིག་ཡང་ང་བཅས་ར་གིས་བཙུགས་ཏེ་གིས་སྦེ་བརྩམས་བཞག། ཏེ་དེ་ལས་འདི་ང་བཅས་ཀྱིས་ལག་ལེན་མ་འཐབ་འབད་བ་ཅིན་སྨོ་ལགས། ཏེ་ང་བཅས་ཀྱིས་དེ་སྦེ་ཡང་ད་རྒྱང་མཐོང་ནང་ལུ་ཏེ་ཁོང་གིས་ཨ་ནི་གསུང་སྐད་འགྲན་བསྡུར་འདི་ཚུ་འབདཝ་ད་ལུ་ང་བཅས་ཀྱིས་འདི་ནང་ལུ་འདི་ནང་ལས་སྦེ་ཏེ་དར་ཁྱབ་གཏང་དགོ་པས་པ་ལགས། ཏེ་ངོ་མ་འདི་ར་ཏེ་སློབ་གྲྭ་ཁག་དང་ཏེ་ན་གཞོན་འདི་ཚུ་ལུ་ཨིན་པས་ལགས། ཏེ་ད་ང་བཅས་ར་གི་ལོ་ཚད་ནང་ལུ་ལྷོད་མི་ཆ་ཁྱབ་ལུ་ཏེ་ཨ་ཙི་ཅིག་འདི་འཕྲོ་ལས་སླབ་པ་ལུ་ཡང་གོ་བ་ལེན་པ་ཨ་ཙི་ཅིག་ལཱ་ཁག་འདུག་ཟེར་ཞུ་ནི་ཨིན་ལགས། ཏེ་ནཱ་ལས་ཞུཝ་ད་ཡང་ཕར་ལས་ཏེ་འཇམ་ཏོང་ཏོ་སྦེ་གོ་བ་ལེན་མི་ཅིག་དགོ་པས། ཏེ་འདི་དང་གཅིག་ཁར་ལུ་ཏེ་ད་ང་བཅས་ཀྱིས་ཡར་ལུ་ཞུ་ནི་འདི་ཞུ་ར་ཞུ་མི་འདི་ཏེ་ད་ང་བཅས་ཀྱི་ཀི་དེབ་ནང་འབད་བ་ཅིན་ཨ་ནི་སྦེ་ཨིན། ཏེ་ཁྱོད་ཀྱིས་འདི་ད་ལྟོ་ཨ་ནི་སྦེ་འཐེན་ཏེ་ཏེ་ད་ལས་ཕར་དེ་སྦེ་འཐེན་གནང་ཟེར་མི་འདི་ཏེ་ང་བཅས་ཀྱིས་འདི་ང་བཅས་ཀྱི་ཀི་དེབ་ཅིག་བཟོ་མི་འདི་ར་ཏེ་ང་བཅས་ཀྱི་མི་ག་ར་གི་ཁ་ལས་ཏེ་དེ་སྦེ་ར་སླབ་སྲོལ་ཡོད་ལགས། ཨིན་ཡང་དེ་སྦེ་ར་ཨིན། ཏེ་ང་བཅས་རའི་འབྲུག་རྒྱལ་ཁབ་འདི་ལམ་སྲོལ་གྱིས་ཕྱུག་པའི་གི་རྒྱལ་ཁབ་ཅིག་ཨིན་ཟེར། ཏེ་ལམ་སྲོལ་གྱི་ནང་ལས་ཅིག་འདི་གླུ་གཞས་དང་ཏེ་འཆམ་ཞབས་ཁྲ་སྙན་ཆ་འདི་ཚུ་ཨིན་པས་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་འདི་ཚུ་འདི་ད་ང་བཅས་ར་འདི་ནང་ལུ་ཏེ་གཞུང་གིས་འགྲོ་སོང་མ་ཧིང་ཙོགས་ཅིག་བཏང་སྟེ་གིས་སྦེ་ཏེ་ལོ་མ་ཧིང་ཙོགས་ཅིག་དེ་སྦེ་བཞག་འབདཝ་ད་ལུ་འདི་ང་བཅས་ར་གི་འགན་ཁུར་ཏེ་ངོ་མ་ཅིག་ར་ཨིན་པས་མནོ་སྟེ་ད་ཀི་དེབ་གུ་གཞི་བཞག་སྟེ་གིས་སྦེ་འགྱོ་དགོ་པ་ཅིན་ཏེ་གོ་ལེ་གོ་ལེ་སྦེ་མ་འགྱོ་བ་ཅིན་ཏེ་ད་གཅིག་ཕུ་གཅིག་གཉིས་ཕུ་གཉིས་ར་སྦེ་གནམ་མེད་ས་མེད་ཁུངས་བཀལ་ཏེ་འགྱོ་བ་ཅིན་ཕར་གིས་ཉན་དགོ་མི་མནོ་ལགས། ཚུར་གྱིས་འདི་ཡང་ཏེ་ད་དུས་ཚོད་ཀྱིས་བལྟ་དགོ་པས་སྨོ་ལགས། ད་ཨ་ནི་སྦེ་འབདཝ་ད་ལུ་ང་བཅས་ཀྱིས་འདི་ང་བཅས་ཀྱི་ཀི་དེབ་ཅིག་ལག་ལེན་འཐབ་སྟེ་གིས་སྦེ་ཡར་སོང་པ་ཅིན་ཏེ་མ་པ་ང་བཅས་ཀི་དེབ་འདི་ཧེ་མ་ལས་བཟོ་སྟེ་ཡོད། ད་ང་བཅས་གཞུང་སྒྲ་གི་བཟུམ་ཅིག་འབད་བ་ཅིན་ཏེ་གཞུང་སྒྲའི་ལམ་སྟོན་ཟེར་མི་ཅིག་བཟོ་སྟེ་ཡོད་ལགས། ད་ཨ་ནི་འདི་མ་པ་ད་ང་བཅས་ཀྱིས་ཧེ་མ་ཁྱབ་ཚུགས་ཚུགས་འདི་ང་བཅས་ར་ལུ་ཏེ་ད་འབྲེལ་བ་ཡོད་མི་གི་འདི་ཚུ་གིས་ཏེ་སླབ་སྟེ་འབད་རུང་ཡང་འདྲ་གཞུང་འབྲེལ་དུ་འོང་སྟེ་ར་འབད་རུང་ཡང་འདྲ་ལགས། ཏེ་ང་བཅས་ཀྱིས་ག་དེམ་ཅིག་ཆ་རོགས་འབད་ཚུགས་ཚུགས་འདི་ཏེ་ཀི་དེབ་སྦེ་ར་ཕུལ་བཏང་དོ་ཟེར་ཞུ་ནི་ལགས། ཏེ་ད་ཤུལ་ལས་འདི་རུང་ད་རེས་གནས་སྟངས་དང་བསྟུནམ་ད་ལུ་ཏེ་ད་ མ་དངུལ་རེ་མེད་སྦེ་འབད་བ་ཅིན་ང་བཅས་ཀྱི་ད་PTFསྨོ་ལགས། ལགས། ད་ཨ་ནི་གི་ཐོག་ལས་སྦེ་ཏེ་ད་ལྟོ་ཚུན་ཚོད་འདི་ཁོང་ར་དང་འདོད་དང་ཏེ་རེ་བ་ཡོད་མི་ཆ་ཁྱབ་ལུ་འདི་ཏེ་ང་བཅས་དེ་སྦེ་ར་ཕུལ་བཏང་དོ། དེ་སྦེ་ཕུལ་བཏང་དགོ་མི་འདི་ཡང་ང་བཅས་ཀྱིས་ཨ་ནི་བཟོ་མི་འདི་ར་ཏེ་ད་ཨ་ནི་སྦེ་ཕུལ་བཏང་མི་འདི་ར་ཨ་ཙི་ཅིག་གཅིག་མཚུངས་ཅིག་འགྱོ་བ་ཅིན་ཟེར་ཨིན་ལགས། མ་པ་ང་བཅས་ཀྱི་དམིགས་གཏད་འདི་ལགས། ལགས། ཏེ་ཨ་ནི་འབད་ནི་འདི་གིས་ད་ད་ལས་ཕར་འདི་ད་ཐད་ཀར་དུ་འདི་ནཱ་གིས་ད་ཅི་གསུངས་དོ་བཟུམ་སྦེ་ར་ཨིན། ཡང་བསྐྱར་དུ་ཞུ་དགོ་པས། ཏེ་ང་བཅས་ཀྱིས་ད་ཨ་ནི་སྦེ་ཨིན་ཟེར་ཕྱི་གསལ་ནང་གསལ་རྐྱབ་པ་ལུ་ཡང་དམ་རང་རང་སོ་གི་ཏེ་ལུང་ཕྱོགས་ཀྱི་ལམ་ལུགས་དང་ལགས། འགྲོ་ལུགས་སྡོད་ལུགས་ཡང་མི་འདྲ། ད་ཨ་ནི་སྦེ་འབདཝ་ད་ལུ་ཏེ་འདི་གོ་ལེ་གོ་ལེ་འབད་དེ་ཏེ་ཡུན་བརྟན་ལུ་འདི་ཏེ་ཕན་ཐོགས་འོང་ཟེར་མནོ་བའི་གི་རེ་བ་ར་ཡོད། ལགས། ད་སློབ་དཔོན་མ་ལུ་འཕྲོ་མཐུད་ཅིག་ཏེ་ད་རེས་ཀི་དེབ་འདི་ཚུ་ཏེ་བཀྲམ་སྟེ་གི་སྦེ་འབདཝ་ད་ལུ་མང་ཤོས་ཅིག་ང་བཅས་མི་དང་གཅིག་ཁར་འབྲེལ་བ་འཐབ་སྦེ་འབད་རུང་ཏེ་མཁས་མཆོག་འདི་ཚུ་འཛོམས་ཏེ་གི་སྦེ་བཟོ་བཟོ་བའི་གི་ཀི་དེབ་འདུག། ཏེ་འདི་ཚུ་གུ་གཞི་བཞག་སྟེ་གི་སྦེ་ཐོནམ་འདྲཝ་ཅིག་འབད་བ་ཅིན་ཟེར་བའི་གི་དྲི་བ་རེ་དྲིས་སྦེ་འབདཝ་ད་ལུ་རྒྱལ་གཞུང་ཟློས་གར་ལྟེ་བའི་གི་ཁ་ཐུག་ལས་གླུ་གཞས་འདི་གླུ་གཞས་ཀྱི་ཀི་དེབ་འདི་ཚུ་ཏེ་ཟློས་གར་ལྟེ་བའི་གི་ནང་ལུ་ར་བསྡམས་སྦེ་འབད་ཞིནམ་ད་ལུ་གཞན་ཁར་བཏང་ནི་གི་ནང་ལུ་ཨ་ཙི་ལཱ་ཁག་ཨིན་པས་ཟེར་བའི་གི་ལོ་རྒྱུས་རེ་གོ་མས་ལགས། ད་ཨ་ནི་ཚུ་འབདཝ་ད་ལུ་ད་དེ་ནང་ལུ་བཏང་ནི་གི་ལམ་ལུགས་ཅིག་དང་དེ་བཟུམ་སྦེ་ར་གནས་སྟངས་འདི་ཚུ་ཅིག་དགོ་པས། ཅིག་མི་གི་ངོས་ལེན་ཅིག་ཁག་ཆེ་ནི་ཨིན་པས། འདི་ཚུ་གི་གནས་སྟངས་ཅིག་ག་དེ་སྦེ་ཟེར་མས་ལགས། ལགས་ལགས། ད་ཀི་དེབ་འདི་ཨ་ནི་སྦེ་ཨིན་ལགས། མ་གཞི་ད་རུང་ཁོང་ར་གནམ་མེད་ས་མེད་བརྩི་མཐོང་བསྐྱེད་དེ་གི་སྦེ་ད་ཀི་དེབ་འདི་དགོ་པས་ཟེར་ཁོང་ར་གིས་ལྷག་བསམ་རྣམ་དག་གི་སྒོ་ལས་སེམས་ཁ་ལུ་ཚ་གྱང་འབག་སྟེ་གི་སྦེ་ཁོ་ཨ་ནི་བཟུམ་ཅིག་དགོཔ་ཅིག་འདུག་ཟེར་མནོ་བསམ་བཏང་མི་ཡོད་པ་ཅིན་ཁོང་ར་མར་ས་གོ་ནང་ར་བྱོན་མས་ཟེར་ཞུ་ནི་སྦེ་ཨིན་ལགས། ལགས། ད་ཀི་དེབ་ཅིག་ཞུ་དགོ་པས་ཟེར། ད་ཨ་ནི་འབདཝ་ད་ང་བཅས་ཀྱིས་ད་ཚུན་ཚོད་བར་ན་ཕུལ་མ་བཏངམ་ཡང་མ་བཞག་ཟེར་ཞུ་ནི་སྦེ་ཨིན་ལགས། ལགས། ད་ང་བཅས་མར་གྱི་ད་ལྟོ་ནཱ་ང་བཅས་སློབ་དཔོན་པདྨ་ལྷམོ་གིས་ཞུ་དོ་བཟུམ་སྦེ་ར་ཨིན་ལགས། དང་པ་ལུ་ཀི་དེབ་ཨ་ནེམ་ཅིག་བཏོནམ་ད་ལུ་ཏེ་མ་དངུལ་ཅིག་དགོ་པས་ལགས། ལགས། ཏེ་མ་དངུལ་འདི་ཏེ་ང་བཅས་ར་ད་ལྟོ་ཚད་ཅིག་ལས་བརྒལ་མེད་ལགས། ད་ཨ་ནི་འབདཝ་ད་ད་ཨ་ནི་ཀི་དེབ་འདི་བཏོན་པ་ལུ་ཀི་དེབ་འདི་ཨ་ནེམ་ཅིག་བཏོན་པ་ཅིན་ད་ལྟོ་ཚད་ཨ་ནེམ་ཅིག་ཀྲིག་ཀྲི་འོང་ནི་མས་ཟེར་སླབ་བཏོན་མི་འདི་ང་བཅས་ཀྱིས་ད་རུང་ཁོང་ར་ཀི་དེབ་དགོ་པས་ཟེར་ཨ་ནེམ་ཅིག་ད་སློབ་གྲྭ་ཁག་ད་དེ་འོང་ནི་ཡོད་ལགས། ཨ་ནི་བཟུམ་ཀི་དེབ་དགོ། དེ་ཚུ་ང་བཅས་ཕུལ་བཏང་དོ་ལགས་ནཱ་ལས། ལགས། དེ་མེན་ཟེར་ད་རུང་ར་ཁོང་ར་གིས་ང་བཅས་ར་གིས་ད་རེས་ནངས་པ་ཏེ་ད་འགྲུལ་འཕྲིན་དང་བརྒྱུད་འཕྲིན་གྱི་ཐོག་ལས་འོང་མི་ད་ཕར་ལས་ཚུར་དགོ་པས་ཟེར་འབདཝ་ད་ང་བཅས་ཀྱིས་PDFཐོག་ལས་སྦེ་ཡོད་མི་འདི་ཚུ་ལགས། གཞུང་སྒྲ་དང་འབོད་སྒྲ་ཏེ་སྙན་ཆ་ཏེ་ལྷག་པར་དུ་གཞས་ལ་སོགས་པ་འདི་ཚུ་ག་ར་ང་བཅས་ཀྱིས་ཏེ་དེ་སྦེ་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་མ་པ་བཀག་སྟེ་ཏེ་མ་བཞག། ཨིན་རུང་ལགས། ད་རེམ་ནིམ་ཏེ་ཁོང་ར་གི་ནང་ལུ་ཏེ་ང་བཅས་འབད་སར་ལྷོད་མ་ཚུགས། ད་ཨ་ནི་བཟུམ་སྦེ་ཏེ་ང་བཅས་ཀྱིས་དེ་གི་འགྲུལ་འཕྲིན་གྱི་ཨང་གྲངས་དང་བརྒྱུད་འཕྲིན་ཨང་གྲངས་འདི་ཚུ་ཡང་མ་ཐོབ་པར་ལགས། ལུས་མི་འདི་ཚུ་གིས་ད་ཨ་ནི་བཟུམ་འགྱོ་དོ་འོང་ཟེར་མནོ་བསམ་བཏང་མས་ལགས། ལགས། ད་ཕར་ལས་ཚུར་ཁོང་ང་འབད་དེ་གི་སྦེ་དགོ་པས་ཟེར་འོང་པ་ཅིན་རྐྱངམ་ཅིག་ཕུལ་སྦེ་འབད་བ་ཅིན་གནས་སྟངས་ཀྱི་ནང་ལུ་སྟབས་བདེ་ཏོག་ཏོ་ཅིག་མི་འགྱོ་ནི་མས། དགོ་ས་ལུ་ཁག་ཆེ་མནོ་ས་ལུ་ཏེ་ད་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་གི་ཁ་ཐུག་ལས་སྦེ་ར་བསྐྱལ་དགོཔ་བཟུམ་མའི་གི་ཚོར་སྣང་ཡང་ཤརཝ་མས་ལགས། དེ་ཅིག་ག་དེ་སྦེ་ལམ་ལུགས་ཅིག་ ད་མ་གཞི་ཨ་ནི་ཨིན་ལགས། ནཱ་གིས་གསུངས་དོ་བཟུམ་སྦེ་ར་ལགས། ད་སྔོན་མ་འབད་བ་ཅིན་ང་བཅས་གནམ་ལོ་སྤྱི་ལོ་1990གི་སྐབས་ལུ་འདི་གི་ཀི་དེབ་འདི་གནམ་མེད་ས་མེད་བཟོ་ཡང་མ་བཟོ་ཡི་ལགས། ད་གནམ་ལོ་2000ལས་ཡར་ད་འདི་འབད་བ་ཅིན་ང་བཅས་ཀི་དེབ་འདི་ཚུ་འབད་ག་ཅི་ལོ་ད་དོག་ཅིག་འབད་འབད་ར་བཟོ་ཡི་པ་ལགས་ཀི་དེབ་འདི་ཚུ། ལགས། ད་ཨ་ནི་བཟོ་སྦེ་འབདཝ་ད་ལུ་དེ་ལས་ང་བཅས་ཀྱིས་ནཱ་ལས་ཕར་ད་ག་ཅི་ལོ་ང་བཅས་ཀི་དེབ་ཡོདཔ་ཅིག་ཁོང་ར་གིས་ད་དཔེར་ན་འབད་བ་ཅིན་ཕར་ལུ་སློབ་གྲྭ་ནང་ལུ་བཞག་ནི་གི་དོན་ལས་ང་བཅས་ཀི་དེབ་འདི་ཡོདཔ་ཅིག་རྣམ་པ་གསུམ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 ་སྦེ་ཕར་བསྐྱལ་ནི་སྦེ་ཨ་ནི་འབད་ཡི་ལགས། ཨིན་ཏེ་ཡོདཔ་ཅིག་རྩིས་ཁྲ་ལུ་གུ་ལུ་རྩིས་ཕབ་བལྟཝ་ད་ལུ་གནམ་མེད་ས་མེད་ཀྱི་སློབ་གྲྭ་ཆུང་བ་དང་དེ་ལས་སློབ་གྲྭ་ཆེ་བ་སློབ་གྲྭ་བར་མ་འདི་ཚུ་གནམ་མེད་ས་མེད་འདུག་ལགས། ལགས། ད་ཨ་ནི་བཟུམ་འབད་འབདཝ་ད་ད་ང་བཅས་ཀྱིས་ཕར་ཕུལ་ནི་གི་དོན་ལུ་ཏེ་མ་པ་ངོ་མ་ར་འབད་བ་ཅིན་ད་ང་བཅས་ཨ་ལུ་ན་གཞོན་འདི་ཚུ་གི་དོན་ལུ་ཕུལ་དགོ་པས་ལགས། ཨ་ནི་ཧབ་ཏ་འདི་ཁོང་གིས་འབད་ཞིནམ་ལས་དེ་ལས་མར་ལྷབ་ཞིནམ་ལས་སློབ་གྲྭ་ནང་ལས་སློབ་གྲྭ་ནང་ལས་ཡར་ཏེ་ཁོང་ར་གི་ད་ཡོན་ཏན་འདི་ལྟ་མ་ཚར་ཚུན་ཚོད་འདི་སེམས་ཁར་བཞག་ཚུགས་ནི་མས་པ་ལགས། ལགས། ད་ཨ་ནི་ཚུ་ལུ་དམིགས་ཏེ་གིས་སྦེ་ང་བཅས་ཀྱིས་ཏེ་ད་ཀི་དེབ་ལོ་དང་པ་ད་གནམ་ལོ་2000དང་ཨ་ནེམ་ཅིག་གི་བར་ན་ར་ཨིན། ཨ་ནཱ་ལས་ཕར་ང་བཅས་ཀྱིས་ཀི་དེབ་ཨ་ཙི་བཀྲམ་སྤེལ་འབད་ཡི་ལགས། ལགས། ང་བཅས་མར་ལས་སྦེ་ར། ལགས། དེ་ལས་ཨ་ནེམ་ཅིག་ལས་ད་ཡོདཔ་ཅིག་ཀི་དེབ་བཟོ་ཞིནམ་ལས་དོ་རུང་ང་བཅས་པི་རིནཊ་འབད་དགོ་ཨ་ནི་ག་ཅི་ལོ་ད་པར་སྐྲུན། པར་སྐྲུན་འབད་དགོ་པས་ལགས། ད་ཨ་ནི་པར་སྐྲུན་འབདཝ་ད་ལུ་ཏེ་ད་པར་སྐྲུན་འབད་ནི་གི་ཏེ་དོ་རུང་ང་བཅས་དུས་ཚོད་འདི་རུང་ང་བཅས་ར་ཨ་ནི་ག་ཅི་ལོ་པར་སྐྲུན་འབད་ནི་གི་མ་དངུལ་འདི་དགོ་དགོ་པས་ཏེ་ལགས། ལགས། ཆ་མི་ཐོབ། ལགས། ད་ཨ་ནི་བཟུམ་འབད་འབདཝ་ད་ལུ་ད་གཞུང་གིས་གནང་མི་གི་རུང་མ་དངུལ་དང་འཁྲིལ་ཏེ་གིས་སྦེ་ང་བཅས་ཀི་དེབ་བཟོ་མི་འདི་ཚུ་འདི་ད་ག་ར་མར་ང་བཅས་ར་མར་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་ནང་ལུ་ཡང་ད་ཨ་ནི་ཅིག་བལྟ་དགོ་པས་ཟེར་རུང་ང་བཅས་ར་མར་ལུ་ལ་ཁྲེ་ཁྲེ་མེད་པར་ལུས་མས་ལགས། ལགས། ད་ཨ་ནི་བཟུམ་སྦེ་ང་བཅས་ཀྱིས་ད་བཀྲམ་སྤེལ་འདི་ཁོང་ར་ཕན་ཐབས་ཅིག་ཡོད་པ་ཅིན་ཟེར་བཀྲམ་སྤེལ་འདི་ཏེ་ང་བཅས་ཀྱིས་ ལགས་ལགས། བཀའ་དྲིན་ཆེ། འབད་ས་ར་ཡོད་ཟེར་བཀའ་དྲིན་ཆེ་ལགས། ད་ཁོང་ང་སྐྱེལ་མི་རེ་ཡོདཔ་འདྲཝ་ཅིག་འབད་བ་ཅིན་ད་མར་ལུ་འབྲེལ་བ་འཐབ་སྦེ་འབད་བ་ཅིན་ཀི་དེབ་འདི་ཚུ་དེ་སྦེ་ར་ཏེ་གནང་སྟེ་གིས་སྦེ་ར་འདུག། ཏེ་དེ་གིས་ཏེ་ང་བཅས་ར་ད་གཅིག་མཚུངས་སྦེ་འགྱོ་ནི་ལུ་ཏེ་ཕན་སྦོམ་སྦེ་ར་ཏེ་ཐོགས་ནི་གི་རེ་བ་རེ་ཆེ་ཏེ་གནས་སྟངས་ཡང་དེ་ཅིག་ར་ཨིན་མས་ཟེར་མནོ་བསམ་དེ་སྦེ་བཏངམ་མས་ལགས། ལགས། ད་ང་བཅས་ར་སློབ་དཔོན་བསོད་ནམས་སྟོབས་རྒྱས་ལུ་ཅིག་ཞུ་དགོ་ནི་མས་ལགས། ད་ཨ་ནི་ཚུ་གཅིག་མཚུངས་མ་འགྱོ་འདྲཝ་ཅིག་འབད་བ་ཅིན་ གཅིག་མཚུངས་མ་འགྱོ་འགྱོཝ་ཅིག་འབད་བ་ཅིན་གཡུས་སྒོ་རེ་རེ་ནང་ལུ་ལུགས་སྲོལ་རེ་རེ་འདུག། རང་རང་སོ་གི་ལུང་པའི་གི་ཁ་སྐད་དང་འཁྲིལ་ཏེ་གིས་སྦེ་འཐེན་ཐངས་མ་འདྲཝ་འདུག་ཟེར་ཏེ་གིས་སྦེ་ཏེ་དེ་སྦེ་ར་བཞག་དཔ་འདྲཝ་ཅིག་འབད་བ་ཅིན་མཇུག་ལས་མཇུག་སུ་ཏེ་ཞབས་ཁྲ་ལུ་སྤྲོ་བ་བསྐྱེད་མི་འདི་ཚུ་ག་ལུ་ཆ་བཞག་ན་མ་ཤེས། ག་ལུ་ཆ་བཞག་ན་མ་ཤེས་པའི་གི་ནང་ལས་ཏེ་ལ་ལུ་ཅིག་ཏེ་དོན་ར་ཆུང་ཆུང་སྦེ་གོ་སྟེ་གིས་སྦེ་གནས་སྟངས་ངེས་སྟབས་མ་བདེཝ་འོང་དོ་བཟུམ་སྦེ་མཐོངམ་མས་ལགས། ཞིབ་འཚོལ་འབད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 ཝ་ད་ལུ་འབྲེལ་བ་ཡོད་པའི་གི་ལས་སྡེ་ཚུ་དང་གཅིག་ཁར་ད་ཞིབ་འཚོལ་འདི་གནངམ་ཨིན་མས། རྒྱལ་གཞུང་ཟློས་གར་ལྟེ་བ་དང་གཅིག་ཁར་ཡང་འབྲེལ་བ་འཐབ་སྟེ་གིས་སྦེ་ར་ཞུ་སྟེ་གིས་སྦེ་ར་འདུག། ཨ་ནི་བཟུམ་འབད་འབད་འབདཝ་ད་ལུ་འདི་གི་ཉེན་ཁ་ཅིག་ཚབས་ཆེན་ཅིག་གི་མནོ་བསམ་ཅིག་ག་དེ་སྦེ་ཐུགས་བསམ་ཅིག་ག་དེ་སྦེ་བཞེས་འདུག་ལགས། ལགས་སོ་ལགས། ཏེ་ད་ལྟོ་ནཱ་སློབ་དཔོན་གྱིས་བཀོད་མི་གི་དྲི་བ་གི་ལན་མ་ཞུ་བའི་ཧེ་མ་ལུ་ཏེ་ནཱ་སློབ་དཔོན་དང་སློབ་དཔོན་འདི་ཚུ་གིས་ཞུ་མི་གི་ཏེ་རྒྱབ་སྣོན་འདི་གིས་སྦེ་ཏེ་རྒྱབ་སྣོན་བཟུམ་ཅིག་སྦེ་ཚིག་འདི་གཅིག་གཉིས་འདི་ཅིག་ཞུ་བ་ཅིན་ཏེ་ད་ལྟོ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ལམ་སྲོལ་ཁག་ཆེ་ཏོག་ཏོ་ཅིག་ལམ་སྲོལ་གྱི་གཙོ་བོ་ཅིག་ང་བཅས་ཀྱི་ཏེ་ཚེས་བཅུ་དུས་སྟོན་འདི་ཚུ་གི་སྐབས་ལུ་སྐུ་འཆམ་གནང་ནི་འདི་མས་པ་ལགས། ད་ཨ་ནི་སྐུ་འཆམ་གྱི་དོན་ལུ་ཡང་ཏེ་མ་འོངས་པ་ནང་ལུ་ཡུན་བརྟན་སྦེ་གནས་ནི་གི་དོན་ལུ་ག་ཅི་འདི་འདུག་ཟེར་བ་ཅིན་རྩ་ཚིག་འདི་ཚུ་ག་ར་ཧེ་མ་ལས་ར་ཏེ་རོགས་ཡིག་ཐོག་ལུ་ཕབ་སྟེ་སྦེ་ར་འདུག་ཟེར་ཞུ་ནི་ལགས། ལགས། དེ་ལས་འདི་དང་འདྲཝ་སྦེ་ཏེ་ད་ལྟོ་ནཱ་སྙན་ཆ་གི་ཐད་ཁར་སོང་ཚེ་ཏེ་ཧ་ལམ་ཅིག་སླབ་ཤེས་སུ་ཅིག་ཏེ་རོགས་རྒྱལ་གཞུང་ཟློས་གར་གྱི་ཁ་ཐུག་ལས་བཟོ་བཞག་ནུག་ཟེར་ཞུ་ནི་ལགས། དེ་འབདཝ་ད་ཉེན་ཁ་ཚ་ཤོས་ཅིག་ད་ཅི་ནཱ་སློབ་དཔོན་གྱིས་ང་ལུ་བཀོད་མི་གི་དྲི་བ་ལྷག་པའི་གི་ཉེན་ཁ་འདི་ག་ཅི་ཅིག་ཚོར་ཡི་གོ་ཟེར་བ་ཅིན་ད་འབྲུག་རྒྱལ་ཁབ་ནང་ལུ་ལམ་སྲོལ་གྱི་གཙོ་བོ་ཅིག་གཞུང་སྒྲ་ཨིན་པས་ལགས། ཏེ་འདི་དང་ཆ་འདྲཝ་ཅིག་འབོད་སྒྲ་ཨིན་པས་ཟེར་ཞུ་ནི་ལགས། ཏེ་ཨ་ནི་འབོད་སྒྲ་དང་གཞུང་སྒྲ་ལུ་ཏེ་ཡང་ཅིན་ཡོདཔ་འོང་ག་ཡང་མི་ཤེས་སྨོ་ལགས། ད་ཕྱི་ནང་གསང་བ་གསུམ་ཟེར་སླབ་སྲོལ་ཡོད་དོ་བཟུམ་སྦེ། ཏེ་ང་གིས་འདི་ད་ལྟོ་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་གཞུང་སྒྲ་འདི་ཨ་ནི་སྦེ་འབདཝ་ད་ལུ་གཞུང་སྒྲ་གི་རྩ་ཚིག་ཨ་ནི་བཟུམ་ཅིག་གཞུང་སྒྲ་རྩ་ཚིག་ཟེརཝ་ད་ལུ་གཞུང་སྒྲ་གི་ལེའུ་གི་ལགས། ཏེ་ཨ་ནི་རྩ་ཚིག་ཅིག་དགོཔ་སྦེ་ངེས་གཏན་སྦེ་དགོ་སྟེ་དགོཔ་སྦེ་ཅིག་ཟེར་ཞུ་ནི་ལགས། ཏེ་ག་ཅི་སྦེ་ཟེར་བ་ཅིན་གཞུང་སྒྲ་ཟེར་མི་འདི་ཚུ་གཙོ་བོ་ར་ང་བཅས་ཀྱིས་མཆོད་པ་ཕུལ་བའི་གི་ཚུལ་ཨིན་པས། ཏེ་མཆོད་པ་ཕུལ་བའི་གི་སྐབས་ལུ་གཞུང་སྒྲ་གི་རྩ་ཚིག་འདི་ཚུ་བཟོ་རུང་ར་དཀའ་ངལ་སྦོམ་ཅིག་འདི་ག་ནི་ཡང་མི་ཐོན་འོང་ཟེར་མནོཝ་མས་ལགས། ག་ཅི་སྦེ་ཟེར་བ་ཅིན་མཆོད་པའི་གི་ཨིན་པས། མཆོད་པའི་གི་འབུལ་བའི་གི་སྐབས་ལུ་ཏེ་ང་བཅས་ཀྱིས་ཏེ་མཆོད་པ་ཟེར་མི་ར་ང་བཅས་ནང་པའི་གི་ཆོ་ག་གཞི་བཞག་སྟེ་གི་སྦེ་ཨིན་པས། ནང་པའི་གི་ཆོས་ནང་ལས་ཏེ་མཆོད་པའི་གི་ལྷ་མོ་ཏེ་མཆོད་ཕྲེང་ཟེར་ལགས། ཏེ་ཨ་ནཱ་ལུ་མཆོད་པའི་ལྷ་མོ་16གི་ཏེ་ཨ་ནི་འདི་ཚུ་གུ་གཞི་བཞག་སྟེ་གི་སྦེ་ཏེ་བཟོ་ཚུགས་པ་ཅིན་ག་ཅི་ཏེ་བཀའ་དྲིན་ཆེ་བས་ཟེར། ཏེ་དེ་འབདཝ་ད་ལུ་ཨ་ནི་བཟུམ་མའི་གི་ལཱ་འབད་བའི་སྐབས་ལུ་ག་ཅི་ལོ་ཨ་ནི་འདི་ལེགས་ཤོམ་བཟོ་དགོ་པ་ཅིན་ལཱ་འབད་དགོ་པས། ལཱ་འབད་དགོ་པ་ཅིན་མ་དངུལ་དགོ་པས། ད་ཨ་ནི་འབད་ནི་འདི་གིས་ངེའི་ཁ་ཐུག་ལས་ག་ཅི་ཅིག་ཞུ་ནི་ཡོད་ཟེར་བ་ཅིན་ཏེ་མ་དངུལ་འདི་བཏང་དགོ་ས་བཏང་བཞག་དགོ་ས་བཞག་པ་ཅིན་གནམ་མེད་ས་མེད་ལེགས་ཤོམ་འོང་པས་ཟེར། དེ་འབདཝ་ད་ལུ་ཏེ་ཕྱག་ལཱ་གནང་མི་འདི་ཚུ་ལུ་ཞེ་ལོག་དང་སྐུར་པ་བཏབ་སྟེ་ཞུ་རྩ་དང་སྤུ་ལས་ར་མེད། མི་ངོམ་རང་རྐྱང་གི་བསམ་འཆར་ཨིན། ད་ཨ་ནི་འབད་ནི་འདི་གིས་ཨ་ནི་ལམ་སྲོལ་གྱི་ལུ་མ་དངུལ་བཏང་ད་པ་ཅིན་གསོ་བ་ལྷན་ཁག་ལུ་མ་དངུལ་བཏང་འབད་བ་ཡང་ལྷག་ཟེར་ཞུ་ནི་སྦེ་ཨིན་ལགས། ག་ཅི་སྦེ་ཟེར་བ་ཅིན་ཞབས་ཁྲ་འཐེན་ཞབས་ཁྲ་ཉན་ཞབས་ཁྲ་འདི་སྒྲིང་སྒྲིང་བཟོ་ད་པ་ཅིན་མི་ག་ར་ད་ནངས་པ་མང་ཤོས་ར་ག་ཅི་གི་ནད་གཞི་འདུག་སེམས་ཁམས་ཀྱི་ནད་གཞི་ཡོད་པའི་གྱངས་ཁ་ལེ་ཤ་ཡོདཔ་གོ་མས་ལགས། ད་ཨ་ནི་འབདཝ་ད་ལུ་ཏེ་ཞབས་ཁྲ་རེ་ཉན་ཨ་ནི་སྦེ་སྤྲོ་བ་བཏོན་སྡོད་པ་ཅིན་སེམས་བག་ཆགས་ཏོག་ཏོ་ཐོནམ་མས། དེ་ལས་འདི་བཟུམ་སྦེ་ང་བཅས་ཀྱི་རྒྱལ་ཁབ་ཀྱི་སྲུང་སྐྱོབ་ཀྱི་དོན་ལུ་ཟད་འགྲོ་དྲག་ཁག་གསུམ་ལུ་ཟད་འགྲོ་བཏང་མི་དང་ཅོག་ར་འཐད་ཟེར་ཞུ་ནི་ལགས། ང་བཅས་ཀྱིས་ལགས་ཨ་ནི་གི་དོན་ལུ་བཏང་པ་ཅིན། ད་ཨ་ནི་སྦེ་ཏེ་མ་འོངས་པ་ལུ་ཏེ་ང་བཅས་ནཱ་ཏེ་འབདན་ཏེ་ཞབས་ཁྲ་གི་དོན་ལུ་མ་དངུལ་བཏང་མི་འདི་ཏེ་གནམ་མེད་ས་མེད་ཁག་ཆེ། དཔལ་འབྱོར་གྱི་སོ་ནམ་དང་ནགས་ཚལ་ལྷན་ཁག་ལུ་བཏང་ད་དང་ཅོག་ར་འཐད་ཟེར་ཞུ་ནི། ལགས། ཏེ་བཅུད་བསྡུ་བ་ཅིན་ཨ་ནི་སྦེ་འབད་ནི་འདི་གིས་ཏེ་ད་ནཱ་སློབ་དཔོན་གྱིས་གསུངས་ཏེ་ད་ཨ་ནི་འབདཝ་ད་ལུ་འགོ་དཔོན་ཆ་ཁྱབ་ཀྱི་ཁ་ཐུག་ལས་ཏེ་ཨ་ཙི་འབདཝ་ད་ར་ཏེ་མ་དངུལ་འདི་བཏང་ནི་བཏངམ་མས། ཏེ་ད་ཞབས་ཁྲ་གི་ཨིན་ཟེརཝ་ད་ལུ་ཨ་ཙི་ཅིག་དཔེ་འབད་བ་ཅིན་ང་ཕྲང་སྟེ་ར་ཞུ་ཡི། ཏེ་ང་བཅས་རྒྱལ་གཞུང་ཟློས་གར་གྱི་ཁ་ཐུག་ལས་འབོད་སྒྲ་གི་ཞབས་ཁྲ་དང་པོ་ལོ་རྒྱུས་བྱུང་རབས་གུ་གཞི་བཞག་སྟེ་ཞབས་ཁྲ་200ལྷགཔ་ཅིག་ཏེ་ང་བཅས་ཀྱིས་ཞུན་དག་འབད་དེ་གི་སྦེ་འབད་ཚར་ཡི། ད་ཧ་ལམ་ལོ་ཡང་ལང་དོ། ཏེ་ད་ལྟོ་ཀི་དེབ་སྟོན་མ་ཚུགས་ཟེར་ཞུ་ནི་ལགས། མ་ཚུགས་པས་ཟེར་ཞུ་ནི་ལགས། འདི་ངོ་མ་ག་ཅི་གུ་ཐུག་སྨོ། ཏེ་མ་དངུལ་གུ་ཐུག་ཅི་ནུག་ཟེར་ཞུ་ནི་ལགས། ད་ཨ་ནི་བཟུམ་འདི་ཚུ་ཁག་ཆེ་ཧིང་འདི་ད་ང་བཅས་སླབ་སྲོལ་ཅིག་འདུག། གཙོ་རིམ་ཟེར། ཏེ་གཙོ་རིམ་འདི་བཟུང་སྟེ་སྦེ་གནང་ཚུགས་པ་ཅིན་བཀའ་དྲིན་ཆེ་ཟེར། ཏེ་ལུང་ཕྱོགས་སོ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 ་གི་ཨ་ནི་ཞབས་ཁྲ་འདི་ཚུ་གི་གནས་སྟངས་ལུ་བརྟེན་ཏེ་གི་སྦེ་ཏེ་གནམ་མེད་ས་མེད་ཉེན་ཁ་སྦོམ་འདི་ཏེ་མ་མཇལ་ཟེར་ཞུ་ནི་ལགས། མ་མཇལ་མི་འདི་ག་ཅི་སྨོ་ཟེར་བ་ཅིན་ཏེ་ཕྱག་ལཱ་གནང་མི་གཙོ་བོ་འདི་ད་རྒྱལ་གཞུང་ཟློས་གར་གྱི་ནང་སློབ་དཔོན་གཉིས་དང་སློབ་དཔོན་ཏེ་ནཱ་བུ་གིས་ཕྱག་ལཱ་མ་བཏུབ་བཏུབ་སྦེ་མཛད་གནང་སྟེ་ལགས། ད་ཨ་ནི་འབད་ནི་འདི་གིས་ད་ཧ་ལམ་ཅིག་འདི་འགྱུར་ཅིག་འགྱོ་ནུག་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ད་ཁོང་གིས་ཡང་གཡུས་ཁ་གི་མི་འདི་ཚུ་གིས་ཡང་ཏེ་ང་བཅས་ཀྱི་ཁྲེ་ཁྲེ་ཏེ་ཝི་ཅེཊ་ཟེར་མི་ཨ་ནི་གི་ཐོག་ལས་གསུང་སྐད་འགྲན་བསྡུར་འགོ་འདྲེན་འཐབ་མི་འདུག། དེ་ལས་ད་རེས་ནངས་པ་ཡོངས་འབྲེལ་གྱི་ཐོག་ལས་གསུང་སྐད་འགྲན་བསྡུར་འཐབ་མི་ལེ་ཤ་ཅིག་ར་འདུག། ད་ཨ་ནི་འདི་ཚུ་གིས་འཐབ་འབདཝ་ད་ལུ་ད་ཁྱོད་འདི་ཚུ་རྒྱལ་གཞུང་ཟློས་གར་གྱི་ཁ་ཐུག་ལས་སྦེ་ཞབས་ཁྲ་ཡང་ཞུན་དག་འབད་དོ་ཟེར་གོ་ཡི་ཟེར། ཨ་ནི་གི་ཚིག་ཅིག་ཅོག་ཁོ་རྐྱབ་གནང་ཟེར། ཏེ་ཁོང་གིས་ཧ་ལམ་མང་ཤོས་ཅིག་གིས་ར་སྤྲོ་བ་ལེན་ཏེ་གི་སྦེ་ད་ང་བཅས་ཀྱིས་འབད་མི་གི་ལཱ་འདི་གུ་ཏེ་དམིགས་བསལ་གྱི་རྒྱལ་གཞུང་ཟློས་གར་གྱི་ཁ་ཐུག་ལས་ཏེ་ཕྱག་ལཱ་མཛད་མི་གུ་ཏེ་ཐུགས་གཏད་དེ་གི་སྦེ་ཏེ་དྲི་བ་བཀོད་འབདཝ་ད་ལུ་ཏེ་ང་བཅས་ཀྱིས་ཤེས་ཤེས་མཐོང་མཐོངམ་ཅིག་ བཤད་པ་གིས་ཨ་ནི་སྦེ་ཟེར་ཨ་ནི་འདི་མི་ཤེས་པས་ཟེར་ད་ལྟོ་མཐའ་གཅིག་འབད་མ་ཚུགས་ཟེར། ད་ཨ་ནི་སྦེ་ར་འབད་དོ། ཨ་ནི་འབད་ནི་གི་ཉེན་ཁ་གནས་ཚུན་ཚོད་ཅིག་ར་འདི་མ་ཚོར། ཉེན་ཁ་འདི་ར་འདི་མ་དངུལ་བཏང་ནི་གི་འདི་ཨ་ཙི་ཅིག་དཀའ་ངལ་འདི་བཟུམ་སྦེ་ར་ཚོར་ཡི་ཟེར་ཞུ། ལགས་སོ། བཀའ་དྲིན་ཆེ་ལགས། ད་ནཱ་སློབ་དཔོན་ཚེ་རིང་རྡོ་རྗེ་ལུ་ཅིག་ཞབས་ཁྲ་གི་གདངས་དང་ཚིག་འདི་ཚུ་གི་ནང་ལས་ཏེ་ང་བཅས་ར་གསུང་སྐད་འགྲན་བསྡུར་ཚུ་ནང་ལས་ཕར་ཏེ་ལས་རིམ་རེ་འགོ་འདྲེན་འཐབ་སྦེ་འབདཝ་ད་ལུ་གནམ་མེད་ཏེ་སླབ་ནི་གི་ས་གོ་ཅིག་ཡོདཔ་བཟུམ་སྦེ། དེ་ལས་དེ་བཟུམ་སྦེ་ར་བཅོ་ཁ་རྐྱབ་སའི་གི་ས་གོ་ཅིག་ཡོདཔ་བཟུམ་སྦེ་ར་ཏེ་དེ་སྦེ་ཚོརཝ་མས་ལགས། དེ་ལས་ད་ལེའུ་གི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ཏེ་དྲུག་པའི་གི་ལེའུ་འདི་ཨ་ནི་བཟུམ་ཅིག་དགོ་ཟེར་མི་གི་ཏེ་གཞི་བཞག་ས་འདི་རྒྱལ་གཞུང་ཟློས་གར་ལྟེ་བ་གུ་བཞག་སྟེ་གི་སྦེ་འགྱོ་དགོ་པས། དེ་འགྱོ་དགོཔ་ད་ལུ་ཏེ་གནས་སྟངས་ཀྱིས་སྦེ་བཅོ་ཁ་རྐྱབ་སའི་གི་ས་གོ་སྟབས་བདེ་ཏོག་ཏོ་མེད་པས། འབདཝ་ད་འདི་ཕར་ཏེ་གོང་འཕེལ་བཏང་ནི་ནང་ལུ་ཏེ་ཨ་ཙི་དར་ཁྱབ་བཏང་ནི་གི་ནང་ལུ་དཀའ་ངལ་ཡོད་དོ་བཟུམ་མའི་གི་ཚོར་སྣང་རེ་ཤརཝ་མས་ལགས། ཨ་ནི་བཟུམ་མའི་གི་གནས་སྟངས་དང་ཏེ་འདི་ཚུ་གོང་འཕེལ་བཏང་ནི་གི་དོན་ལུ་ཐབས་ལམ་འདི་ཚུ་ག་ཅི་བཟུམ་ཁག་ཆེ་བའི་གི་གཞི་ཅིག་ཤར་དོ་ལགས། ལགས་སོ་ལགས། ཏེ་ད་ལྟོ་ནཱ་གི་དྲི་བ་འདི་གནམ་མེད་ས་མེད་ཏེ་ཕན་ཐོགས་ཅན་གྱི་དྲི་བ་ཅིག་ཨིན་པས་ཟེར་ཞུ་ནི་ལགས། ཏེ་ད་ལྟོ་ནཱ་གི་དྲི་བ་གི་ལན་ཐད་ཀར་དུ་ཞུ་བ་ཅིན་ཏེ་ང་ར་གིས་འདི་སྒུག་སྒུག་ས་ར་སྡོད་ཡི་ཟེར། ཏེ་འདི་ཞུ་ནི་གི་གོ་སྐབས་ཅིག་ནམ་ཐོབ་ག་ཟེར་ང་གིས་འབྲུག་གི་མི་སེར་ཡོངས་ལུ། ལགས། ཏེ་དེ་སྦེ་ར་མནོ་བསམ་བཏང་སྟེ་སྡོད་པའི་ད་རིས་ཅིག་ཅིག་ར་བཏང་ཡི་ཟེར་ཞུ་དོ་ལགས། ལགས། ཏེ་ང་གིས་ག་ཅི་ཅིག་ད་མ་གཞི་གི་འདི་ཏེ་ང་བཅས་ར་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་ནང་ལས་རྫོང་ཁག་20ནང་ཕར་ཏེ་ང་བཅས་ར་གི་ཚེས་བཅུ་གི་ཏེ་འདི་ཚུ་བཙུགས་ཏེ་ཡོདཔ་ལས་བརྟེན་ཏེ་ཏེ་ང་བཅས་ཀྱི་ཞབས་ཁྲ་འདི་ཚུ་བསྟན་པ་འགྱོ་ནི་ཡོད་ཟེར་ཞུ་དོ་ལགས། རྫོང་ཁག་20ང་ར་གིས་རྫོང་ཁག་18དེ་ཅིག་ནང་ལུ་ཕྱག་ཞུ་ཡི་ལགས། ཏེ་སློབ་གྲྭ་མང་ཤོས་ནང་ཕྱག་ཞུ་ཡི། ཏེ་འདི་ཚུ་ནང་ལུ་འདི་ཏེ་ང་བཅས་ཀྱིས་བསྟན་ནི་གི་གོ་སྐབས་ཡང་ཐོབ་ཅི། ཏེ་ད་ལྟོ་དེ་སྦེ་ར་འཕྲོ་མཐུད་དེ་ར་བསྟན་ཏེ་ཡོད་ཟེར་ཞུ་དོ་ལགས། ཏེ་འདི་ཚུ་ནང་འབདཝ་ད་ལུ་ཏེ་འདི་ཚུ་ནང་ད་རྫོང་ཁག་ནང་ཕར་ཚེས་བཅུ་གི་སྦེ་ཞབས་ཁྲ་རྐྱབ་མི་ཡོདཔ་ཅིག་མཐོ་ཤོས་ར་མི་20དེ་ཅིག་ར་མས་ལགས། ཏེ་གཞན་ལུ་གནམ་མེད་ས་མེད་ཅིག་བསྟན་ནི་གི་གོ་སྐབས་མི་ཐོབ་པས་ཟེར་ཞུ་ནི་ལགས། ཏེ་ཨིན་རུང་ར་ཏེ་མང་ཤོས་དེ་སྦེ་ར་བསྟན་ཏེ་ཡོད། ཏེ་ང་ར་གིས་ག་ཅི་ཁག་ཆེཝ་ཅིག་མཇལཝ་མས་ཟེར་བ་ཅིན་ད་ལྟོ་ནཱ་གིས་དྲི་བ་གསུངས་དོ་བཟུམ་སྦེ་ད་གདངས་འཐེན་ནི་གི་ཞབས་ཁྲ་རིག་གསར་འཐེན་ནི་གི་བོད་སྒྲ་འཐེན་ནི་གི་གཞུང་སྒྲ་འཐེན་ནི་གི་འདི་ཚུ་ཏེ་ད་ནངས་པ་ད་གསུང་སྐད་འགྲན་བསྡུར་ལུ་སོགས་ལེ་ཤ་བཙུགས་ཏེ་འདུག་པ་ལགས། ཏེ་འདི་ཚུ་ནང་ལུ་ཏེ་རུང་ཨ་ནི་འཐེན་པའི་སྒང་ལས་ཏེ་ང་བཅས་ར་གི་དྲང་དཔོན་འདི་ཚུ་གིས་ཏེ་ཨ་ནི་འདི་ཚུ་གི་སྐྱོན་ད་འདི་ཚུ་མ་བཏུབ་བཏུབ་སོགས་བཏུབ་མ་བཏུབ་ཨ་ནི་ག་ར་ཨ་ནཱ་ལུ་འབད་ཚུགས་པས་ལགས། ཏེ་ད་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་ག་ཅི་ཅིག་ང་ར་གིས་ཏེ་འདི་ནང་ལུ་ཁག་ཆེ་ཏོག་ཏོ་ཅིག་མཇལ་ཡི་ཟེར་བ་ཅིན་ད་ལེའུ་གི་ཅིག་ནཱ་གིས་གསུངས་དོ་བཟུམ་སྦེ་ཏེ་འགྲན་བསྡུར་ཅིག་འཐེན་ནི་མིན་ནུག་ལགས། གནམ་མེད་ས་མེད་ཅིག་འཐེན་རུང་ར་སློབ་གྲྭ་ཁག་ནང་ཕར་ཏེ་སྡེ་ཚན་ཚོགས་སྡེ་ཁག་གི་ཏེ་སྡེ་ཚན་ཨ་ནི་བཟོ་སྦེ་ཏེ་སློབ་གྲྭ་ནང་རྐྱངམ་ཅིག་མ་གཏོགས་ཏེ་ང་བཅས་ར་གི་ཏེ་གསུང་སྐད་འགྲན་བསྡུར་དང་འདི་ཚུ་བཟུམ་སྦེ་འབྲུག་གི་རྩིས་དཔོན་ལ་སོགས་བཟུམ་སྦེ་ཏེ་དཔེ་ཨ་ནི་ཚུ་བཟུམ་སྦེ་སྟོན་ནི་མིན་ནུག་ལགས། ཏེ་ད་མ་འོངས་པ་ནང་ལུ་སྟོན་ནི་སྟོན་འོང་ཟེར་ནི་གི་རེ་བ་ཅིག་ཡོད། ཏེ་ང་ར་ན་ཧིང་གཞེས་ནིང་ཁོང་ཨ་ཙི་ཅིག་སྦྱིན་བདག་རྒྱུ་དཔེ་ཤ་ཡོད་མི་འདི་ཚུ་ལུ་ཞུ་བ་ཞུ་ཡི་ལགས། ནཱ་བུ་གིས་ཨ་ནི་ཅིག་འབད་ཚུགས་པ་ཅིན་ཟེར་ད་ལ་ལུ་གིས་ཨིན་པས་སྨོ་ཟེར་སླབ་མས། ཏེ་ལ་ལུ་གིས་ག་ར་གིས་ད་འདི་ནང་ལུ་འདི་ལེའུ་གི་སྐོར་ལས་སྟོནམ་ད་ལུ་ཏེ་འདི་ནང་མི་ལེ་ཤ་དགོ་པས། ཏེ་འདི་ལས་ཨ་ནི་སྟབས་མི་བདེ་བས་ཟེར་སླབ་མི་ཐོན་མས་ལགས། ང་གིས་ཞུ་ནི་ཞུ་ཡི་ལགས། ཁོང་འབད་ཚུགས་མི་འདི་ཚུ་ལུ། ཏེ་འདི་ག་དེམ་ཅིག་ཞུ་རུང་འདི་ཐོན་ནི་མིན་ནུག་ལགས། ཨ་ནི་བཟུམ་ཅིག་ཐོན་པ་ཅིན་ཟེར་ཏེ་ང་ར་ལུ་ཡང་ཁྱད་ཆོས་ཅིག་ག་ཅི་ཡོད་ཟེར་ན་དང་ཕུ་ང་ར་གི་སློབ་དཔོན་ཏེ་ང་ར་གི་སློབ་དཔོན་བསོད་ནམས་ཅན་འདི་ཚུ་གིས་ང་ལུ་བསྟན་གནང་གནངམ་ད་ཏེ་ང་ར་གི་ལྷ་ལབ་དེ་དང་འཁྲིལ་ཏེ་ང་ར་ཡང་དེ་ནངས་པ་ཏེ་ང་ར་གི་སྤྲོ་བ་ར་ཆུང་ཀུ་སྒང་ལས་ར་ཞབས་ཁྲ་ལེའུ་ལུ་ཨ་ནི་ཚུ་ལུ་འབད་ནི་དེ་གིས་ཏེ་ང་ར་གི་མ་ང་བཅས་ར་གི་ཏེ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་མཛད་བརྩམས་གནང་མི་གསུང་རྩོམ་འདི་ཚུ་གི་ལེའུ་ཡང་མང་ཤོས་ཏེ་ང་ར་མ་གི་སློབ་དཔོན་འདི་ཚུ་གིས་གོ་སྐབས་ང་ར་ལུ་གནང་མི་ལགས། ང་ར་གིས་བཟོ་དོ་ལགས། བཟོ་སྟེ་ཡོད། ཏེ་ཨ་ནི་འབདཝ་ད་ང་ར་འདི་ནང་ལུ་གནམ་མེད་ས་མེད་ལེའུ་འདི་ཚུ་ནང་ལུ་སྤྲོ་བ་ཅིག་ཡོད་པས་ཞིནམ་ལས་ཏེ་ད་ཅི་ནཱ་སློབ་དཔོན་གྱིས་གསུངས་དོ་བཟུམ་སྦེ་ལེའུ་གི་རྩ་ཚིག་བཟོ་ནི་གི་ནང་ལུ་ང་གིས་ཏེ་སྤྲོ་བ་ཚར་གཅིག་བསྐྱེད་ད་ཡི་ལགས། ཏེ་དེ་འབདཝ་ད་ལུ་ཏེ་སློབ་དཔོན་ལུ་ཞུ་སྦེ་སློབ་དཔོན་གྱིས་ངེ་ག་མ་འདྲཝ་ལེ་ཤ་གནང་ཡི་ཟེར་ཞུ་དོ་ལགས། ཏེ་འདི་ང་བཅས་སློབ་དཔོན་ང་བཅས་གཉིས་ཀྱིས་སྦེ་ཏེ་འདི་གི་ཞིབ་འཚོལ་འབད་ནི་གི་ནེམ་ཅིག་བཟོ་སྦེ་མར་ཕུལཝ་ད་ལུ་ཏེ་ད་མ་དངུལ་གྱི་དཀའ་ངལ་ཐོན་སོ་ཡི་ཟེར། ཏེ་མ་དངུལ་གྱི་ཐོག་འདི་ལོག་སོ་ཡི་ལགས། ཏེ་ང་ཨ་ནི་ནང་ལུ་དབུགས་སྐམ་སུ་ཅིག་ཡར་སོ་ཡི་ལགས། ཨ་ཙི་ཅིག་ད་ཏེ་ག་ཅི་སྨོ་ཟེར་ང་ལུ་ཤེསཔ་ད་གཙོ་བོ་འདི་ཨ་ནི་ཅིག་ཨིན་པས། འདི་རྒྱལ་ཁབ་ནང་ལུ་ཏེ་ད་ཕྱག་ཞུ་སྦེ་གྲུབ་འབྲས་ཅིག་ཐོན་ཚུགས་པ་ཅིན་ཟེར་མནོ་སྟེ་ཏེ་ནི་མ་དངུལ་གྱིས་འགྱོ་མ་བཏུབ་ལགས། ཏེ་ད་འདི་ལས་ཕར་གྱི་འདི་ད་གསུང་སྐད་འགྲན་བསྡུར་བཟུམ་སྦེ་ལུ་ག་ར་གིས་ཨ་ནི་མཛད་ཚུགསཔ་ཅིག་ཡོད་པ་ཅིན་ཏེ་གནམ་མེད་ས་མེད་གོ་སྐབས་ཅིག་ཐོབ་ནི་མས། ང་གིས་མནོ་མི་འདི་ཤེས་ནི་ཅིག་ཐོབ་ནི་མས་ཟེར་མནོ། བཀའ་དྲིན་ཆེ། ད་མཇུག་ཅིག་ང་བཅས་ར་སློབ་དཔོན་བསམ་གྲུབ་ལུ་ད་ནཱ་ལས་ཕར་ད་ང་བཅས་ར་གཅིག་མཚུངས་ཀྱི་དོན་ལུ་ཏེ་དེ་བཟུམ་སྦེ་ར་ཏེ་ད་རིས་བཟོ་སྟེ་ཡོད་པའི་གི་ཏེ་ཀི་དེབ་འདི་ཚུ་གུ་ཁ་སྐོང་དང་འདི་ཚུ་ག་དེ་སྦེ་ར་འབད་ནི་གི་འཆར་གཞི་དེ་བཟུམ་སྦེ་ར་ད་མི་སྡེ་དང་ང་བཅས་ར་གི་གསུང་སྐད་འགྲན་བསྡུར་ཚུ་ག་དེ་ར་འགོ་འདྲེན་འཐབ་སྟེ་འབད་ས་ཅིག་རུང་ཞབས་ཏོག་འདི་ཚུ་ལེནམ་འདྲཝ་ཅིག་འབད་བ་ཅིན་དེ་གི་གནས་རིམ་འདི་ཚུ་གི་ཅིག་ག་དེ་སྦེ་ཡོད་ག་ཅིག་བཅུད་བསྡུ་ཙམ་ཅིག་སྦེ་གསུང་བཀའ་དྲིན་བསྐྱང་གནང་། ལགས་སོ་ལགས། ད་མ་པ་ད་ང་བཅས་ཀྱི་ཁ་ཐུག་ལས་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བའི་ཁ་ཐུག་ལས་ཀྱི་ཏེ་ད་རྒྱབ་སྐྱོར་ཟེར་རུང་ཏེ་ད་ཁག་ཆེ་ཤོས་ར་ཁོང་ར་གིས་ངོས་ལེན་འབད་དགོཔ་འདི་ཁག་ཆེ་ལགས། སྤྲོ་བ་བསྐྱེད་དགོཔ་འདི་ཁག་ཆེ་ཟེར་ཞུ་ནི་སྦེ། ད་རུང་ཁོང་གིས་ཨ་ནེམ་ཅིག་དགོ་པས་ཟེར་སླབ་པ་གསུང་མཐོང་འོང་པ་ཅིན་ང་བཅས་ཁ་ཐུག་ལས་ཏེ་རྒྱབ་སྐྱོར་ཕུལ་ཆོགཔ་སྦེ་ར་ཡོད་ལགས། ཏེ་རྒྱབ་སྐྱོར་འདི་ག་དེ་སྦེ་ཕུལ་ནི་ཟེར་བ་ཅིན་ད་ད་ལྟོ་ང་བཅས་ཀྱིས་འབོད་སྒྲ་ཞིབ་འཚོལ་འབད་དེ་གིས་སྦེ་ད་ལྟོ་ཀི་དེབ་ད་ནཱ་ཞུ་དོ་བཟུམ་སྦེ་ར་ལགས། ང་བཅས་ཀི་དེབ་བཟོ་སྟེ་ཡོད་པས་ལགས། ཨ་ནི་ཀི་དེབ་འདི་ཡང་ད་ལྟོ་ང་བཅས་ཀྱིས་ རྟེན་འབྲེལ་ཅིག་མ་བརྩི་ལགས། ཨ་ནི་སྒོ་འབྱེད་རྟེན་འབྲེལ་ཅིག་ཨ་ནི་འབད་འབད་ཞིནམ་ལས་དེ་ལས་འདི་དང་གཅིག་ཁར་ད་གཞུང་སྒྲ་འདི་ད་ང་བཅས་གཞུང་སྒྲ་དང་གཞས་འདི་ཚུ་འདི་ང་བཅས་ཀྱི་ཏེ་བོད་སྒྲའི་ཀི་དེབ་འདི་ཧེ་མ་གི་ཀི་དེབ་འདི་ཚུ་འདི་ད་ལྟ་བུ་ར་ང་བཅས་ཁོང་དགོ་པས་ཟེར་བ་ཅིན་ང་བཅས་ཀྱིས་ནཱ་ལས་ཕར་ལགས་ལགས། ཏེ་པི་ཌི་ཨེཕ་གི་ཐོག་ལས་སྦེ་ཏེ་ང་བཅས་ཀྱིས་ད་ལྟོ་ཕུལ་ཏེ་སྦེ་ར་ཡོད། ད་ད་ལས་ཕར་ད་ཚུ་སྦེ་ར་རིམ་པ་ང་བཅས་དེ་སྦེ་ར་ཕུལ་ནི་ཟེར་ཞུ་ནི་ཨིན། ལགས་ལགས། བཀའ་དྲིན་ཆེ་ལགས། ད་ད་རེས་དུས་ཚོད་བཏོན་ཏེ་གིས་སྦེ་ཏེ་བྱོན་བྱོནམ་མ་ཚད་ད་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་ཁག་ཆེ་བའི་གི་ལོ་རྒྱུས་འདི་ཚུ་ཏེ་ད་རེས་ལམ་སྲོལ་གྱི་ཐད་ལུ་ཏེ་དེའི་ནང་དོན་གྱི་ལས་ཏེ་ཁ་ཙ་ཧིང་སངས་ཀྱི་ལས་རིམ་ནང་ལུ་ཁ་ལྕེ་གསལ་ཏེ་གཟིགས་མི་ཡོངས་ཀྱི་ཧིང་ལྕེ་གསལ་ཏོག་ཏོ་སྦེ་འགྱོ་སྦེ་ཏེ་ནཱ་ལས་ཕར་གྱི་གནས་སྟངས་ལུ་ཞུན་སྦེ་འགྱོ་ཚུགས་པའི་གི་ཏེ་རེ་བ་ཅིག་ཡོད་ཟེར་ཞུ་ནི། ལགས། ད་ལས་རིམ་གཟིགས་མི་ཡོངས་ཀྱི་ཏེ་ཁ་ཐུག་ལས་འབད་དེ་འབད་ཟེར་ཞུ་རུང་ཐབས་ལམ་ག་དེ་སྦེ་འདུག་ག། དེ་ནང་ལུ་སྟབས་བདེཝ་མ་བདེཝ་ག་ཅི་བཟུམ་མའི་གི་གནས་སྟངས་དུམ་གྲ་རེ་ག་དེ་སྦེ་ཐོན་དེས་ག། ཏེ་འདི་ཚུ་ཏེ་ཐུགས་ཁར་བསྣམས་ཞིནམ་ད་ལུ་ད་ནཱ་ལས་ཕར་ཏེ་འབྲེལ་བ་འཐབ་སྟེ་གིས་སྦེ་བཅུད་བསྡུ་འགྱོ་ཅིག་འབད་བ་ཅིན་ང་བཅས་ར་གི་འབྲུག་རྒྱལ་ཁབ་ཀྱི་གླུ་གཞས་འདི་ང་གིས་འཐེན་རུང་གཅིག། འབྲུག་རྒྱལ་ཁབ་ཀྱི་གླུ་གཞས་འདི་ང་གིས་འཁྲབ་རུང་གཅིག། ནཱ་བུ་གིས་འཁྲབ་རུང་གཅིག་ཟེར་ག་ར་ཨ་ནེམ་ཅིག་འགྱོ་ཚུགསཔ་འགྱོ་ཅིག་འབད་བ་ཅིན་ཏེ་ད་རྒྱལ་ཁབ་འདི་ནང་གི་ལམ་སྲོལ་གཅིག་ཏེ་མི་སེར་གཅིག་ཨིན་ཟེར་ང་བཅས་ར་ག་ར་ངོམ་བྱོན་ཚུགས་པའི་གི་གནས་སྟངས་ལུ་འགྱོ་ཚུགས་པའི་གི་ཏེ་རེ་བ་ད་འདི་འདུག། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ཞབས་ཏོག་འདི་ཚུ་ཏེ་སྤྲོད་མི་གི་ཁ་ཐུག་ལས་ཏེ་སྤྲོད་དེ་ར་འདུག། ལེན་མི་གི་ཁ་ཐུག་ལས་འཕྲོ་མཐུད་དེ་ར་ལེན་ཞིནམ་ད་ལུ་ཏེ་དེ་གུ་བརྩོན་ཤུགས་བསྐྱེད་དེ་གིས་སྦེ་བཀའ་དྲིན་བསྐྱང་ཟེར་ཞུ་ནི་དང་གཅིག་ཁར་ད་རེས་ཏེ་ལས་རིམ་གཟིགས་གནང་མི་ཡོངས་ལུ་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་ཆེ་ལགས། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལས་འཛིན་གྱི་འགོ་འདྲེན་ཐོག་ཆུ་ཁ་ཟངས་མདོག་དཔལ་རི་ལུ་ལོ་ལྟར་སྒྲུབ་ཆེན་དང་འབྲེལ་བཛྲ་གུ་རུ་དུང་སྒྲུབ་ཐེངས་12པ་དེ་རང་ཟླ་3པའི་ཚེས་10ལས་20། སྤྱི་ཟླ་4པའི་སྤྱི་ཚེས་30ལས་སྤྱི་ཟླ་5པའི་སྤྱི་ཚེས་10ཚུན་ཉིན་གྲངས་11གི་རིང་ལུ་སྤྱིར་འགྲོ་བ་རིགས་དྲུག་སེམས་ཅན་དང་འབྲུག་གི་རྩ་བ་གསུམ་ལྷག་པར་དུ་གློག་མེ་འཕྲུལ་ཁང་དང་གློག་མེ་ལས་འགུལ་ཚུ་གི་སྐུ་རིམ་ལུ་དམིགས་ཏེ་སྒྲུབ་གནང་ནི་ཟེར་ཨིན་མས། དེ་འབདཝ་ལས་བཛྲ་གུ་རུ་བྱམས་པ་མཇལ་ནི་གི་ཐུགས་འདོད་ཡོད་མི་དད་མོས་ཅན་ཚུ་རང་ཟླ་3པའི་གི་ཚེས་9 སྤྱི་ཟླ་4པའི་སྤྱི་ཚེས་29གི་ཕྱི་རུ་རང་སོའི་ཞལ་ཆས་དང་ཞལ་རས་གཟིམ་ཆས་ཚུ་བསྣམས་ཏེ་ཆུ་ཁ་ཟངས་མདོག་དཔལ་རི་ས་ཁོངས་ནང་ལུ་ལྷོདཔ་སྦེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17681673དང་17733646ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོ་ཡི་དོན་ལུ་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤདཔ་གསུམ་དེ་ལས་རེ་ཌིའོ་ཡི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤདཔ་གསུམ་གྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སློབ་རིམ་10པ་དང་12པ་དེ་ལས་མཐོ་རིམ་ཤེས་ཚད་ནང་ལུ་ཉུང་ཤོས་སྐུགས་ཚད་60%ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ན་མི་སྟོབས་སྡེ་ཚན་དང་གཅིག་ཁར་02-3226000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བྷུ་ཊཱན་ཨི་སུ་ཛུ་མོ་ཊརསི་གིས་སྤྱི་ཟླ་4པའི་སྤྱི་ཚེས་24ལས་26ཚུན་དགེ་ལེགས་ཕུག་གི་ས་གནས་ཇི་ཌི་ཤ་ར་ནམ་སྣུམ་འཁོར་བཅོ་ཁང་དང་ཨིན་ཌསི་ཊི་རི་ཡལ་སར་བིསི་སེན་ཊར་ལུ་རོཌ་ཤོ་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་དགེ་ལེགས་ཕུག་དང་ཉེ་འདབས་ཀྱི་ས་གནས་ཚུ་ནང་ལུ་སྡོད་མི་ཚུ་གིས་རང་སོའི་སྣུམ་འཁོར་གྱི་ཞབས་ཏོག་དགོ་འདོད་ཡོད་པ་ཅིན་བྱོན་གནང་ཟེར་ཨིནམ་མ་ཚད་དེ་གི་སྐབས་ལུ་ཨེསི་ཀེབ་ཧའི་རའིཌ་འཁོར་ལྔ་གི་གོ་སྐབས་ཡང་ཕུལ་ནི་ཟེར་ཨིན་མས། དེ་གིས་ཡང་མ་ཚད་པར་སྤྲོ་བ་ཡོད་མི་ངོ་རྐྱང་ཚུ་གིས་སྣུམ་འཁོར་ཨེསི་ཀེབ་ཧའི་རའིཌ་དེ་གི་སྐོར་ལས་ཤེས་ཐབས་ལུ་བརྟག་ཞིབ་ཀྱི་དོན་ལུ་སྣུམ་འཁོར་ཚུ་བཏང་ནི་ཡང་ཐོབ་ནི་ཨིན་པས། སྣུམ་འཁོར་ཞབས་ཏོག་ལེན་པའི་སྐབས་ལེན་མི་གླ་ཆ་20%དེ་ཅིག་མར་ཕབ་འབད་ནི་དང་སོར་ཆས་ཚུ་ལུ་ཡང་10%མར་ཕབ་དེ་ལས་བརྟག་ཞིབ་ཚུ་སྟོང་པ་སྦེ་བྱིན་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17884057དང་17980569དེ་ལས་bhutanisuzu@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་འདི་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལཱ་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་233ཀླད་ཀོར་787 དང་33ཀླད་ཀོར་788 ཡང་ན་གློག་འཕྲིན་ཁ་བྱང་tdawa@moice.gov.bt དང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་སྣུམ་གྱི་རིན་དང་ཚོད་བསྲེ་གི་རིན། དེ་བཟུམ་སྦེ་བཟའ་ཆས་ཚོང་ཁང་ནང་བཟའ་ཆས་ཀྱི་རིན་སྤྲོད་ནི་དང་། ཟ་ཁང་ནང་ལུ་བཟའ་འཐུང་གི་རིན་སྤྲོད་ནི་ཚུ་ག་ར་འབྲུག་གོང་འཕེལ་དངུལ་ཁང་གི་NQR ལག་ལེན་ཐོག་སྤྲོད་བཏུབ་ཨིན། དེ་མ་ཚད་མ་དངུལ་མེད་མི་དཔེར་ན་སློབ་ཕྲུག་བཟུམ་ཅིག་འབད་བ་ཅིན་ཚོང་ཁང་ནང་ལས་རང་ལུ་དགོ་མི་ཅ་ཆས་ཚུ་ལེན་ཞིནམ་ན་ཚོང་ཁང་དེ་ནང་གི་QR ཀོཌ་དེ་པར་བཏབ་སྦེ་གེ་ལ་རི་བརྒྱུད་དེ་རང་གི་ཕམ་སྤུན་ཆ་ཚུ་ལུ་བཏང་བའི་ཤུལ་ལུ་ཕམ་སྤུན་ཆ་ཚུ་གིས་QR ཀོཌ་དེ་ལག་ལེན་ཐོག་རིན་གོང་ཚུ་ས་གནས་ག་ཏེ་ལས་འབད་རུང་སྤྲོད་བཏུབ་ཨིན། དེ་འབདཝ་ལས་འབྲུག་གོང་འཕེལ་དངུལ་ཁང་གི་NQR་དེ་ལག་ལེན་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ཆུ་ཁ་རྫོང་ཁག་བསམ་འཕེལ་གླིང་རྒེད་འོག་ཕུར་པ་གླིང་གཡུས་ཚན་དང་གསར་སྤང་རྫོང་ཁག་ཤོམ་སྤང་ཁ་རྒེད་འོག་དར་རྒྱས་ཐང་གཡུས་ཚན་ནང་ལུ་ཨེཕ་རི་ཀན་སུའིན་ཕི་བར་ཐོན་ཡོདཔ་ཨིན་མས། ཨེཕ་རི་ཀན་སུའིན་ཕི་བར་འདི་འཇམ་ཏོང་ཏོ་སྦེ་འབུ་བའི་ཕགཔ་གི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་འབྱུང་ནི་གི་ཉེན་ཁ་ཡོད་ཟེར་ཨིནམ་ད་ནད་གཞི་ཐོབ་ཡོད་པའི་ཕགཔ་དང་དེའི་ཐོན་སྐྱེད་དེ་ལས་གསོ་སྐྱོང་ཁང་གི་ཅ་ཆས་ཚུ་ལུ་འབུ་འོང་ཟེར་མས། ད་ལྟོ་ནད་གཞི་འདི་གི་སྨན་བཅོས་དང་ཁབ་ཚུ་མེདཔ་ལས་ཕགཔ་གསོ་སྐྱོང་འཐབ་མི་ཚུ་གི་དཔལ་འབྱོར་ལུ་ཐོ་ཕོག་ནི་ཨིནམ་ལས་སོ་ནམ་དང་སྒོ་ནོར་ལྷན་ཁག་གིས་རྒྱ་གར་རྒྱལ་ཁབ་ནང་ལས་ཕགཔ་དང་དེའི་ཐོན་སྐྱེད་ཚུ་ནང་འདྲེན་འཐབ་མི་ཆོག་ནི་ཨིན་པའི་ཁྱབ་བསྒྲགས་འབད་དེ་ར་ཡོད་རུང་ནད་གཞི་འདི་རྒྱལ་ཁབ་ཀྱི་ལྷོ་ཕྱོགས་རྫོང་ཁག་ཚུ་ནང་ལུ་ལེ་ཤ་སྦེ་ར་ཁྱབ་སྤེལ་འགྱོ་དོ་ཡོདཔ་ཨིན་མས། དེ་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་ལུ་བརྟེན་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཐོན་དོ་ཡོདཔ་ཨིན་མས། རྒྱལ་ཁབ་ནང་སྤྱི་ལོ་2022སྤྱི་ཟླ་11པ་ལས་འགོ་བཙུགས་ད་རེས་འབདཝ་ད་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་ཚུ་ལུ་ཉེས་བྱ་དངུལ་ཀྲམ་ས་ཡ་4མ་ལངམ་ཅིག་བཀལ་ཏེ་ཡོདཔ་ཨིན་མས། ཏེ་ང་བཅས་རའི་རྒྱལ་ཁབ་ནང་རྒྱ་གར་རྒྱལ་ཁབ་ནང་ལས་ཕགཔ་དང་དེའི་ཐོན་སྐྱེད་ཚུ་སྤྱི་ལོ་2022སྤྱི་ཟླ་7པའི་སྤྱི་ཚེས་27ལས་ར་ནང་འདྲེན་འཐབ་ནི་བཀག་ཆ་འབད་ཡོདཔ་མ་ཚད་ལྷན་ཁག་གིས་ནད་གཞི་འདིའི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ར་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ཨིན་མས། དེ་འབདཝ་ལས་ཁྱབ་བསྒྲགས་འདི་འབད་བའི་ཉིནམ་ལས་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ཉེས་བྱ་བཀལ་ནི་ཟེར་ཨིནམ་མ་ཚད་ཚོང་གི་ཆོག་ཐམ་ཚུ་ཡང་ཆ་མེད་བཏང་ནི་ཟེར་ཨིན་པའི་དྲན་སྐུལ་འབདཝ་ཨིན་མས། དེ་དང་གཅིག་ཁར་རང་སོའི་ཕགཔ་གསོ་སྐྱོང་ཁང་ཚུ་ནང་ལུ་ཉེན་སྲུང་གི་འགན་ཁུར་ཚུ་ཡང་ཕགཔ་གསོ་སྐྱོང་འཐབ་མི་རང་གིས་རང་འབད་དགོ་ཟེར་ཨིནམ་ད་ག་དེ་ཅིག་སྦེ་ཁྱོད་རའི་ཕགཔ་གསོ་སྐྱོང་ཁང་ནང་ལས་ནད་གཞི་རེ་ཐོན་པ་ཅིན་ལྷན་ཁག་གི་ཧོངས་ལས་རྒུད་འཐུས་ཚུ་ཡང་མི་བྱིན་ནི་ཨིན་པའི་ཁྱབ་བསྒྲགས་འབདཝ་ཨིན་མས། ཏེ་མི་མང་ཡོངས་ཀྱིས་ཕགཔ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ཚུ་ནང་འདྲེན་འཐབ་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ན་1555 དང་1244ནང་ལུ་འབྲེལ་བ་མཛད་གནང་ཟེར་མས། རྒྱལ་གཞུང་ལྟ་བཤལ་དང་འགྲན་སྐྱོང་ཚོགས་སྡེ་གིས་གསལ་བསྒྲགས་འབད་མི་ནང་སློབ་དུས་2023ལོའི་དོན་ལུ་ལྟ་བཤལ་དང་འགྲན་སྐྱོང་ནང་གཙུག་ལག་འོག་མའི་ཤེས་ཚད་ལག་ཁྱེར་གྱི་དོན་ལུ་བུམོ་25དང་བུཚ་25གི་ས་སྟོང་ཡོདཔ་ལས་འཛུལ་ཞུགས་འདི་སྤྱི་ཟླ་4པའི་སྤྱི་ཚེས་25ལས་སྤྱི་ཟླ་5པའི་སྤྱི་ཚེས་8ཚུན་འགོ་འདྲེན་འཐབ་ནི་ཨིན་ཟེར་ཨིན་མས། དེ་འབདཝ་ལས་སློབ་དུས་2021དང་2022ལོའི་ནང་ཨིང་སྐད་ནང་སྐུགས་ཚད་དམའ་ཤོས་བརྒྱ་ཆ་50ཐོབ་སྟེ་སློབ་རིམ་12པ་མཐར་འཁྱོལ་མི་ཚུ་གིས་www.rith.edu.bt དང་www.tourism.gov.bt གི་ཐོག་ལུ་ཐོ་བཀོད་འབད་གནང་ཟེར་ཨིན་མས། ཁྱད་ཚད་ལྡན་མི་འབྲུག་མི་ངོ་སྤྲོད་ལག་ཁྱེར་ཚུ་དུས་མཐུན་སྦེ་ཆང་ཡོད་མི་ཚུ་གིས་ཐོ་བཀོད་ཀྱི་ཚེས་གྲངས་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་གཙུག་སྡེ་དང་གཅིག་ཁར་ཀླད་ཀོར་2331272ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བུམ་ བུམ་ཐང་མཁར་ཆུ་གྲྭ་ཚང་ནང་ལུ་འཕྲལ་ར་དགོ་པའི་ཨིང་སྐད་སློབ་དཔོན་གཉིས་ཀྱི་ས་སྟོང་ཡོདཔ་ད་གོ་སྐབས་འདི་ཡང་དགོས་མཁོའི་སྦྱོང་བརྡར་ཡོད་མི་ཕོ་སྐྱེས་ཚུ་ལུ་བྱིན་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17717484གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་བདུན་པའི་སྤྱི་ཚེས་5ལས་15ཚུན་ལ་དྭགས་ལུ་གནས་སྐོར་འཁྱིད་ནི་དང་སྤྱི་ཟླ་བརྒྱད་པའི་སྤྱི་ཚེས་5ལས་16ཚུན་ཧ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་ཤོག་འཛིན་དང་སྣུམ་འཁོར་འགྲོ་འགྲུལ་ངན་སྤྱོད་སྡོད་གནས་བཟའ་འཐུང་ཚུ་ལས་སྡེའི་ཧོངས་ལས་འགོ་འདྲེན་འཐབ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་176དང་773དང་776་1135ཡང་ན་གློག་འཕྲིན་ཁ་བྱང་drukcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Kuzuzangpo, welcome to BBS News. I'm Sonam Pem. Our top stories. Cold store facilities worth 94 million ngultrum in Wangdue and Sarpang remain idle. The country spends millions in managing swine fever outbreaks and compensating affected poultry farms. And GASA implements Code Monkey in schools against all odds. The cold storage facilities in Sarpang and Wangdue Phodrang, built at a combined cost of over 94 million ngultrum, are still not in use even after they were opened to the public around 5 months ago. People point out the lack of awareness on the availability of the facilities. They also say the facilities were inaugurated when fruits and vegetables were mostly out of season. However, officials in both the districts started reaching out to the public, people recently in preparation for the upcoming harvest season. This is the integrated cold storage along the Gelephu-Sarpang highway at Samtiling Gewog. It is constructed at a cost of over 38 million ngultrum. Though it is meant for farmers to preserve their surplus vegetables, fruits and livestock products during summer and supply to schools, institutions and the market during winter, it is empty as of now. However, officials from the Food Corporation of Bhutan and the Regional Agricultural Marketing and Cooperatives Office in Gelephu think this will change. They met members of farmers' groups and cooperatives and local vegetable vendors to encourage them to make use of the facility. We received clients from FCB officials at Wasisna in Thimphu who wanted to keep their apples in our facility if we give them a discount of 50 ngultrum. But I didn't accept it. Firstly, I have to facilitate the service to the people of Sarpang, and if there are no users there, then we will give the opportunity to the farmers of Tsirang and other neighboring districts. The farmers are now planning to use the facility for storing apple, potato and other farm produce this season. When the cold storage was opened, apple season was over and the potato season didn't start. That way we couldn't make use of the facility. This year, the 2023 ནང་འདི་ང་བཅས་ཨེ་པཱལ་འབད་རུང་ སྒྲུབ་ནུག་ཟེར་ང་བཅས་ཀྱིས་ལེགས་ཤོམ་སྦེ་ཧ་མ་གོ། We were not aware if the cold storage construction was completed. After attending the meeting today, we came to know that the facility is initiated for the people of Sarpang and specially for groups and cooperatives. Moreover, as the charges are lower for the groups and cooperatives, we are really happy about it. ནང་མི་གིས་ཨ་ནི་ཐབས་ཤེས་དང་འདི་ཚུ་བལྟཝ་ད་འདི་ཅིག་གནམ་མེད་ས་མེད་སེམས་དགའ་ཡི་ལགས། When the vegetable season starts, we can keep potatoes, apples and oranges in the cold storage. ཨེ་པཱལ་ཤིང་འབྲས་པ་ཅིན་ཨེ་པཱལ་དེ་ལས་ཚལ་ལུ་ཨ་ནི་བཞག་ནི་ཨ་ཙི་གོ་སྐབས་འདུག་ཟེར་ཞུ་ནི། Currently, private businesses will be charged 42 ngultrum per square feet of space for using the facility. However, farmers' groups and cooperatives can use the same space paying 27 ngultrum. Meanwhile, seven farmers' groups and a vegetable retailer in Sarpang registered with the FCB to use the facility. In Wangdue Phodrang, the facility, which is meant for the people of Gasa, Punakha and Wangdue Phodrang, is also not in use. The FCB said they are carrying out some final finishing and handing taking over works. The Chief Executive Officer of the corporation says an announcement will be made soon on the availability of facility besides their awareness programs. Meanwhile, the cold storage in Trashigang is still under construction. The government included the construction of cold storage as one of the critical components of the Economic Contingency Plan 2020-2021 to ensure food security and achieve self-reliance. The Agriculture and Livestock Ministry prioritized and initiated the construction of three multi-chambered cold stores at strategic locations in Sarpang, Trashigang and Wangdue Phodrang. For Karma Wangdi and Changa Dorji, Tshering Zam, BBS News. The Korean government has provided Bhutan with three garbage compactor trucks. The Korean ambassador to Bhutan handed over the garbage compactor trucks to the Ministry of Energy and Natural Resources today. Two trucks will be allocated to Thimphu and one to Trashigang. The trucks will contribute to the effective collection and disposal of waste in urban areas. The compactor trucks cost more than 4 million ngultrum each. For the villagers of Chungyen Chiwog at Phangyul Gewog in Wangdue Phodrang, the threat of wild animals destroying their crops has been a cause of concern for years. A decade ago, it was wild boars and deer that wreaked havoc in their fields, but the installation of electric fencing in 2014 proved to be an effective solution. However, a new challenge has emerged in recent years. This time, it is the monkeys which have been destroying crops and entering homes. Every day, 63-year-old Kinley Tshering guards her fields from dawn till dusk. Today, her fields of wheat, buckwheat and mustard are almost ready for harvest. She said although the chiwog has electric fencing, it is not effective when it comes to monkeys. Monkeys eat all kinds of crops, be it wheat, beans or buckwheat. They eat everything. Electric fencing is beneficial but not effective when it comes to monkeys. Even for lunch, we have to take turns as the monkeys destroy our crops. When we are not at home, the monkeys enter our house and eat rice. There is a risk of monkeys attacking us when the men aren't home. We have managed to cultivate crops after much difficulty with shortage of irrigation water. When the crops are finally ready for harvest, the monkeys destroy them. This is disappointing. Monkeys enter our paddy fields. If we transplant the paddy saplings today, the monkeys uproot them the very next day. Earlier, we used to guard the crops from wild boars, but now we have to guard them from the monkeys. The Gewog administration is aware of the problem and is planning to propose some budget in the 13th Five-Year Plan to procure animal intrusion detection and repellent system. It is a system that produces lights and sounds to deter animals from the settlement or villages. ཏེ་ང་བཅས་ཀྱིས་མར་ཧོར་མཚམས་ཁ་ཐུག་ལུ་ཏེ་རི་དྭགས་གླངམོ་ཆེ་བདའ་ནི་གི་ཏེ་ད་འཕྲུལ་ཆས་ཏེ་གློག་མེ་རོགས་པ་ཅིག་ཏེ། There is electric fencing to deter elephants from entering settlements in the southern districts. This has not reached our place. Since it will be a new system here, it might deter the monkeys from entering the villages. We are planning it as a pilot project this year. གྲལ་འཛིན་གྱི་བཀག་ཐབས་ཀྱི་ཐབས་ལམ་ཅིག་ཏེ་དེ་སྒྲིག་ནི་སྦེ་ཏེ་ང་བཅས་ད་ལྟོ་ལས་རིམ་ཚུ་དེ་སྦེ་བརྩམ་དོ་ཟེར་ཞུ་ནི། Since the area is located near forest, the villagers say one of the measures to address human-wildlife conflict is to clear the bushes and tall trees. Villagers say until now the forestry officials are not allowing them to clear the bushes. There are around 30 households in the Chiwog. For Changa Dorji in Wangdue Phodrang, Kinzang Lhadon, BBS News. Firefighters comprising police, Desuups, army personnel, forestry officials, PHPA staff and locals are still battling the forest fire in Shingkye Khame Chiwog of Gase Tshogom Gewog in Wangdue Phodrang. The fire began yesterday morning. The firefighters have been unable to contain it due to steep slope and wind. With the fire still raging, forestry officials say they cannot estimate the total damage of the forest area as of now. The foresters suspect human error to have caused the fire. However, there are no reports of casualties and damages to public property so far. Despite the ban on import of pork, southern districts in the country continue to report frequent outbreaks of African swine fever. The government has spent nearly 30 million ngultrum in managing nine outbreaks and compensating the affected farm owners since 2021, when Phuentsholing reported the first outbreak. African swine fever is a highly contagious viral disease of both wild and domestic pigs with high chances of illness and death. Veterinary officials say there is no vaccine or treatment for the disease. The nine cases of outbreak of the African swine fever in the south includes the recent outbreak at Phurbaling of Sampheling Gewog in Chhukha. The outbreak was confirmed last Friday after one of the affected pigs died. Since then, the officials have culled about 10 pigs in order to prevent it from spreading further. ནད་གཞི་བཀག་ནི་གི་དོན་དུ་ལུ་ཐབས་ལམ་འདི་ཚུ་མ་འགྲིག་པར། Immediate control measures are important, although it does not affect humans. This is because it can spread to other parts of the country from the southern districts and then incur huge losses to those farmers rearing pigs. Moreover, there is the risk of spreading it to wild boars, thereby creating ecosystem imbalance and environmental impacts. ཏེ་ཨིང་སྐད་ནང་འབད་བ་ཅིན་ཨི་ཀོ་སིསི་ཊེམ་གྱི་ཨིམ་བེ་ལེནསི་ནང་། He said it can also lead to a huge burden on the country as it incurs huge expenses. The expenditure includes the cost incurred in compensating affected farms as well as the containment cost. Officials attribute the outbreaks to illegal import of meat items, especially pork. So far, 3.7 million ngultrum has been collected as fines from the illegal import of pork since its ban last year. ཨིན་ཌི་ཡ་གི་རྒྱ་གར་གྱི། In 2020, there was a massive outbreak in our neighboring country, India. Then our country also reported the outbreak in 2021. This is because all our piggery farms are located in southern districts, and also we have a porous border. Moreover, farms lack biosecurity, and it also spreads by birds flying from contaminated area to another farm. Also, many people traveling illegally import pork, so it spreads from it. མི་ཡར་དང་མར་རྒྱུན་འགྲུལ་འབད་མི་འདི་ཚུ་གིས་ཡུདཔ་འདི་འབག་མི། Feeding uncooked garbage to pigs, especially kitchen waste that contains infected meat, is another cause of the outbreak. Southern districts such as Chhukha, Samdrup Jongkhar, Sarpang, Samtse and Dagana have been reporting African swine fever since 2021, with each district detecting multiple outbreaks. Officials say currently there is an outbreak in Sarpang as well. Meanwhile, in Phurbaling, the nearby areas are under surveillance and officials will be disinfecting the affected areas for about a week. For Kinley Dem in Chhukha, Sherab Dorji, BBS News. To meet the local demand and help cut down the import of pork and chicken from India, piggery and poultry farm owners started production in Pema Gatshel. However, due to a mismatch of pricing between the farm owners and the meat vendors in the district, farm owners have been facing difficulty in selling meat for more than a year now. According to meat vendors in the district, they prefer importing meat from the neighboring state as it is cheaper. And this has left the piggery and poultry farm owners in the district without a market. To iron out the issue, a consultation meeting was held recently. If possible, it would be good if the Gewog allocates some funds. This will greatly help the meat producers and promote their farms. As poultry farm owners, we work hard to meet the demand, but in the end, we get nothing. We aren't able to market. There's a gap. It would be better if there are certain policies in place to help the poultry farmers market their produce in the country. We are looking into addressing the market issues on the meat productions and meat production value chains. The producer, they want to have higher prices, while the meat vendors are trying to buy the meat at the lower rate. That has led to the marketing problem, especially in terms of pork productions. The meeting decided on an agreeable price for both the parties. A kilogram of pork will now cost 400 ngultrum, while a kilogram of chicken will cost 300 ngultrum. There are nearly 25 poultry and piggery farms in the district. According to Bhutan Trade Statistics 2022, the country imported meat items worth 3.6 billion ngultrum. For Thinley Dorji in Pema Gatshel, Devika Pradhan for BBS News. The residents of Lumpa village of Lingmukha Gewog in Punakha now have a safe drinking water supply. The Gewog administration handed over the new safe drinking water project to the villagers recently. This brings an end to the water problems faced by some 20 households in the village. The new water source, located about 7 kilometers from the village, has been constructed, spending 2 million ngultrum. The Education and Skills Development Ministry introduced Code Monkey, a game-based coding platform, into the education curriculum in 2020. It was to encourage young Bhutanese minds to code and keep up with the rapidly changing digital world. Schools across the country have started teaching coding as part of the ICT curriculum. However, unreliable electricity and internet connectivity is a challenge. But Gasa is going against all odds to implement Code Monkey in every part of the district. The students of Gasa Primary School are seen passionately learning coding and other IT skills during the early hours of the day. They are learning to maneuver around the world of the internet. With a computer each, they say that every Code Monkey class is a fun session and worth looking forward to. ཀོཌ་མོང་ཀི་འབད་བ་ཅིན་ཨ་ཙི་ཅིག་གེམ་དང་ཨ་ནི་ཀར་ཊུན་གྱི་རི་ལེ་ཊི་ཆ་ཅིག་སྦེ་ཨ་ལུ་འདི་ཚུ་ལུ་ཀོ་ཌིང་ལྷབ་བཅུག་ནིའི་དོན་སྤྲོ་བ་ཐོབ་མས་ཏེ་ལགས་ཨ་ནི་ཨིས་བུ་ད། ཀོཌ་མོང་ཀི་ལྷབ་ད་ག་ཅི་སྦེ་སྤྲོ་བ་བྱུངམ་སྨོ་ཟེར་བ་ཅིན་ལོ་ཇིཀ་ཐོབ་པས་ལགས། དེ་ལས་ཨ་ཙི་ཅིག་བྲེ་ཨིན་ཤཱརཔ་སུ་སུ་སྦེ་ལགས། ཨ་ནི་ཀོཌ་མོང་ཀི་འདི་ཨ་ནི་ཀར་ཊུན་གྱི་ཊའིཔ་ནང་ཨིན་ནི་འདི་ང་བཅས་ཀྱིས་ཨ་ནི་ལྷབ་ནིའི་དོན་གནམ་མེད་ས་མེད་ཨིན་ཊ་རེསཊ་ཐོན་མས་པ་ལགས། ཀོཌ་མོང་ཀི་འདི་ཨ་ཙི་ཨ་ལུ་ཆུང་ཀུ་ཚུ་གིས་མ་མོ་བཱའིལ་བལྟཝ་མས་སྨོ་ལགས། ཨ་ནཱ་མོ་བཱའིལ་ལ་ལུ་ཨོན་ལའིན་གྱི་པབ་ཇི་ནང་བཟུམ་ཅིག་མོ་བཱའིལ་སྨོ་ལགས། ཏེ་ཨ་ནི་ཀོཌ་མོང་ཀི་འབད་བ་ཅིན་མོ་བཱའིལ་ནང་བཙུགས་བཏུབ་པས་སྨོ་ལགས། ཨ་ནི་འདི་གེམ་བཟུམ་ཅིག་སྦེ་ཨ་ནི་ལོ་ཇིཀ་དང་ཚུ་ཡང་ཨ་ནི་འགྱོཝ་མས་ལགས། ཏེ་ཨ་ནི་འདི་ཨ་ནི་མཱལ་ཊི་པི་ལི་ཀེ་ཤཱན་མེཐསི་ནང་ཨ་ཙི་ཕན་ཐོགས་པས་ལགས། Code Monkey classes are designed according to grades such as Code Monkey Junior and Coding Adventure. Currently, Gasa Primary School has one IT teacher and a lab assistant with 16 computers connected to the internet. ཨ་ལུ་ག་ར་གིས་ཁོང་ཨ་ནི་ཀོཌ་མོང་ཀི་ཨེ་ཀའུནཊ་འདི་ཀྲི་ཨེཊ་འབད་སྦེ། All our students have their own Code Monkey accounts and learn to code every day. Code Monkey is a gamified learning platform for students which teaches in a playful manner. In the future, they can become software engineers or computer engineers, and that way it will benefit our country. ཨ་ནི་འབདཝ་ད་ལུ་ང་བཅས་རའི་རྒྱལ་ཁབ་ནང་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་སྦེ་ཨིན། Likewise, the district, along with the teachers, is also putting efforts to teach Code Monkey comprehensively to the students of the seven schools in Gasa. However, without an electricity supply, learning coding has been challenging for the three schools in Lunana. ཏེ་གདོང་ལེན་ཅིག་འདི་ད་ང་བཅས་ར་གི Another biggest challenge is the lack of electricity in places like Lunana. That is why our students in Lunana cannot use desktop computers every day. For this, we use laptops powered by solar energy on alternative days. Nevertheless, the district, with support from the teachers and the Education Ministry, is adamant about promoting coding, STEM subjects, and competency-based learning among the youth. For Kezang Ongmo in Gasa, Tsering Deki for BBS News. A reminder of our main stories. Cold store facilities worth 94 million ngultrum in Wangdue and Sarpang remain idle. The country spends millions in managing swine fever outbreaks and compensating affected poultry farms. And Gasa implements Code Monkey in schools against all odds. In weather updates from the National Center for Hydrology and Meteorology, partly to mostly cloudy weather with light rain towards the evening is expected over the country during the next 3 days. Thunderstorms and lightning are also likely over the northern and northeastern regions. Gusty winds are expected in the western and southwestern areas. And that's all from the newsroom. For news and updates, visit our website, bbs.bt. We are also on Facebook, Instagram, Twitter, and YouTube. Thank you for joining us. Take care. Ministry of Agriculture and Livestock thereby notifies the general public that the African swine fever outbreak has been confirmed at Phurbaling village in Sampheyling Gewog under Chhukha Dzongkhag and Dhargethang village in Shompangkha Gewog under Sarpang Dzongkhag. The incidences of ASF outbreak is increasing at an alarming rate in the southern districts since November 2022. The government has spent millions of ngultrum in containing these outbreaks and in compensating the affected farmers. Illegal import of pork and pork products and feeding of contaminated food waste from hotels, restaurants, households is implicated as a cause of almost all the ASF outbreaks so far. Since November 2022 till date, a total of ngultrum 3.7 million has been imposed as fines for illegally bringing in fresh pork from across the border. The ministry strictly reminds the general public that the import of live pig, pork, and pork products into the country is banned since July 27, 2022. Despite repeated awareness programs and notifications advising the general public to refrain from importing live pigs, pork, and pork products into the country to prevent incursion of ASF virus, there have been incidences of non-adherence. In the event of any violation of the import prohibitions by individuals, business entities, or institutions, the offender shall be subjected to a fine as per the existing laws, 10 times the market value of the seized pork products calculated using the market rate of pork, including suspension of business licenses. In spite of repeated advocacy and awareness provided to pig farmers to enhance their farm biosecurity and implement good farm management and pig husbandry practices to protect their farms, the repeated ASF outbreaks indicate poor farm biosecurity and lack of adoption of good farming practices. Therefore, the ministry thereby notifies that the pig farmers shall be solely responsible to protect their own farms, and hereafter no compensation will be paid in event of an ASF outbreak in their farm. The ministry also reiterates the reinforcement of containment measures, including ban on movement and sale of pig and pig products from the affected area put in place by the local authorities. The ministry requests all to immediately report illegal import of pork or pork products or any illness or suspicious deaths in domestic or wild pigs to the nearest livestock extension centers or Bhutan Food and Drug Authority office or through toll-free numbers 1244 or 1555 as mandated by livestock legislation. Any person found not adhering to this notification shall be firmly dealt in accordance with the relevant laws of the country. The Royal Institute for Tourism and Hospitality informs that the 2023 intake for Diploma in Hospitality and Tourism Management for 50 students, 25 boys and 25 girls, is open from 25th of April 2023 till 8th of May 2023. Interested Class 12 graduates of the academic year 2021 or 2022 with a minimum of 50% in English must register online at www.rith.edu.bt or www.tourism.gov.bt. All Bhutanese nationals with valid CID fulfilling the entry requirement may register before the deadline. For further information, please contact the institute at 02331272 during office hours. Two trained English teachers needed for immediate recruitment at Khachu Dasang in Bumthang. Preference will be given to male teachers. For detail, please call 17117484. The Druk Air Corporation Limited informs that the departure time of Bangkok Paro flight KB131 via Bagdogra, initially scheduled for 5 hours from Bangkok, has been deferred to 7:30 hours due to ongoing airport maintenance work at Bagdogra. The work, originally planned to be completed by March 2023, has been delayed further and is expected to extend beyond May 2023. To minimize timing changes, the revised departure time from Bangkok will be maintained at 7:30 hours until 31st of August 2023. They apologize for any inconvenience caused. The Ministry of Industry, Commerce and Employment, Department of Employment and Entrepreneurship informs the general public that there are many fake and unauthorized operators recruiting and advertising overseas job vacancies on social media and through personal contacts. The Regulations on Employment of Bhutanese Overseas 2021 requires any agent providing overseas job placement and employment services to operate with a valid license after approval by the MOICE. Agents operating illegally will be liable liable for penalty. To avoid fake operators and scammers, job seekers are advised to apply for jobs only with registered employment agents, cross-check with the ministry on any overseas jobs advertised online, and no payments to be made to the agents unless authorized by MOICE. For details, please contact Mr. Tshering Dawa, Senior Employment Officer at 02330788 or 330787, or email at tdawa@moice.gov.bt or overseas@moice.gov.bt. Kuzuzangpo la. The Journalists Association of Bhutan, with support from Asia Foundation, has developed a toolkit to combat disinformation. And to talk more about it, I'm joined by Sangay Choki from JAF and Phub Dorji from Ningnor Media House. Let's begin with, why do you have this toolkit? The Bhutanese community lack the ability to discern disinformation from misinformation and disinformation. So to do something about this, we felt that such a toolkit was necessary for us to actually develop. So with fund support from the Asia Foundation, we actually managed to develop the guidebook. So, is it alarming? What is the cause of concern here, Phub Dorji? In terms of fake news, the cause for concern is a lot la. You know, I'd like to start a little bit by talking about the three types of fake news that the toolkit talks about, because it's important to know these differences ma. First is misinformation la. So if I just go around saying something like, "Oh, my friend keeps farting all the time," right? It's simple. It's of course a fake news. Fake news, but he doesn't have a bad intention there. Yes la. It's just a joke mo la. But it's still fake news, right? But how is that going to affect? That one is not as dangerous as the other two la. This one is misinformation. The other two is disinformation and malinformation. Now, if I go around saying something like, my opponent in the next election, let's say, that person is a terrible person who has no loyalty, who has no patriotism. If I go around saying things like this, I'm doing it with an intention to cause harm to them and to profit myself, right? That's disinformation. And there's also malinformation where you target big groups at the same time, right? So the dangers with this is Bhutanese are falling prey to scams on WhatsApp, on Facebook, a lot of scams about Australia visa, a lot of scams about winning lotteries that you never signed up for. These are the dangers la. People lose their life savings. In some cases, like in the example of the US, a lot of dangerous examples from recent years. Example, Dylann Roof, who went on a mass murder spree, right? He had also been influenced by fake news to a large degree, right? He had read a lot of fake news sites, and that had informed his beliefs about African Americans, right? And that caused him to go and shoot up an entire group of people, right? So the danger of fake news is real. It's extremely real, and it's everywhere now. In our context, where we should be careful? It matters. I think before we get to that, what we maybe want to talk about is where fake news in Bhutan is prevalent, right? We find that there are four main sources of fake news in Bhutan. The first is sometimes government agencies, without any intention, without any malice, what they end up doing is they end up creating what we call information vacuums. So, for example, you know, like, think about all the lockdown rumors that took place over the last 2.5 years. All of these were because if people heard that there might be a lockdown, right, and the relevant government agencies did not come forward and said, "Hey, we know you've heard this. Yes, we know you've heard this. We just want you to say, this isn't, we just wanted to let you know this isn't true," right? So because of this, it creates an information vacuum, and that leads to fake news. That's one source. The second, yes. Let's continue with that. And so what should the government do? They should be more proactive, right? 100%. Yeah. So Dr. Ashish Jha, who is the COVID czar for Joe Biden's administration in the US, he said that, you know, like, in his duties as the COVID czar, he often found that the trouble with COVID fake news was because government agencies were always like, "Oh, we need to be 100% certain that we're going to do this. We need to be 100% accurate when we're telling people," right? But what Dr. Ashish Jha says is that's the problem because people don't wait around for 100% accurate information in the age of social media, right? What they want is timely information. So what doctor says is just go out there and say, "Hey, you know what? We're not 100% sure about this yet, but it looks as if this is relevant, and that's why you should take care of it. That's why you should pay attention to it, right? So that's what government agencies should do. So is it because now everybody has access to, you know, media, right, through social media platform? Would you like to agree with that? Because fake news is created, or is it always prevalent? Was it always there in one form or another? I think fake news has been there long time back. It's just that, no, it's after the pandemic it became more popular. But I think the emergence of fake news started way back. I think because we had, like, instances where, you know, when I was a little girl, when I was in my, like, high school days, I still remember, you know, people, like, my neighbors saying there's headhunters. We're not sure whether that's true or not. Oh, yeah. I think the mainstream media didn't cover that as well. I'm not sure. I haven't actually heard of any, like, news clarifying, like, that's not, like, that's not real. Back then, like, I wasn't sure whether that was real or not, but I actually got scared because, you know, we had rumor, like, saying, like, there were headhunters, you know, children should be inside. So, you know, such fake, like, news, I think such fake news, it emerged way back, but it's after the pandemic that it got more popular, and, like, now with social media, I think it's getting more popular. Just to add to that, a story that I like telling is the first recorded battle in human history is, like, about 3,700 years old. It's the Battle of Kadesh, right? So, and scientists, historians actually believe that the Battle of Kadesh is also our first recorded example of fake news. So it turns out fake news has been around since the very start of human civilization. It's just that social media has amplified some of the issues. It has made it easier to spread it. Now, when we have a problem, there should be a solution also, right? Because I know, because the truth will ultimately prevail, that's what they say. And then when we were growing up, you know, things like this were taught through fable, like, you know, the boy who cried wolf. You know, when you read that story, then you actually come to realize, you know. So, in today's context, how are you trying to reach to this general mass, no, the audience, to actually tackle fake news or to authenticate, you know, whether it's right or wrong? 100%. So I think, you know, we talk about fake news and about fact checking, right? So the first thing that we have done is, as a partnership with JAB, so Nyingnor is also involved there. We have Bhutan Fact Check. So through Bhutan Fact Check, what you can do is, if you have seen some news, right, that you have suspicions about, you can just send it to us. You can send it to us on social media, or we also have our website. You can send it to us there, and then we will fact check it for you. So that's the first thing that we have done. But in general, what we've also tried to do is we've tried to, because we believe that the best solution to fake news is literacy, right? To make every Bhutanese so literate that every time a fake news comes across their screen, they're immediately suspicious of it, right? So in order to do that, we've conducted a number of workshops. We've done it with parliamentarians, CSOs, journalists so far, and ideally we would love to do it for everyone. But at the same time, what we're also doing is, when there are no fake news reports to check for Bhutan Fact Check, we are creating short videos which tell people how they can spot and identify fake news. So how can they identify fake news now? So from my experience with working on fact check for the last 2 years with JAB, started off during the pandemic when we started fact checking COVID-related news as volunteers. So in my experience, the most effective tool that I've found is something called the CRAAP test, right? So it's CRAAP as in CRAAP. And so what you're looking for is, every time you see suspicious news, the first thing you want to look at is if it is current, right? Currency. So, you know, like, sometimes you might say a statement, right? I might take that statement completely out of context a few years later and said, "Oh, Ashok said something like this," right? So that would create fake news. You did say that statement. It's just that it was taken out of context. A good example of this is But which also happened to be relevant with the current Exactly. Whatever is happening. So, example, last year what happened is, as you know, Bhutanese left WhatsApp and started moving towards Telegram, right? Exactly. And the reason for that was because Bhutanese heard this news that WhatsApp was going to start sharing metadata with Facebook. The only problem is WhatsApp has started doing this in 2016, right? The news was from 2016. We were just looking at it in 2021. So that sort of fake news caused people to move from WhatsApp to Telegram. That's C. Next thing you want to look for is relevance, right? So whatever information comes across, right, you want to ask, is this information relevant to the entire story, right? If this story is not holding up, if it is not relevant, you have to call it crap and then move on, right? Next is accuracy. What you want to do is each story, right? Each news is formed of many sub-stories, right? It's formed of many sub-claims. You want to fact check every single one of those claims, right? You want to see, do all of these hold up to independent verification? And if it doesn't, it's fake news, you forget about it. Next thing you want to look for is purpose, right? Why is the person who's spreading this fake news spreading it, right? In my experience, a lot of fake news in Bhutan can be discerned just by looking for two main things. The first is purpose. You want to ask, why is this person talking about this other person like this, right? Why is this person lying about this thing, right? So you want to look for that purpose, and you'll always find that there is some intention behind the fake news. That's number one. Number two that is useful is you want to look for scams. A lot of Bhutanese have fallen prey to WhatsApp scams, right? So the only thing you need to look for there is if something sounds too good to be true, it probably is. You know, like if someone messages you and says, "Hey, you just won $100 million in a lottery," but you don't remember buying a lottery, that's too good to be true, so that you want to be suspicious of that. Now, elections is around the corner. Now, what kind of fake news do you think will circulate around this time, and where people should be careful? I think one of the most common examples of election fake news will be based on claims made by politicians, right? You might say something like, "Oh, this person is going around paying people to vote for him," things like this. So you're bound to see election fake news like this. You're bound to see allegations of things like corruption. You know, like, "Oh, this person, don't vote for them. They were corrupt when they were in their previous office." So you're bound to see a lot of examples of this. And recently what's happening is now, 'cause Nyingnor is a tech company, right? So we work in the digital space, and when we work in the digital space, my biggest worry for the next election year is actually related to artificial intelligence, right? So we have seen in this year alone, we have seen remarkable transformations in terms of human tech space, right? I'm not talking about crypto, I'm not talking about NFTs, because those are nothing. Those are, in my opinion, not even worth the investment. What I'm talking about is things like text to image revolution. There are AI softwares now like DALL-E, Midjourney. All of these AI will, if you just go into Google and say something like, go into these apps and say something like, "Can you create a photo where Mr. Ashok Tiruwa from BBS looks like he's about to kill, let's say, a chicken or something," right? Let's say I want to spread a fake news like that about you, right? I'll just go into something like that, and the AIs now have the capability of creating images like that out of nowhere. That's text to image. There's also something called text to speech revolution that's happening, because there are softwares being developed now where your voice signatures can be replicated by an AI, and then I can just type in, "I want this voice to say this line," right? And then imagine if I get that and then spread it on WeChat or WhatsApp, saying that Mr. Ashok is going around saying things like this, right? That's text to speech. Next is deep fake, right? There was recently a case where this guy on TikTok managed to convince everyone that he was Tom Cruise. So everyone started thinking he was Tom Cruise. And then he came clean and said, "Actually, I'm not Tom Cruise. I've just been doing this deep fake experiment," right? So there's a lot of AI tools that have developed this year alone, over the last few years, that have released this year. And all of them will affect our election next year if people are able to use it. Use it, okay. Now, after developing this toolkit, the first thing is you went on to train parliamentarians and government officials. Why did you want to address them first? Well, we trained the parliamentarians and government official first because we used the strategic approach to, because the government officials, they have the power to actually reach and inform the larger section of the population, and CSOs because, you know, they also, like, we target the same audience, so that's how it is. And then the parliamentarians also likewise, they can go to their own constituencies and Yes. Okay. I think ideally we would love to take this training to everyone, right? But we simply don't have the funds for that. It's a logistical nightmare. You know, I do some of these trainings and I'm tired by the end of these two, like, you know, every time we do one section of the population, I'm tired by the end of it. So imagine if I had to do this across the country to everyone, this would be extremely difficult. So as Sangay said, by taking a strategic approach, right, by targeting parliamentarians, can they go back to their constituents and say, "This is what fake news looks like, this is how you should be careful of it," and then targeting CSOs who also go back to their own constituents, we're able to do this in a much better way. So, what are some of the, even before you, you know, decided to come up with this toolkit, something must have prompted, you know, to come up with, okay, there is a problem there, and we, so what are these findings that you have? Particularly of disinformation, malinformation. As I mentioned earlier, the Bhutanese community people actually lack the ability to discern information. So, like, this was evident during the pandemic, where so many informations were available online. So people, you know, they weren't sure whether that was, like, real news or whether that's fake news. So, you know, it was evident there, and that actually has, like, led JAP to actually, you know, do something to combat disinformation. So, yeah. Particularly, it must have, the worst experience that you must have faced during the pandemic, right? When people had nothing to do, and then they, and then some people must have been just were doing it for fun, right? Yeah. Yeah, there was an example, early on in the pandemic, there was a voice message, viral voice message from a girl who claimed in Dzongkha, she claimed that she had died by COVID and that she had come back to punish China for it. And, you know, like, when we were fact-checking it, I was like, "How do we even fact-check this, right?" Because, like, you know, it's such a simple, obvious fact-check. We just be like, "Dead people can't talk," right? That should have been enough, but there were still some sections of the population that believed in it seriously, right? So the question is, how do you reach out to populations like this? And the funny thing is, as you said, the pandemic was a nightmare because people had, a lot of creative people, very smart people, had a lot of time on their hands that they did not know what to do with. And some of them, unfortunately, chose to spend it creating fake news like this. Now, when we are talking about malinformation, disinformation, misinformation, you know, it is also in a way deteriorating the trust of media itself. The question of trust in a society, of course, the importance cannot be overstated, right? If you cannot trust the person who's next to you, you'll not want to do anything with them, right? You'll not want to start a business with them. You'll not want to enter into business with them, anything like that, right? So trust is very important. And what fake news has done is it has sort of created this shadow idea, right? It has said, "Oh, you know, like, you cannot wait for Kuensel or BBS to break the news about the government anymore," right? Because there are so many stories that were started off as rumors online that ended up being true, right? All these leaks of, I don't know about you, but I saw, like, three or four different lists of those managed out groups during the lockdowns, right? So, because all of these stories, no matter how often they are wrong, one in 100 times they prove to be right, right? So people now start believing something like, "Oh, you know, like, you cannot wait for Kuensel to break the news anymore. You cannot wait for BBS to do it. You have to rely on social media." So it has eroded public trust in media houses, not in terms of people trust these media houses less now, but in terms of they believe that these media houses, it's not in the interest of the media houses to break government stories anymore. So now they're relying more and more on social media sources, which is dangerous because we never know who's behind some of the bigger pages, right? And we don't know what kind of news they will spread in the future as well. So what is your advice? Now elections is around the corner. So should the government officials, or whatever news and press releases they have, should they be coming to the mainstream media first, or, you know, they use their own platform? to, you know, send out news or disseminate news? That's an amazing question. So, in my opinion, the best approach to do this is, first of all, we have to try and get some media literacy out to the public as soon as possible, right? So I think no entity in Bhutan has the reach like BBS, right? So panel discussions like this, maybe documenting some of our workshops so that you can air it on BBS and people can watch it. Things like this, we have to get that done first. Secondly, the thing to do is the government and the Election Commission must consider bringing together a strategic partnership again, right? Having private office individuals like myself, having CSOs, all of them together to conduct real-time fact checks, right? As soon as there is a fake news, it comes to Bhutan Fact Check. We fact check it, send it back to them. Government agencies help in spreading that information, right? But the question, the final question, which is your main question here, is, do we go to the media or do we go to the government agency first? And here, I think it has to be a mixed approach of both. What has to happen is government agencies should start off by releasing their statements on social media. And, you know, like, media houses, if they want, they can spread that as well. But something that, you know, that we can do better, especially as journalists, something that we can do better is, instead of just sharing the story post as is, journalists must step up and provide editorial commentary over it, right? So if the government is saying something like, "Oh, there's a notification of livestock products import from India," right? So instead of just sharing that without any context, you can share it, but the journalists have the responsibility of adding commentary to it, adding context to it, right? The government had done this previously, now they're doing this, stuff like this. So it has to be a mixed approach. Okay. Thank you so much for your time, and I do hope JAB and with the help of Ningnor will continue to, you know, come up with the tools to combat, because this is something I think almost 90% of our population is using social media, and it has become a cause of concern. And I wish you good luck for that, and thank you very much for joining us. And I'm Ashok Tiruwa. Thank you for now, and goodbye. The Bhutan Broadcasting Service would like to announce vacancies for four TV producers, Dzongkha, three radio producers or anchors, English, and three radio producers or anchor, Lhotshamkha. Interested applicants must have minimum qualification of bachelor's degree from a recognized university and should have scored on average 60% and above in class 10, 12 and college. Therefore, applicants fulfilling the criteria may apply along with all relevant documents within 12th of May 2023 before 5 p.m. For detailed information, please log on to www.bbs.bt or contact HR section 02322600 during working hours. ས་སྣུམ་གྱི་རིན་དང་ཚོད་བསྲེ་གི་རིན། དེ་བཟུམ་སྦེ་བཟའ་ཆས་ཚོང་ཁང་ནང་བཟའ་ཆས་ཀྱི་རིན་སྤྲོད་ནི་དང་། ཟ་ཁང་ནང་ལུ་བཟའ་འཐུང་གི་རིན་སྤྲོད་ནི་ཚུ་ག་ར་འབྲུག་གོང་འཕེལ་དངུལ་ཁང་གི་NQR ལག་ལེན་ཐོག་སྤྲོད་བཏུབ་ཨིན། དེ་མ་ཚད་མ་དངུལ་མེད་མི་དཔེར་ན་སློབ་ཕྲུག་བཟུམ་ཅིག་འབད་བ་ཅིན་ཚོང་ཁང་ནང་ལས་རང་ལུ་དགོ་མི་ཅ་ཆས་ཚུ་ལེན་ཞིནམ་ན་ཚོང་ཁང་དེ་ནང་གི་QR ཀོཌ་དེ་པར་བཏབ་སྦེ་གེ་ལ་རི་བརྒྱུད་དེ་རང་གི་ཕམ་སྤུན་ཆ་ཚུ་ལུ་བཏང་པའི་ཤུལ་ལུ་ཕམ་སྤུན་ཆ་ཚུ་གིས་QR ཀོཌ་དེ་ལག་ལེན་ཐོག་རིན་གོང་ཚུ། Here are our program highlights for April. On food technologies, learn about Italian rice production and do tune in to see our new programs from Abrok Studio content creators with a focus on human interest stories on creativity, music, art, and entertainment. Find our entire program list on our social media for the detailed schedule so that you don't miss out on any of these amazing shows. BBS Channel 3, learn something. The Ministry of Agriculture and Livestock thereby notifies the general public that the African swine fever outbreak has been confirmed at Phurbaling village in Sampheyling Gewog under Chhukha Dzongkhag and Targethang village in Shompangkha Gewog under Sarpang Dzongkhag. The incidences of ASF outbreak is increasing at an alarming rate in the southern districts since November 2022. The government has spent millions of ngultrum in containing these outbreaks and in compensating the affected farmers. Illegal import of pork and pork products and feeding of contaminated food waste from hotels, restaurants, households is implicated as a cause of almost all the ASF outbreaks so far. Since November 2022 till date, a total of ngultrum 3.7 million has been imposed as fines for illegally bringing in fresh pork from across the border. The ministry strictly reminds the general public that the import of live pig, pork, and pork products into the country is banned since July 27, 2022. Despite repeated awareness programs and notifications advising the general public to refrain from importing live pigs, pork, and pork products into the country to prevent incursion of ASF virus, there have been incidences of non-adherence. In the event of any violation of the import prohibitions by individuals, business entities, or institutions, the offender shall be subjected to a fine as per the existing laws, 10 times the market value of the seized pork products calculated using the market rate of pork, including suspension of business licenses. In spite of repeated advocacy and awareness provided to pig farmers to enhance their farm biosecurity and implement good farm management and pig husbandry practices to protect their farms, the repeated ASF outbreaks indicate poor farm biosecurity and lack of adoption of good farming practices. Therefore, the ministry thereby notifies that the pig farmers shall be solely responsible to protect their own farms, and hereafter, no compensation will be paid in event of an ASF outbreak in their farm. The ministry also reiterates the reinforcement of containment measures, including ban on movement and sale of pig and pig products from the affected area put in place by the local authorities. The ministry requests all to immediately report illegal import of pork or pork products or any illness or suspicious deaths in domestic or wild pigs to the nearest livestock extension centers or Bhutan Food and Drug Authority office or through toll-free numbers 1244 or 1555 as mandated by livestock legislation. Any person found not adhering to this notification shall be firmly dealt in accordance with the relevant laws of the country. The Royal Institute for Tourism and Hospitality informs that the 2023 intake for Diploma in Hospitality and Tourism Management for 50 students, 25 boys and 25 girls, is open from 25th of April 2023 till 8th of May 2023. Interested Class 12 graduates of the academic year 2021 or 2022 with a minimum of 50% in English must register online at www.rith.edu.bt or www.tourism.gov.bt. All Bhutanese nationals with valid CID fulfilling the entry requirement may register before the deadline. For further information, please contact the institute at 02331272 during office hours. Two trained English teachers needed for immediate recruitment at Khachu Dasang in Bumthang. Preference will be given to male teachers. For detail, please call 17117484. The Druk Air Corporation Limited informs that the departure time of Bangkok Paro flight KB131 via Bagdogra, initially scheduled for 5 hours from Bangkok, has been deferred to 7:30 hours due to ongoing airport maintenance work at Bagdogra. The work, originally planned to be completed by March 2023, has been delayed further and is expected to extend beyond May 2023. To minimize timing changes, the revised departure time from Bangkok will be maintained at 7:30 hours until 31st of August 2023. They apologize for any inconvenience caused. The Ministry of Industry, Commerce and Employment, Department of Employment and Entrepreneurship informs the general public that there are many fake and unauthorized operators recruiting and advertising overseas job vacancies on social media and through personal contacts. The Regulations on Employment of Bhutanese Overseas 2021 requires any agent providing overseas job placement and employment services to operate with a valid license after approval by the MOICE. Agents operating illegally will be liable for penalty. To avoid fake operators and scammers, job seekers are advised to apply for jobs only with registered employment agents, cross-check with the ministry on any overseas jobs advertised online, and no payments to be made to the agents unless authorized by MOICE. For details, please contact Mr. Tshering Dawa, Senior Employment Officer at 02330788 or 330787, or email at tdawa@moice.gov.bt or overseas@moice.gov.bt. Semtokha Dzong is located on a small hill towards the south of Thimphu. It was built by Zhabdrung Ngawang Namgyal in 1629. Officially known as Sanga Zhabdrung Phodrang, Semtokha Dzong is said to be the oldest and the first dzong built in Bhutan by Zhabdrung Ngawang Namgyal. Legend has it that the site where Zhabdrung built the dzong was occupied by a demon that would harm travelers. Zhabdrung visited the place and subdued the demon, banishing her into the rock where the dzong is located. Hence, the dzong derived its name as Semtokha, which translates to Sinmo, demoness, and Dowa, stone. The dzong houses various statues of deities and religious figures, including the statue of Yeshe Gonpo, the chief protective deity of Bhutan, among others. Around 250 years old statue of Zhabdrung is also housed in the dzong. The statue has been loaned to Bhutan by the Government of India as a goodwill gesture. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time it turned to the best and it was so yummy. The customer was so happy that it makes me happy. So in the morning, my wife cooked aloo dum and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That make me happy. Recently, I've composed my own songs and it is released yesterday la. And I've gone in my social media and I saw many viewers and likes and shares in my social account la. And that makes me really happy today la. Kuzuzangpo, welcome to BBS News. I'm Sonam Pem. Our top stories. Cold store facilities worth 94 million ngultrum in Wangdue and Sarpang remain idle. The country spends millions in managing swine fever outbreaks and compensating affected poultry farms. And Gasa implements code monkey in schools against all odds. The cold storage facilities in Sarpang and Wangdue Phodrang, built at a combined cost of over 94 million ngultrum, are still not in use even after they were opened to the public around 5 months ago. People point out the lack of awareness on the availability of the facilities. They also say the facilities were inaugurated when fruits and vegetables were mostly out of season. However, officials in both the districts started reaching out to the public, people recently in preparation for the upcoming harvest season. This is the integrated cold storage along the Gelephu-Sarpang highway at Samtiling Gewog. It is constructed at a cost of over 38 million ngultrum. Though it is meant for farmers to preserve their surplus vegetables, fruits and livestock products during summer and supply to schools, institutions and the market during winter, it is empty as of now. However, officials from the Food Corporation of Bhutan and the Regional Agricultural Marketing and Cooperatives Office in Gelephu think this will change. They met members of farmers' groups and cooperatives and local vegetable vendors to encourage them to make use of the facility. We received clients from FCB officials at Wangsisna in Thimphu who wanted to keep their apples in our facility if we give them a discount of 50 ngultrum. But I didn't accept it. Firstly, I have to facilitate the service to the people of Sarpang, and if there are no users there, then we will give the opportunity to the farmers of Tsirang and other neighboring districts. The farmers are now planning to use the facility for storing apple, potato and other farm produce this season. When the cold storage was opened, apple season was over and the potato season didn't start. That way we couldn't make use of the facility. This year, the 2023 ནང་འདི་ང་བཅས་ཨེ་པཱལ་འབད་རུང་། We were not aware if the cold storage construction was completed. After attending the meeting today, we came to know that the facility is initiated for the people of Sarpang and specially for groups and cooperatives. Moreover, as the charges are lower for the groups and cooperatives, we are really happy about it. When the vegetable season starts, we can keep potatoes, apples and oranges in the cold storage. Currently, private businesses will be charged 42 ngultrum per square feet of space for using the facility. However, farmers' groups and cooperatives can use the same space paying 27 ngultrum. Meanwhile, seven farmers' groups and a vegetable retailer in Sarpang registered with the FCB to use the facility. In Wangdue Phodrang, the facility, which is meant for the people of Gasa, Punakha and Wangdue Phodrang, is also not in use. The FCB said they are carrying out some final finishing and handing taking over works. The Chief Executive Officer of the corporation says an announcement will be made soon on the availability of facility besides their awareness programs. Meanwhile, the cold storage in Trashigang is still under construction. The government included the construction of cold storage as one of the critical components of the Economic Contingency Plan 2020-2021 to ensure food security and achieve self-reliance. The Agriculture and Livestock Ministry prioritized and initiated the construction of three multi-chambered cold stores at strategic locations in Sarpang, Trashigang and Wangdue Phodrang. For Karma Wangdi and Changa Dorji, Tshering Zam, BBS News. The Korean government has provided Bhutan with three garbage compactor trucks. The Korean ambassador to Bhutan handed over the garbage compactor trucks to the Ministry of Energy and Natural Resources today. Two trucks will be allocated to Thimphu and one to Trashigang. The trucks will contribute to the effective collection and disposal of waste in urban areas. The compactor trucks cost more than 4 million ngultrum each. For the villagers of Chungen Chiwog at Phayul Gewog in Wangdue Phodrang, the threat of wild animals destroying their crops has been a cause of concern for years. A decade ago, it was wild boars and deer that wreaked havoc in their fields, but the installation of electric fencing in 2014 proved to be an effective solution. However, a new challenge has emerged in recent years. This time, it is the monkeys which have been destroying crops and entering homes. Every day, 63-year-old Kinley Tshering guards her fields from dawn till dusk. Today, her fields of wheat, buckwheat and mustard are almost ready for harvest. She said although the chiwog has electric fencing, it is not effective when it comes to monkeys. Monkeys eat all kinds of crops, be it wheat, beans or buckwheat. They eat everything. Electric fencing is beneficial but not effective when it comes to monkeys. Even for lunch, we have to take turns as the monkeys destroy our crops. When we are not at home, the monkeys enter our house and eat rice. There is a risk of monkeys attacking us when the men aren't home. We have managed to cultivate crops after much difficulty with shortage of irrigation water. When the crops are finally ready for harvest, the monkeys destroy them. This is disappointing. Monkeys enter our paddy fields. If we transplant the paddy saplings today, the monkeys uproot them the very next day. Earlier, we used to guard the crops from wild boars, but now we have to guard them from the monkeys. The Gewog administration is aware of the problem and is planning to propose some budget in the 13th five-year plan to procure animal intrusion detection and repellent system. It is a system that produces lights and sounds to deter animals from the settlement or villages. ཏེ་ང་བཅས་ཀྱིས་མར་ཧོར་མཚམས་ཁ་ཐུག་ལུ་ཏེ་རི་དྭགས་གླངམོ་ཆེ་བདའ་ནི་གི་ཏེ་ད་འཕྲུལ་ཆས་ཏེ་གློག་མེ་རོགས་པ་ཅིག་ཏེ། There is electric fencing to deter elephants from entering settlements in the southern districts. This has not reached our place. Since it will be a new system here, it might deter the monkeys from entering the villages. We are planning it as a pilot project this year. དལ་འཛིན་གྱི་བཀག་ཐབས་ཀྱི་ཐབས་ལམ་ཅིག་ཏེ་དེ་སྒྲིག་ནི་སྦེ་ཏེ་ང་བཅས་ད་ལྟོ་ལས་རིམ་ཚུ་དེ་སྦེ་བརྩམ་དོ་ཟེར་ཞུ་ནི། Since the area is located near forest, the villagers say one of the measures to address human-wildlife conflict is to clear the bushes and tall trees. Villagers say until now the forestry officials are not allowing them to clear the bushes. There are around 30 households in the Chiwog. For Changa Dorji in Wangdue Phodrang, Kinzang Lhadon, BBS News. Firefighters comprising police, Desuups, army personnel, forestry officials, PHBA staff and locals are still battling the forest fire in Shingkye Khame Chiwog of Gase Tshom Gewog in Wangdue Phodrang. The fire began yesterday morning. The firefighters have been unable to contain it due to steep slope and wind. With the fire still raging, forestry officials say they cannot estimate the total damage of the forest area as of now. The foresters suspect human error to have caused the fire. However, there are no reports of casualties and damages to public property so far. Despite the ban on import of pork, southern districts in the country continue to report frequent outbreaks of African swine fever. The government has spent nearly 30 million ngultrum in managing nine outbreaks and compensating the affected farm owners since 2021, when Phuentsholing reported the first outbreak. African swine fever is a highly contagious viral disease of both wild and domestic pigs with high chances of illness and death. Veterinary officials say there is no vaccine or treatment for the disease. The nine cases of outbreak of the African swine fever in the south includes the recent outbreak at Phurbaling of Samphel-Ling Gewog in Chhukha. The outbreak was confirmed last Friday after one of the affected pigs died. Since then, the officials have culled about 10 pigs in order to prevent it from spreading further. ནད་གཞི་བཀག་ནི་གི་དོན་དུ་ལུ་ཐབས་ལམ་འདི་ཚུ་མ་འགྲིག་པར། Immediate control measures are important, although it does not affect humans. This is because it can spread to other parts of the country from the southern districts and then incur huge losses to those farmers rearing pigs. Moreover, there is the risk of spreading it to wild boars, thereby creating ecosystem imbalance and environmental impacts. ཏེ་ཨིང་སྐད་ནང་འབད་བ་ཅིན་ཨི་ཀོ་སིས་ཊམ་གྱི་ཨིམ་བེ་ལེནསི་ནང་། He said it can also lead to a huge burden on the country as it incurs huge expenses. The expenditure includes the cost incurred in compensating affected farms as well as the containment cost. Officials attribute the outbreaks to illegal import of meat items, especially pork. So far, 3.7 million ngultrum has been collected as fines from the illegal import of pork since its ban last year. ཨིན་ཌི་ཡ་གི་རྒྱ་གར་གྱི། In 2020, there was a massive outbreak in our neighboring country, India. Then our country also reported the outbreak in 2021. This is because all our piggery farms are located in southern districts, and also we have a porous border. Moreover, farms lack biosecurity, and it also spreads by birds flying from contaminated area to another farm. Also, many people traveling illegally import pork, so it spreads from it. མི་ཡར་དང་མར་རྒྱུན་འགྲུལ་འབད་མི་འདི་ཚུ་གིས་ཡིབ་སྟེ་འབག་མི། Feeding uncooked garbage to pigs, especially kitchen waste that contains infected meat, is another cause of the outbreak. Southern districts such as Chhukha, Samdrup Jongkhar, Sarpang, Samtse and Dagana have been reporting African swine fever since 2021, with each district detecting multiple outbreaks. Officials say currently there is an outbreak in Sarpang as well. Meanwhile, in Phurbalni, the nearby areas are under surveillance and officials will be disinfecting the affected areas for about a week. For Kinley Dim in Chhukha, Sherab Dorji, BBS News. To meet the local demand and help cut down the import of pork and chicken from India, piggery and poultry farm owners started production in Pemagatshel. However, due to a mismatch of pricing between the farm owners and the meat vendors in the district, farm owners have been facing difficulty in selling meat for more than a year now. According to meat vendors in the district, they prefer importing meat from the neighboring state as it is cheaper. And this has left the piggery and poultry farm owners in the district without a market. To iron out the issue, a consultation meeting was held recently. If possible, it would be good if the Gewog allocates some funds. This will greatly help the meat producers and promote their farms. As poultry farm owners, we work hard to meet the demand, but in the end, we get nothing. We aren't able to market. There's a gap. It would be better if there are certain policies in place to help the poultry farmers market their produce in the country. We are looking into addressing the market issues on the meat productions and meat production value chains. The producer, they want to have higher prices, while the meat vendors are trying to buy the meat at the lower rate. That has led to the marketing problem, especially in terms of pork productions. The meeting decided on an agreeable price for both the parties. A kilogram of pork will now cost 400 ngultrum, while a kilogram of chicken will cost 300 ngultrum. There are nearly 25 poultry and piggery farms in the district. According to Bhutan Trade Statistics 2022, the country imported meat items worth 3.6 billion ngultrum. For Thinley Dorji in Pemagatshel, Devika Pradhan for BBS News. The residents of Lumpa village of Lingmukha Gewog in Punakha now have a safe drinking water supply. The Gewog administration handed over the new safe drinking water project to the villagers recently. This brings an end to the water problems faced by some 20 households in the village. The new water source, located about 7 kilometers from the village, has been constructed, spending 2 million ngultrum. The Education and Skills Development Ministry introduced Code Monkey, a game-based coding platform, into the education curriculum in 2020. It was to encourage young Bhutanese minds to code and keep up with the rapidly changing digital world. Schools across the country have started teaching coding as part of the ICT curriculum. However, unreliable electricity and internet connectivity is a challenge. But GASA is going against all odds to implement Code Monkey in every part of the district. The students of Gasa Primary School are seen passionately learning coding and other IT skills during the early hours of the day. They are learning to maneuver around the world of the internet. With a computer each, they say that every Code Monkey class is a fun session and worth looking forward to. ཀོཌ་མོང་ཀི་འབད་བ་ཅིན་ཨ་ཙི་ཅིག་གེམ་དང་ནི་ཀར་ཊུན་གྱི་རི་ལེ་ཊེཌ་ཆ་ཅིག་སྦེ་ཨ་ལུ་འདི་ཚུ་ལུ་ཀོ་ཌིང་ལྷབ་བཅུག་ནི་དོན་སྤྲོ་བ་ཐོནམ་མས་ཏེ་ལགས་ནི་ཨིན་ཟེར་ད། ཀོཌ་མོང་ཀི་ལྷབ་ད་ག་ཅི་སྦེ་སྤྲོ་བ་བྱུངམ་སྨོ་ཟེར་བ་ཅིན་ལོ་ཇིཀ་ཐོབ་པས་ལགས། དེ་ལས་ཨ་ཙི་ཅིག་བེ་རེན་ཤཱརཔ་སུ་སུ་སྦེ་ལགས། ཨ་ནི་ཀོཌ་མོང་ཀི་འདི་ཨ་ནི་ཀར་ཊུན་གྱི་ཊའིཔ་ནང་ཨིན་ནི་འདི་ང་བཅས་ཀྱིས་ཨ་ནི་ལྷབ་ནི་དོན་གནམ་མེད་ས་མེད་ཨིན་ཊ་རེསཊ་ཐོནམ་མས་ལགས། ཀོཌ་མོང་ཀི་འདི་ཨ་ཙི་ཨ་ལུ་ཆུང་ཀུ་ཚུ་གིས་མ་མོ་བཱའིལ་བཏངམ་སྨོ་ལགས། ཨ་ནཱ་མོ་བཱའིལ་ལ་ལུ་ཨོན་ལའིན་གྱི་པབ་ཇི་ནང་བཟུམ་ཅིག་མོ་བཱའིལ་སྨོ་ལགས། ཏེ་ཨ་ནི་ཀོཌ་མོང་ཀི་འབད་བ་ཅིན་མོ་བཱའིལ་ནང་བཙུགས་བཏུབ་པས་སྨོ་ལགས། ཨ་ནི་འདི་གེམ་བཟུམ་ཅིག་སྦེ་ཨ་ནི་ལོ་ཇིཀ་དང་ཚུ་ཡང་ཨ་ནི་འགྱོཝ་མས་ལགས། ཏེ་ཨ་ནི་འདི་ཨ་ནི་མཱལ་ཊི་པི་ལི་ཀེ་ཤཱན་མེཐསི་ནང་ཨ་ཙི་ཕན་ཐོགས་པས་ལགས། Code Monkey classes are designed according to grades such as Code Monkey Junior and Coding Adventure. Currently, Gasa Primary School has one IT teacher and a lab assistant with 16 computers connected to the internet. ཨ་ལུ་ག་ར་གིས་ཁོང་ཨ་ནི་ཀོཌ་མོང་ཀི་ཨེ་ཀའུནཊ་འདི་ཀྲི་ཨེཊ་འབད་སྦེ། All our students have their own Code Monkey accounts and learn to code every day. Code Monkey is a gamified learning platform for students which teaches in a playful manner. In the future, they can become software engineers or computer engineers, and that way it will benefit our country. ཨ་ནི་འབདཝ་ད་ལུ་ང་བཅས་རའི་རྒྱལ་ཁབ་ནང་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་སྦེ་ཨིན། Likewise, the district, along with the teachers, is also putting efforts to teach Code Monkey comprehensively to the students of the seven schools in Gasa. However, without an electricity supply, learning coding has been challenging for the three schools in Lunana. ཏེ་གདོང་ལེན་ཅིག་འདི་ད་ང་བཅས་ར་གི་ Another biggest challenge is the lack of electricity in places like Lunana. That is why our students in Lunana cannot use desktop computers every day. For this, we use laptops powered by solar energy on alternative days. Nevertheless, the district, with support from the teachers and the Education Ministry, is adamant about promoting coding, STEM subjects, and competency-based learning among the youth. For Kezang Ongmo in Gasa, Tsering Deki for BBS News. A reminder of our main stories. Cold store facilities worth 94 million ngultrum in Wangdue and Sarpang remain idle. The country spends millions in managing swine fever outbreaks and compensating affected poultry farms. And Gasa implements Code Monkey in schools against all odds. In weather updates from the National Center for Hydrology and Meteorology, partly to mostly cloudy weather with light rain towards the evening is expected over the country during the next 3 days. Thunderstorms and lightning are also likely over the northern and northeastern regions. Gusty winds are expected in the western and southwestern areas. And that's all from the newsroom. For news and updates, visit our website, bbs.bt. We are also on Facebook, Instagram, Twitter, and YouTube. Thank you for joining us. Take care. The Bhutan Broadcasting Service would like to announce vacancies for four TV producers, Dzongkha, three radio producers or anchors, English, and three radio producers or anchor, Lhosamkha. Interested applicants must have minimum qualification of bachelor's degree from a recognized university and should have scored on average 60% and above in class 10, 12 and college. Therefore, applicants fulfilling the criteria may apply along with all relevant documents within 12th of May 2023 before 5 p.m. For detailed information, please log on to www.bbs.bt or contact HR section 02322600 during working hours. ས་སྣུམ་གྱི་རིན་དང་ཚོད་བསྲེ་གི་རིན། དེ་བཟུམ་སྦེ་བཟའ་ཆས་ཚོང་ཁང་ནང་བཟའ་ཆས་ཀྱི་རིན་སྤྲོད་ནི་དང་། ཟ་ཁང་ནང་ལུ་བཟའ་འཐུང་གི་རིན་སྤྲོད་ནི་ཚུ་ག་ར་འབྲུག་གོང་འཕེལ་དངུལ་ཁང་གི་NQR་ལག་ལེན་ཐོག་སྤྲོད་བཏུབ་ཨིན། དེ་མ་ཚད་མ་དངུལ་མེད་མི་དཔེར་ན་སློབ་ཕྲུག་བཟུམ་ཅིག་འབད་བ་ཅིན་ཚོང་ཁང་ནང་ལས་རང་ལུ་དགོ་མི་ཅ་ཆས་ཚུ་ལེན་ཞིནམ་ན་ཚོང་ཁང་དེ་ནང་གི་QR་ཀོཌ་འདི་པར་བཏབ་སྦེ་གེ་ལ་རི་བརྒྱུད་དེ་རང་གི་ཕམ་སྤུན་ཆ་ཚུ་ལུ་བཏང་བའི་ཤུལ་ལུ་ཕམ་སྤུན་ཆ་ཚུ་གིས་QR་ཀོཌ་འདི་ལག་ལེན་ཐོག་རིན་གོང་ཚུ་ས་གནས་ག་ཏེ་ལས་འབད་རུང་སྤྲོད་བཏུབ་ཨིན། དེ་འབདཝ་ལས་འབྲུག་གོང་འཕེལ་དངུལ་ཁང་གི་NQR་འདི་ལག་ལེན་འཐབ་གནང་ཟེར་ཞུ་ནི། Kuzuzangpo la, here are our program highlights for April. On food technologies, learn about Italian rice production and aquaculture in the Canary Islands and how food is grown in the Arctic. On Rob Greenfield, follow the journey of environmental activist Robin Greenfield and learn about sustainability and green living. FuseSchool Maths teaches fun practical techniques to develop mental discipline and promote rational thinking to help solve mathematical problems. On Ancient Oceans, travel back 400 million years ago to the Devonian and Ordovician periods to learn about life in the sea and the development of geological events and evolutions. With Crash Course Statistics, learn about statistical methods and develop critical thinking and analytical skills to understand how statistics are used broadly in the world. In the new episodes of Nga Lu Sung Chi Ta, we have Ake Game and Ura Yache, produced by Reid Pathan. And do tune in to see our new programs from Abrook Studio content creators with a focus on human interest stories on creativity, music, art, and entertainment. Find our entire program list on our social media for the detailed schedule so that you don't miss out on any of these amazing shows. BBS Channel 3, learn something. Kuzuzangpo la. The Journalists Association of Bhutan, with support from Asia Foundation, has developed a toolkit to combat disinformation. And to talk more about it, I'm joined by Sangay Choki from JAV and Phub Dorji from Ningnor Media House. Let's begin with, why do you have this toolkit? The Bhutanese community lack the ability to discern disinformation from misinformation and disinformation. So to do something about this, we felt that such a toolkit was necessary for us to actually develop. So with fund support from the Asia Foundation, we actually managed to develop the guidebook. So, is it alarming? What is the cause of concern here, Phub Dorji? In terms of fake news, the cause for concern is a lot, la. You know, I'd like to start a little bit by talking about the three types of fake news that the toolkit talks about, because it's important to know these differences, ma. First is misinformation, la. So if I just go around saying something like, "Oh, my friend keeps farting all the time," right? It's simple. It's of course a fake news. Fake news, but he doesn't have a bad intention there. Yes, la. It's just a joke, mo la. But it's still fake news, right? But how is that going to affect? That one is not as dangerous as the other two, la. This one is misinformation. The other two is disinformation and malinformation. Now, if I go around saying something like, my opponent in the next election, let's say, that person is a terrible person who has no loyalty, who has no patriotism. If I go around saying things like this, I'm doing it with an intention to cause harm to them and to profit myself, right? That's disinformation. And there's also malinformation, where you target big groups at the same time, right? So the dangers with this is Bhutanese are falling prey to scams on WhatsApp, on Facebook, a lot of scams about Australia visa, a lot of scams about winning lotteries that you never signed up for. These are the dangers la. People lose their life savings. In some cases, like in the example of the US, a lot of dangerous examples from recent years. Example, Dylann Roof, who went on a mass murder spree, right? He had also been influenced by fake news to a large degree, right? He had read a lot of fake news sites, and that had informed his beliefs about African Americans, right? And that caused him to go and shoot up an entire group of people, right? So the danger of fake news is real. It's extremely real, and it's everywhere now. In our context, where we should be careful? It matters. I think before we get to that, what we maybe want to talk about is where fake news in Bhutan is prevalent, right? We find that there are four main sources of fake news in Bhutan. The first is sometimes government agencies, without any intention, without any malice, what they end up doing is they end up creating what we call information vacuums. So, for example, you know, like, think about all the lockdown rumors that took place over the last 2.5 years. All of these were because if people heard that there might be a lockdown, right, and the relevant government agencies did not come forward and said, "Hey, we know you've heard this. Yes, we know you've heard this. We just want you to say, this isn't, we just wanted to let you know this isn't true," right? So because of this, it creates an information vacuum, and that leads to fake news. That's one source. The second, yes. Let's continue with that. And so what should the government do? They should be more proactive, right? 100%. Yeah. So Dr. Ashish Jha, who is the COVID czar for Joe Biden's administration in the US, he said that, you know, like, in his duties as the COVID czar, he often found that the trouble with COVID fake news was because government agencies were always like, "Oh, we need to be 100% certain that we're going to do this. We need to be 100% accurate when we're telling people," right? But what Dr. Ashish Jha says is that's the problem because people don't wait around for 100% accurate information in the age of social media, right? What they want is timely information. So what doctor says is just go out there and say, "Hey, you know what? We're not 100% sure about this yet, but it looks as if this is relevant, and that's why you should take care of it. That's why you should pay attention to it," right? So that's what government agencies should do. So is it because now everybody has access to, you know, media, right, through social media platform? Would you like to agree with that? Because fake news is created, or is it always prevalent? Was it always there in one form or another? I think fake news has been there long time back. It's just that, no, it's after the pandemic it became more popular. But I think the emergence of fake news started way back. I think because we had, like, instances where, you know, when I was a little girl, when I was in my, like, high school days, I still remember, you know, people, like, my neighbors saying there's headhunters. We're not sure whether that's true or not. I think the mainstream media didn't cover that as well. I'm not sure. I haven't actually heard of any, like, news clarifying, like, that's not, like, that's not real. Back then, like, I wasn't sure whether that was real or not, but I actually got scared because, you know, we had rumor, like, saying, like, there were headhunters, you know, children should be inside. So, you know, such fake, like, news, I think such fake news, it emerged way back, but it's after the pandemic that it got more popular, and, like, now with social media, I think it's getting more popular. Just to add to that, a story that I like telling is the first recorded battle in human history is, like, about 3,700 years old. It's the Battle of Kadesh, right? So, and scientists, historians actually believe that the Battle of Kadesh is also our first recorded example of fake news. So it turns out fake news has been around since the very start of human civilization. It's just that social media has amplified some of the issues. It has made it easier to spread it. Now, when we have a problem, there should be a solution also, right? Because I know, because the truth will ultimately prevail, that's what they say. And then when we're growing up, you know, things like this were taught through fable, like, you know, the boy who cried wolf. You know, when you read that story, then you actually come to realize, you know. So, in today's context, how are you trying to reach to this general mass, no, the audience, to actually tackle fake news or to authenticate, you know, whether it's right or wrong? 100%. So I think, you know, we talk about fake news and about fact checking, right? So the first thing that we have done is, as a partnership with JAB, so Nyingnor is also involved there. We have Bhutan Fact Check. So through Bhutan Fact Check, what you can do is, if you have seen some news, right, that you have suspicions about, you can just send it to us. You can send it to us on social media, or we also have our website. You can send it to us there, and then we will fact check it for you. So that's the first thing that we have done. But in general, what we've also tried to do is we've tried to, because we believe that the best solution to fake news is literacy, right? To make every Bhutanese so literate that every time a fake news comes across their screen, they're immediately suspicious of it, right? So in order to do that, we've conducted a number of workshops. We've done it with parliamentarians, CSOs, journalists so far, and ideally we would love to do it for everyone. But at the same time, what we're also doing is, when there are no fake news reports to check for Bhutan Fact Check, we are creating short videos which tell people how they can spot and identify fake news. So how can they identify fake news now? So from my experience with working on fact check for the last 2 years with JAB, started off during the pandemic when we started fact checking COVID-related news as volunteers. So in my experience, the most effective tool that I've found is something called the CRAAP test, right? So it's CRAAP as in CRAAP. And so what you're looking for is, every time you see suspicious news, the first thing you want to look at is if it is current, right? Currency. So, you know, like, sometimes you might say a statement, right? I might take that statement completely out of context a few years later and said, "Oh, Ashok said something like this," right? So that would create fake news. You did say that statement. It's just that it was taken out of context. A good example of this is But which also happened to be relevant with the current Exactly. Whatever is happening. So, example, last year what happened is, as you know, Bhutanese left WhatsApp and started moving towards Telegram, right? And the reason for that was because Bhutanese heard this news that WhatsApp was going to start sharing metadata with Facebook. The only problem is WhatsApp has started doing this in 2016, right? The news was from 2016. We were just looking at it in 2021. So that sort of fake news caused people to move from WhatsApp to Telegram. That's C. Next thing you want to look for is relevance, right? So whatever information comes across, right, you want to ask, is this information relevant to the entire story, right? If this story is not holding up, if it is not relevant, you have to call it crap and then move on, right? Next is accuracy. What you want to do is, each story, right, each news is formed of many sub-stories, right? It's formed of many sub-claims. You want to fact check every single one of those claims, right? You want to see, do all of these hold up to independent verification? And if it doesn't, it's fake news, you forget about it. Next thing you want to look for is purpose, right? Why is the person who's spreading this fake news spreading it, right? In my experience, a lot of fake news in Bhutan can be discerned just by looking for two main things. The first is purpose. You want to ask, why is this person talking about this other person like this, right? Why is this person lying about this thing, right? So you want to look for that purpose, and you'll always find that there is some intention behind the fake news. That's number one. Number two that is useful is you want to look for scams. A lot of Bhutanese have fallen prey to WhatsApp scams, right? So the only thing you need to look for there is, if something sounds too good to be true, it probably is. You know, like, if someone messages you and says, "Hey, you just won $100 million in a lottery," but you don't remember buying a lottery, that's too good to be true, so that you want to be suspicious of that. Now, elections is around the corner. Now, what kind of fake news do you think will circulate around this time, and where people should be careful? I think one of the most common examples of election fake news will be based on claims made by politicians, right? You might say something like, "Oh, this person is going around paying people to vote for him," things like this. So you're bound to see election fake news like this. You're bound to see allegations of things like corruption. You know, like, "Oh, this person, don't vote for them. They were corrupt when they were in their previous office." So you're bound to see a lot of examples of this. And recently what's happening is now, 'cause Nyingnor is a tech company, right? So we work in the digital space, and when we work in the digital space, my biggest worry for the next election year is actually related to artificial intelligence, right? So we have seen in this year alone, we have seen remarkable transformations in terms of human tech space, right? Yeah. I'm not talking about crypto, I'm not talking about NFTs, because those are nothing. Those are, in my opinion, not even worth the investment. What I'm talking about is things like text to image revolution. There are AI softwares now like DALL-E, Midjourney. All of these AI will, if you just go into Google and say something like, go into these apps and say something like, "Can you create a photo where Mr. Ashok Tiruwa from BBS looks like he's about to kill, let's say, a chicken or something," right? Let's say I wanna spread a fake news like that about you, right? I'll just go into something like that, and the AIs now have the capability of creating images like that out of nowhere. That's text to image. There's also something called text to speech revolution that's happening, because there are softwares being developed now where your voice signatures can be replicated by an AI, and then I can just type in, "I want this voice to say this line," right? And then imagine if I get that and then spread it on WeChat or WhatsApp, saying that Mr. Ashok is going around saying things like this, right? That's text to speech. Next is deep fake, right? There was recently a case where this guy on TikTok managed to convince everyone that he was Tom Cruise. So everyone started thinking he was Tom Cruise. And then he came clean and said, "Actually, I'm not Tom Cruise. I've just been doing this deep fake experiment," right? So there's a lot of AI tools that have developed this year alone, over the last few years, that have released this year, and all of them will affect our election next year if people are able to use it. Use it, okay. Now, after developing this toolkit, the first thing is you went on to train parliamentarians and government officials. Why did you want to address them first? Well, we trained the parliamentarians and government official first because we used the strategic approach to, because the government officials, they have the power to actually reach and inform the larger section of the population, and CSOs because, you know, they also, like, we work, we target the same audience, so that's how it is. And then the parliamentarians also, likewise, they can go to their own constituencies and Yes. Okay. I think ideally we would love to take this training to everyone, right? But we simply don't have the funds for that. It's a logistical nightmare. You know, I do some of these trainings and I'm tired by the end of these two, like, you know, every time we do one section of the population, I'm tired by the end of it. So imagine if I had to do this across the country to everyone, this would be extremely difficult. So as Sangay said, by taking a strategic approach, right, by targeting parliamentarians, when they go back to their constituents and say, "This is what fake news looks like, this is how you should be careful of it," and then targeting CSOs who also go back to their own constituents, we're able to do this in a much better way. So, what are some of the, even before you, you know, decided to come up with this toolkit, something must have prompted, you know, to come up with, okay, there is a problem there, and we, so what are these findings that you have? Particularly of disinformation, malinformation. As I mentioned earlier, the Bhutanese community people actually lack the ability to discern information. So, like, this was evident during the pandemic, where so many informations were available online. So people, you know, they weren't sure whether that was, like, real news or whether that's fake news. So, you know, it was evident there, and that actually has, like, led JAP to actually, you know, do something to combat disinformation. So, yeah. Particularly, it must have, the worst experience that you must have faced during the pandemic, right? When people had nothing to do, and then they, and then some people must have been just were doing it for fun, right? Yeah. Yeah, there was an example, early on in the pandemic, there was a voice message, viral voice message from a girl who claimed in Dzongkha, she claimed that she had died by COVID and that she had come back to punish China for it. And, you know, like, when we were fact checking it, I was like, how do we even fact check this, right? Because, like, you know, it's such a simple, obvious fact check. We just be like, dead people can't talk, right? That should have been enough. But there were still some sections of the population that believed in it seriously, right? So the question is, how do you reach out to populations like this? And the funny thing is, as you said, the pandemic was a nightmare because people had, a lot of creative people, very smart people, had a lot of time on their hands that they did not know what to do with. And some of them, unfortunately, chose to spend it creating fake news like this. Yeah. Now, when we are talking about malinformation, disinformation, misinformation, you know, it is also in a way deteriorating the trust of media itself. The question of trust in a society, of course, the importance cannot be overstated, right? If you cannot trust the person who's next to you, you'll not want to do anything with them, right? You'll not want to start a business with them. You'll not want to enter into business with them, anything like that, right? So trust is very important. And what fake news has done is it has sort of created this shadow idea, right? It has said, oh, you know, like, you cannot wait for Kuensel or BBS to break the news about the government anymore, right? Because there are so many stories that were started off as rumors online that ended up being true, right? All these leaks of, I don't know about you, but I saw, like, three or four different lists of those managed out groups during the lockdowns, right? So, because all of these stories, no matter how often they are wrong, one in 100 times they prove to be right, right? So people now start believing something like, oh, you know, like, you cannot wait for Kuensel to break the news anymore. You cannot wait for BBS to do it. You have to rely on social media. So it has eroded public trust in media houses, not in terms of people trust these media houses less now, but in terms of this, they believe that these media houses, it's not in the interest of the media houses to break government stories anymore. So now they're relying more and more on social media sources, which is dangerous because we never know who's behind some of the bigger pages, right? And we don't know what kind of news they will spread in the future as well. So what is your advice? Now elections is around the corner. So should the government officials, the whatever news and press releases they have, should they be coming to the mainstream media first, or, you know, they use their own platform to, you know, send out news or disseminate news? That's an amazing question. So, in my opinion, the best approach to do this is, first of all, we have to try and get some media literacy out to the public as soon as possible, right? So I think no entity in Bhutan has the reach like BBS, right? So panel discussions like this, maybe documenting some of our workshops so that you can air it on BBS and people can watch it. Things like this, we have to get that done first. Secondly, the thing to do is the government and the Election Commission must consider bringing together a strategic partnership again, right? Having private office individuals like myself, having CSOs, all of them together to conduct real-time fact checks, right? As soon as there is a fake news, it comes to Bhutan Fact Check. We fact check it, send it back to them. Government agencies help in spreading that information, right? But the question, the final question, which is your main question here, is, do we go to the media or do we go to the government agency first? And here, I think it has to be a mixed approach of both. What has to happen is government agencies should start off by releasing their statements on social media. And, you know, like, media houses, if they want, they can spread that as well. But something that, you know, that we can do better, especially as journalists, something that we can do better is, instead of just sharing the story post as is, journalists must step up and provide editorial commentary over it, right? So if the government is saying something like, "Oh, there's a notification of livestock products import from India," right? So instead of just sharing that without any context, you can share it, but the journalists have the responsibility of adding commentary to it, adding context to it, right? The government had done this previously, now they're doing this, stuff like this. So it has to be a mixed approach. Okay. Thank you so much for your time, and I do hope JAB and with the help of Ningnor will continue to, you know, come up with the tools to combat, because this is something I think Almost 90% of our population is using social media, and it has become a cause of concern. And I wish you good luck for that. And thank you very much for joining us. And I'm Ashok Tiruwa. Thank you for now and goodbye. The Ministry of Agriculture and Livestock thereby notifies the general public that the African swine fever outbreak has been confirmed at Phurbaling village in Sampheyling Gewog under Chhukha Dzongkhag and Dhargethang village in Shompangkha Gewog under Sarpang Dzongkhag. The incidences of ASF outbreak is increasing at an alarming rate in the southern districts since November 2022. The government has spent millions of ngultrum in containing these outbreaks and in compensating the affected farmers. Illegal import of pork and pork products and feeding of contaminated food waste from hotels, restaurants, households is implicated as a cause of almost all the ASF outbreaks so far. Since November 2022 till date, a total of ngultrum 3.7 million has been imposed as fines for illegally bringing in fresh pork from across the border. The ministry strictly reminds the general public that the import of live pig, pork, and pork products into the country is banned since July 27, 2022. Despite repeated awareness programs and notifications advising the general public to refrain from importing live pigs, pork, and pork products into the country to prevent incursion of ASF virus, there have been incidences of non-adherence. In the event of any violation of the import prohibitions by individuals, business entities, or institutions, the offender shall be subjected to a fine as per the existing laws, 10 times the market value of the seized pork products calculated using the market rate of pork, including suspension of business licenses. In spite of repeated advocacy and awareness provided to pig farmers to enhance their farm biosecurity and implement good farm management and pig husbandry practices to protect their farms, the repeated ASF outbreaks indicate poor farm biosecurity and lack of adoption of good farming practices. Therefore, the ministry thereby notifies that the pig farmers shall be solely responsible to protect their own farms, and hereafter no compensation will be paid in event of an ASF outbreak in their farm. The ministry also reiterates the reinforcement of containment measures, including ban on movement and sale of pig and pig products from the affected area put in place by the local authorities. The ministry requests all to immediately report illegal import of pork or pork products or any illness or suspicious deaths in domestic or wild pigs to the nearest livestock extension centers or Bhutan Food and Drug Authority office or through toll-free numbers 1244 or 1555 as mandated by livestock legislation. Any person found not adhering to this notification shall be firmly dealt in accordance with the relevant laws of the country. The Royal Institute for Tourism and Hospitality informs that the 2023 intake for Diploma in Hospitality and Tourism Management for 50 students, 25 boys and 25 girls, is open from 25th of April 2023 till 8th of May 2023. Interested Class 12 graduates of the academic year 2021 or 2022 with a minimum of 50% in English must register online at www.rith.edu.bt or www.tourism.gov.bt. All Bhutanese nationals with valid CID fulfilling the entry requirement may register before the deadline. For further information, please contact the institute at 02331272 during office hours. Two trained English teachers needed for immediate recruitment at Khachu Dasang in Bumthang. Preference will be given to male teachers. For detail, please call 17117484. The Druk Air Corporation Limited informs that the departure time of Bangkok Paro flight KB131 via Bagdogra, initially scheduled for 5 hours from Bangkok, has been deferred to 7:30 hours due to ongoing airport maintenance work at Bagdogra. The work, originally planned to be completed by March 2023, has been delayed further and is expected to extend beyond May 2023. To minimize timing changes, the revised departure time from Bangkok will be maintained at 7:30 hours until 31st of August 2023. They apologize for any inconvenience caused. The Ministry of Industry, Commerce and Employment, Department of Employment and Entrepreneurship informs the general public that there are many fake and unauthorized operators recruiting and advertising overseas job vacancies on social media and through personal contacts. The Regulations on Employment of Bhutanese Overseas 2021 requires any agent providing overseas job placement and employment services to operate with a valid license after approval by the MOICE. Agents operating illegally will be liable liable for penalty. To avoid fake operators and scammers, job seekers are advised to apply for jobs only with registered employment agents, cross-check with the ministry on any overseas jobs advertised online, and no payments to be made to the agents unless authorized by MOICE. For details, please contact Mr. Tshering Dawa, Senior Employment Officer at 02330788 or 330787, or email at tdawa@moice.gov.bt or overseas@moice.gov.bt. The Bhutan Broadcasting Service would like to announce vacancies for four TV producers, Dzongkha, three radio producers or anchors, English, and three radio producers or anchor, Lhotshamkha. Interested applicants must have minimum qualification of bachelor's degree from a recognized university and should have scored on average 60% and above in class 10, 12 and college. Therefore, applicants fulfilling the criteria may apply along with all relevant documents within 12th of May 2023 before 5 PM. For detailed information, please log on to www.bbs.bt or contact HR section 02322600 during working hours. ས་སྣུམ་གྱི་རིན་དང་ཚོད་བསྲེ་གི་རིན། དེ་བཟུམ་སྦེ་བཟའ་ཆས་ཚོང་ཁང་ནང་བཟའ་ཆས་ཀྱི་རིན་སྤྲོད་ནི་དང་། ཟ་ཁང་ནང་ལུ་བཟའ་འཐུང་གི་རིན་སྤྲོད་ནི་ཚུ་ག་ར་འབྲུག་གོང་འཕེལ་དངུལ་ཁང་གི་NQR ལག་ལེན་ཐོག་སྤྲོད་བཏུབ་ཨིན། དེ་མ་ཚད་མ་དངུལ་མེད་མི་དཔེར་ན་སློབ་ཕྲུག་བཟུམ་ཅིག་འབད་བ་ཅིན་ཚོང་ཁང་ནང་ལས་རང་ལུ་དགོ་མི་ཅ་ཆས་ཚུ་ལེན་ཞིནམ་ན་ཚོང་ཁང་དེ་ནང་གི་QR ཀོཌ་འདི་པར་བཏབ་སྦེ་གེ་ལ་རི་བརྒྱུད་དེ་རང་གི་ཕམ་སྤུན་ཆ་ཚུ་ལུ་བཏང་བའི་ཤུལ་ལུ་ཕམ་སྤུན་ཆ་ཚུ་གིས་QR ཀོཌ་འདི་ལག་ལེན་ཐོག་རིན་གོང་ཚུ་ས་གནས་ག་ཏེ་ལས་